སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གསན་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཞུ་དོ་ཅིག་གིས་སྦེ་སྐུ་གཟུགས་བཟང་པོ་ཟེར་ཞུ་གེ། ད་ལྟོ་གི་ལས་རིམ་དེ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། མགར་ས་ཁྲོམ་གསརཔ་གི་ས་གོ་ནང་ལུ་ཁྱིམ་ས་ཡོད་མི་ཚུ་གིས་ཤུལ་མ་གི་ཟླཝ་ནང་ལས་སྒྲིང་ཁྱིམ་ཚུ་རྐྱབ་ཚུགས་ནི་ཨིནམ་ད་ཁྲོམ་གསརཔ་དེ་ཡང་ས་གནས་ཀོ་ལི་གྷལ་ལུ་ཆགས་ནི་ཨིན་མས། ཏེ་དེ་ཡང་ཁྲོམ་གསརཔ་གི་ས་གོ་ནང་ལུ་གཞི་རྟེན་མཐུན་རྐྱེན་ཚུ་ཡོདཔ་ཅིག་བཙུགས་ཚར་དོ་ཡོད་མི་ལུ་བརྟེན་ཏེ་ཨིན་མས། ད་རེས་ས་གོ་དེ་ནང་ལུ་ལཱ་འབད་དགོཔ་ཟེར་རུང་ར་བཙོག་ཆུའི་གཡུར་བ་ཚུ་བསལ་དགོཔ་ཡོད་མི་དེ་ར་ཨིན་མས། ཏེ་ཁྲོམ་གསརཔ་ཆགས་ནི་གི་ལས་འགུལ་དེ་སྤྱི་ལོ་2021སྤྱི་ཟླ་10པའི་གི་ནང་ལས་འགོ་བཙུགས་ཏེ་ཡོད་མི་དང་བསྟུན་ན་ཧིང་སྤྱི་ཟླ་4པའི་གི་ནང་ལུ་མཇུག་བསྡུ་དགོཔ་ཅིག་ཨིན་མས། ད་རེས་ས་ཁོངས་གོང་འཕེལ་གྱི་ལཱ་ཚུ་ཡོདཔ་ཅིག་མཇུག་བསྡུ་སྟེ་ཡོདཔ་ད་དེ་ནང་ནང་འཁོད་ཀྱི་འཁོར་ལམ་དང་མི་ལམ་བསལ་ནི་དེ་ལས་ཆུ་གཡུར་བསལ་ནི་དང་གློག་མེ་དང་ཆུ་བཀྲམ་ནི་ཚུ་ཚུདཔ་ཨིན་མས། ཏེ་ཆུ་བཀྲམ་ནི་གི་ལས་འགུལ་དེ་ཆུའི་དམིགས་བསལ་ལས་རིམ་འོག་ལུ་མགྱོགས་པ་ར་འགོ་བཙུགས་ནི་སྦེ་འདུག། ད་རེས་ས་གོ་དེ་ནང་ལཱ་ཟེར་རུང་བཙོག་ཆུའི་གཡུར་བ་བསལ་ནི་ཚུ་ལུས་ཏེ་ཡོདཔ་ད་འགོ་དཔོན་ཚུ་གིས་སླབ་མི་ནང་ལཱ་དེ་ཡང་འགོ་ཐོག་གི་འཆར་གཞི་ནང་མ་ཚུད་པར་ཡོདཔ་ལས་ཐེབས་འབད་དགོཔ་ཐོན་ཡི་ཟེར་ཨིན་མས། ད་རུང་འགོ་དཔོན་ཚུ་དང་འཁྲིལཝ་ད་ལཱ་དེ་ཡང་ད་རེས་ཀྱི་ཟླ་མཇུག་ཁར་མཇུག་བསྡུ་འོང་ཟེར་བཤད་ཅི། ང་བཅས་སི་ཝར་ནེཊ་ཝརཀ་ཟེར་ཆུ་གཡུར་གྱི་ང་བཅས་ཨ་ནི་ཆུ་དུང་བཙུགས་ནི་གི་ཨ་ནི་ཅིག་ང་བཅས་ཀྱིས་ད་ལྟོ་ཚགས་ཁར་མ་ཚུད་པར་ཡོད་པས་ལགས། ད་དེ་ཡང་ང་བཅས་ཀྱིས་དབྱིན་ཟླ་8པ་ནང་འཁོད་ནང་ཏེ་གྲུབ་ཚུགསཔ་སྦེ་ཏེ་ང་བཅས་ཁག་འབགཔ་དང་རྫོང་ཁག་བདག་སྐྱོང་གི་བར་ན་ལུ་ཁ་སླབ་ཞིནམ་ལས་ཏེ་ང་བཅས་ཀྱིས་གན་རྒྱ་ཡང་སྒྲིང་སྒྲི་བཟོ་སྟེ་སྦེ་ཞུ་ནི་ལགས། ཏེ་ཨ་ནི་ཁོང་གིས་ནཱ་ཕྱི་རྒྱལ་ཁབ་ལས་ནང་འདྲེན་འབད་དེ་ལས་ཨ་ནི་འབད་ཚར་བའི་ཤུལ་ལུ་ཏེ་ང་བཅས་དབྱིན་ཟླ་8པ་ནང་འདི་ང་བཅས་རྫོང་ཁག་བདག་སྐྱོང་ལུ་ཁོང་གིས་རྩིས་སྤྲོད་ཚུགསཔ་སྦེ་ར་ཏེ་ཨ་ནི་སྦེ་ཁ་ཚིག་ཡོད་ཞུ་ནི་ཨིན་ལགས། མ་གཞི་ལཱ་ཚུ་མཇུག་བསྡུ་ནི་གུ་ལྷོད་དེ་ཡོད་རུང་ཁྱིམ་ས་ཇོ་བདག་ལ་ལུ་ཅིག་གིས་ལཱ་ཚུ་མཇུག་བསྡུ་ནི་ནང་དུས་ཚོད་ལེ་ཤ་འགོར་མི་ལུ་བལྟ་སྟེ་སེམས་དང་མ་ལྡན་པར་འདུག། དེ་ཡང་ཁོང་ཆ་ཁྱབ་ཀྱིས་སླབ་མི་ནང་ད་རེས་ཀྱི་ཁྲོམ་འདི་མེ་རྐྱེན་གྱི་ཉེན་ཁ་ཡོདཔ་མ་ཚད་འཕྲོད་བསྟེན་དང་འབྲེལ་བའི་ཉེན་ཁ་ཚུ་ཡང་ཡོད་ཟེར་ཨིན་མས། ཏེ་ཁྲོམ་གསརཔ་གི་ལཱ་འདི་འགོ་བཙུགས་ཏེ་ད་ཡོདཔ་ཅིག་ལོ་ངོ་ཏེ་བཞི་དེ་ཅིག་འགྱོ་ནི་འབད་དོ་ལགས། ད་དེ་ལཱ་འདི་ཏེ་ཤར་ཤར་ཅིག་མཇུག་བསྡུ་ནི་མེད་པར་ཏེ་ང་བཅས་ཏེ་ཨ་ཙི་ཅིག་ཡུན་རིང་དེ་ར་ཏེ་སྡོད་ཡི་ཟེར་ཞུ་ནི་ལགས། ད་ཁྲོམ་གསརཔ་གི་ལཱ་འདི་ཏེ་ཤར་ཤར་མཇུག་བསྡུ་སྟེ་ཧིང་སངས་ས་སྦེ་ཡར་སོང་། ང་བཅས་ཏེ་ད་དེ་ནང་ལུ་ཏེ་ཁྱིམ་ཅིག་བཟོ་ནི་གི་རེ་བ་དང་ཏེ་འཆར་གཞི་འདི་ཚུ་ཏེ་ད་སྦོམ་སྦེ་ར་བསྐྱེད་དེ་ཡོད། གཙོ་བོ་ར་ཏེ་གཞུང་གིས་ཏེ་མ་དངུལ་གནང་བ་ལུ་ལྷག་སྲིད་བྱུང་མིན་འདུག་ཟེར་ཞུ་ནི་ལགས། དོགས་པ་འདི་ག་ཅི་སྦེ་ཚར་སྨོ་ཟེར་བ་ཅིན་ཏེ་དེ་ཚུ་ད་ལཱ་གི་སྣང་བ་འདི་ཚུ་ཡང་ག་དེ་སྦེ་ཡོད་ག་མཇུག་འདི་ཚུ་ཡང་ནམ་དེ་བསྡུ་དགོ་པས་ཟེར་བའི་གི་ཏེ་ཡིག་ཆ་འདི་ཚུ་ཡང་མིན་འདུག་བཟུམ་སྦེ་གི་ཏེ་ལཱ་འགོ་ནཱ་ཨ་ནེམ་ཅིག་ཁར་བཙུགས་རུང་བཏུབ། ཏེ་མཇུག་འདི་ཨ་ནེམ་ཅིག་ཁར་བསྡུ་རུང་བཏུབ་ཟེར་བའི་གི་ཏེ་ད་རང་ར་སོ་སོ་གི་རང་རྐྱང་གི་ལཱ་སྒེར་གྱི་ལཱ་འབད་དོ་བཟུམ་སྦེ་ཏེ་ཚོགས་སྦེ་འབདཝ་ལས་ཏེ་ད་ལྟོ་འདི་ནང་ལུ་ད་ཨ་ཙི་ཅིག་ཏེ་བློ་ཕམ་ཏེ་སྦོམ་སྦེ་ར་བྱུང་སྟེ་གི་སྦེ་ཡོད་ཟེར་ཞུ་ནི་ལགས། དེ་ལུ་རྫོང་ཁག་བདག་སྐྱོང་གིས་བཀོད་མི་ནང་ལཱ་ཚུ་ཡང་ནད་ཡམས་ཀོ་ཝིཌ་19གི་གནས་སྟངས་དང་རྫོང་ཁག་འདི་ས་སེར་ཀྲ་ནང་ཆགས་ཏེ་ཡོདཔ་ལས་ལཱ་གི་གྲུབ་འབྲས་ལུ་ཐོ་ཕོག་སྟེ་ཡོདཔ་ཨིན་མས། ཏེ་ཁྲོམ་གསརཔ་འདི་ཡང་མགར་ས་རྫོང་ཁག་གི་ཉེ་འདབས་ལུ་ཆགས་ཏེ་ཡོདཔ་ད་ད་རེས་ས་གོ་འདི་ནང་ཚོང་འབྲེལ་དང་མི་སྡོད་སའི་ཁྱིམ་50ལྷགཔ་ཅིག་བགོ་བཀྲམ་འབད་དེ་འདུག། དེ་བཟུམ་སྦེ་ཁྲོམ་འདི་ཡང་ས་ཆ་ཨེ་ཀར་74ནང་ཆགས་ནི་ཨིནམ་ད་དེ་གི་དོན་ལུ་གཞུང་གིས་འགྲོ་སོང་དངུལ་ཀྲམ་ས་ཡ་36བཏང་དོ་ཡོདཔ་ཨིན་མས། ད་རེས་མགར་ས་ཁྲོམ་གསརཔ་རྐྱབ་སའི་ས་གོ་དེ་ནང་ལུ་བཟོ་སྐྲུན་གྱི་ལཱ་དེ་ཡང་ཡོདཔ་ཅིག་བརྒྱ་ཆ་95དེ་ཅིག་མཇུག་བསྡུ་སྟེ་ཡོད་ཟེར་བཤདཔ་ཨིན་པས། ཏེ་བཟོ་སྐྲུན་གྱི་ལཱ་དེ་མཇུག་བསྡུ་བའི་གི་ཤུལ་ལུ་ད་རེས་ཁྲོམ་རྙིངམ་དེ་ནང་ལུ་ཏེ་ད་ཚོང་པ་29དེ་ཅིག་ཡོད་མི་དེ་གིས་ཁོང་རའི་ས་གོ་བགོ་བཤའ་རྐྱབ་སྟེ་ཐོབ་མི་གི་ས་གོ་དེ་ནང་ལུ་ཁོང་རའི་གི་ལྕོགས་གྲུབ་དང་བསྟུན་ཏེ་གིས་སྦེ་ཏེ་ཁྱིམ་རྐྱབ་ནི་གི་ལཱ་ཚུ་འགོ་བཙུགས་ནི་གི་དོན་ལུ་རྫོང་ཁག་ལས་གནང་བ་ཚུ་བྱིན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་མགར་ས་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། The Monk and the Gun ཟེར་མི་འབྲུག་པའི་གློག་བརྙན་འདི་ཡོངས་གྲགས་ཅན་གྱི་ཊོ་རོན་ཊོ་རྒྱལ་སྤྱིའི་གློག་བརྙན་དུས་སྟོན་ལས་རིམ་ནང་སྟོན་ནི་སྦེ་གདམ་འཐུ་འབད་ནུག། ཏེ་ལས་རིམ་འདི་གི་དོན་ལས་རྒྱལ་ཁབ་45ནང་ལས་གློག་བརྙན་47གདམ་འཐུ་འབད་མི་དེ་ནང་ལུ་འབྲུག་པའི་གློག་བརྙན་འདི་ཡང་ཚུད་དེ་ཡོདཔ་ཨིན་མས། ཏེ་གློག་བརྙན་འདི་ཡང་འབྲུག་ཐུགས་སྲས་ཀྱི་རྟགས་མ་ཐོབ་མི་དཔའ་བོ་ཆོས་དབྱིངས་རྡོ་རྗེ་གིས་བཟོ་སྟེ་ཡོདཔ་ད་སྤྱི་ལོ་2019ལུ་ཡང་ཁོ་གིས་བཟོ་མི་ལུ་ན་ན་A Yak in the Classroom ཟེར་མི་གློག་བརྙན་འདི་ཡང་ཨོསི་ཀར་རྟགས་མ་གི་དོན་ལས་གདམ་འཐུ་འབད་དེ་ཡོདཔ་ཨིན། ཏེ་ཁོ་གིས་སླབ་མི་ནང་ཁོ་གིས་བཟོ་མི་གློག་བརྙན་འདི་ཊོ་རོན་ཊོ་རྒྱལ་སྤྱིའི་གློག་བརྙན་དུས་སྟོན་ལས་རིམ་ནང་གདམ་ཁ་ནང་ཚུད་མི་འདི་གིས་སྐལ་བ་བཟང་ཡི་ཟེར་བཤད་ཅི། ཏེ་ཊོ་རོན་ཊོ་རྒྱལ་སྤྱིའི་གློག་བརྙན་དུས་སྟོན་ལས་རིམ་འདི་འཛམ་གླིང་ནང་ལུ་ཡོངས་གྲགས་ཅན་གྱི་གློག་བརྙན་གྱི་དུས་སྟོན་ལས་རིམ་ཅིག་ཨིན་མས། རྩོམ་རིག་འདི་གིས་མི་ཚུ་ལུ་ལམ་སྲོལ་ཚུ་བརྩིས་ཏེ་གི་སྦེ་ཁྱད་ཆོས་མ་འདྲཝ་ཚུ་བརྒྱུད་དེ་གཅིག་གིས་གཅིག་ལུ་འབྲེལ་བ་ཚུ་བཟོ་ནི་ནང་ལུ་ཕན་ཐོགས་དོ་ཡོདཔ་ཨིན་མས། ཏེ་དེ་གིས་སྦེ་ཆོས་ལུགས་དང་ལུང་ཕྱོགས་ཀྱི་ཁྱད་པར་མེད་པར་མི་ཚུ་གཅིག་ཁར་འཛོམས་བཅུག་ནི་གི་དོན་ལས་འབྲུག་རྒྱལ་ཁབ་ཀྱིས་Mountain Echoes ཟེར་མི་རྩོམ་རིག་གི་དུས་སྟོན་ལས་རིམ་ཅིག་འགོ་བཙུགས་ནུག། ཏེ་ད་རེས་དུས་སྟོན་དེ་ལུ་འབྲུག་གི་རྩོམ་རིག་དུས་སྟོན་ཟེར་སླབ་དོ་ཡོདཔ་ད་དེ་ནང་ལུ་གྲལ་ཁར་གཏོགས་མི་ཚུ་གིས་སླབ་མི་ནང་རྩོམ་རིག་ཚུ་གིས་ད་རེས་ནངས་པ་མི་ཚུ་འབྲེལ་བ་བཟོ་ཚུགས་མི་དེ་སེམས་ཤུགས་ཐོབ་པའི་གི་གཞི་ཅིག་ཨིན་མས་ཟེར་བཤད་ཅི། འབྲུག་གི་རྩོམ་རིག་དུས་སྟོན་ནང་གྲལ་ཁར་གཏོགས་མི་ཅིག་བདེ་ཆེན་དབང་འདུས་ཨིནམ་ད་ཁོ་ར་Humans of Thimphu ཟེར་མི་རྩོམ་རིག་གཞི་བཙུགས་འབད་མི་ཅིག་ཨིན་པས། དུས་སྟོན་འདི་ནང་ཁོ་གིས་Humans of Thimphu ཟེར་མི་འདི་ན་གཞོན་ཚུ་གིས་མི་ཚུ་གི་སྐོར་ལས་གཏམ་དང་ལོ་རྒྱུས་ཚུ་འབྲི་སའི་ས་གོ་ཅིག་ཨིན་ཟེར་བཤད་ནུག། ཏེ་གཏམ་དང་ལོ་རྒྱུས་400ལྷགཔ་ཅིག་བྲིས་ཡོད་མི་དང་བསྟུན་སྲུང་འབྲི་མི་དང་ལྷག་མི་ཚུ་གི་བར་ན་འབྲེལ་བ་བཟོ་ཚུགས་ཏེ་ཡོདཔ་ཨིན་པས། ཁོ་གིས་སླབ་མི་ནང་འབྲུག་གི་རྩོམ་རིག་དུས་སྟོན་བཟུམ་མའི་དུས་སྟོན་ལས་རིམ་ཚུ་གིས་རྩོམ་རིག་ཚུ་བརྒྱུད་དེ་མི་ཚུ་ལུ་དབང་ཆ་བྱིན་ནི་ནང་ཧེང་སྐལ་ར་ཕན་ཐོགས་ནི་མས་ཟེར་བཤད་ཅི། In modern society, it is not common. ད་རེས་ནངས་པའི་གནས་སྟངས་ནང་མི་ག་ར་གིས་ཁོང་ལུ་སྟབས་མ་བདེཝ་ཡོད་མི་ཚུ་ཁ་འཐེན་ཏེ་སླབ་མ་ཚུགས་པར་ལཱ་ཁག་འདུག། དེ་གིས་སྦེ་ཁོང་ཆ་ཁྱབ་གཟུགས་ཁར་བརྟེན་བཞག་དོ་བཟུམ་སྦེ་ཚོརཝ་ཨིན་མས། ཏེ་ང་བཅས་ཀྱིས་སྲུང་ལྷག་མི་ཚུ་གི་སྟབས་མ་བདེཝ་འདི་ཁོང་ལུ་རྐྱངམ་ཅིག་མེན་པར་གཞན་མི་ཚུ་ལས་འཐེན་དོ་ཡོད་པའི་སྐོར་ལས་ཧ་གོ་ཚུགས་པས། Realize that they're not alone, that there are others like them, and this is how it is empowering. ཏེ་བདེ་ཆེན་བཟུམ་སྦེ་ར་རྩོམ་རིག་ཚུ་བརྒྱུད་དེ་སྲུང་འབྲི་ནི་ནང་དང་འདོད་ཡོད་མི་གཞོན་མི་ན་གཞོན་ཚུ་ཡང་ཡོདཔ་ཨིན་པས། དེ་ཡང་གློག་བརྙན་ཚུ་བརྒྱུད་དེ་སྲུང་བཏང་ནི་གི་རྫོང་ཁའི་དབྱེ་ཁག་ནང་རྡོ་རྗེ་དབང་གིས་ཨང་དང་པ་ཐོན་ཡོདཔ་ད་མོ་གིས་འབྲུག་པའི་མི་སྡེ་ནང་རྫོང་ཁ་དང་ཨིང་ལིཤ་གི་ཁ་སྐད་ཚུ་ཁག་ཆེ་བའི་སྐོར་ལས་བཤདཔ་ཨིན་པས། རྫོང་ཁ་སྲུང་བཏང་ནི་བཟུམ་སྦེ་ར་སོ་སོ་རྫོང་ཁ་འབྲི་ནི་ལྷག་ནི་དེ་ལས་ཉན་ནི་སླབ་ནི་ང་བཅས་ར་སྐད་ཡིག་གི་རིག་རྩལ་བཞི་ག་ཅི་ར་འབད་རུང་ང་བཅས་དཔེ་ཆ་ལྟ་མི་ན་གཞོན་རྐྱངམ་ཅིག་མེན་པར་འབྲུག་རྒྱལ་ཁབ་ཀྱི་མི་སེར་ག་ར་འདི་དང་གཅིག་ཁར་འཛམ་གླིང་ཡོངས་འཛམ་གླིང་གི་མི་སེར་ག་ར་ལུ་ཏེ་ཁག་ཆེ་ཤོས་ཅིག་ཨིན་མས་ལགས། བྷུ་ཊཱན་ཨི་ཀོསི་གིས་དེ་སྦེ་གོ་སྐབས་གནང་དོ་བཟུམ་སྦེ་གཞན་མི་གིས་གནང་ནི་འདུག་ལགས། ཨ་ནི་འབདཝ་ད་ལུ་ང་བཅས་ན་གཞོན་འདི་ཚུ་གིས་གོ་སྐབས་འདི་ལེགས་ཤོམ་སྦེ་སྤྱོད་དེ་འདི་དང་གཅིག་ཁར་ང་བཅས་ར་འབྲུག་རྒྱལ་ཁབ་ནང་ལུ་ད་རྫོང་ཁ་སྐད་ཡིག་འདི་རྐྱངམ་ཅིག་མེན་པར་རྒྱལ་ཁབ་ཡར་རྒྱས་འགྱོཝ་དང་གཅིག་ཁར་སྦེ་རྫོང་ཁ་དང་ཨིང་སྐད་གཉིས་ཆ་ར་ཏེ་ཟུང་འབྲེལ་སྦེ་གོང་འཕེལ་འགྱོ་ཚུགསཔ་འོང་མནོ་བའི་གི་རེ་བ་སྦོམ་ག་རའི་ཁ་ཐུག་ལས་ཡོད་ལགས། This past year or two is we've been trying to collect everybody who has an appreciation. ང་བཅས་ཀྱིས་ཧེ་མའི་ལོ་ཚུ་ནང་སྲུང་བཏང་ནི་དང་འབྲི་ནི་དེ་ལས་རྩོམ་རིག་ནང་དང་འདོད་ཡོད་མི་ཚུ་མི་ངོ་བཅར་འབདཝ་ད་ཡང་ཅིན་ཡོངས་འབྲེལ་བརྒྱུད་དེ་འབྲེལ་བ་འཐབ་ནི་གི་རྩིས་རྐྱབ་ཅི། ང་བཅས་ཀྱིས་རྩོམ་རིག་ཡར་དྲག་བཏང་ནི་གི་དོན་ལས་མི་སྡེ་ག་ར་གྲལ་ཁར་གཏོགས་བཅུག་ནི་གི་དཔའ་བཅམ་དོ། That is encouraging and that promotes literature. འབྲུག་གི་རྩོམ་རིག་དུས་སྟོན་འདི་སྤྱི་ལོ་2010ལུ་གཞི་བཙུགས་འབད་མི་ལས་ཚུར་རྒྱལ་ཁབ་ནང་རྩོམ་རིག་ཡར་དྲག་བཏང་ཐབས་ལུ་དམིགས་ཏེ་མི་ག་ར་ལུ་གོ་སྐབས་ཚུ་འདྲན་འདྲ་སྦེ་ར་བྱིན་ནུག། ཏེ་ལས་རིམ་འགོ་འདྲེན་འཐབ་མི་ཚུ་དང་འཁྲིལཝ་ད་འབྲུག་མི་ཚུ་གིས་རྩོམ་རིག་ཚུ་བརྒྱུད་དེ་ཁོང་རའི་བསམ་འཆར་དང་ཉམས་མྱོང་ཚུ་གསལ་སྟོན་འབད་ཚུགས་ཏེ་ཡོདཔ་ལས་རྒྱལ་ཁབ་ནང་རྩོམ་རིག་ཡར་དྲག་བཏང་ནི་གི་དོན་ལས་དེ་བཟུམ་མའི་དུས་སྟོན་ཚུ་འགོ་འདྲེན་འཐབ་དགོཔ་ཁག་ཆེ་བས་ཟེར་ཨིན་པས། ཚེ་རིང་བདེ་སྐྱིད་ཀྱི་གནས་ཚུལ་དེ་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ཤར་དང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་6པའི་གི་26གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་གསོལ་གསོལ་ནི་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྨན་བཟོ་ནི་དང་བསྟེན་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་གཉེན་གྱི་དགའ་སྟོན་རྟེན་འབྲེལ་བརྩི་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་གི་27གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་གསོལ་གསོལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་རྟེན་འབྲེལ་བརྩི་ནི་ཡིག་ཚང་གསརཔ་རྩིས་སྤྲོད་ལེན་འབད་ནི་དང་ཆོས་བཤད་ཉན་འབད་ནི་དེ་ལས་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྨན་བཟོ་ནི་དང་བསྟེན་ནི་རླུང་རྟ་འཕྱར་ནི་གོང་མའི་ཞབས་ས་བཅར་ནི་ལེགས་པའི་གི་བསྟུན་གྲོས་འབད་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་བང་མཛོད་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་དུར་བརྡབ་ནི་དང་ནོར་རྫས་ཕྱི་ཁར་བཏང་ནི་དེ་ལས་གཤིན་པོའི་གི་མོ་རྩིས་བལྟ་ནི་དང་གཤིན་པོའི་གི་ལཱ་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་དང་དྲོ་པ་ཆུ་ཚོད་8དང་སྐར་མ་1ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཉིན་གྲངས་22ཀྱི་རིང་ཏི་རུ་180,085སྦེ་ལྷ་ས་དང་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་དོ་ཡོདཔ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་འབྱོན་འདོད་ཡོད་པ་ཅིན་བཀའ་དབང་བཙན་སྐྱོགས་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་མས། འཇིག་རྟེན་དབང་ཕྱུག་ཚོགས་པ་གིས་གསལ་བསྒྲགས་འབད་མི་ནང་ལོ་ལྟར་འཇིག་རྟེན་དབང་ཕྱུག་ཚོགས་པའི་ཡོངས་ཁྱབ་ཞལ་འཛོམས་འདི་རང་ཟླ་6པའི་27སྤྱི་ཟླ་8པའི་སྤྱི་ཚེས་13ལུ་ཐིམ་ཕུག་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ཚད་ཀྱི་སྤྱི་དོན་ཁང་ནང་ལུ་སྦེ་ཚོགས་པའི་ཁྲི་འཛིན་ཡོན་ཏན་སློབ་དཔོན་སྐུ་བགྲེས་ཀྱིས་ཆོས་སྤྱོད་ལས་རིམ་གནང་ཐོག་ལས་འགོ་བཙུགས་ནི་ཟེར་མས། ཏེ་དེའི་སྐབས་ལུ་ཚོགས་པ་གིས་རྒྱལ་ཁབ་དང་མི་སྡེ་ལུ་ཕན་པའི་ཆོས་ཕྱོགས་ཀྱི་ལས་རིམ་སྙན་ཞུ་དང་མ་འོངས་ལེགས་བཅོས་ཀྱི་དོན་ལུ་ཐུགས་འཆར་གསུང་ནི་གི་གོ་སྐབས་ཚུ་ཕུལ་ནི་ཨིནམ་ལས་ཚོགས་པའི་འཐུས་མི་ག་ར་གིས་ཞལ་འཛོམས་ནང་བཅའ་མར་གཏོགས་པར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17416537ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་8པ་ལས་གནམ་རིག་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་མཁསཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་། ཧ་ཟས་གཟུགས་སྐྱོང་པ་ཡོངས་ལུ། ད་རེས་ཧ་ཟས་ཀྱི་འབྲས་བུ་བསྡུ་རནམ་དང་གཅིག་ཁར་ཧ་ཟས་བསྡུ་ནིའི་དུས་ཚོད་འདི་སྤྱི་ཟླ་8པ་ལས་9པ་ཚུན་ཨིན། ཧ་ཟས་འདི་ཐིམ་ཕུག་སྤ་རོ་སྤུ་ན་ཁ་མགར་ས་ཀྲོང་གསར་གཞལམ་སྒང་མོང་སྒར་ལྷུན་རྩེ་ཆུ་ཁ་ཧཱ་དར་དཀར་ན་རྩི་རང་དབང་འདུས་ཕོ་བྲང་བཀྲ་ཤིས་གཡང་རྩེ་བཀྲ་ཤིས་སྒང་བསམ་གྲུབ་ལྗོངས་མཁར་པདྨ་དགའ་ཚལ་བུམ་ཐང་ཚུ་ནང་ལུ་ཡང་འཚོགས་བཏུབ་ཨིན། ཧ་ཟས་ཀྱི་འབྲས་བུ་ཚུ་རྒྱ་ཆེཝ་སྦེ་ཡོད་རུང་མེད་རུང་འདི་ཚུ་ང་བཅས་ཀྱིས་ཉོ་ནི་ཨིན། དེ་འབདཝ་ལས་ཧ་ཟས་འཚོ་མི་མི་སེར་སོ་ནམ་པ་ཚུ་གིས་རང་སོའི་ཧ་ཟས་རྡོག་མ་འདི་བསྡུ་ཞིནམ་ད་ལེགས་ཤོམ་སྦེ་སྐམ་ཞིནམ་ལས་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ཧ་ཟས་ལས་བྱེདཔ་ཚུ་གིས་ཁྱོད་རའི་ས་གོ་ནང་ལུ་ཉོ་བར་འོང་ནི་ཨིན། དུས་ཚོད་འདི་གནམ་མེད་ས་མེད་ཁག་ཆེ་དྲགས་ཅིག་ཨིནམ་ལས་ག་ར་གིས་སྒུག་མ་བཞུགས་པར་ང་བཅས་དང་གཅིག་ཁར་ཐད་ཀར་ཨང་1232གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ཝི་ཅེཊ་དང་ཊེ་ལི་གརམ་གྱི་ཐོག་ལུ་འབྲེལ་བ་འཐབ་རུང་བཏུབ། ང་བཅས་ཀྱིས་ཉམས་མྱོང་དང་མཁས་རིག་འཁྲིལ་ཧ་ཟས་བསྡུ་ནི་དང་སྐམ་ནི་གི་སྐོར་ལས་བརྙན་ཐུང་ཚུ་ཡང་བཟོ་སྟེ་ཡོདཔ་ལས་ཧ་ཟས་ཀྱི་ལཱ་འབད་མི་ཚུ་གིས་བརྙན་ཐུང་འདི་རང་སོའི་ཝི་ཅེཊ་སྡེ་ཚན་ཚུ་ནང་ལུ་ཡང་གཟིགས་ཚུགས། ད་ག་དེ་ཅིག་སྦེ་ཁྱོད་རའི་ཞིང་ཁར་ཧ་ཟས་བཙུགས་ཏེ་ཤིང་འདི་རྡོག་མ་བཏགས་ནི་མེད་པ་ཅིན་བུང་སྒམ་འདི་ཤིང་ཚུ་བཏོག་བཏང་སྟེ་ད་ལྟོ་ཚུན་དཀའཝ་སྤྱད་མི་འདི་འཕྲོ་བརླག་མ་བཏང་པར་འདི་ཚུ་ཐབས་ཤེས་དང་གནས་སྐབས་ཚུ་ང་བཅས་ཀྱིས་བྲིས་ཏེ་ཡོདཔ་ཨིན། ཁྱོད་ར་གནམ་གཤིས་དང་མཐུན་འབྲེལ་འབད་ཚུགས་པའི་ཧ་ཟས་ཀྱི་རིགས་ཚུ་མཐུན་སྦྱོར་འབད་ནི་གི་བློ་འདོད་ཡོད་པ་ཅིན་ང་བཅས་དང་གཅིག་ཁར་ཐོ་བཀོད་འབད་གནང་། ཧ་ཟས་ལས་སྡེ་གིས་ཧ་ཟས་གཟུགས་སྐྱོང་འཐབ་མི་ག་ར་ལུ་ཞབས་ཏོག་འདྲ་མཉམ་སྦེ་ཕུལ་ནི་གི་དོན་ལུ་ཝི་ཅེཊ་དང་ཊེ་ལི་གརམ་གྱི་ཨང་77643757་དེ་ལས་རྩིས་ཁྲ་དགོངས་ཡངས་ཨང་ཚུ་གཞི་བཙུགས་འབད་དེ་ཡོདཔ་ཨིན། ག་ར་གིས་ཧ་ཟས་ཀྱི་རྡོག་མ་བསྡུ་ནི་གི་དུས་ཚོད་རནམ་ཨིནམ་མཁྱེན་ཏེ་རྡོག་མ་བསྡུ་ལེན་འདི་མཐར་འཁྱོལ་ཅན་སྦེ་འགྱོ་ཐབས་ལུ་མཉམ་འབྲེལ་མཛད་གནང་། དོ་རུང་ཚར་གཅིག་ཐད་ཀར་ཨང་1232དང་ཝི་ཅེཊ་དེ་ལས་ཊེ་ལི་གརམ་ཨིན་པ་ཅིན་77643757ནང་ལུ་འབྲེལ་བ་འཐབ་གནང་། ཡ་མ་གཞི་རི་ས་ རས་གཟིགས་ཀྱི་རིགས་ཏེ། མགོན་རྣམ་ཐོས་སྲས་ཀྱི་བང་མཛོད་དང་། དགོས་འདོད་དགུ་འབྱུང་བའི་ནོར་བུའི་གཟུགས། ངོ་མཚར་བ་ལྷུན་གྱིས་གྲུབ་སྟེ་ཡོད། དངོས་གྲུབ་ཐོབ་སངས་རྒྱས་རྒྱ་མཚོ་གི། ནུབ་ཏཱ་ལའི་རྫོང་ཆེན་ཁྲ་མི་ཚ། གནས་འདི་ན་བཞེངས་པའི་བརྒྱུད་པ་ཡང་། ད་རྟེན་འབྲེལ་འདི་ལས་བདེན་འདི་མེད། དཔལ་མི་དབང་མངའ་བདག་གུས་པའི་རིགས། འཕགས་མཆོག་ལས་ཡེ་ཤེས་དངོས་གྲུབ་སྩོལ། ལམ་ངག་དབང་རྣམ་རྒྱལ་སྤྲུལ་པ་ཀུན། ཆོས་བཤད་དང་སྒྲུབ་པ་གནང་ས་ཨིན། ཁོ་སྐུ་མཚམས་རྒྱལ་སྲས་བཞུགས་མི་གི། མཚན་རྟགས་ཆུ་རྒྱུན་མ་ཟེར་མི་ན། དུས་2017ལོ་འདི་ན། སྐྱབས་རྗེ་གི་བརྒྱུད་འཛིན་གྲྭ་ཚང་བཙུགས། དཔལ་མི་དབང་རྒྱལ་པོའི་བཀའ་དྲིན་ལས། ཕྱི་རྫོང་ཆེན་ལྷ་ཡི་ཕོ་བྲང་འདྲ། ནང་བྱིན་ཅན་མཆོག་ལས་ཕྱག་བཟོ་དང་། སྐུ་གསུང་གི་རྟེན་གྱིས་གང་སྟེ་ཡོད། མདུན་ཧ་ཆུ་ནི་མི་ཡན་ཆད་དང་། གནས་བྱིན་ཅན་ལྷ་ཁང་དཀར་ནག་ཡོད། ཡུལ་ལྷ་ཡི་ཞིང་ཁམས་འདྲ་བ་ན། ཤེལ་དཀར་པོ་བྲག་གི་ལྷ་ཁང་ཡོད། ད་ལྷུན་གྲུབ་བྲག་ཆེན་སྐྱེས་པ་ལུ། བླམ་འཇིགས་མེད་བསྟན་འཛིན་སྒྲུབ་ཕུག་དང་། མཐའ་སྐོར་བདེ་མཆོག་ལས་ཕྱག་འཁར་བཙུགས། ཉམས་དགའ་བའི་སྐྱེད་ཚལ་མཇལ་ནི་ཡོད། གནས་འདི་ན་སྐལ་ལྡན་འདུས་ས་ཨིན། ཁྱེད་སྐྱེ་བ་འདི་ན་འདི་ན་བྱོན། ཡ་སངས་རྒྱས་ཐོབ་པའི་ས་ཡང་ཨིན། ཁྱེད་བྱང་ཆུབ་འདོད་ན་འདི་ན་བྱོན། ཁྱེད་བྱང་ཆུབ་འདོད་ན་འདི་ན་བྱོན། ཨ་ནི་འདི་རྒྱལ་ས་ལྟེ་བ་ཐིམ་ཕུག་ཁྲོམ་ཚུ་གི་གནས་སྟངས་ཨིན། ཁྲོམ་ཚུ་འདི་རྒྱལ་ཁབ་འདི་ནང་ཡར་རྒྱས་གོང་འཕེལ་མཐོ་ཤོས་ཅིག་འགྱོ་མི་ཨིནམ་ད་མི་རློབས་ལས་དཔྱད་དེ་འབད་རུང་ མཐོ་ཤོས་ཅིག་ཨིན་པའི་ཁྲོམ་ས་ཅིག་ལུ་འགྱུར་ཏེ་ཡོདཔ་ཨིན། ཨིན་རུང་ཐིམ་ཕུག་ཁྲོམ་ཚོགས་ལས་ཀི་ལོ་མི་ཊར་30་དེ་ཅིག་སྣུམ་འཁོར་ནང་འགྲོ་འགྲུལ་འབད་དེ་འགྱོཝ་ད་ས་གནས་དགེ་ནེ་ཁ་ཟེར་ས་ལུ་ལྷོད་དེ་ཡོདཔ་ཨིན། གཡུས་ཚན་འདི་ནང་ལྷོད་དེ་བལྟ་བའི་སྒང་ལས་ཁྲོམ་དང་གཡུས་ཁའི་གནས་སྟངས་ཚུ་གི་བར་ན་ཁྱད་པར་སྦོམ་སྦེ་ར་མཐོང་ནི་འདུག། ཏེ་གཡུས་ཚན་འདི་ནང་འབད་བ་ཅིན་ཁྲོམ་ཁ་བཟུམ་སྦེ་ཧར་ཧུར་གྱི་སྐད་གོ་ནི་མེད་པར་དགའ་ཏོག་ཏོ་གི་ཚོར་སྣང་ཅིག་བྱུང་ནི་འདུག། ཏེ་ད་རེས་ནངས་པ་འདི་གི་འཕོ་འགྱུར་དང་བསྟུན་ནི་བཟུམ་སྦེ་གཡུས་ཚན་ཚུ་ཡུདཔ་ཐེངས་ཅིག་ལུ་འགྱུར་བ་སོང་སྟེ་ཁ་རྗེན་གྱི་ལོ་རྒྱུས་རྐྱངམ་ཅིག་ལུ་འགྱུར་དོ་ཡོདཔ་ལས་མ་འོངས་པ་ལུ་ག་དེ་སྦེ་ར་ཡུན་བརྟན་སྦེ་གནས་ཚུགས་ག་སྨོ་ཟེར་བའི་གི་མནོ་བསམ་ཡང་བཏང་དགོཔ་བྱུངམ་ཨིན་མས། དགེ་བསྙེན་ཁ་ཟེར་མི་གཡུས་ཚན་འདི་ག་ནི་བ་དགའ་ཏོག་ཏོ་ཅིག་ནང་ཆགས་ཏེ་ཡོདཔ་མ་ཚད་གཡུས་ཚན་འདི་གི་ལྟག་ལུ་དགེ་བསྙེན་རྫོང་ཟེར་ཧེ་མ་རྫོང་སྦོམ་ཅིག་ཆགས་ཏེ་དགེ་བསྙེན་དྲུང་པ་ཟེར་ཅིག་ཡང་སྡོད་པའི་གི་ལོ་རྒྱུས་འདུག། ས་གནས་འདི་ནང་ལྷོད་དེ་བལྟ་བའི་སྒང་ལས་དང་ཕུ་གི་ལོ་རྒྱུས་ལེ་ཤ་གོཝ་མ་ཚད་ཧ་ལས་སི་སི་ཅིག་ཧེ་མ་དར་དཀར་ནའི་དཔོན་སློབ་རིམ་བྱོན་ཚུ་གིས་ས་གནས་འདི་ལས་བརྒྱུད་དེ་རྒྱུན་འགྲུལ་འཐབ་པའི་གི་ལོ་རྒྱུས་གོཝ་ཨིན་མས། ནི་བཟུམ་སྦེ་དར་དཀར་ལ་ལུ་མཚོ་108་ཡོདཔ་མ་ཚད་རྫོང་དཔོན་ཨའུ་ཅུ་ཚེ་རིང་དང་དཔལ་བཟང་འབུམ་གཉིས་དགའཝ་མཐུན་སྦེ་སྡོད་པའི་གི་སྒང་དར་དཀར་ལ་མོའི་ལ་གཞས་ཟེར་བའི་གི་ཞབས་ཁྲ་ཚུ་ཡང་དེ་ཁ་ལས་བྱུང་བའི་གི་ལོ་རྒྱུས་གོཝ་ལས་ང་གིས་ཡང་དེ་ཁར་འགྲོ་འགྲུལ་འབད་བལྟ་ནི་གི་འཆར་གཞི་བརྩམས་ཅི། དེ་འབདཝ་ད་འདི་ཚུ་དང་ཕུ་གི་ལོ་རྒྱུས་ཨིནམ་ལས་ས་གནས་འདི་ནང་ད་རེས་ནངས་པ་གི་གནས་སྟངས་འདི་ག་དེ་སྦེ་འོང་ག་ཟེར་བའི་གི་ཚ་གྱང་ལང་དགོཔ་བྱུང་ཡི། ཨིན་རུང་ངེ་གི་འཆར་གཞི་འདི་དགེ་བསྙེན་ཁ་ལས་བརྒྱུད་དེ་གི་སྦེ་དར་དཀར་ལའི་མཚོ་འདི་ཚུ་མཇལ། དེ་ལས་དང་ཕུ་གི་གཞུང་ལམ་བརྒྱུད་དེ་ས་གནས་ཀྱི་ལོ་རྒྱུས་དང་གནས་སྟངས་ཚུ་བཤད་པ་རྐྱབ་ཅི་ར་དར་དཀར་ན་རྫོང་ཚུན་ཚོད་ལམ་འགྲུལ་འབད་དེ་འགྱོ་ནི་སྦེ་ཨིན། དང་ཕུ་གི་གཞུང་ལམ་འདི་དགེ་བསྙེན་ཁའི་གཡུས་ཚན་གྱི་མཇུག་ལས་ཡོདཔ་ལས་ཨ་ནི་དགེ་བསྙེན་ཆུ་ལས་ཡོད་པའི་གི་སྤྲིན་ཟམ་ཅིག་ཡོད་ས་ལས་ངེ་གི་ལམ་འགྲུལ་འདི་འགོ་བཙུགས་ཅི། ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ལགས་ཆུ་རགས་ཟེར་མི་འདི་ཏེ་ཧེ་མ་རྒྱ་གར་གྱི་འཕྲུལ་ཆས་འདི་ཚུ་མ་ཐོན་པའི་གི་ནམ་དུས་ལུ་གནམ་མེད་ས་མེད་ཁག་ཆེ་དྲགས་སྦེ་ཏེ་ལག་ལེན་འཐབ་པའི་ལོ་རྒྱུས་ཨིན་མས་ལགས། ཟམ་པ་འདི་བརྒལཝ་ཅིག་དང་ཕུ་ལས་ར་ཡོད་པའི་གི་ཆུ་རགས་ཀྱི་གྱང་ཁོག་ཅིག་ཆད་དོ་ཡོདཔ་ལས་གཞུང་ལམ་དང་དང་ཕུ་གི་ལོ་རྒྱུས་ཚུ་ལེ་ཤ་ཅིག་ར་ཆད་ཚུགས་པའི་གི་རེ་བ་བསྐྱེད་ཅི། ཏེ་ཡར་གྱལ་ཁ་གི་ཨ་ཚུ་ཏེ་ང་བཅས་ཡར་ལཱ་ཁག་སྡོད་མི་འོང་ཆུ་ད་པ་ཨ་ནཱ་འོང་ཀ་ནཱ་ལས་ཟེར་ཏེ་ཆུ་འདི་ནཱ་ཐར། གཞུང་ལམ་འདི་དང་ཕུ་དར་དཀར་དཔོན་སློབ་ཀྱི་སྐབས་ལུ་སྣུམ་འཁོར་ལམ་མེད་པའི་གི་དུས་ལུ་ལག་ལེན་འཐབ་ཡོདཔ་ཨིན་རུང་ད་རེས་ནངས་པ་གི་བར་ན་ཡང་དར་དཀར་ལ་ལས་ལྕམ་སྒང་ཁ་ཐུག་ལུ་ལྟ་བཤལཔ་ཚུ་འགྲོ་འགྲུལ་འབད་ནི་དེ་གིས་ལམ་འདི་ལེགས་ཤོམ་སྦེ་ར་འདུག། ཨིན་རུང་གཞུང་ལམ་འདི་ཚལ་མ་སྦོམ་ནང་ལས་སྦེ་ཡོདཔ་ལས་འདི་ནང་གཅན་གཟན་གྱི་རིགས་དང་གཞན་སེམས་ཅན་ལེ་ཤ་ཅིག་ར་འཁྱམ་ས་ཅིག་འབདཝ་ལས་འགྲོ་འགྲུལ་འབད་མི་ག་འབད་རུང་དྲན་པ་བསྟེན་ཏེ་འགྱོ་དགོ་པས། མི་རེ་རེ་གཉིས་འགྱོ་མ་ཚུགས་པའི་གི་ཏེ་ལོ་རྒྱུས་སླབ་མས་ས་ལགས། ཨ་ནི་འབདཝ་ད་ལུ་ད་རིས་ནཱ་ཏེ་ཨ་ནཱ་ཨ་མ་ལས་མར་ག་ཅི་འཚོལ་ན་མ་ཤེས་ལགས། དོམ་ཅིག། ད་ལྟོ་འབད་བ་ཅིན་ནཱ་ནོར་བུ་ལ་ཟེར་ས་ལུ་ལྷོད་དེ་ཨིན་མས་ལགས། ཏེ་མ་པ་མར་དགེ་བསྙེན་ཟམ་པ་བརྒལ་ཞིནམ་ལས་ཁ་ཡར་ད་ཏེ་ལམ་ཁ་ལུ་ཆུ་ཅིག་ཡང་ཆད་ནི་མིན་ནུག་ལགས། ལམ་འགྱོ་བའི་སྒང་བཞེས་སྒོ་སྦེ་བཟའ་ནི་གི་དུས་ཚོད་མེད་པར་དཀར་ཕྱེ་བསྙལ་ཏེ་བཟའཝ་ད་དང་ཕུ་ང་བཅས་རའི་ཕམ་ཚུ་གི་དུས་ལུ་དཀར་ཕྱེ་འདི་བཞེས་སྒོ་ཚུ་གི་གྲས་ལས་བཅུད་ཅན་དང་ཞིམ་ཤོས་ཅིག་སྦེ་བརྩི་སྟེ་འདུག། ས་གནས་ནོར་ལ་ཟེར་མི་འདི་ཁར་དང་ཕུ་ལམ་འདི་ལས་འགྲོ་འགྲུལ་འབད་མི་ཚུ་གི་གནས་པའི་ཁྱིམ་ཟེར་རྒན་ཁྱིམ་ཅིག་གི་གྱང་ཁོག་ཅིག་ཡང་ཆད་ནི་འདུག། ཁྱིམ་འདི་སྦོམ་སྦེ་ར་རྐྱབ་ཡོད་པའི་གི་ཤུལ་ཡོདཔ་ད་དང་ཕུའི་འདི་ལུ་ལམ་འདི་ལས་མི་ལེ་ཤ་འགྲོ་འགྲུལ་འབདཝ་ཨིནམ་ང་བཅས་ཀྱིས་བལྟཝ་ད་ར་ཧ་གོ་ཚུགས་པས། ད་རེས་ནངས་པ་ར་འབད་རུང་ས་གནས་འདི་དགའ་ཏོག་ཏོ་ཅིག་ནང་ཆགས་ཏེ་ཡོདཔ་ལས་ལྟ་བཤལཔ་ལ་ལུ་གིས་ཞག་ས་གནས་འདི་ནང་སྡོད་ས་མཐོངམ་མས། གད་སྙིགས་ཁ་ལས་འགོ་བཙུགས་ཁ་ཡར་འཛེགས་ཅི་ར་འགྱོཝ་ད་ང་བཅས་བརྒལ་དགོ་པའི་གི་ལཱ་འདི་ག་ནི་བ་མཐོ་སྦེ་མཐོང་ནི་འདུག། ཨིན་རུང་ཉིནམ་གཅིག་རྩྭ་འགེངས་ཏེ་ར་འགྱོ་བའི་མཐའ་མ་ས་གནས་སྐེདཔ་ཅན་ཟེར་སར་ཞག་ཉལ་བར་ལྷོད་ཚུགས་ཅི། ལཱ་འདི་གི་ཏེ་མཐོ་ཚད་མི་ཊར་འབད་བ་ཅིན་རྒྱ་མཚོ་གི་མཐའ་མ་ལས་ཏེ་3645་དེ་ཅིག་ཡོད་པའི་གི་ལོ་རྒྱུས་འདུག་ལགས། ས་གནས་སྐེདཔ་ཅན་ཟེར་མི་འདི་ལམ་འགྱོ་ཚུགས་མི་ཚུ་གི་ཉིན་ལམ་ཅིག་ཨིནམ་ལས་ལྟ་བཤལཔ་ལ་ལུ་གིས་ཞག་ཉལ་བར་འདི་ཁར་འོང་དོ་ཡོདཔ་ཨིན། 1903 ist doch der erste, oder 1907 ist doch der erste König so ganz, und das འདི་ཚེ་ང་བཅས་འགྱོ་བའི་སྒང་ཨིན་པ་ཅིན་འཇར་མ་ནི་ཡི་རྒྱལ་ཁབ་ལས་འོང་མི་ལྟ་བཤལཔ་ཚུ་དང་ཕྱད་ཅི། If you are looking in Bhutan for plants, you have a choice of, I say now, about 4,000 different plants growing, if it's not more. I find it wonderful and it's a very interesting country. ཁོང་དང་ང་བཅས་ཕྱད་ས་འདི་ལ་ཁ་མཐོ་ས་ཅིག་ནང་ཨིན་རུང་དུས་ཡུན་ཐུང་ཀུ་ཅིག་གི་རིང་ལུ་གཅིག་ཁར་སྡོད་ནི་གི་དུས་ཚོད་ཐོབ་ལས་ང་བཅས་རའི་འབྲུག་པའི་ལམ་སྲོལ་ཟུར་ཙམ་ཅིག་ཁོང་ལུ་སྟོན་ཚུགས་ནི་འདི་གིས་ཁོང་ཡང་ཡིད་ཆེས་དང་ངལ་རངས་བྱུང་ཡི། And the time also shifts. དེ་ཚེ་དྲོ་པ་ས་གནས་འདི་ལས་བལྟ་བའི་སྐབས་གནམ་གཤིས་ཡང་ཧིང་སངས་ས་སྦེ་བཟང་སྟེ་ཡོདཔ་ལས་འབྲུག་གི་གངས་ཆེན་ཚུ་གི་མགུ་ཏོ་རེ་མཐོང་དོ་ཡོདཔ་མ་ཚད་གནས་ཆེན་གདོང་དཀར་ལ་ཡང་རི་གཅིག་གི་ཐོག་ཁར་ག་ནི་བ་མཛེས་ཏོག་ཏོ་སྦེ་མཇལ་ནི་འདུག། ཏེ་དམ་ཅིག་རུང་ནཱ་སྐེདཔ་ཅན་ཟེར་ས་ལུ་ལྷོད་དེ་གི་སྦེ་ནཱ་མགྲོན་ཁྱིམ་ཅིག་འདུག་ས་ལགས། ཨ་ནཱ་ལུ་དྲོ་ཏོག་ཏོ་སྦེ་ཏེ་ཉལ་ཚུགས་པའི་གི་ཁ་ལུ་ད་རུང་ལྟ་བཤལཔ་འདི་ཚུ་ཡང་འོང་ཁོང་དང་གཅིག་ཁར་བློ་སླབ། ཏེ་ཕར་དང་ཚུར་ཏེ་ང་བཅས་དགོད་བྲ་རེ་འགྱོ་ལ་ལུ་གིས་ཞབས་བྲོ་རེ་འཐེན་འབདཝ་ད་ལུ་གནམ་མེད་ས་མེད་སྤྲོ་བ་བྱུང་ཡི་ས་ལགས། མ་གཞི་དང་ཕུ་གི་ལམ་དང་འགྱོ་བ་ཅིན་དེ་ཁའི་ལོ་རྒྱུས་དང་ས་གནས་ཚུ་མཇལ་ནི་གི་གོ་སྐབས་མི་ཐོབ་ནི་ཨིནམ་ལས་དེ་ཚུ་བལྟ་ནི་གི་དོན་ལས་ལམ་སོ་སོ་ལས་འགྱོ་དགོཔ་ཐོནམ་ཨིན་མས། དེ་ལས་ཁ་ཡར་ད་དུས་ཡུན་དག་པ་ཅིག་འགྱོ་བའི་སྒང་ལས་རྡོ་ལུང་སྒོ་ཟེར་སར་ལྷོད་དོ་ཡོདཔ་ད་བྱ་ཕོ་སེང་གེ་དགོན་གསར་ཟེར་མི་གི་དགོན་པ་ཅིག་ཡང་མཇལ་ནི་འདུག། དགོན་པ་འདི་ཕ་སྐྱེས་ལོ་ལུ་ཡོད་པའི་རྟེན་འབྲེལ་ལ་ཡི་བཀོད་པ་ག་ནི་བ་གཟི་བརྗིད་ཆེ་ཏོག་ཏོ་སྦེ་མཇལཝ་ཨིནམ་ལས་གནས་འདི་དགོན་གཉེརཔ་དང་དར་རྒསཔ་ཚུ་གིས་རྩ་ཅན་ཅིག་སྦེ་བརྩི་སྟེ་འདུག། ལུང་པའི་མི་སེར་ཚུ་གིས་འབད་བ་ཅིན་བྱ་ཕོ་སེང་གེ་དགོན་གསར་ཟེར་སླབ་སྟེ་འབད་རུང་རྒྱལ་རབས་དང་ཡིག་ཆ་ལ་ལུ་ནང་བྱ་ཕོ་སེང་གེ་རྒྱལ་མཚན་ཟེར་བཀོད་དེ་ཡོདཔ་ཨིནམ་ད་གནས་འདི་གུ་རུ་རིན་པོ་ཆེ་གིས་ཕ་ཇོ་འབྲུག་སྒོམ་ཞིག་པོ་ལུ་གནང་བའི་བྲག་ཆེན་བཞི་གི་ཡ་གྱལ་ཅིག་ཨིན་མས། ས་གནས་འདི་ལས་བལྟཝ་ད་འབྲུག་གི་གངས་ཆེན་མང་རབས་ཅིག་མཐོང་མི་ལུ་བལྟ་བ་ཅིན་ང་བཅས་འགྱོ་དགོ་པའི་གི་ལམ་འདི་ལ་ཁ་མཐོ་ས་ལས་ཕར་ལྷོད་དོ་ཡོད་པའི་རྟགས་མཚན་ཨིན་མས། ཀེ་ལོ། ད་ཨ་ནི་སྨན་ཆུ་ལབ་རྩ་ཟེར་མི་འདི་ཨ་ནི་ཨིན་སྨོ་ལགས། ཨ་ནི་ལགས། སྨན་ཆུ་ལབ་རྩ་ཟེར་མི་འདི་ལགས། དེ་ལས་སྨན་ཆུ་ལབ་རྩ་འདི་ཁར་ལྷོད་བལྟ་བའི་སྒང་ལས་གནམ་བྱཱར་གྱི་དུས་ལུ་དར་དཀརཔ་འདི་ཚུ་གིས་ལ་ནོར་བཞག་སའི་ཐང་དགའ་ཏོག་ཏོ་སྦེ་མཐོངམ་མ་ཚད་དར་དཀར་ལས་མཚོ་108་ཟེར་རྒྱལ་ཁབ་ནང་ཡོངས་གྲགས་ཅན་ཅིག་སྦེ་བརྩི་སྟེ་ཡོདཔ་ལས་འདི་ཁར་ལྷོདཔ་ཅིག་མཚོ་མཇལ་ནི་གི་ས་ལང་དེ་ཅིག། དར་དཀར་ལའི་མཚོ་ཚུ་གི་གྲས་ལས་དང་པ་ར་སྤང་སེར་པོའི་མཚོ་ཟེར་མི་འདི་མཇལ་བར་སོང་ཡི། མཚོ་འདི་སྤང་དགའ་ཏོག་ཏོ་ཅིག་གི་སྦུག་ལུ་ར་ཆགས་ཏེ་ཡོདཔ་ལས་གནམ་དགུན་དུས་ཚོད་ཨ་ནེམ་ཅིག་ལུ་ཡང་མ་སྐམ་པར་སྦོམ་སྦེ་ར་འཁྱིལ་ཏེ་ཡོདཔ་ལས་ལ་ནོར་ཚུ་ས་གནས་འདི་ཁར་བཞག་པའི་གི་སྐབས་ལུ་འཐུང་ནི་གི་དོན་ལས་ཕན་ཐོགས་ཅན་ཅིག་ཨིནམ་བཟུམ་ཅིག་སྦེ་མཇལ་ཡི། དེ་ལས་ཨ་ནི་སྤང་སེར་པོའི་མཚོ་འདི་མཇལ་ཞིནམ་ལས་ཁ་ཡར་ད་དུམ་གྲ་ཅིག་འཛེགས་འོངམ་ད་སྐོམ་ཏེ་མཚོ་ཟེར་མི་ཅིག་མཇལ་ནི་འདུག། སྤང་སེར་པོའི་མཚོ་དང་ཕྱདཔ་ད་ཨ་ནི་མཚོ་འདི་ཨ་ཙི་ཆུང་ཀུ་ཅིག་སྦེ་མཇལཝ་ཨིན་རུང་ང་རའི་སེམས་ཁར་ཨ་ནི་མཚོ་གཉིསཔོ་འདི་དར་དཀར་ལའི་མཚོ་108་མཇལ་ནི་གི་དོན་ལས་སྒོ་ར་ཁ་བཟུམ་ཅིག་ཨིནམ་འོང་ནི་མས་ཟེར་བའི་གི་མནོ་བསམ་ཡང་བཏང་དགོཔ་བྱུང་ཡི། དེ་ལས་ལ་བ་ཏ་མ་ཟེར་སར་ལྷོད་དོ་ཡོདཔ་ཨིནམ་ད་ས་གནས་འདི་དབང་འདུས་དང་ཐིམ་ཕུག་གི་བར་ན་ཕོགཔ་ཨིནམ་མ་ཚད་དར་དཀར་ལའི་ས་ཁོངས་ལས་བཅད་དེ་སླབ་པ་ཅིན་དར་དཀར་ལའི་རི་ཚུ་གི་བར་ན་ཕོགཔ་ཨིན་མས། གནམ་བྱཱར་ཟླཝ་དྲུག་པ་དང་བདུན་པ་དེ་ཅིག་ཁར་ཨིན་པ་ཅིན་སྤང་ག་ར་མེ་ཏོག་དཀར་སེར་དམར་ལྗང་ཚུ་གིས་གང་སྟེ་ས་གནས་འདི་ག་ནི་བ་མཛེས་ཏོག་ཏོ་སྦེ་སྡོད་པའི་གི་དུས་ཚོད་ཅིག་ཨིན་མས། ཨ་ནི་བཟུམ་སྦེ་ས་གནས་ག་ར་ལ་ནོར་ཚུ་གིས་གང་དོ་ཡོད་པའི་ཁར་ལ་ཁ་སྡོད་མི་མང་ཤོས་ཅིག་གིས་ར་དུས་ཚོད་སྟབས་གཅིག་ཁར་ས་གནས་འདི་ཁར་འཛོམས་པའི་དུས་ཚོད་ཅིག་འབདཝ་ལས་ག་ར་གིས་དུས་ཚོད་དགའ་ཤོས་ཅིག་སྦེ་བརྩི་སྟེ་འདུག། ཏེ་ནཱ་གི་ས་གོ་ནང་ལུ་བཟུམ་ཅིག་འབད་བ་ཅིན་མངམ་དེ་རུ་དབང་གྲགས་18་ཀྱི་མི་སེར་འཛོམས་མི། དེ་ལས་ང་བཅས་གུང་པ་གསུམ་དེ་ཅིག་ཏེ་དེ་ནང་ལུ་བཅའ་མར་གཏོགས་ཏེ་གིས་སྦེ་ཟླཝ་དྲུག་པའི་གི་ཚེས་1་ལུ་ཏེ་དེ་ནང་ལུ་འཛོམས་མི་ཟེར་ཞུ་ནི་ལགས། ཏེ་ཁོང་ཚུ་ས་གནས་འདི་ཁར་འཛོམས་ནི་གི་དུས་ཚོད་ཡང་ཟླཝ་དྲུག་པ་ཚེས་1་ལས་ཟླཝ་བདུན་པ་ཚུན་ཚོད་ས་གནས་འདི་ཁར་སྡོད་པའི་ལོ་རྒྱུས་འདུག། ཨ་ནི་བཟུམ་སྦེ་དགེ་བསྙེན་གྱི་མི་སེར་ཚུ་གིས་ཡང་ལ་ཁའི་མི་ཚུ་འགོ་ཐོག་དང་པ་མཆོདཔ་དང་ལེགས་ཆང་དང་བཟའ་འཐུང་གི་རིགས་ཚུ་འབག་སྟེ་མཆོད་པར་འོང་པའི་གི་ལོ་རྒྱུས་ཡོད་རུང་དེ་ཚུ་དང་ཕུ་གི་ལོ་རྒྱུས་མ་གཏོགས་ད་རེས་ནངས་པ་ལམ་སྲོལ་འདི་ཉམས་ཏེ་འདུག། ཨིན་རུང་གནམ་དགུན་དུས་ཚོད་ཨ་ནེམ་ཅིག་ལུ་འབད་བ་ཅིན་ལ་ནོར་ཚུ་ཁ་དམའ་སར་གཞིས་སྤོ་འགྱོ་བའི་སྒང་འབདཝ་ལས་དེ་ཁར་སྡོད་མི་དག་པ་ཅིག་ལས་མ་གཏོགས་གཞན་ག་ཡང་མེད་པར་སྟོང་ཧ་ཧ་སྦེ་མཐོང་ནི་འདུག། དེ་ལས་ས་གནས་རྟ་རྩེ་ཁ་ཟེར་མི་ཅིག་ཡོདཔ་ཨིནམ་ད་ས་གནས་འདི་དར་དཀརཔ་ཚུ་གིས་ཨམ་ཇོ་མོ་ལུ་གསོལ་ཁ་ཕུལ་བའི་ས་གནས་གཙོ་ཅིག་སྦེ་བརྩི་སྟེ་འདུག། ང་བཅས་ཀྱིས་བལྟ་བ་ཅིན་ས་གནས་འདི་ག་ནི་བ་སྤང་དགའ་ཏོག་ཏོ་ཅིག་འབདཝ་ལས་འདི་ཁར་ལྷོདཔ་ཅིག་སེམས་ར་དགའ་ཏོག་ཏོ་གི་ཚོར་སྣང་ཅིག་བྱུང་ནི་འདུག། ཨིན་རུང་འདི་གི་གནས་སྟངས་དང་ལོ་རྒྱུས་ཚུ་གོ་བའི་སྒང་ལས་སེམས་སྐྱོ་སི་སི་གི་གནས་སྟངས་ཅིག་ཨིན་མས་ཟེར་ཞུ་ནི། དེ་ཡང་ལ་ཁ་སྡོད་མི་ཚུ་གིས་སྐོར་རྒྱབ་བཙུགས་ཏེ་ལོ་རེ་ལུ་གཡག་ཅུང་རེ་བསད་དེ་ཨམ་ཇོ་མོ་ལུ་གསོལ་ཁ་ཕུལ་སའི་ས་གནས་ཅིག་ཨིན་མས། བསད་སའི་གི་ས་གོ་འདི་མ་པ་གཡག་བདའ་འོང་བའི་ད་བསད་སའི་ས་གོ་ད་ཕར་འབད་བ་ཅིན་ད་ཕར་ཐང་ནང་ལུ་ཨ་ནཱ་ཐང་ནང་ལུ་བསད་མི་ཨིན་མས་ཟེར་ཞུ་ནི་ལགས། ད་མར་ལས་ཐང་ནང་ལུ་བསད་སྦེ་འབད་ཞིནམ་ལས་ད་ནཱ་ལས་ཨ་ནཱ་ལུ་ང་བཅས་ནཱ་ལུ་ཡོད་མི་གི་ཨ་ནི་གི་ཨིན་ནཱ་ལུ་འདི་ང་བཅས་ཀྱི་ ད་ཕུལ་ས་འདི་ཨ་ནི་ཨིན་ན་ལགས། ད་ཕུལ་ས་འདི་ཨ་ནི་ལགས་ཨ་ནི། མཆོད་བཤམས་བཟུམ་ཅིག་ཨིན་མས་ཨ་ནི། མཆོད་བཤམས་བཟུམ་སྦེ་བཟོ་སྦེ་འབད་ཞིནམ་ད་ད་ནཱ་ལུ་རྡོ་ལེགས་ཤོམ་སྦེ་བཞེས་སྦེ་ཏེ་ང་བཅས་ཨ་ཕ་གིས་ཏེ་བསང་བཏང་ཟེར་ལགས། ཨ་ཕ་གིས་ཏེ་བསང་བཏང་འོང་ལགས། ད་མཆོད་བཤམས་བཟུམ་ཅིག་བཟོ་ཨ་ནཱ་ལུ་རོགས་ཨམ་ཅོག་མོ་ར་གིས་གཏོརམ་ཅིག་བཟོ་ནི་ཡོད་པ་ལགས། གཏོརམ་ཅིག་བཞེངས་སྦེ་འབད་ཞིནམ་ལས་ཨ་ནཱ་ལུ་གཏོརམ་གསུམ་དེ་ཅིག་བཞེངས། ད་ཨ་ནི་གདོང་ཁ་ལུ་རོགས་ཏེ་ཨ་ནི་ཚོགས་དང་དེ་ཚུ་ཕུལ་སྦེ་ཏེ་ང་བཅས་ཨ་ནཱ་ལས་ཕྱག་འཚལ་ལོ་ཟེར་གཏོར་ནི་འདུག་ལགས། ཁོང་གིས་ཨ་ནི་བཟུམ་སྦེ། ཞིབ་འཚོལ་གྱི་སྙན་ཞུ་ནང་བཀོད་དོ་བཟུམ་འབད་བ་ཅིན་ཧེ་མ་ཨཔ་ཅིག་ལུ་གནམ་མེད་ས་མེད་གཅེས་གཅེས་ཕངས་ཕངས་སྦེ་བཞག་མི་གཡག་ཅུང་ཅིག་ཡོད་མི་འདི་ཇོ་མོ་མཆོད་ནི་གི་དོན་ལས་ཐབས་ར་མེད་པར་ཏེ་ཕུལཝ་ད་ལུ་སྡུག་བསྔལ་གྱི་འཇིགས་སྐད་ཤོར་ཏེ་གཡག་ལས་སྦེ་ལྷ་དར། གཡག་ལས་སྦེ་ལྷ་དར་ཞོ་ལས་ས། གཡག་ལས་སྦེ་ལྷ་དར་ལྷ་བཅུ་འདི། གཡག་སྐྱེ་ཡུལ་འབྲོང་ཡུལ་བཤད་མི་དགོ་ཟེར་བའི་གི་ཞབས་ཁྲ་འདི་ཡང་ཏེ་འབྱུང་ཁུངས་འདི་ལས་བརྟེན་ཏེ་གིས་སྦེ་བྱུང་བའི་གི་ལོ་རྒྱུས་འདུག་ཟེར་ཞུ་ནི། ཚོང་གི་རིགས་ཚུ་ཚོང་སྒྱུར་འཐབ་མི་ཆོག་ནི་ཨིནམ་ད་སིལ་ཚོང་གི་དོན་ལུ་སོ་ནམ་བྱ་སྒོ་ཚོང་ཁྲོམ་དང་ཀ་ཇ་ཁྲོམ་གྱི་ནང་ལུ་གོ་སྐབས་བྱིན་འོང་ཟེར་ཨིན་མས། ག་ར་གི་དོན་ལུ་སྟབས་བདེ་ཏོག་ཏོ་འབྱུང་ཐབས་ལུ་འབྲེལ་ཡོད་བུང་ཚོང་པ་ཚུ་གིས་སོ་ནམ་བྱ་སྒོ་ཚོང་ཁྲོམ་གྱི་འཛིན་སྐྱོང་དང་གཅིག་ཁར་ཐོ་བཀོད་འབད་གནང་ཟེར་ཨིནམ་ད་གལ་སྲིད་གསལ་བསྒྲགས་འདི་ལུ་མ་གནས་པ་ཅིན་ཉེས་བྱ་ཚུ་དམ་དམ་སྦེ་ར་བཀལ་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2232600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་བྱ་རིགས་དུས་སྟོན་ཐེངས་གསུམ་པ་འདི་སྤྱི་ཟླ་11པའི་སྤྱི་ཚེས་13ལས་15ཚུན་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་བྱ་རིགས་ཚུ་བལྟ་ནི་དང་སྒྱུ་རྩལ་དང་རྩོམ་རིག་འགྲན་བསྡུར་པར་རིས་དེ་ལས་ཝའིཊ་ཝ་ཊར་རེཕ་ཊིང་ལམ་སྲོལ་ས་གནས་ཀྱི་ཐོན་སྐྱེད་ཚོང་འབྲེལ་ལ་སོགས་པའི་ལས་རིམ་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྔོ་ལྗང་དང་ལས་སྡེ་ཚུ་གིས་དུས་སྟོན་འདི་ཁར་བྱོན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17682723དང་17235346དེ་ལས་17766771གི་ནང་ལུ་འབྲེལ་བ་འཐབ་ནི་དང་ཡང་ན་ bbf-2023@zhemgang.gov.bt གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འཇམ་རྗེས་ཀྱི་གློག་ཐག་ཀེ་བི་66འདི་འཛིན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་6ཚུན་སྤ་རོ་དང་ཧཱ་རྫོང་ཁག་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། དེ་སྦེ་སྟབས་མ་བདེཝ་ཐོན་མི་ལུ་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322600དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་བཟོ་བཀོད་ཊི་ཡར་3འགྲན་བསྡུར་འབད་མི་གཞི་རྟེན་བཟོ་སྐྲུན་དང་བཙུགས་སྒྲིག་གི་རིན་བསྡུར་བཙུགས་ཚེས་འདི་སྤྱི་ཟླ་8པའི་སྤྱི་ཚེས་15གི་དྲོ་པ་ཆུ་ཚོད་11ཚུན་ཕར་འགྱངས་འབད་ཡི་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་15ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ www.tender.bt ནང་ལུ་གཟིགས་གནང་ཟེར་ཨིནམ་ད་ཡང་ཅིན་གློག་འཕྲིན་ཁ་བྱང་ procurement@bt.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡ་ཨམ་ཁོ་རེ། ཨ་ནཱ་སྡོད་ཤིག། ང་བཅས་གཉིས་ནཱ་འཚོ་གེ། ཅེ་ཅེ། ང་བཅས་ས་གོ་དགའ་ཏོག་ཏོ་ཅིག་ནང་ལྷོད་ཅི། ཁྱོད་དགའ་དགའ་འོང་མནོ་ཡི། དགའ་ཡི་ག་ཅེ་ཅེ། ཝེ། ཁྱོད་ཀྱིས་ཚོར་ཡི་ག། ང་བཅས་ལ་མིང་ལུ་ཏེ་ཨ་ཏི་གོ་དོ་མས། ཨ་ཏི་གི་བློ་གི་ལན་གྱིས་ཚ་བ་སྦེ་ལྡོག་སོ་མས། ཅེ་ཅེ། ཨ་མ་གིས་བཞེས་སྒོ་ཞིམ་ཏོང་ཏོ་བཟོ་བྱིན་གེ་མས། ཨ་ནི་ག་དེ་སྦེ་འདུག། ཨོ་ཨ་ནཱ་ཏོག་ཏོ་སྦེ་ཨིན། ཨ་ནི་ནང་ཁོ་དེ་བཟའ་ནི་མས་ཨ་ནཱ། ཨ་ནི་སྦེ་བཤུབ། ཞིམ་མས། ཨ་ནི་ག་ཅི་སྨོ། ཀེ་བ། ཀེ་བ་ཨིན་དོ། ཨ་ནི་ཚོདམ་བཟོ་སྦེ་བཟའ་ནི། པ་ཀུ་ལགཔ་བཤེད་ད་ཤིག། ཨ་ནི་སྦེ། ཡ་ནམ་མཁའ་གཙང་ས་ལུ་སྐར་མ་ལེ་ཤ་མཐོང་མས། སྐར་མ་སྦོམ་སྐར་མ་ཆུང་ཀུ་མིན་འདུག་ཙོམ་ཙོམ་སྦེ། ཙོམ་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 ཤ་ལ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 ། ཏྲ་ཏྲ་ཨ་པ་ཏྲ་ཏྲ་ཤི་སྦེ། ང་བཅས་ཀྱིས་ཨ་ལུ་དང་མཉམ་བློ་ལེ་ཤ་སླབ། ཞབས་བྲོ་འདི་ཚུ་ལེ་ཤ་ཐོན་བྱིན་འབདཝ་ད་ཨ་ལུ་གིས་མིང་ཚིག་གསརཔ་ལེ་ཤ་གོ་ཚུགས་པས། དེ་སྦེ་མིང་ཚིག་གསརཔ་ལེ་ཤ་གོཝ་ད་ར་ཨ་ལུ་ཚུ་གིས་སློབ་གྲྭ་ནང་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། Save the Children. མི་མ་ ཐོག་ལྟ་བཤལ་གྱིས་ཟླ་རིམ་བཞིན་དུ་ཉིན་གྲངས་22ཀྱི་རིང་འཐུས་185,085སྦེ་ལྷ་ས་དང་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་དོ་ཡོདཔ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་འབྱོན་འདོད་ཡོད་པ་ཅིན་བཀའ་དབང་བཙན་སྐྱོགས་དང་གཅིག་ཁར་7773739གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིག་རྟེན་དབང་ཕྱུག་ཚོགས་པ་གིས་གསལ་བསྒྲགས་འབད་མི་ནང་ལོ་ལྟར་འཇིག་རྟེན་དབང་ཕྱུག་ཚོགས་པའི་ཡོངས་ཁྱབ་ཞལ་འཛོམས་འདི་རང་ཟླ་དྲུག་པའི་27སྤྱི་ཟླ་བརྒྱད་པའི་སྤྱི་ཚེས་13ལུ་ཐིམ་ཕུག་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ཚད་ཀྱི་སྤྱི་དོན་ཁང་ནང་ལུ་སྦེ་ཚོགས་པའི་ཁྲི་འཛིན་ཡོན་ཏན་སློབ་དཔོན་སྐུ་བགྲེས་ཀྱིས་ཆོས་སྤྱོད་ལས་རིམ་གནང་ཐོག་ལས་འགོ་བཙུགས་ནི་ཟེར་ཨིན་མས། ཏེ་དེའི་སྐབས་ལུ་ཚོགས་པ་གིས་རྒྱལ་ཁབ་དང་མི་སྡེ་ལུ་ཕན་པའི་ཆོས་ཕྱོགས་ཀྱི་ལས་རིམ་སྙན་ཞུ་དང་མ་འོངས་ལེགས་བཅོས་ཀྱི་དོན་ལུ་ཐུགས་འཆར་གསུང་ནི་གི་གོ་སྐབས་ཚུ་ཕུལ་ནི་ཨིནམ་ལས་ཚོགས་པའི་འཐུས་མི་ག་ར་གིས་ཞལ་འཛོམས་ནང་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17416537ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་བརྒྱད་པ་ལས་གནམ་རིའི་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་མཁསཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་བརྒྱད་པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་། ཧ་ཟས་འཛུགས་སྐྱོང་པ་ཡོངས་ལུ། ད་རེས་ཧ་ཟས་ཀྱི་འབྲས་བུ་བསྡུ་རནམ་དང་གཅིག་ཁར་ཧ་ཟས་བསྡུ་ནིའི་དུས་ཚོད་འདི་སྤྱི་ཟླ་བརྒྱད་པ་ལས་དགུ་པ་ཚུན་ཨིན། ཧ་ཟས་འདི་ཐིམ་ཕུག་སྤ་རོ་སྤུ་ན་ཁ་མགར་ས་ཀྲོང་གསར་གཞལམ་སྒང་མོང་སྒར་ལྷུན་རྩེ་ཆུ་ཁ་ཧཱ་དར་དཀར་ན་རྩི་རང་དབང་འདུས་ཕོ་བྲང་བཀྲ་ཤིས་གཡང་རྩེ་བཀྲ་ཤིས་སྒང་བསམ་གྲུབ་ལྗོངས་མཁར་པདྨ་དགའ་ཚལ་བུམ་ཐང་ཚུ་ནང་ལུ་ཡང་འཚོ་བཏུབ་ཨིན། ཧ་ཟས་ཀྱི་འབྲས་བུ་ཚུ་རྒྱ་ཆེཝ་སྦེ་ཡོད་རུང་མེད་རུང་འདི་ཚུ་ང་བཅས་ཀྱིས་ཉོ་ནི་ཨིན། དེ་འབདཝ་ལས་ཧ་ཟས་འཚོ་མི་མི་སེར་སོ་ནམ་པ་ཚུ་གིས་རང་སོའི་ཧ་ཟས་རྡོག་མ་འདི་བསྡུ་ཞིནམ་ད་ལེགས་ཤོམ་སྦེ་སྐམ་ཞིནམ་ལས་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ཧ་ཟས་ལས་བྱེདཔ་ཚུ་གིས་ཁྱོད་རའི་ས་གོ་ནང་ལུ་ཉོ་བར་འོང་ནི་ཨིན། དུས་ཚོད་འདི་གནམ་མེད་ས་མེད་ཁག་ཆེ་དྲགས་ཅིག་ཨིནམ་ལས་ག་ར་གིས་སྒུག་མ་བཞུགས་པར་ང་བཅས་དང་གཅིག་ཁར་ཐད་ཀར་ཨང་1232གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ཝི་ཅེཊ་དང་ཊེ་ལི་གརམ་གྱི་ཐོག་ལུ་འབྲེལ་བ་འཐབ་རུང་བཏུབ། ང་བཅས་ཀྱིས་ཉམས་མྱོང་དང་མཁས་རིག་འཁྲིལ་ཧ་ཟས་བསྡུ་ནི་དང་སྐམ་ནི་གི་སྐོར་ལས་བརྙན་ཐུང་ཚུ་ཡང་བཟོ་སྟེ་ཡོདཔ་ལས་ཧ་ཟས་ཀྱི་ལཱ་འབད་མི་ཚུ་གིས་བརྙན་ཐུང་འདི་རང་སོའི་ཝི་ཅེཊ་སྡེ་ཚན་ཚུ་ནང་ལུ་ཡང་གཟིགས་ཚུགས། ད་ག་དེ་ཅིག་སྦེ་ཁྱོད་རའི་ཞིང་ཁར་ཧ་ཟས་བཙུགས་ཏེ་ཤིང་འདི་རྡོག་མ་བཏགས་ནི་མེད་པ་ཅིན་བུང་སྒམ་འདི་ཤིང་ཚུ་བཏོག་བཏང་སྟེ་ད་ལྟོ་ཚུན་དཀའཝ་སྤྱད་མི་འདི་འཕྲོ་བརླག་མ་བཏང་པར་འདི་ཚུ་ཐབས་ཤེས་དང་གནས་སྐབས་ཚུ་ང་བཅས་ཀྱིས་བྲིས་ཏེ་ཡོདཔ་ཨིན། ཁྱོད་ར་གནམ་གཤིས་དང་མཐུན་འབྲེལ་འབད་ཚུགས་པའི་ཧ་ཟས་ཀྱི་རིགས་ཚུ་མཐུན་སྦྱོར་འབད་ནི་གི་བློ་གཏད་ཡོད་པ་ཅིན་ང་བཅས་དང་གཅིག་ཁར་ཐོ་བཀོད་འབད་གནང་། ཧ་ཟས་ལས་སྡེ་གིས་ཧ་ཟས་འཛུགས་སྐྱོང་འཐབ་མི་ག་ར་ལུ་ཞབས་ཏོག་འདྲ་མཉམ་སྦེ་ཕུལ་ནི་གི་དོན་ལུ་ཝི་ཅེཊ་དང་ཊེ་ལི་གརམ་གྱི་ཨང་77643757དེ་ལས་རྩིས་ཁྲ་དགོངས་ཡངས་ཨང་ཚུ་གཞི་བཙུགས་འབད་དེ་ཡོདཔ་ཨིན། ག་ར་གིས་ཧ་ཟས་ཀྱི་རྡོག་མ་བསྡུ་ནི་གི་དུས་ཚོད་རནམ་ཨིནམ་མཁྱེན་ཏེ་རྡོག་མ་བསྡུ་ལེན་འདི་མཐར་འཁྱོལ་ཅན་སྦེ་འགྱོ་ཐབས་ལུ་མཉམ་འབྲེལ་མཛད་གནང་། དོ་རུང་ཚར་གཅིག་ཐད་ཀར་ཨང་1232དང་ཝི་ཅེཊ་དེ་ལས་ཊེ་ལི་གརམ་ཨིན་པ་ཅིན་77643757ནང་ལུ་འབྲེལ་བ་འཐབ་གནང་། སྨན་ལྗོངས་ཆོས་སྲིད་གཉིས་ལྡན་འབྲུག་གི་ཞིང་། སྔོ་ལྗང་ལེགས་པའི་རྩྭ་ཆུ་གཉིས་ལྡན་ས། དཀར་སེར་དམར་ལྗང་མཛེས་པའི་མེ་ཏོག་མཆོད། ཐུགས་བརྩེ་དྲན་མེད་སྐྱབས་གནས་དམ་པ་ཕུལ། རང་ལུགས་གནམ་ལོ་ཆུ་ཕོ་སྟག་ལོ་དབྱིན་ལོ་2022ལོ་ཡི་རྣམ་དཀར་དགེ་བའི་དུས་དང་འབྲེལ་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་འདི་མོང་སྒར་རྫོང་ཁག་ནང་ལུ་འགོ་འདྲེན་འཐབ་ཨིན། དཔལ་འབྲུག་པ་རིན་པོ་ཆེ་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་ལྷོ་མོན་གྱི་ཡུལ་འདི་བྱིན་གྱིས་བརླབས། དུམ་བུ་གཅིག་ཏུ་སྒྲིལ་བའི་ལྗོངས་འབྲུག་ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ནང་གསེས་མོང་སྒར་རྫོང་ཁག་འདི་ནང་ལུ་ཡོད་པའི་གཞོང་སྒར་རྫོང་འདི་གླིང་མི་ཐང་གི་ལྟག་ལུ་འཕྲུལ་གཏམ་པའི་གཡུས་ཚན་ནང་མ་ལྷོདཔ་ཅིག་ཁར་གཞུང་ལམ་གྱི་གཡས་ཁ་ཐུག་ལུ་སྒང་ཐོག་ཅིག་གུ་ཆགས་ཏེ་ཡོད་རུང་རང་བཞིན་གྱི་རྐྱེན་ངན་ལས་བརྟེན་ཉམས་ཆག་ཤོར་ཡོད་པའི་ཤུལ་ལུ་རྫོང་དཔོན་རྡོ་རྗེ་དཔལ་འབྱོར་གྱི་སྐབས་ལུ་ད་ལྟོའི་རྫོང་གཞིས་ཡོད་པའི་ས་གོ་ནང་སྤོ་བཤུད་འབདཝ་ཨིན་རུང་དཔལ་མི་དབང་ཞིང་གཤེགས་དམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གི་ཞལ་བཀོད་དང་འཁྲིལ་སྤྱི་ལོ་1960ལོ་ལུ་རྫོང་གསརཔ་ཅིག་བཞེངས་གནང་བའི་གི་ཤུལ་ལུ་ད་ལྟོའི་བར་ན་ཡང་མོང་སྒར་རྫོང་འདི་ཆོས་སྲིད་ཀྱི་གཞི་བཟུང་ས་དང་ལམ་སྲོལ་གོང་འཕེལ་བཏང་སའི་ལྟེ་བ་སྦེ་གནས་ཏེ་ཡོདཔ་ཨིན། ང་བཅས་ར་སྤྱི་རྩིས་པུ་གི་ཉིན་དང་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་གི་ཐུགས་འདུན་འབད་རུང་ཏེ་རྒྱལ་ཁབ་ཀྱི་གཅིག་སྒྲིལ་དང་དཔའ་ཉམས་དེ་ལས་མ་འོངས་ལམ་བཟང་གི་དོན་ལས་ཏེ་ང་བཅས་ར་སྡོད་སའི་གི་ས་གོ་འདི་ཚུ་ཧིང་སངས་ས་དང་མཛེས་ཏོག་ཏོ་སྦེ་བཞག་དགོཔ་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་མི་སེར་ག་ར་གིས་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདི་ཏེ་གལ་ཆེན་གྱི་ལས་རིམ་ཅིག་སྦེ་བརྩི་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། དུས་ཅི་གི་རྒྱལ་འཛིན་མེ་ཏོག་འགྲེམས་སྟོན་གྱི་ནང་ལུ་ཏེ་ང་བཅས་ཀྱི་ཁག་ཆེ་ཤོས་ཅིག་སྒེར་སྡེ་མེ་ཏོག་གི་འཛིན་སྐྱོང་ནང་ལུ་སྤྲོ་བ་ཡོད་མི་དེ་བཟུམ་སྦེ་ང་བཅས་ར་གི་བདེ་སྲུང་མེ་ཏོག་གི་འཛིན་སྐྱོང་ནང་ལུ་སྤྲོ་བ་ཡོད་མི་འདི་ཚུ་ཏེ་བཅའ་མར་གཏོགས་ཏེ་གིས་སྦེ་ཁོང་ལུ་སྦྱོང་བརྡར་བྱིནམ་དང་འདྲཝ་སྦེ་ཏེ་ནཱ་ལུ་བཅའ་མར་གཏོགས་ཏེ་ཡོད། ཏེ་ནཱ་ལས་ཕར་ལུ་ཁོང་གིས་མེ་ཏོག་གི་འཛིན་སྐྱོང་གི་ལས་རིམ་ནང་ལུ་ལེགས་ཤོམ་སྦེ་ར་གོང་འཕེལ་བཏང་ཚུགས་འོང་ཟེར་བའི་རེ་བ་བསྐྱེད་དེ་གིས་ཁོང་ལུ་གོ་སྐབས་བྱིན་ཡི་ཟེར་ཞུ་ནི་ལགས། ལྷག་པར་དུ་དུས་ཅི་གི་མེ་ཏོག་གི་འགྲེམས་སྟོན་ནང་ལུ་ཏེ་ང་བཅས་ར་གི་མེ་ཏོག་གི་རིགས་མ་འདྲཝ་འདི་ཚུ་ཏེ་ནང་འདྲེན་འབད་འབདཝ་ཕུད་རྡོག་ཅིག་ར་མེད་པར་ག་ར་ང་བཅས་ར་གི་རྒྱལ་ཁབ་ནང་ལས་བཟོ་སྟེ་གིས་སྦེ་དེ་བཟུམ་སྦེ་ནཱ་ལུ་དགོ་པའི་གི་ཅ་ཆས་འདི་ཚུ་ཡང་ཏེ་ང་བཅས་ཀྱིས་ཕྱི་རྒྱལ་ཁབ་ནང་ལས་ནང་འདྲེན་མ་འབད་བ་ཅིན་ཏེ་ང་བཅས་ར་ནཱ་ལས་ཐོན་མི་གི་ཐོན་སྐྱེད་དཔེ་འབད་བ་ཅིན་ཏེ་ང་བཅས་ར་གི་པགས་ཤིང་དེ་བཟུམ་སྦེ་ཤིང་དེ་བཟུམ་སྦེ་ས་གི་ནང་ལས་བཟོ་བཟོ་གི་ཅ་ཆས་འདི་ཚུ་ལག་ལེན་འཐབ་སྟེ་གིས་སྦེ་ཏེ་དུས་ཅི་གི་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདི་ང་བཅས་ཀྱིས་མ་འདྲཝ་ཅིག་སྦེ་འགོ་འདྲེན་འཐབ་དོ་ཟེར་ཞུ་ནི་ལགས། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་འདི་མོང་སྒར་ལུ་བརྩི་སྲུང་ཞུ་བཞིན་དུ་མེ་ཏོག་མཛེས་པའི་མཆོད་པ་དམ་པ་འདི་གིས་སྟེང་གི་ལྷ་འོག་ཕྱོགས་ཀླུ་དང་བར་གྱི་བཙན་གྱི་སྐྱབས་གནས་རེ་བའི་སྡོང་པོ་ཚུ་ལུ་ཕུལ་ཏེ་དངོས་གྲུབ་དཔག་མེད་ཞུ་བའི་ཐབས་ལུ་དམིགས་ཏེ་ཕུལཝ་ཨིན། ད་ང་བཅས་ཀྱི་རྒྱལ་ཡོངས་ཀྱི་མེ་ཏོག་འགྲེམས་སྟོན་འདི་མཇུག་བསྡུ་ཚར་ཞིནམ་ལས་ཏེ་ང་བཅས་ཀྱིས་ཡུན་བརྟན་སྦེ་བཞག་ཐབས་ལུ་ཐབས་ལམ་དང་པ་ར་མེ་ཏོག་གི་སོན་བཟོ་ས་གི་ཁང་མིག་ཆུང་ཀུ་ཅིག་བཟོ་སྟེ་ཡོད་ཟེར་ཞུ་ནི་ལགས། འདི་ཚུ་ཡང་ང་བཅས་ཀྱིས་ཨ་ཙི་ཅིག་གོང་འཕེལ་བཏང་ཐེབས་སྦོམ་སྦེ་བཟོ་དགོཔ་ཁག་ཆེ་ཟེར་ཞུ་ནི། ཏེ་འདི་ག་ཅི་སྦེ་ཟེར་བ་ཅིན་ང་བཅས་ཀྱིས་མེ་ཏོག་འདི་ཚུ་ཤུལ་མ་མེ་ཏོག་གི་ལྡུམ་ར་ནང་ལུ་ཕར་ལོག་སྟེ་བཙུགས་ནི་དང་དེ་ལས་གཞན་མི་ཁ་ལས་དགོཔ་ཁག་ཆེ་སྦེ་ཐོན་ཏེ་ར་འབད་དོ་བཟོ་ཁང་ནང་ལས་སྦེ་བཀྲམ་སྤེལ་འབད་ནི་གི་དོན་ལུ་ཨིན་ཟེར་ཞུ་ནི་ལགས། ང་བཅས་ཀྱིས་ད་ལྟོ་ཡོངས་བསྡོམས་ཀྱི་ཨེ་ཀར་18དེ་ཅིག་གི་མེ་ཏོག་གི་རྐྱངམ་ཅིག་མ་དོ་བར་རྩྭ་ཐང་དེ་ཚུ་ཡང་འདི་ནང་ལུ་གཅིག་ཁར་བརྡབ་སྟེ་གིས་སྦེ་ཨིན་ཟེར་ཞུ་ནི་ལགས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཉིན་གྲངས་22ཀྱི་རིང་ཏི་རུ་185,000སྦེ་ལྷ་ས་དང་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་དོ་ཡོདཔ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་འབྱོན་འདོད་ཡོད་པ་ཅིན་བཀའ་དབང་བཙན་མཆོག་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་མས། འཇིག་རྟེན་དབང་ཕྱུག་ཚོགས་པ་གིས་གསལ་བསྒྲགས་འབད་མི་ནང་ལོ་ལྟར་འཇིག་རྟེན་དབང་ཕྱུག་ཚོགས་པའི་ཡོངས་ཁྱབ་ཞལ་འཛོམས་འདི་རང་ཟླ་6པའི་27སྤྱི་ཟླ་8པའི་སྤྱི་ཚེས་13ལུ་ཐིམ་ཕུག་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ཚད་ཀྱི་སྤྱི་དོན་ཁང་ནང་ལུ་སྦེ་ཚོགས་པའི་ཁྲི་འཛིན་ཡོན་ཏན་སློབ་དཔོན་སྐུ་བགྲེས་ཀྱིས་ཆོས་སྤྱོད་ལས་རིམ་གནང་ཐོག་ལས་འགོ་བཙུགས་ནི་ཟེར་མས། ཏེ་དེའི་སྐབས་ལུ་ཚོགས་པ་གིས་རྒྱལ་ཁབ་དང་མི་སྡེ་ལུ་ཕན་པའི་ཆོས་ཕྱོགས་ཀྱི་ལས་རིམ་སྙན་ཞུ་དང་མ་འོངས་ལེགས་བཅོས་ཀྱི་དོན་ལུ་ཐུགས་འཆར་གསུང་ནི་གི་གོ་སྐབས་ཚུ་ཕུལ་ནི་ཨིནམ་ལས་ཚོགས་པའི་འཐུས་མི་ག་ར་གིས་ཞལ་འཛོམས་ནང་བཅའ་མར་གཏོགས་པར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17416537ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་8པ་ལས་གནམ་རིའི་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་ སྨན་ཆུ་འབག་ནི་ཡང་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་ སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་བདུན། ངན་ལྷད་བཀག་ནི་གི་དོན་ལས་ནུས་འབྲེལ་གཙུག་སྡེ་སྦྱོང་བརྡར་ཚད་འཛིན་གྱིས་ངན་ལྷད་བཀག་སྡོམ་ལྷན་ཚོགས་དང་མཉམ་འབྲེལ་འབད་དེ་སྦྱོང་བརྡར་གྱི་རྩ་གཞུང་གསརཔ་ཅིག་སྒོ་འབྱེད་འབད་དེ་འདུག། The Monk and the Gun ཟེར་མི་འབྲུག་པའི་གློག་བརྙན་འདི་ཊོ་རོན་ཊོ་རྒྱལ་སྤྱིའི་གློག་བརྙན་དུས་སྟོན་ལས་རིམ་ནང་སྟོན་ནི་སྦེ་གདམ་ཁ་འབད་ནུག། ད་གནས་ཚུལ་ཁ་གསལ། རྒྱལ་ཁབ་ནང་ལུ་ངན་ལྷད་བཀག་ནི་གི་དོན་ལས་ནུས་འབྲེལ་གཙུག་སྡེ་སྦྱོང་བརྡར་ཚད་འཛིན་གྱིས་ངན་ལྷད་བཀག་སྡོམ་ལྷན་ཚོགས་དང་མཉམ་འབྲེལ་འབད་དེ་སྦེ་སྦྱོང་བརྡར་གྱི་རྩ་གཞུང་གསརཔ་ཅིག་སྒོ་འབྱེད་འབད་དེ་འདུག། ཏེ་ནུས་འབྲེལ་གྱི་ཞབས་ཏོག་བྱིན་མི་ཚུ་ལུ་ཀུན་སྤྱོད་རྣམ་གཞག་དང་དྲང་སྤྱོད་དེ་ལས་འགན་འཁྲི་ཟེར་མི་གི་རྩ་གཞུང་དེ་ཡང་གྲལ་ཁར་གཏོགས་མི་ཚུ་གི་འགན་འཁྲི་དང་དྲང་སྤྱོད་ཀྱི་གཞི་རྩ་དེ་ལས་ནུས་འབྲེལ་ལས་སྡེ་ནང་ལུ་ཁྱད་རིག་ཁག་ཆེ་བའི་སྐོར་ལས་ལེགས་ཤོམ་སྦེ་ཧ་གོ་བཅུག་ནི་གི་ཐབས་ལུ་དམིགས་ཏེ་སྦེ་བརྩམས་ཡོདཔ་ཨིན་མས། འཕྲལ་ཁམས་ཅིག་ཁར་གསར་བཏོན་འབད་དེ་ཡོད་མི་སྤྱི་ལོ་2021ལོའི་རྒྱལ་ཡོངས་དྲང་སྤྱོད་བརྟག་ཞིབ་ཀྱི་སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་རྒྱལ་ཡོངས་དྲང་སྤྱོད་ཀྱི་སྐུགས་བརྒྱད་ལྷགཔ་ཅིག་ཐོབ་སྐྱེལ་འབད་དེ་ཡོདཔ་ད་དེ་ཡང་དྲང་སྤྱོད་ཀྱི་གནས་ཚད་དེ་ལེགས་ཤོམ་ཡོད་པའི་བརྡ་སྟོནམ་ཨིན་མས། ཏེ་དྲང་སྤྱོད་ཀྱི་བརྟག་ཞིབ་དེ་ཡང་སྐུགས་ཀླད་ཀོར་ལས་10ཚུན་འབད་དོ་ཡོདཔ་ད་སྐུགས་ཀླད་ཀོར་དེ་ངན་ལྷད་མཐོ་ཤོས་སྦེ་ཡོད་མི་དང་སྐུགས་10དེ་ངན་ལྷད་མེད་པའི་རྟགས་མཚན་ཨིན་མས། ཨིན་རུང་སྙན་ཞུ་དང་འཁྲིལཝ་ད་མི་མང་འགོ་དཔོན་ཚུ་གིས་འགན་ཁུར་ལེགས་ཤོམ་སྦེ་མ་འབག་མི་དང་དབང་ཚད་ལོག་སྤྱོད་འབད་མི་དེ་ལས་ཉོགས་བཤད་ཚུ་ལེགས་ཤོམ་སྦེ་མ་སེལ་མི་ཚུ་གི་ཐད་ཁར་ཡར་དྲག་གཏང་དགོཔ་འདུག་ཟེར་ཨིན་མས། ཏེ་སྦྱོང་བརྡར་དེ་ཡང་ས་གོ་དེ་ནང་གི་གནད་དོན་ཚུ་ཡར་དྲག་གཏང་ཐབས་ལུ་དམིགས་ཏེ་འགོ་འདྲེན་འཐབ་ནི་ཨིན་མས། དངུལ་འབྲེལ་གཙུག་སྡེ་སྦྱོང་བརྡར་ཚད་འཛིན་དང་ངན་ལྷད་བཀག་སྡོམ་ལྷན་ཚོགས་ནང་ལས་འགོ་དཔོན་ཚུ་གིས་སླབ་མིའི་ནང་དེ་བཟུམ་མའི་སྦྱོང་བརྡར་དེ་གིས་ངན་ལྷད་བཀག་ནི་གི་དོན་ལས་ཀུན་སྤྱོད་རྣམ་གཞག་དང་དྲང་སྤྱོད་ཚུ་ཡར་དྲག་གཏང་དགོཔ་ཁག་ཆེ་བའི་སྐོར་ལས་གཙོ་རིམ་བཟུང་ཚུགས་ཟེར་བཤད་ཅི། ང་བཅས་མི་མང་གི་ད་ཏི་རུ་དེ་ཚུ་ག་ར་ལེགས་ཤོམ་སྦེ་བདག་འཛིན་འབད་ཚུགས་ནི་གི་དོན་ལས་ཏེ་ང་བཅས་ཀྱི་ཨ་ནི་ཊེ་ནིང་པོ་རོ་གརམ་འདི་ལགས་ Ethics, Integrity and Accountability འདི་ཏེ་ཁོང་མར་ཕའི་ནན་ཤལ་ཨིན་སི་ཊི་ཊུ་ཤཱན་གྱི་ཨིམ་པོ་ལོ་ཡིསི་ལགས་མར་ལཱ་འབད་མི་གི་མི་ག་ར་ལུ་བྱིན་ནི་གི་ཐབས་ཤེས་འདི་ཨ་ནི་གི་བརྟེན་འབདཝ་ཨིན་ལགས། ཏེ་ཉིནམ་གསུམ་གྱི་སྦྱོང་བརྡར་ནང་དངུལ་འབྲེལ་གྱི་ཞབས་ཏོག་བྱིན་མི་ཚུ་ལུ་གོ་བསྡུར་འབད་ནི་དང་ལག་ལེན་དངོས་བསྟར་གྱི་སྦྱང་བ་ཚུ་བྱིན་ནི་ཨིན་མས། འགོ་དཔོན་ཚུ་དང་འཁྲིལཝ་ད་ཁོང་ཆ་ཁྱབ་ལུ་སྦྱོང་བརྡར་འདི་བྱིན་ཚར་བའི་ཤུལ་མ་གྲལ་ཁར་གཏོགས་མི་ཚུ་གིས་གཞུང་མིན་ལས་ཚོགས་དང་ཞི་བའི་མི་སྡེ་ལས་ཚོགས་ཚུ་གྲལ་ཁར་གཏོགས་བཅུག་ནི་གི་དོན་ལས་རྩ་གཞུང་ཚུ་བསྒྱུར་བཅོས་འབད་ནི་ནང་ལཱ་ཚུ་འབད་འོང་ཟེར་བཤད་ཅི། ང་བཅས་ཀྱི་ཨ་ནི་ཊེ་ནིང་པོ་རོ་གརམ་འདི་ཨ་ནི་ཕའི་ནན་ཤལ་སར་བིསི་པོ་རོ་ཝའི་ཌརསི་ལུ་རྐྱངམ་ཅིག་མེན་པར་ལགས། ཏེ་ང་བཅས་ཀྱི་ད་ཡིག་ཚང་ག་ཏེ་ཁྱོད་ཐོན་ས་ལགས། ཨེན་ཇི་ཨོ་ཟེར་སི་ཨི་ཨོ་ཟེར་སི་ཨེསི་ཨོ་ཟེར་སླབ་མི་ and civil servants, any other corporation ཁོང་ལུ་ཡང་ད་འབད་ཚུགས་པའི་གི་ཨ་ནི་རེ་བ་ཡོད་ལགས་ང་བཅས་ཀྱི། དེ་ལས་དེ་མ་ཚད་ང་བཅས་ད་རིས་ནཱ་ཨེན་ཊི་ཀོ་རབ་ཤཱན་ཀོ་མི་ཤཱན་གྱི་ཅེར་པར་སོན་གྱིས་གསུངས་བཞག་ཡི་ལགས། ཏེ་ནཱ་ང་བཅས་ད་ཕའི་ནན་ཤལ་སར་བིསི་པོ་རོ་ཝའི་ཌརསི་བེངཀ་དང་ནོན་བེངཀ་ལུ་རྐྱངམ་ཅིག་མེན་པར་ག་ར་ལུ་འབད་ཚུགས་ཟེར་ག་ར་ལུ་འབད་བའི་གི་རེ་བ་དང་སྨོན་ལམ་ཡོད་ཟེར། ཏེ་སྦྱོང་བརྡར་དེ་ཡང་གཞུང་འབྲེལ་དུ་བདུན་ཕྲག་གཉིས་ཀྱི་རྒྱབ་ལས་འགོ་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། མགར་ས་ཁྲོམ་གསརཔ་གི་ས་གོ་ནང་ལུ་ཁྱིམ་གསར་ཡོད་མི་ཚུ་གིས་ཤུལ་མའི་ཟླཝ་ནང་ལས་སྒྲིང་ཁྱིམ་ཚུ་རྐྱབ་ཚུགས་ནི་ཨིནམ་ད་ཁྲོམ་གསརཔ་དེ་ཡང་ས་གནས་ཀོ་ལི་གྷལ་ལུ་ཆགས་ནི་ཨིན་མས། ཏེ་དེ་ཡང་ཁྲོམ་གསརཔ་གི་ས་གོ་ནང་ལུ་གཞི་རྟེན་མཐུན་རྐྱེན་ཚུ་ཡོདཔ་ཅིག་བཙུགས་ཚར་དོ་ཡོད་མི་ལུ་བརྟེན་ཏེ་ཨིན་མས། ད་རེས་ས་གོ་དེ་ནང་ལུ་ལཱ་འབད་དགོཔ་ཟེར་རུང་བཙོག་ཆུའི་གཡུར་བ་ཚུ་བསལ་དགོཔ་ཡོད་མི་དེ་ར་ཨིན་མས། ཏེ་ཁྲོམ་གསརཔ་ཆགས་ནི་གི་ལས་འགུལ་དེ་སྤྱི་ལོ་2021སྤྱི་ཟླ་10པའི་གི་ནང་ལུ་འགོ་བཙུགས་མི་དང་བསྟུན་ན་ཧིང་སྤྱི་ཟླ་4པའི་གི་ནང་ལུ་མཇུག་བསྡུ་དགོཔ་ཅིག་ཨིན་མས། ད་རེས་ས་ཁོངས་གོང་འཕེལ་གྱི་ལཱ་ཚུ་ཡོདཔ་ཅིག་མཇུག་བསྡུ་སྟེ་ཡོདཔ་ད་དེ་ནང་ནང་འཁོད་ཀྱི་འཁོར་ལམ་དང་མི་ལམ་བསལ་ནི་དེ་ལས་ཆུ་ཡུར་བསལ་ནི་དང་གློག་མེ་དང་ཆུ་བཀྲམ་ནི་ཚུ་ཚུདཔ་ཨིན་མས། ཏེ་ཆུ་བཀྲམ་ནི་གི་ལས་འགུལ་དེ་ཆུའི་དམིགས་བསལ་ལས་རིམ་འོག་ལུ་མགྱོགས་པ་ར་འགོ་བཙུགས་ནི་སྦེ་འདུག། ད་རེས་ས་གོ་དེ་ནང་ལཱ་ཟེར་རུང་བཙོག་ཆུའི་གཡུར་བ་བསལ་ནི་ཚུ་ལུས་ཏེ་ཡོདཔ་ད་འགོ་དཔོན་ཚུ་གིས་སླབ་མིའི་ནང་ལཱ་དེ་ཡང་འགོ་ཐོག་གི་འཆར་གཞི་ནང་མ་ཚུད་པར་ཡོདཔ་ལས་ཐེབས་འབད་དགོཔ་ཐོན་ཡི་ཟེར་ཨིན་མས། ད་རུང་འགོ་དཔོན་ཚུ་དང་འཁྲིལཝ་ད་ལཱ་དེ་ཡང་ད་རེས་ཀྱི་ཟླ་མཇུག་ཁར་མཇུག་བསྡུ་འོང་ཟེར་བཤད་ཅི། ང་བཅས་སི་ཝར་ནེཊ་ཝརཀ་ཟེར་ཆུ་ཡུར་གྱི་ང་བཅས་ཨ་ནི་ཆུ་དུང་བཙུགས་ནི་གི་ཨ་ནི་ཅིག་ང་བཅས་ཀྱིས་ད་ལྟོ་ཚགས་ཁར་མ་ཚུད་པར་ཡོད་པས་ལགས། ད་དེ་ཡང་ང་བཅས་ཀྱིས་དབྱིན་ཟླ་8པ་ནང་འཁོད་ནང་ཏེ་གྲུབ་ཚུགསཔ་སྦེ་ད་ང་བཅས་ཁག་འབགཔ་དང་རྫོང་ཁག་བདག་སྐྱོང་གི་བར་ན་ལུ་ཁ་སླབ་ཞིནམ་ལས་ ཏེ་ང་བཅས་ཀྱིས་གན་རྒྱ་ཡང་སྒྲིང་སྒྲིང་བཟོ་སྟེ་སྦེ་ཞུ་ནི་ལགས། ཏེ་ཨ་ནི་ཁོང་གིས་ནཱ་ཕྱི་རྒྱལ་ཁབ་ལས་ནང་འདྲེན་འབད་དེ་ལས་ཨ་ནི་འབད་ཚར་བའི་ཤུལ་ལུ་ཏེ་ང་བཅས་དབྱིན་ཟླ་བརྒྱད་པ་ནང་འདི་ང་བཅས་རྫོང་ཁག་བདག་སྐྱོང་ལུ་ཁོང་གིས་རྩིས་སྤྲོད་ཚུགསཔ་སྦེ་ར་ཏེ་ཨ་ནི་སྦེ་ཁ་ཚིག་ཡོད་ཞུ་ནི་ཨིན་ལགས། མ་གཞི་ལཱ་ཚུ་མཇུག་བསྡུ་ནི་གུ་ལྷོད་དེ་ཡོད་རུང་ཁྱིམ་གསར་ཇོ་བདག་ལ་ལུ་ཅིག་གིས་ལཱ་ཚུ་མཇུག་བསྡུ་ནི་ནང་དུས་ཚོད་ལེ་ཤ་འགོར་མི་ལུ་བལྟ་སྟེ་སེམས་དང་མ་ལྡན་པར་འདུག། དེ་ཡང་ཁོང་ཆ་ཁྱབ་ཀྱིས་སླབ་མི་ནང་ད་རེས་ཀྱི་ཁྲོམ་འདི་མེ་རྐྱེན་གྱི་ཉེན་ཁ་ཡོདཔ་མ་ཚད་འཕྲོད་བསྟེན་དང་འབྲེལ་བའི་ཉེན་ཁ་ཚུ་ཡང་ཡོད་ཟེར་ཨིན་མས། ཏེ་ཁྲོམ་གསརཔ་གི་ལཱ་འདི་འགོ་བཙུགས་ཏེ་ད་ཡོདཔ་ཅིག་ལོ་ངོ་ཏེ་བཞི་དེ་ཅིག་འགྱོ་ནི་འབད་དོ་ལགས། ད་དེ་ལཱ་འདི་ཏེ་ཤར་ཤར་ཅིག་མཇུག་བསྡུ་ནི་མེད་པར་ཏེ་ང་བཅས་ཏེ་ཨ་ཙི་ཅིག་ཡུན་རིང་སྟེ་ར་ཏེ་སྡོད་ཡི་ཟེར་ཞུ་ནི་ལགས། ད་ཁྲོམ་གསརཔ་གི་ལཱ་འདི་ཏེ་ཤར་ཤར་མཇུག་བསྡུ་སྟེ་ཧིང་སངས་ས་སྦེ་ཡར་སོང་། ང་བཅས་ཏེ་ད་དེ་ནང་ལུ་ཏེ་ཁྱིམ་ཅིག་བཟོ་ནི་གི་རེ་བ་དང་ཏེ་འཆར་གཞི་འདི་ཚུ་ཏེ་ད་སྦོམ་སྦེ་ར་བསྐྱེད་དེ་ཡོད། གཙོ་བོ་ར་ཏེ་གཞུང་གིས་ཏེ་མ་དངུལ་གནང་བ་ལུ་ལྷག་སྲིད་བྱུས་མིན་འདུག་ཟེར་ཞུ་ནི་ཨིན་ལགས། དོགས་པ་འདི་ག་ཅི་སྦེ་ལྷག་སྨོ་ཟེར་བ་ཅིན་ཏེ་དེ་ཚུ་ད་ལཱ་གི་སྣང་བ་འདི་ཚུ་ཡང་ག་དེ་སྦེ་ཡོད་ག། རྒྱུ་འདི་ཚུ་ཡང་ནམ་དེ་བསྡུ་དགོ་པས་ཟེར་བའི་གི་ཏེ་ཡིག་ཆ་འདི་ཚུ་ཡང་མིན་དོ་བཟུམ་སྦེ་གི་ཏེ་ལཱ་འགོ་ནཱ་ཨ་ནེམ་ཅིག་ཁར་བཙུགས་རུང་བཏུབ། ཏེ་རྒྱུ་འདི་ཨ་ནེམ་ཅིག་ཁར་བསྡུ་རུང་བཏུབ་ཟེར་བའི་གི་ཏེ་ད་རང་ར་སོ་སོ་གི་རང་རྐྱང་གི་ལཱ་སྒེར་གྱི་ལཱ་འབད་དོ་བཟུམ་སྦེ་ཏེ་ཚོགས་སྦེ་འབདཝ་ལས་ཏེ་ད་ལྟོ་འདི་ནང་ལུ་ད་ཨ་ཙི་ཅིག་ཏེ་བློ་ཕམ་ཏེ་སྦོམ་སྦེ་ར་བྱུང་སྟེ་གི་སྦེ་ཡོད་ཟེར་ཞུ་ནི་ལགས། དེ་ལུ་རྫོང་ཁག་བདག་སྐྱོང་གིས་བཀོད་མི་ནང་ལཱ་ཚུ་ཡང་ནད་ཡམས་ཀོ་ཝིཌ་19གི་གནས་སྟངས་དང་རྫོང་ཁག་འདི་ས་སེར་དྲགས་ནང་ཆགས་ཏེ་ཡོདཔ་ལས་ལཱ་གི་གྲུབ་འབྲས་ལུ་ཐོ་ཕོག་སྟེ་ཡོདཔ་ཨིན་མས། ཏེ་ཁྲོམ་གསརཔ་འདི་ཡང་མགར་ས་རྫོང་ཁག་གི་ཉེ་འདབས་ལུ་ཆགས་ཏེ་ཡོདཔ་ད་ད་རེས་ས་གོ་འདི་ནང་ཚོང་འབྲེལ་དང་མི་སྡོད་སའི་ཁྱིམ་50ལྷགཔ་ཅིག་བགོ་བཀྲམ་འབད་དེ་འདུག། དེ་བཟུམ་སྦེ་ཁྲོམ་འདི་ཡང་ས་ཆ་ཨེ་ཀར་74ནང་ཆགས་ནི་ཨིནམ་ད་དེ་གི་དོན་ལུ་གཞུང་གིས་འགྲོ་སོང་དངུལ་ཀྲམ་ས་ཡ་36བཏང་དོ་ཡོདཔ་ཨིན་མས། ད་རེས་མགར་ས་ཁྲོམ་གསརཔ་རྐྱབ་སའི་ས་གོ་དེ་ནང་ལུ་བཟོ་སྐྲུན་གྱི་ལཱ་འདི་ཡང་ཡོདཔ་ཅིག་བརྒྱ་ཆ་95དེ་ཅིག་མཇུག་བསྡུ་སྟེ་ཡོད་ཟེར་བཤདཔ་ཨིན་པས། ཏེ་བཟོ་སྐྲུན་གྱི་ལཱ་འདི་མཇུག་བསྡུ་བའི་གི་ཤུལ་ལུ་ད་རེས་ཁྲོམ་གཉིསཔ་དེ་ནང་ལུ་ཏེ་ད་ཚོང་པ་29དེ་ཅིག་ཡོད་མི་དེ་གིས་ཁོང་རའི་ས་གོ་བགོ་བཤའ་རྐྱབ་སྟེ་ཐོབ་མི་གི་ས་གོ་དེ་ནང་ལུ་ཁོང་རའི་གི་ལྕོགས་གྲུབ་དང་བསྟུན་ཏེ་གིས་སྦེ་ཏེ་ཁྱིམ་རྐྱབ་ནི་གི་ལཱ་ཚུ་འགོ་བཙུགས་ནི་གི་དོན་ལུ་རྫོང་ཁག་ལས་གནང་བ་ཚུ་བྱིན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་མགར་ས་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། The Monk and the Gun ཟེར་མི་འབྲུག་པའི་གི་གློག་བརྙན་འདི་ཡོངས་གྲགས་ཅན་གྱི་ཊོ་རོན་ཊོ་རྒྱལ་སྤྱིའི་གློག་བརྙན་དུས་སྟོན་ལས་རིམ་ནང་སྟོན་ནི་སྦེ་གདམ་ཁ་རྐྱབ་ནུག། ཏེ་ལས་རིམ་འདི་གི་དོན་ལས་རྒྱལ་ཁབ་45ནང་ལས་གློག་བརྙན་47གདམ་ཁ་རྐྱབ་མི་དང་འདི་ནང་ལུ་ཏེ་འབྲུག་པའི་གློག་བརྙན་འདི་ཡང་ཚུད་དེ་ཡོདཔ་ཨིན་མས། གློག་བརྙན་འདི་ཡང་འབྲུག་ཐུགས་སྲས་ཀྱི་རྟགས་མ་ཐོབ་མི་དཔའ་བོ་ཆོས་དབྱིངས་རྡོ་རྗེ་གིས་བཟོ་སྟེ་ཡོདཔ་ད་སྤྱི་ལོ་2019ལུ་ཡང་ཁོ་གིས་བཟོ་མི་ལུ་ན་ན་A Yak in the Classroom ཟེར་མི་གློག་བརྙན་འདི་ཡང་ཨོ་སི་ཀར་རྟགས་མ་གི་དོན་ལས་གདམ་ཁ་རྐྱབ་སྟེ་སྦེ་ཡོདཔ་ཨིན། ཏེ་ཁོ་གིས་སླབ་མི་ནང་ཁོ་གིས་བཟོ་ཡོད་མི་གློག་བརྙན་འདི་ཊོ་རོན་ཊོ་རྒྱལ་སྤྱིའི་གློག་བརྙན་དུས་སྟོན་ལས་རིམ་ནང་གདམ་ཁ་ནང་ཚུད་མི་འདི་གིས་ར་སྐལ་བ་བཟང་ཡི་ཟེར་བཤད་ཅི། ཏེ་ཊོ་རོན་ཊོ་རྒྱལ་སྤྱིའི་གློག་བརྙན་དུས་སྟོན་ལས་རིམ་འདི་འཛམ་གླིང་ནང་ལུ་ཡོངས་གྲགས་ཅན་གྱི་གློག་བརྙན་གྱི་དུས་སྟོན་ལས་རིམ་ཅིག་ཨིན་མས། རྩོམ་རིག་འདི་གིས་མི་ཚུ་ལམ་སྲོལ་ཚུ་བརྩིས་ཏེ་གིས་སྦེ་ཁྱད་ཆོས་མ་འདྲཝ་ཚུ་བརྒྱུད་དེ་གཅིག་གིས་གཅིག་ལུ་འབྲེལ་བ་ཚུ་བཟོ་ནི་གི་ནང་ལུ་ཕན་ཐོགས་དོ་ཡོདཔ་ཨིན་མས། ཏེ་དེ་གིས་སྦེ་ཆོས་ལུགས་དང་ལུང་ཕྱོགས་ཀྱི་ཁྱད་པར་མེད་པར་མི་ཚུ་གཅིག་ཁར་འཛོམས་བཅུག་ནི་གི་དོན་ལས་འབྲུག་རྒྱལ་ཁབ་ཀྱིས་Mountain Echoes ཟེར་མི་རྩོམ་རིག་གི་དུས་སྟོན་ལས་རིམ་ཅིག་འགོ་བཙུགས་ནུག། ཏེ་ད་རེས་དུས་སྟོན་འདི་ལུ་འབྲུག་གི་རྩོམ་རིག་དུས་སྟོན་ཟེར་སླབ་དོ་ཡོདཔ་ད་དེ་ནང་ལུ་གྲལ་ཁར་གཏོགས་མི་ཚུ་གིས་སླབ་མི་ནང་རྩོམ་རིག་ཚུ་གིས་ད་རེས་ནངས་པ་མི་ཚུ་འབྲེལ་བ་བཟོ་ཚུགས་མི་འདི་སེམས་ཤུགས་ཐོབ་པའི་གི་གཞི་ཅིག་མས་ཟེར་བཤད་ཅི། འབྲུག་གི་རྩོམ་རིག་དུས་སྟོན་ནང་གྲལ་ཁར་གཏོགས་མི་ཅིག་བདེ་ཆེན་དབང་འདུས་ཨིནམ་ད་ཁོ་ར་Humans of Thimphu ཟེར་མི་རྩོམ་རིག་གཞི་བཙུགས་འབད་མི་ཅིག་ཨིན་པས། དུས་སྟོན་འདི་ནང་ཁོ་གིས་Humans of Thimphu ཟེར་མི་འདི་ན་གཞོན་ཚུ་གིས་མི་ཚུ་གི་སྐོར་ལས་གཏམ་དང་ལོ་རྒྱུས་ཚུ་འབྲི་སའི་ས་གོ་ཅིག་ཨིན་ཟེར་བཤད་ནུག། ཏེ་གཏམ་དང་ལོ་རྒྱུས་400ལྷགཔ་ཅིག་བྲིས་ཡོད་མི་དང་བསྟུན་སྲུང་འབྲི་མི་དང་ལྷག་མི་ཚུ་གི་བར་ན་འབྲེལ་བ་བཟོ་ཚུགས་ཏེ་ཡོདཔ་ཨིན་པས། ཁོ་གིས་སླབ་མི་ནང་འབྲུག་གི་རྩོམ་རིག་དུས་སྟོན་བཟུམ་མའི་དུས་སྟོན་ལས་རིམ་ཚུ་གིས་རྩོམ་རིག་ཚུ་བརྒྱུད་དེ་མི་ཚུ་ལུ་དབང་ཆ་བྱིན་ནི་ནང་ཧེང་སྐལ་ར་ཕན་ཐོགས་ནི་མས་ཟེར་བཤད་ཅི། In a modern society, it is not common. ད་རེས་ནངས་པའི་གནས་སྟངས་ནང་མི་ག་ར་གིས་ཁོང་ལུ་སྟབས་མ་བདེཝ་ཡོད་མི་ཚུ་ཁ་འཐེན་ཏེ་སླབ་མ་ཚུགས་པར་ལཱ་ཁག་འདུག། དེ་གིས་སྦེ་ཁོང་ཆ་ཁྱབ་གཟུགས་ཁར་བརྟེན་བཞག་དོ་བཟུམ་སྦེ་ཚོརཝ་ཨིན་མས། ཏེ་ང་བཅས་ཀྱི་སྲུང་ལྷབ་མི་ཚུ་གི་སྟབས་མ་བདེཝ་འདི་ཁོང་ལུ་རྐྱངམ་ཅིག་མེན་པར་གཞན་མི་ཚུ་ལས་འཐོན་དོ་ཡོད་པའི་སྐོར་ལས་ཧ་གོ་ཚུགས་པས། Realize that they're not alone, that there are others like them, and this is how it is empowering. ཏེ་བདེ་ཆེན་བཟུམ་སྦེ་ར་རྩོམ་རིག་ཚུ་བརྒྱུད་དེ་སྲུང་འབྲི་ནི་ནང་དང་འདོད་ཡོད་མི་གཞོན་མི་ན་གཞོན་ཚུ་ཡང་ཡོདཔ་ཨིན་པས། དེ་ཡང་གློག་བརྙན་ཚུ་བརྒྱུད་དེ་སྲུང་བཏང་ནི་གི་རྫོང་ཁའི་དབྱེ་ཁག་ནང་རྡོ་རྗེ་དབང་མོ་གིས་ཨང་དང་པ་ཐོན་ཡོདཔ་ད་མོ་གིས་འབྲུག་པའི་མི་སྡེ་ནང་རྫོང་ཁ་དང་ ཨིང་ལིཤ་གི་ཁ་སྐད་ཚུ་ཁག་ཆེ་བའི་སྐོར་ལས་བཤདཔ་ཨིན་པས། རྫོང་ཁ་གསུང་བཏང་ནི་བཟུམ་སྦེ་ར་སོ་སོ་རྫོང་ཁ་འབྲི་ནི་ལྷག་ནི་དེ་ལས་ཉན་ནི་སླབ་ནི་ང་བཅས་ར་སྐད་ཡིག་གི་རིག་རྩལ་བཞི་ག་ཅི་ར་འབད་རུང་ང་བཅས་དཔེ་ཆ་ལྟ་མི་ན་གཞོན་རྐྱངམ་ཅིག་མེན་པར་འབྲུག་རྒྱལ་ཁབ་ཀྱི་མི་སེར་ག་ར་འདི་དང་གཅིག་ཁར་འཛམ་གླིང་ཡོངས་འཛམ་གླིང་གི་མི་སེར་ག་ར་ལུ་ཏེ་ཁག་ཆེ་ཤོས་ཅིག་ཨིན་མས་ལགས། བྷུ་ཊཱན་ཨི་ཀོསི་གིས་དེ་སྦེ་གོ་སྐབས་གནང་དོ་བཟུམ་སྦེ་གཞན་མི་གིས་གནང་ནི་འདུག་ལགས། ཨ་ནི་འབདཝ་ད་ལུ་ང་བཅས་ན་གཞོན་འདི་ཚུ་གིས་གོ་སྐབས་འདི་ལེགས་ཤོམ་སྦེ་སྤྱོད་དེ་འདི་དང་གཅིག་ཁར་ང་བཅས་ར་འབྲུག་རྒྱལ་ཁབ་ནང་ལུ་ད་རྫོང་ཁ་སྐད་ཡིག་འདི་རྐྱངམ་ཅིག་མེན་པར་རྒྱལ་ཁབ་ཡར་རྒྱས་འགྱོཝ་དང་གཅིག་ཁར་སྦེ་རྫོང་ཁ་དང་ཨིང་སྐད་གཉིས་ཆ་ར་ཏེ་ཟུང་འབྲེལ་སྦེ་གོང་འཕེལ་འགྱོ་ཚུགསཔ་འོང་མནོ་བའི་གི་རེ་བ་སྦོམ་ག་ར་ཁ་ཐུག་ལས་ཡོད་ལགས། This past year or two is we've been trying to collect everybody who has an appreciation. ང་བཅས་ཀྱིས་ཧེ་མའི་ལོ་ཚུ་ནང་གསུང་བཏང་ནི་དང་འབྲི་ནི་དེ་ལས་རྩོམ་རིག་ནང་དང་འདོད་ཡོད་མི་ཚུ་མི་ངོ་བཅར་འབད་ད་ཡང་ཅིན་ཡོངས་འབྲེལ་བརྒྱུད་དེ་འབྲེལ་བ་འཐབ་ནི་གི་རྩིས་རྐྱབ་ཅི། ང་བཅས་ཀྱིས་རྩོམ་རིག་ཡར་དྲག་བཏང་ནི་གི་དོན་ལས་མི་སྡེ་ག་ར་གྲལ་ཁར་གཏོགས་བཅུག་ནི་གི་དཔའ་བཅམ་དོ། That is encouraging and that promotes literature. འབྲུག་གི་རྩོམ་རིག་དུས་སྟོན་འདི་སྤྱི་ལོ་2010ལུ་གཞི་བཙུགས་འབད་མི་ལས་ཚུར་རྒྱལ་ཁབ་ནང་རྩོམ་རིག་ཡར་དྲག་བཏང་ཐབས་ལུ་དམིགས་ཏེ་མི་ག་ར་ལུ་གོ་སྐབས་ཚུ་འདྲན་འདྲ་སྦེ་ར་བྱིན་ནུག། ཏེ་ལས་རིམ་འགོ་འདྲེན་འཐབ་མི་ཚུ་དང་འཁྲིལཝ་ད་འབྲུག་མི་ཚུ་གིས་རྩོམ་རིག་ཚུ་བརྒྱུད་དེ་ཁོང་རའི་བསམ་འཆར་དང་ཉམས་མྱོང་ཚུ་གསལ་སྟོན་འབད་ཚུགས་ཏེ་ཡོདཔ་ལས་རྒྱལ་ཁབ་ནང་རྩོམ་རིག་ཡར་དྲག་བཏང་ནི་གི་དོན་ལས་དེ་བཟུམ་མའི་དུས་སྟོན་ཚུ་འགོ་འདྲེན་འཐབ་དགོཔ་ཁག་ཆེ་བས་ཟེར་ཨིན་པས། ཚེ་རིང་བདེ་སྐྱིད་ཀྱི་གནས་ཚུལ་དེ་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ངན་ལྷད་བཀག་ནི་གི་དོན་ལས་ནུས་འབྲེལ་གཙུག་སྡེ་སྦྱོང་བརྡར་ཚད་འཛིན་གྱིས་ངན་ལྷད་བཀག་སྡོམ་ལྷན་ཚོགས་དང་མཉམ་འབྲེལ་འབད་དེ་སྦྱོང་བརྡར་གྱི་རྩ་གཞུང་གསརཔ་ཅིག་སྒོ་འབྱེད་འབད་དེ་འདུག། The Monk and the Gun ཟེར་མི་འབྲུག་པའི་གློག་བརྙན་འདི་ཊོ་རོན་ཊོ་རྒྱལ་སྤྱིའི་གློག་བརྙན་དུས་སྟོན་ལས་རིམ་ནང་སྟོན་ནི་སྦེ་གདམ་ཁ་རྐྱབ་ནུག། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ཤར་དང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་དྲུག་པའི་གི་26གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་གསོལ་གསོལ་ནི་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་ལས་འབད་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྨན་བཟོ་ནི་དང་བསྟེན་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཉེན་རྐྱབ་ནི་དང་གཉེན་གྱི་དགའ་སྟོན་རྟེན་འབྲེལ་བརྩི་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་27གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་གསོལ་གསོལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་རྟེན་འབྲེལ་བརྩི་ནི་ཡིག་ཚང་གསརཔ་རྩིས་སྤྲོད་ལེན་འབད་ནི་ཆོས་བཤད་ཉན་འབད་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་སྨན་བཟོ་ནི་དང་བསྟེན་ནི་རླུང་རྟ་འཕྱར་ནི་གོང་མའི་ཞབས་སར་བཅར་ནི་ལས་འབད་བསྟུན་གྲོས་འབད་ནི་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་བང་མཛོད་བཙུགས་ནི་དེ་ལས་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་དུར་བརྡབ་ནི་དང་ནོར་རྫས་ཕྱི་ཁར་བཏང་ནི་དེ་ལས་གཤིན་པོའི་གི་མོ་རྩིས་བལྟ་ནི་དང་གཤིན་པོའི་གི་ལཱ་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་དང་དྲོ་པ་ཆུ་ཚོད་8དང་སྐར་མ་1ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཉིན་གྲངས་22ཀྱི་རིང་ཏི་རུ་ 11085སྦེ་ལྷ་ས་དང་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་དོ་ཡོདཔ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་འབྱོན་འདོད་ཡོད་པ་ཅིན་བཀའ་དབང་བཙན་སྐྱོགས་དང་གཅིག་ཁར་7773739གི་ནང་ལུ་འབྲེལ་བ་འཐབ་གནང་ཟེར་མས། འཇིག་རྟེན་དབང་ཕྱུག་ཚོགས་པ་གིས་གསལ་བསྒྲགས་འབད་མི་ནང་ལོ་ལྟར་འཇིག་རྟེན་དབང་ཕྱུག་ཚོགས་པའི་ཡོངས་ཁྱབ་ཞལ་འཛོམས་འདི་རང་ཟླ་དྲུག་པའི་27སྤྱི་ཟླ་བརྒྱད་པའི་སྤྱི་ཚེས་13ལུ་ཐིམ་ཕུག་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ཚད་ཀྱི་སྤྱི་དོན་ཁང་ནང་ལུ་སྦེ་ཚོགས་པའི་ཁྲི་འཛིན་ཡོན་ཏན་སློབ་དཔོན་སྐུ་བགྲེས་ཀྱིས་ཆོས་ཕྱོགས་ལས་རིམ་གནང་ཐོག་ལས་འགོ་བཙུགས་ནི་ཟེར་མས། ཏེ་དེའི་སྐབས་ལུ་ཚོགས་པ་གིས་རྒྱལ་ཁབ་དང་མི་སྡེ་ལུ་ཕན་པའི་ཆོས་ཕྱོགས་ཀྱི་ལས་རིམ་སྙན་ཞུ་དང་མ་འོངས་ལེགས་བཅོས་ཀྱི་དོན་ལུ་ཐུགས་འཆར་གསུང་ནི་གི་གོ་སྐབས་ཚུ་ཕུལ་ནི་ཨིནམ་ལས་ཚོགས་པའི་འཐུས་མི་ག་ར་གིས་ཞལ་འཛོམས་ནང་བཅའ་མར་གཏོགས་པར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17416537ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་བརྒྱད་པ་ལས་གནམ་རིའི་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་མཁསཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་བརྒྱད་པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་232600གི་ནང་ལུ་འབྲེལ་བ་འཐབ་གནང་། ཧ་ཟས་འཛུགས་སྐྱོང་པ་ཡོངས་ལུ། ད་རེས་ཧ་ཟས་ཀྱི་འབྲས་བུ་བསྡུ་རནམ་དང་གཅིག་ཁར་ཧ་ཟས་བསྡུ་ནིའི་དུས་ཚོད་འདི་སྤྱི་ཟླ་བརྒྱད་པ་ལས་དགུ་པ་ཚུན་ཨིན། ཧ་ཟས་འདི་ཐིམ་ཕུག་སྤ་རོ་སྤུ་ན་ཁ་མགར་ས་ཀྲོང་གསར་གཞལམ་སྒང་མོང་སྒར་ལྷུན་རྩེ་ཆུ་ཁ་ཧཱ་དར་དཀར་ན་རྩི་རང་དབང་འདུས་ཕོ་བྲང་བཀྲ་ཤིས་གཡང་རྩེ་བཀྲ་ཤིས་སྒང་བསམ་གྲུབ་ལྗོངས་མཁར་པདྨ་དགའ་ཚལ་བུམ་ཐང་ཚུ་ནང་ལུ་ཡང་འཚོ་བཏུབ་ཨིན། ཧ་ཟས་ཀྱི་འབྲས་བུ་ཚུ་རྒྱ་ཆེཝ་སྦེ་ཡོད་རུང་མེད་རུང་འདི་ཚུ་ང་བཅས་ཀྱིས་ཉོ་ནི་ཨིན། དེ་འབདཝ་ལས་ཧ་ཟས་འཚོ་མི་མི་སེར་སོ་ནམ་པ་ཚུ་གིས་རང་སོའི་ཧ་ཟས་རྡོག་མ་འདི་བསྡུ་ཞིནམ་ད་ལེགས་ཤོམ་སྦེ་སྐམ་ཞིནམ་ལས་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ཧ་ཟས་ལས་བྱེདཔ་ཚུ་གིས་ཁྱོད་རའི་ས་གོ་ནང་ལུ་ཉོ་བར་འོང་ནི་ཨིན། དུས་ཚོད་འདི་གནམ་མེད་ས་མེད་ཁག་ཆེ་དྲགས་ཅིག་ཨིནམ་ལས་ག་ར་གིས་སྒུག་མ་བཞུགས་པར་ང་བཅས་དང་གཅིག་ཁར་ཐད་ཀར་ཨང་1232གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ཝི་ཅེཊ་དང་ཊེ་ལི་གརམ་གྱི་ཐོག་ལུ་འབྲེལ་བ་འཐབ་རུང་བཏུབ། ང་བཅས་ཀྱིས་ཉམས་མྱོང་དང་མཁས་རིག་འཁྲིལ་ཧ་ཟས་བསྡུ་ནི་དང་སྐམ་ནི་གི་སྐོར་ལས་བརྙན་ཐུང་ཚུ་ཡང་བཟོ་སྟེ་ཡོདཔ་ལས་ཧ་ཟས་ཀྱི་ལཱ་འབད་མི་ཚུ་གིས་བརྙན་ཐུང་འདི་རང་སོའི་ཝི་ཅེཊ་སྡེ་ཚན་ཚུ་ནང་ལུ་ཡང་གཟིགས་ཚུགས། ད་ག་དེ་ཅིག་སྦེ་ཁྱོད་རའི་ཞིང་ཁར་ཧ་ཟས་བཙུགས་ཏེ་ཤིང་འདི་རྡོག་མ་བཏགས་ནི་མེད་པ་ཅིན་བུང་སྒམ་འདི་ཤིང་ཚུ་བཏོག་བཏང་སྟེ་ད་ལྟོ་ཚུན་དཀའཝ་སྤྱད་མི་འདི་འཕྲོ་བརླག་མ་བཏང་པར་འདི་ཚུ་ཐབས་ཤེས་དང་གནས་སྐབས་ཚུ་ང་བཅས་ཀྱིས་བྲིས་ཏེ་ཡོདཔ་ཨིན། ཁྱོད་ར་གནམ་གཤིས་དང་མཐུན་འབྲེལ་འབད་ཚུགས་པའི་ཧ་ཟས་ཀྱི་རིགས་ཚུ་མཐུན་སྦྱོར་འབད་ནི་གི་བློ་འདོད་ཡོད་པ་ཅིན་ང་བཅས་དང་གཅིག་ཁར་ཐོ་བཀོད་འབད་གནང་། ཧ་ཟས་ལས་སྡེ་གིས་ཧ་ཟས་འཛུགས་སྐྱོང་འཐབ་མི་ག་ར་ལུ་ཞབས་ཏོག་འདྲ་མཉམ་སྦེ་ཕུལ་ནི་གི་དོན་ལུ་ཝི་ཅེཊ་དང་ཊེ་ལི་གརམ་གྱི་ཨང་77643757དེ་ལས་རྩིས་ཁྲ་དགོངས་ཡངས་ཨང་ཚུ་གཞི་བཙུགས་འབད་དེ་ཡོདཔ་ཨིན། ག་ར་གིས་ཧ་ཟས་ཀྱི་རྡོག་མ་བསྡུ་ནི་གི་དུས་ཚོད་རནམ་ཨིནམ་མཁྱེན་ཏེ་རྡོག་མ་བསྡུ་ལེན་འདི་མཐར་འཁྱོལ་ཅན་སྦེ་འགྱོ་ཐབས་ལུ་མཉམ་འབྲེལ་མཛད་གནང་། དོ་རུང་ཚར་གཅིག་ཐད་ཀར་ཨང་1232དང་ཝི་ཅེཊ་དེ་ལས་ཊེ་ལི་གརམ་ཨིན་པ་ཅིན་77643757ནང་ལུ་འབྲེལ་བ་འཐབ་གནང་། ས་གནས་དགེ་བསྙེན་ཁ་ལས་ཡོད་པའི་གི་གཞུང་ལམ་འདི་དང་ཕུ་དར་དཀར་ན་ཁ་ཐུག་ལུ་སྣུམ་འཁོར་ལམ་མེད་པའི་གི་དུས་ལུ་ལག་ལེན་འཐབ་ཡོདཔ་ཨིན་རུང་ད་རེས་ནངས་པ་དར་དཀར་ལ་ལས་ལྕམ་སྒང་ཁ་ཐུག་ལུ་ལྟ་བཤལཔ་ཚུ་གིས་རྒྱུན་འགྲུལ་འཐབ་སྟེ་གི་སྦེ་འདུག། ང་གིས་ལམ་འདི་ལས་བརྒྱུད་དེ་འགྲོ་འགྲུལ་འབད་དེ་བལྟ་བའི་སྐབས་དང་ཕུའི་འདི་དང་འབྲེལ་བ་ཡོད་པའི་གི་ལོ་རྒྱུས་ཡིད་ཆེས་ཏོག་ཏོ་ཙང་ཙང་མཐོང་ཡོདཔ་མ་ཚད་འདི་ཚུ་ང་བཅས་རའི་རྒྱལ་རབས་དང་ལྡན་པའི་གི་ཏེ་ལོ་རྒྱུས་ཁག་ཆེ་ཏོག་ཏོ་ཅིག་སྦེ་མཐོང་ཅི། དར་དཀར་ལ་ལུ་ལྷོད་དེ་བལྟ་བའི་སྐབས་ས་གནས་ག་ར་དགའ་ཏོག་ཏོ་སྦེ་མཐོངམ་མ་ཚད་འདི་ཁར་མཚོ་ལེ་ཤ་ཅིག་ར་ཆགས་ཏེ་མཇལཝ་ལས་ལྟ་བཤལཔ་ཚུ་གིས་ས་གནས་འདི་དགའ་ཤོས་ཅིག་སྦེ་བརྩི་སྟེ་འདུག། ཨ་ནི་བཟུམ་སྦེ་འདི་ཁར་ཆགས་ཏེ་ཡོད་པའི་གི་མཚོ་འདི་ཚུ་ཡང་གཅིག་བ་གཅིག་གཟི་བརྗིད་ཆེ་ཏོག་ཏོ་སྦེ་མཇལ་ནི་ཡོདཔ་མ་ཚད་ལཱ་ཁག་འབད་མི་ཚུ་གིས་ཡང་གུས་ཞབས་དང་བརྩི་བཀུར་སྦོམ་སྦེ་ར་བསྐྱེད་དེ་འདུག། ཏེ་ང་བཅས་ཀྱིས་བལྟ་རུང་མཚོ་འདི་ཚུ་ཆུའི་རྐ་ངོ་མ་ཅིག་ཨིནམ་མ་ཚད་གློག་མེ་བཟོ་སྐྲུན་འབད་ནི་གི་དོན་ལས་མེད་ཐབས་མེདཔ་ཅིག་འབདཝ་ལས་རྒྱལ་ཁབ་ཀྱི་རྒྱུ་ནོར་ངོ་མ་ཅིག་ཨིནམ་ལས་ཉམས་སྲུང་འབད་ནི་འདི་ཁག་ཆེ་ཏོག་ཏོ་ཅིག་ཨིན་མས་ཟེར་ཞུ་ནི། དེ་ལས་ས་གནས་ལ་བ་ཏ་མ་ལུ་ལྷོད་དེ་མཚོ་འདི་ཚུ་མཇལ་ཞིནམ་ལས་ད་རུང་ང་བཅས་རའི་ལམ་འགྲུལ་འདི་འགོ་བཙུགས་པའི་བསྒང་ཨིན། ད་རེས་ངེའི་ལམ་འགྲུལ་གྱི་འཆར་གཞི་འདི་ལ་བ་དགུ་བརྒལ་ཞིནམ་ལས་ཞག་ནོར་ཐོང་སྒང་ཟེར་ས་ལུ་སྡོད་ནི་སྦེ་ཨིན། དེ་ལས་ས་གནས་ཆུ་འཛོམས་ས་ཟེར་སར་ལྷོདཔ་ད་དང་ཕུ་སེམས་རྟོགས་ཁའི་རྫོང་དཔོན་ཨའུ་ཅུ་ཚེ་རིང་དར་དཀར་ལས་བུམོ་དཔལ་བཟང་བུ་ཁྲིད་ཀྱིས་རྨགཔ་འབད་དེ་བཞུགས་པའི་གི་གཟིམ་ཅུང་གི་གྱང་ཁོག་སྦོམ་ཅིག་ཕྱེ་ནི་འདུག། གྱང་ཁོག་འདི་ལུ་བལྟ་བ་ཅིན་གཟིམ་ཅུང་སྦོམ་སྦེ་ར་བཞེངས་ཏེ་བཞུགས་ཡོདཔ་བཟུམ་སྦེ་མཐོངམ་ཨིན་མས། དེ་ལས་ས་གནས་ལ་རི་སྒང་ཟེར་སར་ལྷོད་དོ་ཡོདཔ་ལས་དེ་ལས་བལྟཝ་ད་ལ་བ་དགུ་ཟེར་མི་འདི་གནམ་མེད་ས་མེད་མཐོ་སྦེ་མཐོང་ནི་འདུག། ང་བཅས་དང་ལམ་འགྲུལ་འབད་དེ་འགྱོ་མི་ཚུ་ལུ་བལྟཝ་ད་ལམ་འགྱོ་ནི་འདི་ལཱ་ཁག་བཏང་དོ་ཡོདཔ་ལས་ལ་དུ་རེ་བཤལ་ཏེ་ལཱ་ཁག་མི་རྐྱབ་ག་ཟེར་བའི་གི་མནོ་བསམ་ཡང་བཏང་དགོཔ་བྱུང་ཡི། ས་གནས་འདི་ཁ་ལས་ཡར་འཛེགསཔ་ད་དང་ཕུའི་མི་ཚུ་གིས་ལག་ལེན་འཐབ་པའི་ལམ་ཤུལ་ཚུ་ད་རེས་ནངས་པ་གི་བར་ན་ཡང་ལེགས་ཤོམ་སྦེ་ར་ཡོདཔ་ལས་འདི་སྒང་ལམ་འདི་ཁ་ལས་འགྲོ་འགྲུལ་འབད་མི་ཚུ་དཀའཝ་སྤྱད་སྤྱདཔ་ཨིན་མས་ཟེར་བའི་མནོ་བསམ་ཡང་བཏང་དགོཔ་བྱུང་ཡི། དཔལ་ལྡན་འབྲུག་པ་རྒྱལ་ལོ། རྒྱལ་ལོ། ཏེ་ལ་བ་དགུ་ཟེར་མི་འདི་ཧ་ལམ་ད་དར་དཀར་ལས་བརྒྱུད་དེ་གི་སྦེ་འགྲོ་འགྲུལ་འབད་ས་གི་གཞུང་ལམ་གྱི་ཏེ་ལ་བརྒལ་དགོ་པའི་གི་ས་གནས་ཏེ་མཐོ་ཤོས་ཅིག་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་རྒྱ་མཚོ་གི་མཐའ་མ་ལས་མི་ཊར་4560་ཙམ་ཡོད་པའི་གི་ལོ་རྒྱུས་ཏེ་ཨ་ནེ་སྦེ་བཀོད་དེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་གྱེས་དྲགས་མེན་པས་ལགས། ཏེ་ཨ་ནི་ད་མར་ལས་ཡར་འཛེགས་པའི་སྐབས་ལུ་ང་བཅས་ག་ར་བུང་བཏང་མ་ཚུགས་པར་ཏེ་མགུ་ཏོ་ན་ནི་བཟུམ་ཁ་ལས་བཅུག་ནི་བཟུམ་ཨ་ནི་འབད་མི་འདི་ཏེ་ཡར་ལ་མཐོ་ས་ལུ་འཛེགས་པའི་གི་ཏེ་ཨ་ནི་ལ་དུ་ཟེར་མི་འདི་ཏེ་ཤོར་བའི་གི་རྟགས་མཚན་ཅིག་ཨིན་མས་ལགས། དེ་ལས་ལ་བ་དགུ་ཟེར་མི་འདི་བརྒལ་ཞིནམ་ལས་གྱེན་འཛེགས་དགོཔ་གནམ་མེད་ས་མེད་ཅིག་མེད་པའི་ལོ་རྒྱུས་ཨིནམ་མ་ཚད་ད་རུང་གླང་མཚོ་དང་རྟ་མཚོ་ཟེར་མཚོ་དགའ་ཏོག་ཏོ་གཉིས་མཇལ་དོ་ཡོདཔ་ལས་ང་བཅས་འགྱོ་དགོ་པའི་གི་ལམ་ཡང་དྭངས་ཁྲིག་ཁྲི་སྦེ་མཐོང་ནི་འདུག། ལ་བ་དགུ་གི་ལབ་རྩ་འདི་བརྒལ་ཞིནམ་ལས་མར་ཁ་ཐུག་འོངམ་ད་ལུ་ཨ་ནི་ཏེ་གླང་མཚོ་གི་ཏེ་མགུ་ལུ་ཙམ་ཅིག་སྦེ་འདུག་ཟེར་ཞུ་ནི་ལགས། ཨ་ནི་འདི་ལགས། ད་ཨ་ནི་འདི་ཨམ་ཇོ་མོ་གི་ག་ཅི་ལོ་ལགས། མ་གཞོངམ་ལགས། མ་གཞོངམ་ཨིན་མས་ལགས། ང་བཅས་ཡར་དང་མར་འགྲོ་འགྲུལ་འབད་མི་འདི་ཚུ་གིས་ཨམ་ཇོ་མོ་ལུ་གསོལཝ་བཏབ་སྟེ་གི་སྦེ་ཏེ་ཨ་ནི་སྦེ་སྙན་དར་ཕུལ་དགོཔ་ཨིན་མས་ལགས། ཨ་ནི་ལྷོདཔ་ད་ལུ་ཡ་ང་བཅས་ག་ར་འགལ་རྐྱེན་ག་ར་ཡང་མེད་པར་རང་གི་བསམ་དོན་འདི་ཚུ་འགྲུབ་བཅུག་ཤིག་ཡ། ཏེ་ཨ་པ་གིས་ཁུངས་ཅིག་བཀལ་གནང་ལགས། ཨ་ནི་ག་དེ་སྦེ་ཨིན་ན། ཨ་ནི་མ་ཀི་ཟེར་ཨིན་ལགས། མ་ཀི་འདི་ག་ཅི་སྦེ་ཨིན་ན། ཨ་ནི་མ་གཞོངམ་ལགས། ཏེ་ཨ་ནི་ཨོམ་འདི་དུམ་ནང་དཀྲོགས། ཏེ་ཨོམ་འདི་ནང་ཚུ་ཞིམ་ཅིག་ཏེ་མ་འདི་མར་ལས་དུམ་ནང་བཏོན་ཨ་ནཱ་བླུགས། དེ་སྦེ་འབད་ས་ཏེ་ཨ་ནི་མཉེ་དགོ་ལགས། ཨ་ནི་སྦེ་ལགས། ཨ་ནི་སྦེ་མཉེ་དགོ་ལགས། དཔེར་ན་མ་འདི་ཨ་ནི་འབད་བ་ཟེར་སྨོ་ལགས། ཨ་ནི་སྦེ་མཉེ་འབད་དགོ་པས་ལགས། ཨ་ནི་སྦེ་ཨ་ནི་སྦེ་མཉེ། ཏེ་ཨ་ནི་འབད་ས་ཨ་ནི་འབད་ས་མར་སླེབ། ལགས་སོ། འབད་ས་ཨ་ནི་སྦེ་འབད་དགོ་ལགས། ལགས་སོ། ཨམ་ཇོ་མོ་གི་ཨིན་མས་སྨོ་ལགས། ཨིན་ལགས། ཨམ་ཇོ་མོ་གི་ཨིན་མས་ལགས། ལགས་སོ། ཧེ་མ་ལས་འདུག་ག་ཨ་ནི་ལགས། དང་ཕུ་ལས་འདུག་ལགས་ཨ་ནི། ལགས་སོ། དང་ཕུ་ང་ཤེས་པ་ལས་འདུག་ལགས། ལགས་སོ་ལགས་སོ། བྱོན་བྱོན། ཨ་ནི་འདི་གླང་མཚོ་ཨིནམ་ད་གནམ་དགུན་དུས་ཚོད་ཨ་ནེམ་ཅིག་ལུ་ཡང་མ་སྐམ་པར་སྦོམ་སྦེ་ར་འཁྱིལ་ཏེ་འདུག། ཨིན་རུང་ཨ་ནི་འདི་རྟ་མཚོ་ཟེར་མི་འདི་ཨིནམ་ད་མཚོ་འདི་ཤུལ་ཅིག་ལས་ལྷག་བྱོན་ནི་མིན་ནུག། ཏེ་ནཱ་གི་ཨ་ནི་གླང་མཚོ་འདི་ཏེ་ནཱ་ལས་རྩྭ་ཟ་འོངམ་ད་ར་ཏེ་རྟ་ཕར་རྟ་མཚོ་ནང་འོང་ནི་གི་སྦེ་རྟ་འདི་བརྡུང་། ཏེ་ཨ་ནི་སྦེ་སྡོད་མ་སྟེར་བ་ལས་བརྟེན་ཏེ་གི་སྦེ་ཏེ་རྟ་མཚོ་འདི་ནཱ་ལས་ཏེ་རོགས་བྱོན་སོང་བའི་ལོ་རྒྱུས་ཏེ་ཨ་ནི་སྦེ་བཤདཔ་མས་ཟེར་ཞུ་ནི་ལགས། ལགས་སོ། ང་བཅས་ད་འདི་སྦེ་ཟེར་གླང་དང་རྟ་འདི་མ་པ་ར་ཏེ་འཆམ་ས་ཅིག་མ་མཐོང་ཟེར་ཞུ་ནི་ལགས། ཏེ་ནཱ་ལས་མར་དར་དཀར་ན་ཁ་འགྱོ་ནི་གི་ལམ་འདི་ཏེ་གཞུང་ལམ་འདི་ཨ་ནཱ་ལས་མར་ཁ་ཐུག་ཨིན་མས་པ་ལགས། ཏེ་ཨ་ནི་གླང་མཚོ་འདི་མཇུག་ར་ཨ་ནི་མེན་མོ། ད་ད་རུང་ཡོད་ག་མཚོ་ལགས། ད་དེ་མ་བཏབ་སྟེ་མཚོ་མཇལ་མི་ཚུགས་ཟེར་ཞུ་ནི་ལགས། ད་ནཱ་ལས་ང་བཅས་ཀྱིས་ད་ད་རེས་ནཱ་ལས་མར་འགྱོཝ་ད་ལུ་ད་མཚོ་མཇུག་ར་དེ་ཨིན་ཟེར་ཞུ་ནི་ལགས། ད་ཕར་ལས་ཕར་འབད་བ་ཅིན་ལེ་ཤ་ཡོད་པའི་ལོ་རྒྱུས་འདུག་སྨོ་ད་རུང་། ད་ནཱ་ལས་ཕར་ད་ལུ་འབད་བ་ཅིན་ཏེ་ས་གོ་འདི་འབད་བ་ཅིན་ཕར་ཆུ་ཁ་ཁ་ཐུག་ཕོག་པས་ལགས། ཏེ་ཕར་ཁ་ཐུག་འབད་བ་ཅིན་ཏེ་མཚོ་ལེ་ཤ་ར་ཡོད་ཡོད་ཟེར་ཞུ་ནི་ལགས། དེ་ལས་ཁ་མར་ད་དུས་ཡུན་དག་པ་ཅིག་འགྱོ་བའི་སྒང་ལས་ས་གནས་རྩིག་ས་བུ་ཟེར་ས་ལུ་ལྷོད་དོ་ཡོདཔ་ད་ས་གནས་འདི་ནང་དར་དཀརཔ་ཚུ་གི་ལག་ནོར་བཞག་སའི་རྩྭ་འབྲོག་དགའ་ཏོག་ཏོ་ཅིག་ཡོད་སར་ལྷོད་དོ་ཡོདཔ་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཐིམ་ཕུག་སོ་ནམ་བརྒྱ་འཁོར་ཚོང་ཁྲོམ་ཉེ་འདབས་ཀྱི་བ་ཟམ་གྱི་རྩ་བའི་སྣུམ་འཁོར་བཞག་སའི་ས་ཁོངས་འདི་གནས་སྐབས་ཅིག་གི་དོན་ལུ་ནང་འཁོད་ལས་ཐོན་པའི་ཤིང་འབྲས་དང་ཚོད་བསྲེ་གི་རིགས་ཚུ་བུང་ཚོང་སྦེ་ཚོང་སྒྱུར་འཐབ་སའི་ས་ཁོངས་སྦེ་ངོས་འཛིན་འབད་ཡི་ཟེར་ཨིན་མས། དེ་འབདཝ་ལས་ས་ཁོངས་འདི་ནང་ལུ་བུང་ཚོང་མ་གཏོགས་སིལ་ཚོང་གི་རིགས་ཚུ་ཚོང་སྒྱུར་འཐབ་མི་ཆོག་ནི་ཨིནམ་ད་སིལ་ཚོང་གི་དོན་ལུ་སོ་ནམ་བརྒྱ་འཁོར་ཚོང་ཁྲོམ་དང་ཀ་ཇ་ཁྲོམ་གྱི་ནང་ལུ་གོ་སྐབས་བྱིན་འོང་ཟེར་ཨིན་མས། ག་ར་གི་དོན་ལུ་སྟབས་བདེ་ཏོག་ཏོ་འབྱུང་ཐབས་ལུ་འབྲེལ་ཡོད་བུང་ཚོང་པ་ཚུ་གིས་སོ་ནམ་བརྒྱ་འཁོར་ཚོང་ཁྲོམ་གྱི་འཛིན་སྐྱོང་དང་གཅིག་ཁར་ཐོ་བཀོད་འབད་གནང་ཟེར་ཨིནམ་ད་གལ་སྲིད་གསལ་བསྒྲགས་འདི་ལུ་མ་གནས་པ་ཅིན་ཉེས་བྱ་ཚུ་དམ་དམ་སྦེ་ར་བཀལ་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ། ས་གནས་དགེ་བསྙེན་ཁ་ལས་ཡོད་པའི་གི་གཞུང་ལམ་འདི་དང་ཕུ་དར་དཀར་ན་ཁ་ཐུག་ལུ་སྣུམ་འཁོར་ལམ་མེད་པའི་གི་དུས་ལུ་ལག་ལེན་འཐབ་ཡོདཔ་ཨིན་རུང་ད་རེས་ནངས་པ་དར་དཀར་ལ་ལས་ལྕམ་སྒང་ཁ་ཐུག་ལུ་ལྟ་བཤལཔ་ཚུ་གིས་རྒྱུན་འགྲུལ་འཐབ་སྟེ་གི་སྦེ་འདུག། ང་གིས་ལམ་འདི་ལས་བརྒྱུད་དེ་འགྲོ་འགྲུལ་འབད་དེ་བལྟ་བའི་སྐབས་དང་ཕུའི་འདི་དང་འབྲེལ་བ་ཡོད་པའི་གི་ལོ་རྒྱུས་ཡིད་ཆེས་ཏོག་ཏོ་ཙང་ཙང་མཐོང་ཡོདཔ་མ་ཚད་འདི་ཚུ་ང་བཅས་རའི་རྒྱལ་རབས་དང་ལྡན་པའི་གི་ཏེ་ལོ་རྒྱུས་ཁག་ཆེ་ཏོག་ཏོ་ཅིག་སྦེ་མཐོང་ཅི། དར་དཀར་ལ་ལུ་ལྷོད་དེ་བལྟ་བའི་སྐབས་ས་གནས་ག་ར་དགའ་ཏོག་ཏོ་སྦེ་མཐོངམ་མ་ཚད་འདི་ཁར་མཚོ་ལེ་ཤ་ཅིག་ར་ཆགས་ཏེ་མཇལཝ་ལས་ལྟ་བཤལཔ་ཚུ་གིས་ས་གནས་འདི་དགའ་ཤོས་ཅིག་སྦེ་བརྩི་སྟེ་འདུག། ཨ་ནི་བཟུམ་སྦེ་འདི་ཁར་ཆགས་ཏེ་ཡོད་པའི་གི་མཚོ་འདི་ཚུ་ཡང་གཅིག་བ་གཅིག་གཟི་བརྗིད་ཆེ་ཏོག་ཏོ་སྦེ་མཇལ་ནི་ཡོདཔ་མ་ཚད་ལཱ་ཁག་འབད་མི་ཚུ་གིས་ཡང་གུས་ཞབས་དང་བརྩི་བཀུར་སྦོམ་སྦེ་ར་བསྐྱེད་དེ་འདུག། ཏེ་ང་བཅས་ཀྱིས་བལྟ་རུང་མཚོ་འདི་ཚུ་ཆུའི་རྐ་ངོ་མ་ཅིག་ཨིནམ་མ་ཚད་གློག་མེ་བཟོ་སྐྲུན་འབད་ནི་གི་དོན་ལས་མེད་ཐབས་མེདཔ་ཅིག་འབདཝ་ལས་རྒྱལ་ཁབ་ཀྱི་རྒྱུ་ནོར་ངོ་མ་ཅིག་ཨིནམ་ལས་ཉམས་སྲུང་འབད་ནི་འདི་ཁག་ཆེ་ཏོག་ཏོ་ཅིག་ཨིན་མས་ཟེར་ཞུ་ནི། དེ་ལས་ས་གནས་ལ་བ་ཏ་མ་ལུ་ལྷོད་དེ་མཚོ་འདི་ཚུ་མཇལ་ཞིནམ་ལས་ད་རུང་ང་བཅས་རའི་ལམ་འགྲུལ་འདི་འགོ་བཙུགས་པའི་སྒང་ཨིན། ད་རེས་ངེའི་ལམ་འགྲུལ་གྱི་འཆར་གཞི་འདི་ལ་བ་དགུ་བརྒལ་ཞིནམ་ལས་ཞག་ནོར་ཐོང་སྒང་ཟེར་ས་ལུ་སྡོད་ནི་སྦེ་ཨིན། དེ་ལས་ས་གནས་ཆུ་འཛོམས་ས་ཟེར་སར་ལྷོདཔ་ད་དང་ཕུ་སེམས་རྟོགས་ཁའི་རྫོང་དཔོན་ཨའུ་ཅུ་ཚེ་རིང་དར་དཀར་ལས་བུམོ་དཔལ་བཟང་བུ་ཁྲིད་ཀྱིས་རྨགཔ་འབད་དེ་བཞུགས་པའི་གི་གཟིམ་ཅུང་གི་གྱང་ཁོག་སྦོམ་ཅིག་ཕྱེ་ནི་འདུག། གྱང་ཁོག་འདི་ལུ་བལྟ་བ་ཅིན་གཟིམ་ཅུང་སྦོམ་སྦེ་ར་བཞེངས་ཏེ་བཞུགས་ཡོདཔ་བཟུམ་སྦེ་མཐོངམ་ཨིན་མས། དེ་ལས་ས་གནས་ལ་རི་སྒང་ཟེར་སར་ལྷོད་དོ་ཡོདཔ་ལས་དེ་ལས་བལྟཝ་ད་ལ་བ་དགུ་ཟེར་མི་འདི་གནམ་མེད་ས་མེད་མཐོ་སྦེ་མཐོང་ནི་འདུག། ག་དེ་འདུག་ཨ་ཞང་། ང་བཅས་དང་ལམ་འགྲུལ་འབད་དེ་འགྱོ་མི་ཚུ་ལུ་བལྟཝ་ད་ལམ་འགྱོ་ནི་འདི་ལཱ་ཁག་བཏང་དོ་ཡོདཔ་ལས་ལ་དུག་རེ་བཤལ་ཏེ་ལཱ་ཁག་མི་རྐྱབ་ག་ཟེར་བའི་གི་མནོ་བསམ་ཡང་བཏང་དགོཔ་བྱུང་ཡི། ས་གནས་འདི་ཁ་ལས་ཡར་འཛེགསཔ་ད་དང་ཕུའི་མི་ཚུ་གིས་ལག་ལེན་འཐབ་པའི་ལམ་ཤུལ་ཚུ་ད་རེས་ནངས་པ་གི་བར་ན་ཡང་ལེགས་ཤོམ་སྦེ་ར་ཡོདཔ་ལས་དེ་སྒང་ལམ་འདི་ཁ་ལས་འགྲོ་འགྲུལ་འབད་མི་ཚུ་དཀའཝ་སྤྱད་སྤྱདཔ་ཨིན་མས་ཟེར་བའི་མནོ་བསམ་ཡང་བཏང་དགོཔ་བྱུང་ཡི། དཔལ་ལྡན་འབྲུག་པ་རྒྱལ་ལོ། རྒྱལ་ལོ། ཏེ་ལ་བ་དགུ་ཟེར་མི་འདི་ཧ་ལམ་ད་དར་དཀར་ལས་བརྒྱུད་དེ་གི་སྦེ་འགྲོ་འགྲུལ་འབད་ས་གི་གཞུང་ལམ་གྱི་ཏེ་ལ་བརྒལ་དགོ་པའི་གི་ས་གནས་ཏེ་མཐོ་ཤོས་ཅིག་ཨིན་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་རྒྱ་མཚོ་གི་མཐའ་མ་ལས་མི་ཊར་4560་ཙམ་ཡོད་པའི་གི་ལོ་རྒྱུས་ཏེ་ཨ་ནི་སྦེ་བཀོད་དེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་གྱེས་དྲགས་མེན་པས་ལགས། ཏེ་ཨ་ནི་ད་མར་ལས་ཡར་འཛེགས་པའི་སྐབས་ལུ་ང་བཅས་ག་ར་བུང་བཏང་མ་ཚུགས་པར་ཏེ་མགུ་ཏོ་ན་ནི་བཟུམ་ཁ་ལས་བཅུག་ནི་བཟུམ་ཨ་ནི་འབད་མི་འདི་ཏེ་ཡར་ལ་མཐོ་ས་ལུ་འཛེགས་པའི་གི་ཏེ་ཨ་ནི་ལ་དུག་ཟེར་མི་འདི་ཏེ་ཤོར་བའི་གི་རྟགས་མཚན་ཅིག་ཨིན་མས་ལགས། དེ་ལས་ལ་བ་དགུ་ཟེར་མི་འདི་བརྒལ་ཞིནམ་ལས་གྱེན་འཛེགས་དགོཔ་གནམ་མེད་ས་མེད་ཅིག་མེད་པའི་ལོ་རྒྱུས་ཨིནམ་མ་ཚད་ད་རུང་གླང་མཚོ་དང་རྟ་མཚོ་ཟེར་མཚོ་དགའ་ཏོག་ཏོ་གཉིས་མཇལ་དོ་ཡོདཔ་ལས་ང་བཅས་འགྱོ་དགོ་པའི་གི་ལམ་ཡང་དྭངས་ཁྲིག་ཁྲི་སྦེ་མཐོང་ནི་འདུག། ལ་བ་དགུ་གི་ལབ་རྩ་འདི་བརྒལ་ཞིནམ་ལས་མར་ཁ་ཐུག་འོངམ་ད་ལུ་ཨ་ནི་ཏེ་གླང་མཚོ་གི་ཏེ་མགུ་ལུ་ཙམ་ཅིག་སྦེ་འདུག་ཟེར་ཞུ་ནི་ལགས། ཨ་ནི་འདི་ལགས། ད་ཨ་ནི་འདི་ཨམ་ཇོ་མོ་གི་ག་ཅི་ལོ་ལགས། མ་ཇོམ་ལགས། མ་ཇོམ་ཨིན་མས་ལགས། ང་བཅས་ཡར་དང་མར་འགྲོ་འགྲུལ་འབད་མི་འདི་ཚུ་གིས་ཨམ་ཇོ་མོ་ལུ་གསོལཝ་བཏབ་སྟེ་གི་སྦེ་ཏེ་ཨ་ནི་སྦེ་སྙན་དར་ཕུལ་དགོཔ་ཨིན་མས་ལགས། ཨ་ནི་ལྷོདཔ་ད་ལུ་ཡ་ང་བཅས་ག་ར་འགལ་རྐྱེན་ག་ར་ཡང་མེད་པར་རང་གི་བསམ་དོན་འདི་ཚུ་འགྲུབ་བཅུག་ཤིག་ཡ། ཏེ་ཨ་པ་གིས་ཁུངས་ཅིག་བཀལ་གནང་ལགས། ཨ་ནི་ག་དེ་སྦེ་ཨིན་ན། ཨ་ནི་མ་ཀི་ཟེར་ཨིན་ལགས། མ་ཀི་འདི་ག་ཅི་སྦེ་ཨིན་ན། ཨ་ནི་མ་ཇོམ་ལགས། ཏེ་ཨ་ནི་ཨོམ་འདི་དུམ་ནང་དཀྲོགས། ཏེ་ཨོམ་འདི་ནང་ཚུ་ཞིམ་ཅིག་ཏེ་མར་འདི་མར་ལས་དུམ་ནང་བཏོན་ཨ་ནཱ་བླུགས། དེ་སྦེ་འབད་ས་ཏེ་ཨ་ནི་མཉེ་དགོ་ལགས། ཨ་ནི་སྦེ་ལགས། ཨ་ནི་སྦེ་མཉེ་དགོ་ལགས། ད་དཔེར་ན་མར་འདི་ཨ་ནི་འབད་བ་ཟེར་སྨོ་ལགས། ཨ་ནི་སྦེ་མཉེ་འབད་དགོ་པས་ལགས། ཨ་ནི་སྦེ། ཨ་ནི་སྦེ་མཉེ། ཏེ་ཨ་ནི་འབད་ས་ཨ་ནི་འབད་ས་མར་སླེབས། ལགས་སོ། འབད་ས་ཨ་ནི་སྦེ་འབད་དགོ་ལགས། ལགས་སོ། ཨམ་ཇོ་མོ་གི་ཨིན་མས་སྨོ་ལགས། ཨིན་ལགས། ཨམ་ཇོ་མོ་གི་ཨིན་མས་ལགས། ལགས་སོ། ཧེ་མ་ལས་འདུག་ག་ཨ་ནི་ལགས། དང་ཕུ་ལས་འདུག་ལགས་ཨ་ནི། ལགས་སོ། དང་ཕུ་ང་ཤེས་པ་ང་ལས་འདུག་ལགས། ལགས་སོ་ལགས་སོ། བྱོན་བྱོན། ཨ་ནི་འདི་གླང་མཚོ་ཨིནམ་ད་གནམ་དགུན་དུས་ཚོད་ཨ་ནེམ་ཅིག་ལུ་ཡང་མ་སྐམ་པར་སྦོམ་སྦེ་ར་འཁྱིལ་ཏེ་འདུག། ཨིན་རུང་ཨ་ནི་འདི་རྟ་མཚོ་ཟེར་མི་འདི་ཨིནམ་ད་མཚོ་འདི་ཤུལ་ཅིག་ལས་ལྷག་བྱིན་ནི་མིན་ནུག། ཏེ་ནཱ་གི་ཨ་ནི་གླང་མཚོ་འདི་ཏེ་ནཱ་ལས་རྩྭ་ཟ་འོངམ་ད་ར་ཏེ་རྟ་ཕར་རྟ་མཚོ་ནང་འོང་ནི་གི་སྦེ་རྟ་འདི་བརྡུང་། ཏེ་ཨ་ནི་སྦེ་སྡོད་མ་སྟེར་བ་ལས་བརྟེན་ཏེ་གི་སྦེ་ཏེ་རྟ་མཚོ་འདི་ནཱ་ལས་ཏེ་རོགས་བྱོན་སོང་པའི་ལོ་རྒྱུས་ཏེ་ཨ་ནི་སྦེ་བཤདཔ་མས་ཟེར་ཞུ་ནི་ལགས། ལགས་སོ། ང་བཅས་ད་འདི་སྦེ་ཟེར་གླང་དང་རྟ་འདི་མ་པ་ར་ཏེ་འཆམ་ས་ཅིག་མ་མཐོང་ཟེར་ཞུ་ནི་ལགས། ཏེ་ནཱ་ལས་མར་དར་དཀར་ནང་འགྱོ་ནི་གི་ལམ་འདི་གཞུང་ལམ་འདི་ཨ་ནཱ་ལས་མར་ཁ་ཐུག་ཨིན་མས་པ་ལགས། ཏེ་ཨ་ནི་གླང་མཚོ་འདི་མཇུག་ར་ཨ་ནི་མེན་སྨོ། ད་ད་རུང་ཡི་ག་མཚོ་ལགས། ད་དེ་མ་བཏབ་སྟེ་མཚོ་མཇལ་མི་ཚུགས་ཟེར་ཞུ་ནི་ལགས། ད་ནཱ་ལས་ང་བཅས་ཀྱིས་ད་ད་རེས་ནཱ་ལས་མར་འགྱོཝ་ད་ལུ་ད་མཚོ་མཇུག་ར་དེ་ཨིན་ཟེར་ཞུ་ནི་ལགས། ད་ཕར་ལས་ཕར་འབད་བ་ཅིན་ལེ་ཤ་ཡོད་པའི་ལོ་རྒྱུས་འདུག་སྨོ་ད་རུང་། ད་ནཱ་ལས་ཕར་ལྟ་ལུ་འབད་བ་ཅིན་ཏེ་ས་གོ་འདི་འབད་བ་ཅིན་ཕར་ཆུ་ཁ་ཁ་ཐུག་ཕོགཔ་ཨིན་ལགས། ཏེ་ཕར་ཁ་ཐུག་འབད་བ་ཅིན་ཏེ་མཚོ་ལེ་ཤ་ར་ཡོད་ཡོད་ཟེར་ཞུ་ནི་ལགས། དེ་ལས་ཁ་མར་ད་དུས་ཡུན་དག་པ་ཅིག་འགྱོ་བའི་སྒང་ལས་ས་གནས་རྩིགཔ་ས་བུ་ཟེར་ས་ལུ་ལྷོད་དོ་ཡོདཔ་ད་ས་གནས་འདི་ནང་དར་དཀརཔ་ཚུ་གི་ལ་ནོར་བཞག་སའི་རྩྭ་འབྲོག་དགའ་ཏོག་ཏོ་ཅིག་ཡོད་སར་ལྷོད་དོ་ཡོདཔ་ཨིན། ས་གནས་འདི་ནང་ལྷོད་དེ་བལྟ་བའི་སྐབས་ཧེ་མའི་དུས་ལུ་གཞིས་ཆགས་ཏེ་གུང་པ་དག་པ་ཅིག་སྡོད་པའི་གི་ལོ་རྒྱུས་འདུག། འདི་ཚུ་གི་གྲས་ལས་ཨ་ནི་གྱང་ཁོག་འདི་ཁྱིམ་ཐོག་གཉིས་དེ་ཅིག་ར་རྐྱབ་སྟེ་ཡོདཔ་ལས་མི་རྒན་ཤོས་ཚུ་གིས་སླབ་དོ་བཟུམ་འབད་བ་ཅིན་འདི་ཁ་ལས་འགྲོ་འགྲུལ་འབད་མི་ཚུ་གི་རྒན་ཁྱིམ་བཟུམ་སྦེ་རྐྱབ་ཡོད་པའི་གི་ལོ་རྒྱུས་འདུག། ཨིན་རུང་སྐབས་ཅིག་ལས་འདི་ལས་འགྲོ་འགྲུལ་འབད་མི་མེདཔ་མ་ཚད་ས་གནས་འདི་ཁར་གཏན་འཇགས་གཞིས་ཆགས་སྡོད་མི་ཡང་མེད་པར་ལུང་པ་འདི་སྟོངམ་ཐལ་བའི་གི་ལོ་རྒྱུས་འདུག། ཕར་ལུ་མཇལ་འགྱོ་འགྱོ་རྐྱབ་པ་དུས་ཅི་ཡོད་པའི་ལོ་རྒྱུས་མས་ལགས། ཨ་པའི་དུས་ནང་འོང་སྦེ་ད་ཨ་ནི་མི་གཅིག་འདི་འབདཝ་ད་འདི་མ་པ་ལས་ར་སྲོག་བཅད་ཤི་ཡི་ལོ་རྒྱུས་མས་པ་ལགས། ལགས་སོ། ཏེ་ཨ་ནི་རོགས་རྩིགཔ་ཁྱད་པར་ཅན་ཅིག་འོང་མས་ལགས། རྩིགཔ་ཁྱད་པར་ཅན་འདི་བྱོན་མི་འབདཝ་ད་ལུ་ཏེ་ཨ་ནི་དེ་ཚེ་རོགས་བདུད་འདི་ཏེ་ཁོ་ནམ་མ་སོང་ཅིག་ལས་ཏེ་ནཱ་ལས་ཁོ་གིས་འུ་ཅག་ཕར་ལས་ག་ཅི་ལོ་བདུད་འདི་གིས་འུ་ཅག་སྦེ་འབདཝ་ད་ཏེ་ཁོ་ནཱ་ལས་དབུ་ལས་ཅིག་མཇལ་ལོ་རྒྱུས་མས་ལགས། ཏེ་ཨ་ནི་མ་པ་རྩིགཔ་འདི་མ་པ་བདུད་འདི་བཏུལ་འོང་ནི་གི་ལོ་ཨ་ནི་སྦེ་འོང་མས་པ་ལགས། ལུང་བསྟན་ལུང་བསྟན། ཨ་ནི་སྦེ་འབད་ཞིནམ་ལས་དེ་ལས་རྩིགཔ་འདི་གིས་ཏེ་ནམ་སོབ་ཅིག་རྩིགཔ་འདི་མེ་ཕུ་སྡོདཔ་ད་ལུ་ཏེ་བདུད་འདི་ནཱ་ཐོན་ཡི་ཟེར་མས་པ་ལགས། ཏེ་བདུད་འདི་བྱད་ཁ་ཤོར་ཏེ་རྩིགཔ་འདི་ལུ་འབད་མ་ཚུགས་པར་ཏེ་དེ་ལས་ཕར་ཚུར་ལུ་ཏེ་བདུད་འདི་གིས་མི་ཟ་ནི་མེད་པས། ཏེ་རོགས་རྩིགཔ་འདི་ང་དང་དམ་བཞག་སྦེ་སྦེ་ཏེ་མར་ཏེ་ས་གོ་ཀུན་དགའ་ཟེར་ས་གི་ཨ་མ་ལུ་ཚོགས་མེན་པའི་ཚུལ་དུ་ཡི་ཟེར་མས་པ་ལགས། དེ་ལས་ཁ་མ་དང་ཝང་ཤིང་གི་ཚང་ནང་ལས་སྦེ་འགྱོཝ་ད་ས་གནས་རྡོ་མ་ཐང་ཟེར་ས་རུ་ལྷོད་དོ་ཡོདཔ་ད་དེ་ནང་ཡང་ལ་ནོར་བཞག་ས་གི་རྩྭ་འབྲོག་དགའ་ཏོག་ཏོ་ཅིག་ཆགས་ནི་འདུག། ས་གནས་འདི་ཁར་ལྷོདཔ་ད་རྒན་ཁྱིམ་ཐོག་གཉིས་འབད་མི་གི་གྱང་ཁོག་ཅིག་ཆགས་ནི་ཡོདཔ་ད་གྱང་ཁོག་འདི་དང་ཕུ་དར་དཀར་དཔོན་སློབ་ཞལ་བཞུགས་པའི་སྒང་དར་དཀར་ལའི་མི་ཚུ་གིས་དཔོན་སློབ་བཞུགས་ནི་གི་དོན་ལས་རྐྱབ་ཡོད་པའི་གི་ལོ་རྒྱུས་འདུག། ཁྱིམ་གྱི་བཟོ་བཀོད་འདི་ལུ་བལྟ་བ་ཅིན་དང་ཕུའི་མི་ཚུ་ཁྱིམ་རྐྱབ་ནི་གི་དོན་ལུ་དཀའཝ་སྦོམ་སྦེ་ར་སྤྱད་སྤྱདཔ་བཟུམ་སྦེ་མཐོངམ་ཨིན་མས། དེ་ལས་དུས་ཡུན་དག་པ་ཅིག་ལམ་འགྱོ་བའི་སྒང་ལས་ས་གནས་ནོར་མཐོང་སྒང་ཟེར་ས་ལུ་ལྷོད་དོ་ཡོདཔ་ཨིན། གནམ་བྱཱར་ལུ་འབད་བ་ཅིན་དར་དཀར་ནའི་ཨིན་ནོར་ཚུ་ལྷོད་དོ་ཡོདཔ་ཨིནམ་ད་གནམ་དགུན་ལུ་འབད་བ་ཅིན་དར་དཀར་ལའི་ལ་ནོར་གཡག་ཚུ་བཞག་སའི་ས་ཁོངས་ཁག་ཆེ་ཏོག་ཏོ་སྦེ་བརྩི་སྟེ་འདུག། ཏེ་ཡར་ལ་ངར་མོ་ཆ་ཁྱབ་ཏེ་ཟླཝ་10པའི་གི་ཚེས་18ལུ་ཏེ་ནཱ་འཛོམས་ཡི་ཟེར་ཞུ་ནི་ལགས། ཏེ་དེ་ནང་འཛོམས་དགོ་མི་ཟླཝ་10པའི་གི་ཚེས་18ལུ་འོང་དགོ་མི་འདི་ག་ཅི་སྨོ་ཟེར་བ་ཅིན་དེ་ནང་ང་བཅས་ག་ར་བསྡོམས་ད་གོམ་པ་བདུན་ཡོད་པ་ལགས། ལགས་སོ། གོམ་པ་བདུན་གྱི་རྩྭ་འབྲོག་འབད་ཞིནམ་ལས་ཨ་ནི་ཁོང་ར་རྩྭ་འབྲོག་འདི་སྲུང་དགོ་པ་ལགས། རྩྭ་འབྲོག་འདི་སྲུང་བཞག་སྦེ་འབད་ཞིནམ་ལས་ཨ་ནི་ཚེས་18ཀྱི་དེ་ཚེ་ཞག་དུས་བཏབ་སྦེ་རོགས་ཉིནམ་གཅིག་ནང་ལུ་འདྲན་འདྲ་ཏེ་འཛོམས་ནི་གི་རྩྭ་འདི་ཟ་ནི་གི་དོན་དག་ལུ་ཉིནམ་གཅིག་ནང་ལུ་འདྲན་འདྲ་འཛོམས་ཡི་ཟེར་ཞུ་ནི་ལགས། ད་དེ་ནང་ལུ་གོམ་པ་འདི་ག་དང་ག་ལས་འོངམ་སྨོ་ཟེར་བ་ཅིན་ག་ར་ང་བཅས་དུད་འགྲོ་སྤྱི་འོག་གི་མི་སེར་ཨིན་ལགས། དུད་འགྲོ་སྤྱི་འོག་གི་མི་སེར་འབདཝ་ད་ཏེ་གོམ་པ་བདུན་འདི་ག་ར་ལ་ལུ་ཅིག་ད་ཕར་གན་ངེ་ཚོགས་ཆེན་པོའི་གུ་ལས་འོང་མི་ཡོད་ཟེར་ཞུ་ནི་ལགས། ཏེ་ལ་ལུ་ཅིག་སྐྱབས་ཆ་རིང་གུ་གི་མར་སྐྱབས་ཆ་གི་གུ་ལས་འོང་མི་ཡོད། ཏེ་ལ་ལུ་ཅིག་རུང་མར་མཚམས་ར་གྱོན་མི་གི་གུ་ལས་འོང་མི་ཡོད་ཟེར་ཞུ་ནི་ལགས། དུས་ཚོད་ཞག་ཨ་ནི་ནོར་མཐོང་སྒང་ཟེར་སར་སྡོད་ཞིནམ་ལས་ད་རེས་ངེའི་འཆར་གཞི་འདི་ཞག་གཉིས་པ་ཀུན་དགའ་ཟེར་ས་ལུ་ལྷོདཔ་སྦེ་འགྱོ་ནི་སྦེ་ཨིན། དེ་ལས་ཁ་མར་བལྟ་སྤང་དགའ་ཏོག་ཏོ་ནང་ལས་མར་འགྱོཝ་ད་ས་གནས་ཝང་རོ་ཟེར་སའི་རྩྭ་འབྲོག་འདི་ཁར་ལྷོད་དོ་ཡོདཔ་ད་ས་གནས་འདི་དར་དཀར་ལའི་མི་ཚུ་གི་ལ་ནོར་ས་གནས་འདི་ཁར་ཚུན་ཚོད་ལྷོད་དོ་ཡོདཔ་ཨིནམ་ལས་མཇུག་ར་ཨ་ནི་རྩྭ་འབྲོག་འདི་ཨིན་མས། ས་གནས་འདི་ལས་མར་ལམ་འགྱོ་ཡི་འགྱོ་ཡི་ར་ཚལ་མ་སྟུག་དྲགས་ནང་འཛུལ་དོ་ཡོདཔ་ལས་སེམས་ཅན་ཆད་ནི་གི་ཉེན་ཁ་ཡོདཔ་ལས་དྲན་པ་བརྟན་སུ་ཅིག་སྦེ་སོང་ཡི། ཨ་ནི་ས་གནས་འདི་ཇི་ཐ་ཀ་ཟེར་མི་ཨིནམ་ད་ཧེ་མ་འབད་བ་ཅིན་རྒན་ཁྱིམ་སྦོམ་སྦེ་ར་རྐྱབ་སྟེ་བདག་འཛིན་འཐབ་མི་བཟའ་ཚང་ཅིག་ཡང་སྡོད་པའི་གི་ལོ་རྒྱུས་འདུག། ཨ་ནི་གནས་ད་ས་ལགས། སྡོད་མི་འདུག་ལགས། ཨ་ནཱ་ལུ་ར་མི་ཕོ་སྐྱེས་དང་ཨམ་སྲུ་དང་ཨ་ལུ་དང་སྦེ་སྡོད་མི་འདུག་ལགས། ད་རིས་འབད་ང་ལས་ཏེ་ཁྱིམ་ཏེ་རྩིག་པའི་མར་ཆུང་ཀུ་ཅིག་སྦེ་གྱང་ཁོ་ཡང་ཤིང་སྦོམ་སྦེ་སྐྱེས་སྦེ་འབད་ང་ལས་ཨ་ཙི་སེམས་ཁར་ཚུ་ཨ་ཙི་ཚོར་སྣང་མ་རུང་ཅིག་འོངམ་མས་ལགས། ཏེ་ས་གནས་ཇི་ཐ་ཀ་འདི་མ་པ་ནཱ་དར་དཀར་དང་དར་དཀར་ནང་གི་མི་སེར་འདི་ཚུ་གིས་ཧེ་མ་འབད་བ་ཅིན་ས་མཚམས་བཟུམ་ཅིག་སྦེ་ཏེ་རྩིས་ཏེ་གི་འདུག་ཟེར་ཞུ་ནི་ལགས། ལ་ཁ་སྡོད་པའི་གི་ཏེ་མི་སེར་འདི་ཚུ་གིས་ལགས། ཏེ་ཨ་ནཱ་ལྷོདཔ་ད་ལུ་རྒྱུན་འབྲེལ་འཐབ་སྟེ་སྐྱེས་ཕོ་རྒྱས་འདི་ཚུ་གིས་ཏེ་སྐྱེས་ཤིང་ཟིན་གླང་འཐབ་ཨ་ནི་བཟུམ་སྦེ་ཨམ་སྲུ་འདི་ཚུ་གིས་གཙང་མོ་དང་ཨ་ནི་བཟུམ་སྦེ་བློ་རྩལ་འགྲན་བསྡུར་འབད་དེ་གི་སྦེ་ཏེ་ཨ་ནི་སྦེ་ཡོད་པའི་གི་ཏེ་ས་གནས་ཅིག་ཨིན་མས་ཟེར་ཞུ་ནི་ལགས། ནཱ་འདི་མར་དར་དཀར་ནང་གི་ཨིན་ལགས། དར་དཀར་ནང་གི་གཉའ་རྒོད། གཉའ་རྒོད་ཨིན། དེ་ལས་འདི་ཡང་དར་དཀར་ལ་གི་གཉའ་རྒོད་ཨིན་ལགས། ད་ཁོང་གཉིས་ཀྱི་དེ་འདི་དུམ་གྲ་ཅིག་ནང་ད་རིས་ནཱ་སྐྱེལ་མི་ཞུ་ནི་ལགས། ཨ་ནི་འབད་ཞིན་ན་ད་གྱལ་ཆུང་ཀུ་མེན་ལགས། གྱལ་སྦོམ་སྦེ་ར་ཡོད་ལགས། 14000ཡོད་ལགས། ཨ་ནི་ད་ག་རྒྱལ་ཁ་ཐོབ་མི་འདི་འབག་ནི་གི་ཨིན་ལགས། ཏེ་ད་ སྐྱེ་མིང་ཅིག་ཡོད། ཁྱེད་ནི་དར་དཀར་ལ་གཡག་རྒོད་ཀྱི་སྐེད་པ་བཅད་ནི་ཁྱེད་ནི་མས། བརྡབ་ནི། དར་དཀར་ལ་གི་གཡག་རྒོད་འདི་བརྡབ་ནི་སྨ་རེ་ལགས། བརྡབ་ཨིན་ལགས། བརྡབ་ར་བཏང་ནི། བརྡབ་བཏང་ནི། བཏང་ནི་སྨ་རེ། ཤོ་ཤི། ཡ་ཡ་ཡ་རེ་ཌི་ན། སྐེད་པ་བཅད་མི་ཁོང་གཉིས་འབདཝ་ད་ང་བཅས་ཡར་བུང་ཡར་ཐུག་མས། ཏེ་ད་དུས་ཡུན་ཚང་སོང་སྟེ་གི་ར་ཨིན། ཊེམ་ཚང་སོང་སྟེ་ར་ཨིན་ལགས། ཊེམ་མ་ཚང་པ་ཅིན་ངེ་འདི་གི་ནི་སྦེ་ཨིན་ལགས། དར་དཀར་ནང་གི་གཡག་རྒོད་འོ་དོ་དར་དཀར་ལ་གཡག་རྒོད་འདི་ར་ཤུགས་ཨ་ཆེ་ལགས། གནམ་མེད་ས་མེད་ཤུགས་ཡོད་ལགས། ཨོ་ཨ་ཙི་ག་ཕེ་ཡུན་རིངམོ་འཛིན་པ་སོང་དར་དཀར་ལ་ཡང་རྒྱལ་ནི་བཟུམ་ཅིག་ཡོད་ལགས། དེ་ལས་ས་གནས་འདི་བརྒལ་འོང་པའི་སྒང་ལས་བྲེ་ས་ལུ་ལྷོད་པའི་རྟགས་མཚན་ལུ་བྱ་དང་བྱེ་ཅུང་གི་སྐད་ཚུ་ག་ནི་བ་ཧན་ཏོང་ཏོ་སྦེ་གོ་ནི་འདུག། དེ་ལས་ང་བཅས་འགྱོ་དགོ་པའི་གི་ལམ་འདི་ཚལ་མ་སྟུག་དྲགས་ནང་ལས་སྦེ་སེམས་ཅན་འཁྱམས་སྡོད་པའི་གི་ཤུལ་ལེ་ཤ་ཅིག་ར་ཆད་དོ་ཡོདཔ་མ་ཚད་གཅན་གཟན་སྟག་གི་རྐང་རྗེས་ཚུ་ཡང་ཆད་དོ་ཡོདཔ་ལས་ཚལ་མ་ནི་བཟུམ་ནང་ལས་ལམ་འགྱོ་ནི་འདི་ཉེན་ཁ་ཅན་ཅིག་སྦེ་མཐོང་ཅི། སེམས་ཅན་སྟག་གི་རྐང་རྗེས་ལགས། ཨ་ནི་ཚུ་སྦོམ་སྦེ་འདུག་ལགས། ཏེ་ནཱ་གི་ཧེ་མ་ཡོད་པའི་གི་གཞུང་ལམ་བདའ་སྟེ་གི་སྦེ་མི་གཅིག་དང་གཉིས་སྦེ་ཏེ་འགྲོ་འགྲུལ་འབད་མི་ཚུགས་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་གནམ་ཉིནམ་འབད་དེ་འབད་ས་ཅིག་རུང་གནམ་མེད་ས་མེད་སེམས་ཅན་ཆེ་མས་ལགས། ཏེ་ང་བཅས་ཀྱིས་པར་ཆས་ཀྱིས་འདི་པར་བཏབ་ནི་བདའ་མི་ཚུགས་པས་ལགས། གནམ་མེད་ས་མེད་ཚལ་མ་ཨིན་ནི་འདི་གིས། ཕགཔ་ཨིན་ན་དོམ་ཨིན་ན་མ་ཤེས་མས་ལགས། འདྲོག་སི་སི་ཅིག་ལགས། དེམ་ད་ཅི་ཨ་ནཱ་ནཱ་ད་དེམ་འདྲོག་ཡི་ག་དེ་སྨོ་ལགས། ཏེ་སེམས་ཅན་མཐོང་བ་ཅིན་འབོ་ཡང་དྲང་མ་ཚུགས་ནི་མས་ལགས། དེ་ལས་ས་གནས་ཀུན་དགའ་ཟེར་ས་ལྷོདཔ་ད་ཧ་ལམ་གནམ་སྲོ་སོངམ་ལས་ང་གིས་མནོ་དོ་བཟུམ་སྦེ་ར་ཞག་འདི་ཁར་ལྷོད་ཚུགས་ནི་འདི་གིས་སེམས་དགའ་ཡི། ཧེ་མ་ཧེ་མ་ང་བཅས་ཕར་ཆུང་ཀུ་ཅིག་སྦེ་ང་བཅས་ཆུང་ཀུ་ཅིག་སྦེ་སྡོདཔ་ད་ཕར་ཨ་པ་ཟེར་མི་ནང་ལུ་སྡོད་ཅི་ས་ཅི། འོ་ནི་ང་འབད་ས་ད་ཅི་ལོ་ཨ་ནི་མི་རྒོད་འདི་ལགས། མི་རྒོད་འདི་ཕར་ཨ་ནི་ང་བཅས་སྡོད་སའི་ས་གོ་འདི་ལྟག་ལས་ར་ཕྱི་རུ་ཨ་ནི་ག་ཅི་ལོ་ས་དེ་ཚུ་བརྐོ་ས་ཨ་ནི་སྡོད་མི་ཟེར་ཅི། ད་རེས་ནཱ་མཐོང་མི་འོང་། ད་རེས་ནཱ་ཟེར་ང་ར་འོང་ར་ཟེར་མི་ལུ་གནོདཔ་མི་བཀལ། མི་ལུ་གནོདཔ་བཀལ་ནི་འོང་ནི་ང་བཀལ་འོང་མས། ཨའོ་མ་ཤི་མ་ཤི་ཡ། ཡ་འབདཝ་ད་ཁྱིམ་འབད་དེ་ཨོ་ནཱ་འབདཝ་ད་ཨོ་གུར་འབད་འབད་འབད། མེ་ཕུ་སྦེ་སྡོད་པ་རེ་མི་ཨ་ཅག་ཕུ་ལ་ར་ནཱ་འོང་ནི་སྨོ་ད། ནཱ་འོང་ར་འོང་ར་ཏེ་ཕོ་ཅག་མདུན་དུ་ཆས་དགོ་དེ་ས་ཅིག། ག་དེ་སྦེ་རྐྱབ་སྟེ་གི། ཧའུ་ཧའུ་ཟེར་གི་མས་ལགས། ཁྱོད་ཧེ་མ་གོ་ཡི་ག་ནི་བཟུམ། ང་ཧེ་མ་ནི་མ་གོ་ལགས། ག་དེ་རྐྱབ་མས། ཨ་ཕར་ལས་སྐད་དེ་ར་ནངས་པ་ང་བཅས་འགྱོ་ས་ལམ་ད་ལགས། འོ་ནི་མས། ཁྱོད་ཁྱོད་གི་ཅི་ག་གི་ཅི་ག། ཀ་ལེ་ཀ་ལེ་ཀ་ལེ་གི། ད་ས་ག་ཅི་མ་མེ་ཅོ་ཅི་མེ་མ་མེ་ཅོ་ཅི་ད་ད་ངེ་ས་ཤོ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 ་ཨཔ་ཅི་ཤོ་ཤོ། དུས་ཚོད་ཞག་ཉལ་ས་འདི་སེམས་ཅན་གྱི་ཚང་ནང་ཨིནམ་ལས་ཞག་འདི་ཁར་ཉལ་ནི་འདི་ང་བཅས་ག་ར་ལུ་སེམས་ཁར་ཚ་གྱང་དང་སྡུག་བསྔལ་ཅན་ཅིག་སྦེ་སྡོད་ཅི། ནཱ་བུ་ཨ་ཞང་བུ་ག་དེ་སྦེ་གདམ་ཅི་ལགས། སོ་ར་ཅན་ལགས། ནམ་ར་འབད་རུང་ཨ་ནི་ས་གོ་ནང་འདི་ཨིན་མས་མས་ལགས། པ་ད་མ་ལཱ་ཁག་སེམས་ལཱ་ཁག་རྐྱབ་ནི་མས་ལགས། ཨིན་མས་ལགས། དོམ་ཨིན་ན་སེམས་ཅན་སྦོམ་ཨིན་ན་ཕགཔ་ཨིན་ན་རྩ་ར་ཁྱད་མི་ཚུགས་པས་ལགས། གནམ་སྲིད་སྐད་ཆ་མེན་མོ། ད་མི་ཚུགས་མས་པ། ཨིན་མས་ལགས། ད་ང་ཡང་མི་འོང་ལགས། ཨ་ནཱ་ལས་ད་འགྲོ་ར་འགྲོ་ཅི་ལགས། སོ་ར་ཅན་ཅིག་ལགས། ད་རེས་འབད་བ་ཅིན་ཞག་དར་དཀར་ནང་ལུ་ལྷོདཔ་སྦེ་ར་འགྱོ་ནི་སྦེ་མནོ་བསམ་ཡོདཔ་ཨིན། ཡ་ཡ་ཡ། ས་གནས་ཀུན་དགའ་ཟེར་མི་ནང་ཧེ་མ་འབད་བ་ཅིན་གཞིས་ཆགས་སྡོད་མི་གུང་པ་དག་པ་ཅིག་ཡོད་པའི་གི་ལོ་རྒྱུས་ཡོད་རུང་ད་རེས་ནངས་པ་ཨིན་པ་ཅིན་དར་དཀར་ལའི་མི་སེར་ཚུ་གི་ནོར་བཞག་ས་ཅིག་ལུ་འགྱུར་ཏེ་འདུག། ཨིན་རུང་མི་ཚུ་གིས་དར་དཀར་ལ་ལས་དར་དཀར་ན་ཁ་ཐུག་ལུ་ལམ་འགྲུལ་འབད་དོ་ཡོདཔ་མ་ཚད་དར་དཀར་ན་གི་མི་སེར་འདི་ཚུ་གི་ནོར་སྤོ་ནི་གི་ལམ་གཙོ་ཅན་ཅིག་སྦེ་ལག་ལེན་འཐབ་སྟེ་གི་སྦེ་འདུག། བཟོ་ཆ་བཟོ་ཆ་ལགས། ག་ར་བཟོ་ཆ་ཨིན་མས་ཨ་ནི་ཕར་ལགས། ལམ་དང་ལམ་འདི་འབད་མི་ཚུགས་ལགས། ཨ་ཆུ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 ་ཨ། ཕར་ཁྲོམ་ཁ་ལས་ཕར་འབད་བ་ཅིན་འདམ་རུ་ལོ་ཤ་མུ་ལོ་ཟེར་མི་འདི་གནམ་མེད་ས་མེད་གོང་མཐོ་དྲགས་སྦེ་ཏེ་ཉོ་ཟ་དགོ་པས་ལགས། ད་ནི་ཚལ་མ་ནང་ལས་ཕར་འབད་བ་ཅིན་ལགས་ནགས་ཀྱི་འདམ་རུ་ཤ་མུ་ལིང་ལིང་སྦེ་འདུག་མས་ལགས། ཏེ་ཁྱིམ་ནང་འབག་གེ་ཟེར་ལམ་ཐག་རིང་ར་རིང་པས་ལགས། ཏེ་ནཱ་སེམས་ཤོར་སི་སི་སྦེ་ཏེ་སྐྱེ་ས་ཐོབ་ད་ལུ་ལགས། ཨ་ནི་སྦེ་བཀོ་བཞག་ད་ཕངས་མེད་མས་ལགས་མ་པ་ལགས། ཏེ་ས་གནས་ཀྱི་མིང་འདི་འུབ་ཅ་ལུང་ཟེར་སླབ་མས་ལགས། ཨ་ཡར་འདི་ཅིག་ཁ་ལས་མར་དར་དཀར་ན་གི་ཏེ་རྫོང་ཁག་ཁ་ཐུག་ལུ་ཏེ་མར་རྫོང་དང་ཁྲོམ་གྱི་ས་ཁོངས་འདི་ནང་ལུ་ཆུའི་རྐ་འདི་ཨ་ནི་ལས་ཐོན་པའི་ལོ་རྒྱུས་འདུག་སྨོ། ཨིན་མས་ལགས། ཆུའི་རྐ་འདི་ཨ་ནཱ་ཧེ་མ་ང་འདི་ག་ཏེ་མ་ཐོན་མས་ལགས། ད་ཨ་ནི་ཆུའི་རྐ་འདི་ཐོན་མི་ལོ་གཉིས་གསུམ་ཅིག་ཡར་སོང་པའི་ལོ་རྒྱུས་མས་ལགས། དེ་ལས་ཉིནམ་ཕྱེད་ཀ་ཅིག་ལམ་འགྲུལ་འབད་འགྱོ་བའི་སྒང་ལས་དར་དཀར་ནའི་ཨི་ཚན་ཚུ་མཐོངམ་ལས་ཉིནམ་དག་པ་ཅིག་ཚལ་མ་ནང་ལུ་བཞེས་སྒོ་ར་ལེགས་ཤོམ་ཟ་ནི་གི་དུས་ཚོད་མེད་པར་དཀའཝ་སྤྱད་པའི་གི་མཐའ་མ་དར་དཀར་ནའི་ཁྲོམ་ཁར་ལྷོད་ནི་ཨིནམ་ལས་སེམས་དགའ་ཡི། ད་འབདན་འཇམ་ས་པ་དོ་ལགས། ཏེ་ཨ་ནཱ་ལྷོདཔ་ད་ལུ་ས་གནས་འདབ་ཆགས་ཟེར་སླབ་མས་སྨོ་ལགས། ཨིན་མས་ལགས། འདབ་ཆགས། ཏེ་ཨ་ནི་དར་དཀར་ཆུ་ཨིན་མས་ཨ་ནི་འདི་སྨོ་ལགས། ཨ་ནི་འདི་དར་དཀར་ཆུ་ཨིན་མས་ལགས། དར་དཀར་ཆུ། ཏེ་དར་དཀར་ཆུ་ལས་ཕར་ཁ་ལུ་བལྟ་བ་ཅིན་ཕར་དར་དཀར་ན་གི་ཏེ་མི་སེར་ཚུ་གི་ལག་ནང་ཨ་ནི་ག་ཅི་ནོར་བཞག་ས་ཨིན་མས་སྨོ་ལགས། ཨིན་མས་ལགས། ཨ་ཕར་ནོར་བཞག་ས་ཨིན་མས་ལགས། ཕར། ཏེ་རྩྭ་འབྲོ་ཏེ་ཁ་དག་པ་ཅིག་ར་ལེ་ཤ་སྦེ་ཨ་ནི་ལེ་ཤ་ར་མཐོང་ཡི་འདུག་ལགས། ཏེ་ཨ་ནི་འདི་འདབ་ཆགས་ས་ཟེར་མ་པ་ཨ་ནི་རྡོ་ཅིག་འདུག་ལགས། ཨ་ནི་རྡོ་གི་ཨ་ནི་ཨ་ཡ་ག་ཅི་ཨ་མ་མཇུག་ལུ་འགྱོ་བལྟ་བ་ཅིན་ཡང་ཟ་སི་སི་སྦེ་ཨ་ནི་སྦེ་ལགས། ཨ་ནཱ་ལས་འབབ་སོང་བ་ཅིན་ཏེ་ཚེ་རིང་སྡོད་ནི་མས་ལགས། ཏེ་ཁྱིམ་ནང་ལུ་མི་ལྷོད་ནི་མས། ས་ཅིག་མཆོང་ས་ཚོགས་པ་ཨ་ནཱ་ལས་མར། ང་མཆོང་ནི་ར་ག་ཅི་རུང་ཧེ་མ་གི་རོགས་རྒས་ཤོས་ཚུ་གིས་སླབ་དོ་བཟུམ་སྦེ་འབད་བ་ཅིན་ལགས་ཨ་ནཱ་ལུ་རོགས་མི་སྦོམ་ཏེ་ཚུ་ཡར་དང་མར་བྱོན་སྦེ་འབདཝ་ད་ལུ་ཏེ་ཁོང་གིས་ཨ་ནེམ་ཅིག་ཁོང་གི་ཕྱག་ཞུ་མི་ཚུ་ཏེ་ཨ་མ་ལུ་གུ་རུ་འབད་རུང་ཏེ་ཨ་ནི་སྦེ་མར་རྩེདམོ་རྩེ་བཅུག་སྟེ་ལགས། ལགས་སོ། ཏེ་ཨ་མ་བྱ་འདི་མགུ་ཏོ་བརྫིས་སྦེ་སྦེ་ཏེ་གདོང་མར་ལྟ་དགོ་ཆོམ་པ་གསུམ་རྐྱབ་ལགས། ཨོ་ལགས། ཏེ་ཡར་ལྟ་དགོ་ཆོམ་པ་གསུམ་རྐྱབ་སོང་བ་ཅིན་ཏེ་ཨ་ནཱ་ལུ་གསོལ་རས་དང་ཏེ་ཆང་དེ་ཚུ་བྱིན་ནི་ཟེར་ཏེ་རོགས་ཨ་ནི་སྦེ་གུ་རུ་འགྱོ་བའི་ལོ་རྒྱུས་ཨ་ནི་སྦེ་འདུག་ལགས་ཨ་ནཱ་ལུ། ལགས་སོ། མ་པ་ཨ་ནི་འདི་འགྱོ་ད་འདི་མགུ་ཡུ་ཁུ་འདི་གིས་སྦེ་འབད་ར་མི་ཚུགས་པས་ལགས། ཚ་ང་འཆམ་ཐེངས་མ་ཅིག་ག་འགྱོ་ཡི་འདུག་པ་མ་འགྱོ། ང་བཅས་དང་པ་ར་ང་བཅས་ཀྱིས་དེ་ལས་ཁྱེད་རྐྱབ་དགོ་པས་བཏུབ་ག་ལགས། ང་མེན་ཏེ་མི་རྐྱབ་ལགས། ང་རྐྱབ་པ་ལུ་ང་མར་ཁ་གི་ཏོག་ཁར་འགྱོ་ཚུགས་པས་ལགས་མེན་པས་ལགས། ཚར་གཅིག་ཚར་གཅིག་འགྱོ་ད། ད་ནཱ་བུ་བྱོན་པ་ཅིན་དྲག་འོང་ལགས། དེ་བ་འདི། ཁྱོད་ཚར་གཅིག་ཚར་གཅིག་འགྱོ་ར་འགྱོ། དཔལ་ལྡན་འབྲུག་པ་རྒྱལ་ལོ། རྒྱལ་ལོ། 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 ད་ཨ་ནི་ཤེལ་ཏོག་གཉིས་ཟེར་བའི་གི་ལབ་རྩ་འདི་ཏེ་འོངམ་ད་ལུ་ཨ་ནི་བཀྲ་ཤིས་སྒང་ས་མིང་བཀྲ་ཤིས་སྒང་འགྱོ་ནི་དང་དར་དཀར་ན་འགྱོ་ནི་གི་ཏེ་ཨ་ནི་སོ་ནམ་ཞིང་ལམ་ཅིག་འདུག་ཟེར་ཞུ་ནི་ལགས། ཨ་ནཱ་ལུ་ལྷོད་དེ་ཡི་ཟེར་ཞུ་ནི། ཏེ་ང་བཅས་ག་ར་དཀའཝ་སྤྱད་དེ་གི་སྦེ་ཕར་ཏེ་དགེ་བསྙེན་ཁ་ལས་འགོ་བཙུགས་ཏེ་གི་སྦེ་ཏེ་རྐང་སྟོང་སྦེ་ཡར་དར་དཀར་ལ་འདི་ཚུ་ག་ར་སྐོར་ར་རྐྱབ་སྟེ་ནཱ་ལྷོད་ཅི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ག་ར་ཏེ་ཨམ་ཇོ་མོ་གི་བཀའ་དྲིན་ལས་བརྟེན་ཏེ་གི་སྦེ་ང་བཅས་འགལ་རྐྱེན་ག་ནི་བར་ཆད་ག་ནི་ཡང་མ་བྱུང་པར་ཏེ་ག་ར་ནཱ་ལྷོད་དེ་གི་སྦེ་ག་ར་སེམས་དགའ་སྟེ་ཡི་ཟེར་ཞུ་ནི་ལགས། ད་རིས་འབདཝ་ད་ལགས་སོ། དེ་ལས་དར་དཀར་ནའི་ཨི་ཚན་ནང་ལྷོད་པའི་སྒང་ལས་བྱ་ཞིང་བསྡུ་ནི་གི་དུས་ཚོད་ཨིནམ་ལས་ཨི་ཚན་ག་ར་དགའ་ཏོག་ཏོ་སྦེ་མཐོངམ་ཨིན་མས། ཏེ་དང་ཕུ་གི་དུས་ལུ་འབད་བ་ཅིན་དར་དཀར་ལའི་མི་མང་ཤོས་ཅིག་གིས་ར་བཟའ་འཐུང་ཚུ་དར་དཀར་ན་ལས་བཏོན་དགོ་ནི་དེ་གིས་མི་སེར་ཚུ་གི་བར་ན་མཐུན་ལམ་དང་རྒྱུན་འབྲེལ་སྦོམ་སྦེ་ར་འཐབ་སྡོད་པའི་གི་ལོ་རྒྱུས་འདུག། ཨ་ནི་བཟུམ་སྦེ་དར་དཀར་ལ་མོའི་ལ་གཞས་ཟེར་བའི་གི་ཞབས་ཁྲའི་ཚིག་ནང་དར་དཀར་ཀ་ལི་གཟིངས་ཁ་དཔལ་བཟང་བུ་མོའི་མ་ཡི་ཟེར་ཐོན་དོ་བཟུམ་སྦེ་ད་རེས་ནངས་པའི་བར་ན་ཡང་དར་དཀར་ནའི་མི་སེར་ཚུ་གིས་ག་ནི་བ་ཁྲིག་སི་སི་སྦེ་ཐོན་ནི་ཡོད་མི་དེ་གིས་ར་འབྲེལ་བ་ག་དེམ་ཅིག་ཡོདཔ་ཨིན་ན་དེ་གིས་ར་ཤེས་ཚུགས་པས། དེ་ལས་ས་གནས་དགེ་བསྙེན་ཁ་ལས་འགོ་བཙུགས་ལམ་འགྲུལ་འབད་དེ་འགྱོ་བའི་མཐའ་མ་དར་དཀར་ནའི་རྫོང་འདི་སྤོག་ཏོ་ཅིག་གི་གུ་ལུ་ག་ནི་བ་གཟི་བརྗིད་ཆེ་ཏོག་ཏོ་སྦེ་མཇལཝ་ཨིན་མས་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཉིན་གྲངས་22ཀྱི་རིང་ཏི་རུ་18085སྦེ་ལྷ་ས་དང་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་དོ་ཡོདཔ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་འབྱོན་འདོད་ཡོད་པ་ཅིན་བཀའ་དབང་བཙན་སྐྱོགས་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་མས། འཇིག་རྟེན་དབང་ཕྱུག་ཚོགས་པ་གིས་གསལ་བསྒྲགས་འབད་མི་ནང་ལོ་ལྟར་འཇིག་རྟེན་དབང་ཕྱུག་ཚོགས་པའི་ཡོངས་ཁྱབ་ཞལ་འཛོམས་འདི་རང་ཟླ་6པའི་27སྤྱི་ཟླ་8པའི་སྤྱི་ཚེས་13ལུ་ཐིམ་ཕུག་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ཚད་ཀྱི་སྤྱི་དོན་ཁང་ནང་ལུ་སྦེ་ཚོགས་པའི་ཁྲི་འཛིན་ཡོན་ཏན་སློབ་དཔོན་སྐུ་བགྲེས་ཀྱིས་ཆོས་སྤྱོད་ལས་རིམ་གནང་ཐོག་ལས་འགོ་བཙུགས་ནི་ཟེར་མས། ཏེ་དེའི་སྐབས་ལུ་ཚོགས་པ་གིས་རྒྱལ་ཁབ་དང་མི་སྡེ་ལུ་ཕན་པའི་ཆོས་ཕྱོགས་ཀྱི་ལས་རིམ་སྙན་ཞུ་དང་མ་འོངས་ལེགས་བཅོས་ཀྱི་དོན་ལུ་ཐུགས་འཆར་གསུང་ནི་གི་གོ་སྐབས་ཚུ་ཕུལ་ནི་ཨིནམ་ལས་ཚོགས་པའི་འཐུས་མི་ག་ར་གིས་ཞལ་འཛོམས་ནང་བཅའ་མར་གཏོགས་པར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17416537ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་8པ་ལས་གནམ་རིག་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་མཁན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ བརྒྱུད་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་ལམ་སང་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་232600 གི་ནང་ལུ་འབྲེལ་བ་འཐབ་གནང་། ཧ་ཟས་འཛུགས་སྐྱོང་པ་ཡོངས་ལུ། ད་རེས་ཧ་ཟས་ཀྱི་འབྲས་བུ་བསྡུ་རནམ་དང་གཅིག་ཁར་ཧ་ཟས་བསྡུ་ནིའི་དུས་ཚོད་འདི་སྤྱི་ཟླ་8པ་ལས་9པ་ཚུན་ཨིན། ཧ་ཟས་འདི་ཐིམ་ཕུག་སྤ་རོ། སྤུ་ན་ཁ། མགར་ས། ཀྲོང་གསར། གཞལམ་སྒང་། མོང་སྒར། ལྷུན་རྩེ། ཆུ་ཁ། ཧཱ། དར་དཀར་ན། རྩི་རང་། དབང་འདུས་ཕོ་བྲང་། བཀྲ་ཤིས་གཡང་རྩེ། བཀྲ་ཤིས་སྒང་། བསམ་གྲུབ་ལྗོངས་མཁར། པདྨ་དགའ་ཚལ། བུམ་ཐང་ཚུ་ནང་ལུ་ཡང་འཚོ་བཏུབ་ཨིན། ཧ་ཟས་ཀྱི་འབྲས་བུ་ཚུ་རྒྱ་ཆེཝ་སྦེ་ཡོད་རུང་མེད་རུང་འདི་ཚུ་ང་བཅས་ཀྱིས་ཉོ་ནི་ཨིན། དེ་འབདཝ་ལས་ཧ་ཟས་འཚོ་མི་མི་སེར་སོ་ནམ་པ་ཚུ་གིས་རང་སོའི་ཧ་ཟས་རྡོག་མ་འདི་བསྡུ་ཞིནམ་ད་ལེགས་ཤོམ་སྦེ་སྐམ་ཞིནམ་ལས་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ཧ་ཟས་ལས་བྱེདཔ་ཚུ་གིས་ཁྱོད་རའི་ས་གོ་ནང་ལུ་ཉོ་བར་འོང་ནི་ཨིན། དུས་ཚོད་འདི་གནམ་མེད་ས་མེད་ཁག་ཆེ་དྲགས་ཅིག་ཨིནམ་ལས་ག་ར་གིས་སྒུག་མ་བཞུགས་པར་ང་བཅས་དང་གཅིག་ཁར་ཐད་ཀར་ཨང་1232གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ཝི་ཅེཊ་དང་ཊེ་ལི་གརམ་གྱི་ཐོག་ལུ་འབྲེལ་བ་འཐབ་རུང་བཏུབ། ང་བཅས་ཀྱིས་ཉམས་མྱོང་དང་མཁས་རིག་འཁྲིལ་ཧ་ཟས་བསྡུ་ནི་དང་སྐམ་ནི་གི་སྐོར་ལས་བརྙན་ཐུང་ཚུ་ཡང་བཟོ་སྟེ་ཡོདཔ་ལས་ཧ་ཟས་ཀྱི་ལཱ་འབད་མི་ཚུ་གིས་བརྙན་ཐུང་འདི་རང་སོའི་ཝི་ཅེཊ་སྡེ་ཚན་ཚུ་ནང་ལུ་ཡང་གཟིགས་ཚུགས། ད་ག་དེམ་ཅིག་སྦེ་ཁྱོད་རའི་ཞིང་ཁར་ཧ་ཟས་བཙུགས་ཏེ་ཤིང་འདི་རྡོག་མ་བཏགས་ནི་མེད་པ་ཅིན་བུང་སྒམ་འདི་ཤིང་ཚུ་བཏོག་བཏང་སྟེ་ད་ལྟོ་ཚུན་དཀའཝ་སྤྱད་མི་འདི་འཕྲོ་བརླག་མ་བཏང་པར་འདི་ཚུ་ཐབས་ཤེས་དང་གནས་སྐབས་ཚུ་ང་བཅས་ཀྱིས་བྲིས་ཏེ་ཡོདཔ་ཨིན། ཁྱོད་ར་གནམ་གཤིས་དང་མཐུན་འབྲེལ་འབད་ཚུགས་པའི་ཧ་ཟས་ཀྱི་རིགས་ཚུ་མཐུན་སྦྱོར་འབད་ནི་གི་བློ་འདོད་ཡོད་པ་ཅིན་ང་བཅས་དང་གཅིག་ཁར་ཐོ་བཀོད་འབད་གནང་། ཧ་ཟས་ལས་སྡེ་གིས་ཧ་ཟས་འཛུགས་སྐྱོང་འཐབ་མི་ག་ར་ལུ་ཞབས་ཏོག་འདྲ་མཉམ་སྦེ་ཕུལ་ནི་གི་དོན་ལུ་ཝི་ཅེཊ་དང་ཊེ་ལི་གརམ་གྱི་ཨང་77643757 དེ་ལས་སྤྱི་ཁྲོལ་དགོངས་ཡངས་ཨང་ཚུ་གཞི་བཙུགས་འབད་དེ་ཡོདཔ་ཨིན། ག་ར་གིས་ཧ་ཟས་ཀྱི་རྡོག་མ་བསྡུ་ནི་གི་དུས་ཚོད་རནམ་ཨིནམ་མཁྱེན་ཏེ་རྡོག་མ་བསྡུ་ལེན་འདི་མཐར་འཁྱོལ་ཅན་སྦེ་འགྱོ་ཐབས་ལུ་མཉམ་འབྲེལ་མཛད་གནང་། དོ་རུང་ཚར་གཅིག་ཐད་ཀར་ཨང་1232དང་ཝི་ཅེཊ་དེ་ལས་ཊེ་ལི་གརམ་ཨིན་པ་ཅིན་77643757ནང་ལུ་འབྲེལ་བ་འཐབ་གནང་། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་དོན། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་མོང་སྒར་རྒྱལ་པོའི་ཞིང་བདེ་སྲུང་རིག་རྩལ་སྦྱོང་བརྡར་ལྟེ་བའི་ནང་ལུ་སྦེ་བདེ་སྲུང་རིག་རྩལ་གྱི་སྦྱོང་བརྡར་ལས་རིམ་ཚུ་སྒོ་འབྱེད་མཛད་གནང་ཡི། དྲང་ཁྲིམས་ལྷན་སྡེ་གིས་ཆེ་མཐོ་ཁྲིམས་ཀྱི་འདུན་སའི་དྲང་དཔོན་གཉིས་དྲང་ཁྲིམས་ལོག་སྤྱོད་འབད་ཡོད་མི་ལུ་བརྟེན་ཏེ་སྦེ་དགོངས་ཕོགས་བཏང་སྟེ་འདུག། རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་སྙན་ཞུ་དང་འཁྲིལཝ་ད་ལོ་གཅིག་གི་ནང་འཁོད་ལུ་ཞི་གཡོགཔ་སྟོང་ཕྲག་ལྔ་མ་ལངམ་ཅིག་དགོངས་ཞུ་འགྱོ་མི་དེ་ད་ལྟོ་ཚུན་ཚོད་མཐོ་ཤོས་ཅིག་ཨིནམ་སྦེ་བཀོད་ནུག། ད་གནས་ཚུལ་ཁ་གསལ། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ད་ས་དྲོ་པ་མོང་སྒར་རྒྱལ་པོའི་ཞིང་བདེ་སྲུང་རིག་རྩལ་སྦྱོང་བརྡར་ལྟེ་བའི་ནང་ལུ་སྦེ་བདེ་སྲུང་རིག་རྩལ་གྱི་སྦྱོང་བརྡར་ལས་རིམ་ཚུ་སྒོ་འབྱེད་མཛད་གནང་ནུག། ཌི་ཇི་ཊལ་ཚོང་འབྲེལ་དང་འགྲུལ་འཕྲིན་གྱི་ལས་རིམ་བཟོ་ནི། ཚན་རིག་གནད་བསྡུས་དང་གློག་རིག་ཉེན་སྲུང་། དེ་ལས་བཞེས་སྒོ་འབད་ཐངས་དང་སྣུམ་འཁོར་བཏང་ཐངས་ཀྱི་སྦྱོང་བརྡར་ལས་རིམ་ཚུ་ད་རིས་ལས་འགོ་བཙུགས་ཡོདཔ་ཨིན་མས། ཏེ་སྦྱོང་བརྡར་ལས་རིམ་དེ་ནང་བདེ་སྲུངཔ་189གིས་གྲལ་ཁར་གཏོགས་དོ་ཡོདཔ་ཨིན་མས། བདེ་སྲུང་རིག་རྩལ་གྱི་ལས་རིམ་དེ་ཡང་མི་དབང་མངའ་བདག་རིན་པོ་ཆེ་གིས་འབྲུག་པའི་ན་གཞོན་ཚུ་ལུ་འབྲུག་དང་རྒྱལ་སྤྱིའི་མཁས་མཆོག་ཚུ་ལས་སྦྱོང་བརྡར་ལས་རིམ་ཚུ་བརྒྱུད་དེ་རིག་རྩལ་དང་ཡོན་ཏན་གསརཔ་ཚུ་ཐོབ་ནི་གི་དོན་ལས་གཞི་བཙུགས་འབད་ནུག། ཏེ་སྦྱོང་བརྡར་ལས་རིམ་དེ་ནང་ལུ་བཞེས་སྒོ་འབད་ཐངས་དང་བཟོ་སྐྲུན་གྱི་ལཱ། བཟོ་བཟོ་ཐངས་དང་ལག་བཟོ། དེ་བཟུམ་སྦེ་མཇུག་ལས་མཇུག་སུ་མི་ཚེ་ནང་ཁག་ཆེ་བའི་སྦྱོང་བརྡར་ལས་རིམ་ཚུ་ཡོདཔ་ཨིན་མས། དེ་དང་གཅིག་ཁར་སྦྱོང་བརྡར་ལས་རིམ་ཁག་136དེ་ཅིག་འགོ་འདྲེན་འཐབ་ཡོདཔ་མ་ཚད། ལས་རིམ་དེ་ཚུ་ནང་བདེ་སྲུངཔ་སྟོང་ཕྲག་དྲུག་ལྷགཔ་ཅིག་གིས་གྲལ་ཁར་གཏོགས་ས་ལས་ཁོང་མང་ཤོས་ཅིག་གིས་ཁ་གསོའི་སྦྱོང་བརྡར་ཚུ་ནང་ལུ་ཡང་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་བདེ་སྲུང་སྦྱོང་བརྡར་ལས་རིམ་འབད་མི་བདེ་སྲུངཔ་མང་ཤོས་ཅིག་གིས་ར་ཁོང་རའི་རིག་རྩལ་དང་བསྟུན་པའི་ལཱ་གཡོག་དང་ཚོང་ལཱ་གསརཔ་འགོ་བཙུགས་ནི་གི་དོན་ལས་འགྱོ་སྟེ་ཡོདཔ་ཨིན་མས། བདེ་སྲུང་རིག་རྩལ་སྦྱོང་བརྡར་དེ་ཡང་བདེ་སྲུང་ལས་རིམ་ནང་གྲལ་ཁར་གཏོགས་མི་ཚུ་ལུ་ཚོང་ལཱ་གི་སྦྱོང་བརྡར་བྱིན་ནི་དང་ཁོང་རའི་རིག་རྩལ་ཐོབ་མི་ཚུ་གཡོག་བཀོལ་ཏེ་ཚོང་ལཱ་འགོ་བཙུགས་བཅུག་ནིའི་དོན་ལས་གཞི་བཙུགས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། The Monk and the Gun ཟེར་མི་འབྲུག་པའི་གློག་བརྙན་འདི་ཡོངས་གྲགས་ཅན་གྱི་ཀྲོ་རོན་ཀྲོ་རྒྱལ་སྤྱིའི་གློག་བརྙན་དུས་སྟོན་ལས་རིམ་ནང་སྟོན་ནི་སྦེ་གདམ་ཁ་རྐྱབ་ནུག། ཏེ་ལས་རིམ་དེ་གི་དོན་ལས་རྒྱལ་ཁབ་45ནང་ལས་གློག་བརྙན་47གདམ་ཁ་རྐྱབ་མི་དེ་ནང་ལུ་འབྲུག་པའི་གློག་བརྙན་དེ་ཡང་ཚུད་དེ་ཡོདཔ་ཨིན་མས། གློག་བརྙན་དེ་ཡང་འབྲུག་ཐུགས་སྲས་ཀྱི་རྟགས་མ་ཐོབ་མི་དཔའ་བོ་ཆོས་དབྱིངས་རྡོ་རྗེ་གིས་བཟོ་སྟེ་ཡོདཔ་ད་སྤྱི་ལོ་2019ལུ་ཡང་ཁོ་གིས་བཟོ་མི་ལུ་ན་ན་A Yak in the Classroom ཟེར་མི་གློག་བརྙན་དེ་ཡང་ཨོསི་ཀར་རྟགས་མ་གི་དོན་ལས་གདམ་ཁ་རྐྱབ་སྟེ་ཡོདཔ་ཨིན། ཏེ་ཁོ་གིས་སླབ་མི་ནང་ཁོ་གིས་བཟོ་མི་གློག་བརྙན་དེ་ཀྲོ་རོན་ཀྲོ་རྒྱལ་སྤྱིའི་གློག་བརྙན་དུས་སྟོན་ལས་རིམ་ནང་གདམ་ཁ་ནང་ཚུད་མི་དེ་གིས་སྐལ་བ་བཟང་ཡི་ཟེར་བཤད་ཅི། ཏེ་ཀྲོ་རོན་ཀྲོ་རྒྱལ་སྤྱིའི་གློག་བརྙན་དུས་སྟོན་ལས་རིམ་དེ་འཛམ་གླིང་ནང་ལུ་ཡོངས་གྲགས་ཅན་གྱི་གློག་བརྙན་གྱི་དུས་སྟོན་ལས་རིམ་ཅིག་ཨིན་མས། རྒྱལ་ཁབ་ནང་ལུ་ངན་ལྷད་བཀག་ནི་གི་དོན་ལས་དངུལ་འབྲེལ་གཙུག་སྡེ་སྦྱོང་བརྡར་ཚད་འཛིན་གྱིས་ངན་ལྷད་བཀག་སྡོམ་ལྷན་ཚོགས་དང་མཉམ་འབྲེལ་འབད་དེ་སྦྱོང་བརྡར་གྱི་རྩ་གཞུང་གསརཔ་ཅིག་སྒོ་འབྱེད་འབད་དེ་འདུག། ཏེ་དངུལ་འབྲེལ་གྱི་ཞབས་ཏོག་བྱིན་མི་ཚུ་ལུ་ཀུན་སྤྱོད་རྣམ་གཞག་དང་དྲང་སྤྱོད་དེ་ལས་འགན་འཁྲི་ཟེར་བའི་གི་རྩ་གཞུང་དེ་ཡང་གྲལ་ཁར་གཏོགས་མི་ཚུ་གིས་འགན་འཁྲི་དང་དྲང་སྤྱོད་ཀྱི་གཞི་རྩ་དེ་ལས་དངུལ་འབྲེལ་ལས་སྡེ་ནང་ལུ་ཁྱད་རིག་ཁག་ཆེ་བའི་སྐོར་ལས་ལེགས་ཤོམ་སྦེ་ཧ་གོ་བཅུག་ནི་གི་ཐབས་ལུ་དམིགས་ཏེ་བརྩམས་ཡོདཔ་ཨིན་མས། འཕྲལ་ཁམས་ཅིག་ཁར་གསར་བཏོན་འབད་དེ་ཡོད་མི་སྤྱི་ལོ་2021ལོའི་རྒྱལ་ཡོངས་གྲངས་རྩིས་བརྟག་ཞིབ་ཀྱི་སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་རྒྱལ་ཡོངས་གྲངས་རྩིས་ཀྱི་སྐུགས་བརྒྱད་ལྷགཔ་ཅིག་ཐོ་བཀོད་འབད་དེ་ཡོདཔ་ད་དེ་ཡང་གྲངས་རྩིས་ཀྱི་གནས་ཚད་དེ་ལེགས་ཤོམ་ཡོད་པའི་བརྡ་སྟོནམ་ཨིན་མས། ཏེ་གྲངས་རྩིས་ཀྱི་བརྟག་ཞིབ་དེ་ཡང་སྐུགས་ཀླད་ཀོར་ལས་10ཚུན་འབད་དོ་ཡོདཔ་ད་སྐུགས་ཀླད་ཀོར་དེ་ངན་ལྷད་མཐོ་ཤོས་སྦེ་ཡོད་མི་དང་སྐུགས་10དེ་ངན་ལྷད་མེད་པའི་རྟགས་མཚན་ཨིན་མས། ཨིན་རུང་སྙན་ཞུ་དང་འཁྲིལཝ་ད་མི་མང་འགོ་དཔོན་ཚུ་གིས་འགན་ཁུར་ལེགས་ཤོམ་སྦེ་མ་འབག་མི་དང་དབང་ཚད་ལོག་སྤྱོད་འབད་མི་དེ་ལས་ཉོག་བཤད་ཚུ་ལེགས་ཤོམ་སྦེ་མ་སེལ་མི་ཚུ་གི་ཐད་ཁར་ཡར་དྲག་གཏང་དགོཔ་འདུག་ཟེར་ཨིན་མས། ཏེ་སྦྱོང་བརྡར་དེ་ཡང་ས་གོ་དེ་ནང་གི་གནད་དོན་ཚུ་ཡར་དྲག་གཏང་ཐབས་ལུ་དམིགས་ཏེ་འགོ་འདྲེན་འཐབ་ནི་ཨིན་མས། དངུལ་འབྲེལ་གཙུག་སྡེ་སྦྱོང་བརྡར་ཚད་འཛིན་དང་ངན་ལྷད་བཀག་སྡོམ་ལྷན་ཚོགས་ནང་ལས་འགོ་དཔོན་ཚུ་གིས་སླབ་མིའི་ནང་དེ་བཟུམ་མའི་སྦྱོང་བརྡར་དེ་གིས་ངན་ལྷད་བཀག་ནི་གི་དོན་ལས་ཀུན་སྤྱོད་རྣམ་གཞག་དང་དྲང་སྤྱོད་ཚུ་ཡར་དྲག་གཏང་དགོཔ་ཁག་ཆེ་བའི་སྐོར་ལས་གཙོ་རིམ་བཟུང་ཚུགས་ཟེར་བཤད་ཅི། ང་བཅས་མི་མང་གི་ད་ཏི་རུ་དེ་ཚུ་ག་ར་ལེགས་ཤོམ་སྦེ་བདག་འཛིན་འབད་ཚུགས་ནི་གི་དོན་ལས་ཏེ་ང་བཅས་ཀྱི་ཨ་ནི་ཊེ་ནིང་པོ་རོ་གརམ་འདི་ལགས། Ethics, Integrity and Accountability འདི་ཏེ་ཁོང་མར་ཕའི་ནན་ཤལ་ཨིན་སི་ཊི་ཊིའུ་ཤཱན་གྱི་ཨིམ་པོ་ལོ་ཡིསི་ལགས་མར་ལཱ་འབད་མི་གི་མི་ག་ར་ལུ་བྱིན་ནི་གི་ཐབས་ཤེས་འདི་ཨ་ནི་གི་བརྟེན་འབདཝ་ཨིན་ལགས། ཏེ་ཉིནམ་གསུམ་གྱི་སྦྱོང་བརྡར་ནང་དངུལ་འབྲེལ་གྱི་ཞབས་ཏོག་བྱིན་མི་ཚུ་ལུ་གོ་བསྡུར་འབད་ནི་དང་ལག་ལེན་དངོས་བསྟར་གྱི་སྦྱང་བ་ཚུ་བྱིན་ནི་ཨིན་མས། འགོ་དཔོན་ཚུ་དང་འཁྲིལཝ་ད་ཁོང་ཆ་ཁྱབ་ལུ་སྦྱོང་བརྡར་འདི་བྱིན་ཚར་བའི་ཤུལ་མ་གྲལ་ཁར་གཏོགས་མི་ཚུ་གིས་གཞུང་མིན་ལས་ཚོགས་དང་ཞི་བའི་མི་སྡེ་ལས་ཚོགས་ཚུ་གྲལ་ཁར་གཏོགས་བཅུག་ནི་གི་དོན་ལས་རྩ་གཞུང་ཚུ་བསྒྱུར་བཅོས་འབད་ནི་ནང་ལཱ་ཚུ་འབད་འོང་ཟེར་བཤད་ཅི། ང་བཅས་ཀྱི་ཨ་ནི་ཊེ་ནིང་པོ་རོ་གརམ་འདི་ཨ་ནི་ཕའི་ནེན་ཤཱལ་སར་བིསི་པོ་རོ་ཝའི་ཌརསི་ལུ་རྐྱངམ་ཅིག་མེན་པར་ལགས། ཏེ་ང་བཅས་ཀྱི་ད་ཡིག་ཚང་ག་ཏེ་ཡོད་ས་ལགས། NGOs, CSOs, CSOs ཟེར་སླབ་མས། And civil servants, any other corporation ཁོང་ལུ་ཡང་ད་འབད་ཚུགས་པའི་གི་ཨ་ནི་རེ་བ་ཡོད་ལགས་ང་བཅས་ཀྱི། དེ་ལས་དེ་མ་ཚད་ང་བཅས་ད་རིས་ནཱ་ཨེན་ཊི་ཀོ་རབ་ཤཱན་ཀོ་མི་ཤཱན་གྱི་ཅེར་པར་སོན་གྱིས་གསུངས་བཞག་ཡི་ལགས། ཏེ་ནཱ་ང་བཅས་ཕའི་ནེན་ཤཱལ་སར་བིསི་པོ་རོ་ཝའི་ཌརསི་བེངཀ་དང་ནོན་བེངཀ་ལུ་རྐྱངམ་ཅིག་མེན་པར་ག་ར་ལུ་འབད་ཚུགསཔ་ཟེར་ག་ར་ལུ་འབད་བའི་གི་རེ་བ་དང་སྨོན་ལམ་ཡོད་ཟེར། ཏེ་སྦྱོང་བརྡར་དེ་ཡང་གཞུང་འབྲེལ་དུ་བདུན་ཕྲག་གཉིས་ཀྱི་རྒྱབ་ལས་འགོ་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། མགར་ས་ཁྲོམ་གསརཔ་གི་ས་གོ་ནང་ལུ་ཁྱིམ་གསར་ཡོད་མི་ཚུ་གིས་ཤུལ་མ་གི་ཟླཝ་ནང་ལས་སྒྲིང་ཁྱིམ་ཚུ་རྐྱབ་ཚུགས་ནི་ཨིནམ་ད་ཁྲོམ་གསརཔ་དེ་ཡང་ས་གནས་ཀོ་ལི་གྷལ་ལུ་ཆགས་ནི་ཨིན་མས། ཏེ་དེ་ཡང་ཁྲོམ་གསརཔ་གི་ས་གོ་ནང་ལུ་གཞི་རྟེན་མཐུན་རྐྱེན་ཚུ་ཡོདཔ་ཅིག་བཙུགས་ཚར་དོ་ཡོད་མི་ལུ་བརྟེན་ཏེ་ཨིན་མས། ཏེ་ད་རེས་ས་གོ་དེ་ནང་ལུ་ལཱ་འབད་དགོཔ་ཟེར་རུང་བཙོག་ཆུའི་གཡུར་བ་ཚུ་བསལ་དགོཔ་ཡོད་མི་དེ་ར་ཨིན་མས། ཁྲོམ་གསརཔ་ཆགས་ནི་གི་ལས་འགུལ་དེ་སྤྱི་ལོ་2021སྤྱི་ཟླ་10པའི་གི་ནང་འགོ་བཙུགས་མི་དང་བསྟུན་ན་ཧིང་སྤྱི་ཟླ་4པའི་གི་ནང་ལུ་མཇུག་བསྡུ་དགོཔ་ཅིག་ཨིན་མས། ད་རེས་ས་ཁོངས་གོང་འཕེལ་གྱི་ལཱ་ཚུ་ཡོདཔ་ཅིག་མཇུག་བསྡུ་སྟེ་ཡོདཔ་ད་དེ་ནང་ནང་འཁོད་ཀྱི་འཁོར་ལམ་དང་མི་ལམ་བསལ་ནི་དེ་ལས་ཆུ་ཡུར་བསལ་ནི་དང་གློག་མེ་དང་ཆུ་བཀྲམ་ནི་ཚུ་ཚུདཔ་ཨིན་མས། ཏེ་ཆུ་བཀྲམ་ནི་གི་ལས་འགུལ་དེ་ཆུའི་དམིགས་བསལ་ལས་རིམ་འོག་ལུ་མགྱོགས་པ་ར་འགོ་བཙུགས་ནི་སྦེ་འདུག། ད་རེས་ས་གོ་འདི་ནང་ལཱ་ཟེར་རུང་བཙོག་ཆུའི་གཡུར་བ་བསལ་ནི་ཚུ་ལུས་ཏེ་ཡོདཔ་ད་འགོ་དཔོན་ཚུ་གིས་སླབ་མི་ནང་ལཱ་འདི་ཡང་འགོ་ཐོག་གི་འཆར་གཞི་ནང་མ་ཚུད་པར་ཡོདཔ་ལས་ཐེབས་འབད་དགོཔ་ཐོན་ཡི་ཟེར་ཨིན་མས། ད་རུང་འགོ་དཔོན་ཚུ་དང་འཁྲིལཝ་ད་ལཱ་འདི་ཡང་ད་རེས་ཀྱི་ཟླ་མཇུག་ཁར་མཇུག་བསྡུ་འོང་ཟེར་བཤད་ཅི། ང་བཅས་སི་ཝར་ནེཊ་ཝརཀ་ཟེར་ཆུ་ཡུར་གྱི་ང་བཅས་ཨ་ནི་ཆུ་དུང་བཙུགས་ནི་གི་ཨ་ནི་ཅིག་ང་བཅས་ཀྱིས་ད་ལྟོ་ཚགས་ཁར་མ་ཚུད་པར་ཡོད་པས་ལགས། ད་འདི་ཡང་ང་བཅས་ཀྱིས་དབྱིན་ཟླ་8པ་ནང་འཁོད་ནང་ཏེ་གྲུབ་ཚུགསཔ་སྦེ་ཏེ་ང་བཅས་ཁག་འབགཔ་དང་རྫོང་ཁག་བདག་སྐྱོང་གི་བར་ན་ལུ་ཁ་སླབ་ཞིནམ་ལས་ཏེ་ང་བཅས་ཀྱིས་གན་རྒྱ་ཡང་སྤྲོད་དེ་བཟོ་སྟེ་སྦེ་ཞུ་ནི་ལགས། ཏེ་ཨ་ནི་ཁོང་གིས་ནཱ་ཕྱི་རྒྱལ་ཁབ་ལས་ནང་འདྲེན་འབད་དེ་ལས་ཨ་ནི་འབད་ཚར་བའི་ཤུལ་ལུ་ཏེ་ང་བཅས་དབྱིན་ཟླ་8པ་ནང་འདི་ང་བཅས་རྫོང་ཁག་བདག་སྐྱོང་ལུ་ཁོང་གིས་རྩིས་སྤྲོད་ཚུགསཔ་སྦེ་ར་ཏེ་ཨ་ནི་སྦེ་ཁ་ཚིག་ཡོད་ཞུ་ནི་ཨིན་ལགས། མ་གཞི་ལཱ་ཚུ་མཇུག་བསྡུ་ནི་གུ་ལྷོད་དེ་ཡོད་རུང་ཁྱིམ་གསར་ཇོ་བདག་ལ་ལུ་ཅིག་གིས་ལཱ་ཚུ་མཇུག་བསྡུ་ནི་ནང་དུས་ཚོད་ལེ་ཤ་འགོར་མི་ལུ་བལྟ་སྟེ་སེམས་དང་མ་ལྡན་པར་འདུག། དེ་ཡང་ཁོང་ཆ་ཁྱབ་ཀྱིས་སླབ་མི་ནང་ད་རེས་ཀྱི་ཁྲོམ་འདི་མེ་རྐྱེན་གྱི་ཉེན་ཁ་ཡོདཔ་མ་ཚད་འཕྲོད་བསྟེན་དང་འབྲེལ་བའི་ཉེན་ཁ་ཚུ་ཡང་ཡོད་ཟེར་ཨིན་མས། ཏེ་ཁྲོམ་གསརཔ་གི་ལཱ་འདི་འགོ་བཙུགས་ཏེ་ད་ཡོདཔ་ཅིག་ལོ་ངོ་ཏེ་བཞི་དེ་ཅིག་འགྱོ་ནི་འབད་དོ་ལགས། ད་དེ་ལཱ་འདི་ཏེ་ཤར་ཤར་ཅིག་མཇུག་བསྡུ་ནི་མེད་པར་ཏེ་ང་བཅས་ཏེ་ཨ་ཙི་ཅིག་ཡུན་རིང་དེ་ར་ཏེ་སྡོད་ཡི་ཟེར་ཞུ་ནི་ལགས། ད་ཁྲོམ་གསརཔ་གི་ལཱ་འདི་ཏེ་ཤར་ཤར་མཇུག་བསྡུ་སྟེ་ཧིང་སངས་ས་སྦེ་ཡར་སོང་། ང་བཅས་ཏེ་ད་དེ་ནང་ལུ་ཏེ་ཁྱིམ་ཅིག་བཟོ་ནི་གི་རེ་བ་དང་ཏེ་འཆར་གཞི་འདི་ཚུ་ཏེ་ད་སྦོམ་སྦེ་ར་བསྐྱེད་དེ་ཡོད། གཙོ་བོ་ར་ཏེ་གཞུང་གིས་ཏེ་མ་དངུལ་གནང་བ་ལུ་ལྷག་སྲིད་བྱུས་མིན་འདུག་ཟེར་ཞུ་ནི་ལགས། དོགས་པ་འདི་ག་ཅི་སྦེ་ཚར་སྨོ་ཟེར་བ་ཅིན་ཏེ་འདི་ཚུ་ད་ལཱ་གི་སྣང་བ་འདི་ཚུ་ཡང་ག་དེ་སྦེ་ཡོད་ག། མཇུག་འདི་ཚུ་ཡང་ནམ་དེ་བསྡུ་དགོ་པས་ཟེར་བའི་གི་ཏེ་ཡིག་ཆ་འདི་ཚུ་ཡང་མིན་དོ་བཟུམ་སྦེ་གི་ཏེ་ལཱ་འགོ་ནཱ་ཨ་ནེམ་ཅིག་ཁར་བཙུགས་རུང་བཏུབ། ཏེ་མཇུག་འདི་ཨ་ནེམ་ཅིག་ཁར་བསྡུ་རུང་བཏུབ་ཟེར་བའི་གི་ཏེ་ད་རང་ར་སོ་སོ་གི་རང་རྐྱང་གི་ལཱ་སྒེར་གྱི་ལཱ་འབད་དོ་བཟུམ་སྦེ་ཏེ་ཚོགས་སྦེ་འབདཝ་ད་ལས་ཏེ་ད་ལྟོ་འདི་ནང་ལུ་ད་ཨ་ཙི་ཅིག་ཏེ་བློ་ཕམ་ཏེ་སྦོམ་སྦེ་ར་བྱུང་སྟེ་གི་སྦེ་ཡོད་ཟེར་ཞུ་ནི་ལགས། དེ་ལུ་རྫོང་ཁག་བདག་སྐྱོང་གིས་བཀོད་མི་ནང་ལཱ་ཚུ་ཡང་ནད་ཡམས་ཀོ་བིཌ་19གི་གནས་སྟངས་དང་རྫོང་ཁག་འདི་ས་སེར་དྲགས་ནང་ཆགས་ཏེ་ཡོདཔ་ལས་ལཱ་གི་གྲུབ་འབྲས་ལུ་ཐོ་ཕོག་སྟེ་ཡོདཔ་ཨིན་མས། ཏེ་ཁྲོམ་གསརཔ་འདི་ཡང་མགར་ས་རྫོང་ཁག་གི་ཉེ་འདབས་ལུ་ཆགས་ཏེ་ཡོདཔ་ད་ད་རེས་ས་གོ་འདི་ནང་ཚོང་འབྲེལ་དང་མི་སྡོད་སའི་ཁྱིམ་50ལྷགཔ་ཅིག་བགོ་བཀྲམ་འབད་དེ་འདུག། དེ་བཟུམ་སྦེ་ཁྲོམ་འདི་ཡང་ས་ཆ་ཨེ་ཀར་74ནང་ཆགས་ནི་ཨིནམ་ད་དེ་གི་དོན་ལུ་གཞུང་གིས་འགྲོ་སོང་དངུལ་ཀྲམ་ས་ཡ་36བཏང་དོ་ཡོདཔ་ཨིན་མས། ད་རེས་མགར་ས་ཁྲོམ་གསརཔ་རྐྱབ་སའི་ས་གོ་དེ་ནང་ལུ་བཟོ་སྐྲུན་གྱི་ལཱ་འདི་ཡང་ཡོདཔ་ཅིག་བརྒྱ་ཆ་95དེ་ཅིག་མཇུག་བསྡུ་སྟེ་ཡོད་ཟེར་བཤདཔ་ཨིན་པས། ཏེ་བཟོ་སྐྲུན་གྱི་ལཱ་འདི་མཇུག་བསྡུ་བའི་གི་ཤུལ་ལུ་ད་རེས་ཁྲོམ་གཉིསཔ་དེ་ནང་ལུ་ཏེ་ད་ཚོང་པ་29དེ་ཅིག་ཡོད་མི་དེ་གིས་ཁོང་རའི་ས་གོ་བགོ་བཤའ་རྐྱབ་སྟེ་ཐོབ་མི་གི་ས་གོ་དེ་ནང་ལུ་ཁོང་རའི་གི་ལྕོགས་གྲུབ་དང་བསྟུན་ཏེ་གིས་སྦེ་ཏེ་ཁྱིམ་རྐྱབ་ནི་གི་ལཱ་ཚུ་འགོ་བཙུགས་ནི་གི་དོན་ལུ་རྫོང་ཁག་ལས་གནང་བ་ཚུ་བྱིན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་མགར་ས་ལས་བྱང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། དྲང་ཁྲིམས་ལྷན་སྡེ་གིས་ཆེ་མཐོ་ཁྲིམས་ཀྱི་འདུན་སའི་དྲང་དཔོན་གཉིས་ད་རིས་ལས་དགོངས་པ་བཏང་སྟེ་འདུག། ཏེ་མངོན་མཐོ་ཁྲིམས་ཀྱི་འདུན་ས་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་དྲང་དཔོན་གཉིསཔོ་འདི་ཡང་སྨྱོ་རྫས་ནག་ཚོང་དང་འབྲེལ་བའི་གནད་དོན་ནང་དྲང་ཁྲིམས་ལོག་སྤྱོད་འབད་ཡོད་མི་ལུ་བརྟེན་ཏེ་སྦེ་དགོངས་པ་བཏང་སྟེ་ཡོདཔ་ཨིན་མས། ཏེ་དྲང་ཁྲིམས་ལྷན་སྡེ་གིས་གནད་དོན་འདི་ཡང་ རྩོད་གཞི་དེ་ནང་ལུ་ཁ་བསྡོམས་ཡོད་པའི་གི་སྐོར་ལས་དྲང་ཁྲིམས་ལྷན་སྡེའི་བཀའ་སེལ་སྡེ་ཚན་བརྒྱུད་དེ་སྦེ་ཉོག་བཤད་ལྷོད་པའི་ཤུལ་མ་ཧ་གོ་སྟེ་ཡོདཔ་ཨིན་མས། གནས་ཚུལ་གསར་བཏོན་དང་འཁྲིལཝ་ད་ཆེ་མཐོ་ཁྲིམས་ཀྱི་འདུན་སའི་ཁྲིམས་ཁྲི་དང་པའི་དྲང་དཔོན་པདྨ་རིག་འཛིན་དང་ཚེ་རིང་རྡོ་རྗེ་གིས་སྤྱི་ལོ་2019 ལུ་སྨྱོ་རྫས་ནག་ཚོང་དང་འབྲེལ་བའི་གནད་དོན་གྱི་ཐོག་ལུ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་བཏོན་ཡོད་མི་འཁྲུན་ཆོད་དེ་བསྒྱུར་བཅོས་འབད་ནུག་ཟེར་ཨིན་མས། ཏེ་བྱ་ངན་དེ་ནང་རྩ་བདག་གཉིས་ཡོད་ས་ལས་གཅིག་གིས་སྨྱོ་རྫས་ཨེསི་པི་པ་ལཱསི་ཚུ་འབག་སྟེ་ཡོདཔ་སྦེ་མཐོང་ནུག། དེ་སྒང་རྩ་བདག་དེ་དྲི་དཔྱད་འབད་བའི་སྐབས་སྨྱོ་རྫས་དེ་གཞན་མི་རྩ་བདག་དེ་གིས་བཀྲམ་ཡོདཔ་སྦེ་མཐོང་ཡོདཔ་ད་ཁོ་ར་ཀུན་གསལ་གསར་ཤོག་ལས་སྡེ་ནང་གནས་ཚུལ་བསྡུ་ལེན་འབད་མི་ཅིག་གི་བུ་ཨིནམ་བཀོད་ནུག། དེ་གི་ཤུལ་ལས་ཞིབ་དཔྱད་འབདཝ་ད་གནས་ཚུལ་བསྡུ་ལེན་པ་གིས་བུ་དེ་ལུ་སྨྱོ་རྫས་ལེ་ཤ་འབག་སྟེ་ཡོདཔ་སྦེ་བདའ་ཟུན་ནུག། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་རྩ་བདག་གཉིས་ཆ་ར་སྨྱོ་རྫས་ནག་ཚོང་འཐབ་ཡོད་པའི་གནད་དོན་དེ་རྩོད་བཤེར་འབད་ནི་འགོ་བཙུགས་ནུག། དེ་སྒང་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་སྒྲུབ་བྱེད་ལུ་གཞི་བཞག་སྟེ་ཁོང་གཉིས་ཆ་ར་ལུ་བཙོན་ཁྲིམས་ལོ་ལྔ་ལྔ་བཀལ་ཡོདཔ་ཨིན་མས། ཨིན་རུང་འཁྲུན་ཆོད་དེ་ལུ་བསམ་པ་མ་རྫོགས་པའི་ཤུལ་མ་རྩ་བདག་གཉིས་ཀྱིས་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་མི་དང་བསྟུན་རྩོད་གཞི་དེ་ཁྲིམས་ཁྲི་དང་པ་ལུ་རྩིས་སྤྲོད་ནུག། ཏེ་རྩོད་གཞི་དེ་ཆེ་མཐོ་ཁྲིམས་ཀྱི་འདུན་ས་ལུ་ཕྱེ་བའི་སྒང་ལས་ཀུན་གསལ་གྱི་གནས་ཚུལ་བསྡུ་ལེན་འབད་མི་དང་རྩོད་དཔོན་ཡོངས་ཁྱབ་དེ་ལས་དྲང་དཔོན་ཅིག་ཕ་ཇོ་སྡིངས་ལུ་ཞག་གཅིག་གི་དོན་ལས་ལ་ཤན་ནང་འགྱོ་ནུག་ཟེར་ཨིན་མས། དེ་ལས་ཕ་ཇོ་སྡིངས་ལས་ལོག་ལྷོད་པའི་ཤུལ་མ་ཆེ་མཐོ་ཁྲིམས་ཀྱི་འདུན་ས་གིས་རྩོད་གཞི་དེ་གི་ཐད་ཁར་རྫོང་ཁག་ཁྲིམས་ཀྱི་འདུན་ས་ལས་བཏོན་མི་འཁྲུན་ཆོད་དེ་བསྒྱུར་བཅོས་འབད་དེ་བཏོན་ཏེ་འདུག་ཟེར་ཨིན་མས། ཏེ་ཆེ་མཐོ་ཁྲིམས་ཀྱི་འདུན་ས་དང་འཁྲིལཝ་ད་རྩ་བདག་གཉིསཔོ་དེ་ཆབ་གསང་དུས་བརྟག་དཔྱད་འབད་བའི་སྐབས་སྨྱོ་རྫས་ཡོད་པའི་བརྟག་དཔྱད་བྱུང་ཡོདཔ་ལས་བཙོན་ཁྲིམས་ལོ་ལྔ་གི་ཚབ་ལུ་ཀུན་སྤྱོད་བསྐྱར་གསོ་ལྟེ་བའི་ནང་ཟླཝ་གསུམ་ལས་དྲུག་གི་བར་ན་ཨིན་ཅི་མིན་ཅི་འགྱོ་དགོཔ་སྦེ་འཁྲུན་ཆོད་བཏོན་ཡོདཔ་ཨིན་མས། སྨྱོ་རྫས་དང་སེམས་ཁམས་འཁྲུག་རྫས་ཟས་རིགས་ལོག་སྤྱོད་ཀྱི་བཅའ་ཁྲིམས་དང་འཁྲིལཝ་ད་སྨྱོ་རྫས་འབག་མི་དང་སྤྱོད་མི་གཉིས་ཀྱི་བར་ན་ཁྲིམས་ཚད་ཀྱི་ཁྱད་པར་ཡོདཔ་ཨིན་མས། དེ་ཡང་སྨྱོ་རྫས་སྤྱོད་མི་འབད་བ་ཅིན་སྨན་བཅོས་འབད་ནི་གི་དོན་ལས་ཨིན་ཅི་མིན་ཅི་ཀུན་སྤྱོད་བསྐྱར་གསོ་ལྟེ་བའི་ནང་འགྱོ་དགོཔ་ཨིནམ་ད་སྨྱོ་རྫས་ཚུ་འབག་ཡོདཔ་སྦེ་བདའ་ཟུན་པ་ཅིན་ཉེས་འགེལ་གྱི་གྲངས་སུ་ཚུད་འོང་ཟེར་ཨིན་མས། དེ་མ་ཚད་རྩ་བདག་གཅིགཔོ་དེ་སྤྱི་ལོ་2015 ལུ་ཡང་སྨྱོ་རྫས་ནག་ཚོང་འཐབ་ཡོད་པའི་ཉེས་པ་ཕོག་མི་ཅིག་ཨིན་རུང་ཆེ་མཐོ་ཁྲིམས་ཀྱི་འདུན་ས་གིས་སྒྲུབ་བྱེད་དང་བསྟུན་འཁྲུན་ཆོད་མ་བཏོན་པས་ཟེར་ཨིན་མས། དེ་བཟུམ་སྦེ་རྩོད་དཔོན་ཡོངས་ཁྱབ་ཡིག་ཚང་གི་ཁ་ཐུག་ལས་ཡང་དེ་བཟུམ་མའི་འཁྲུན་ཆོད་ཚུ་བསྒྱུར་བཅོས་འགྱོ་བའི་སྐབས་མཐོ་གཏུགས་ཞུ་དོ་ཡོད་རུང་གནད་དོན་དེ་གི་ཐད་ཁར་མངོན་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་མ་ཞུ་བས་ཟེར་ཨིན་མས། ཏེ་རྩོད་གཞི་དེ་ལས་བརྟེན་རྩོད་དཔོན་ཡོངས་ཁྱབ་དང་ཀུན་གསལ་གྱི་གནས་ཚུལ་བསྡུ་ལེན་འབད་མི་གཉིས་ལུ་སྟབས་བདེཝ་དང་མ་བདེཝ་ཚུ་ཐོན་ནི་ཨིན་མི་གི་ཐད་ཁར་དྲང་ཁྲིམས་ལྷན་སྡེའི་བརྡ་བརྒྱུད་ལས་ཚན་གྱིས་བཀོད་མི་ནང་ཁོང་གཉིསཔོ་དེ་དྲང་ཁྲིམས་ལྷན་སྡེའི་འོག་ལུ་མེནམ་ལས་ག་ནི་ཡང་སླབ་ནི་མེད་ཟེར་ཨིན་མས། དེ་བཟུམ་སྦེ་འབྲུག་རྒྱང་བསྒྲགས་ཀྱིས་ཁྲིམས་སྲུང་འགག་སྡེ་དང་འབྲེལ་བ་འཐབ་པའི་སྐབས་ཁྲིམས་སྲུང་གི་ཧོངས་ལས་ཁོང་འབད་སར་གནད་དོན་དེ་གི་སྐོར་ལས་ཉོག་བཤད་མ་ལྷོད་ཟེར་ཨིན་རུང་ག་དེམ་ཅིག་སྦེ་ཉོག་བཤད་བཀོད་མི་རེ་ཐོན་པ་ཅིན་ཞིབ་དཔྱད་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་བདེ་ཆེན་གླིང་རྒེད་འོག་སྟོད་ལུང་གཡུས་ཁ་གི་མི་སེར་ཚུ་སོག་པོ་རོང་རོང་ཆུ་གི་མཐའམ་བདའ་སྟེ་སྦེ་ཆུ་རུད་བཀག་ཐབས་ཀྱི་རྩིགཔ་རྐྱབ་ནི་ལུ་སྒུག་པའི་བསྒང་ར་འདུག། ཏེ་དེ་ཡང་རོང་ཆུ་འདི་གནམ་བྱཱར་སྦོམ་སྦེ་ར་བྲེལ་དོ་ཡོདཔ་ལས་གཡུས་དེ་ལུ་གནོད་པ་བྱུང་ནི་གི་ཉེན་ཁ་ཡོདཔ་ཨིན་མས། ཏེ་རྒེད་འོག་གིས་ཆུ་རུད་བཀག་ནི་གི་ཐབས་ཤེས་ཅིག་སྦེ་ཆུའི་གཡུར་བ་ཚུ་བསལ་ནི་གི་རྩིས་རྐྱབ་སྟེ་ཡོད་རུང་ལམ་ལུགས་དང་འཁྲིལ་ཏེ་འགྱོ་མ་བཏུབ་ཨིན་མས། ཏེ་གནད་དོན་དེ་འཕྲལ་ཁམས་ཅིག་ཁར་རྫོང་ཁག་ཚོགས་འདུ་འཚོགས་པའི་གི་སྐབས་ལུ་གསུང་གྲོས་བྱུང་ནུག། གཡུས་ཁའི་མི་ཚུ་གིས་སླབ་མི་ནང་གནམ་བྱཱར་རོང་ཆུ་དེ་ཁ་འགྱུར་འོང་དོ་ཡོད་མི་ལུ་བརྟེན་དེ་གིས་ས་གཞི་ཚུ་གུ་གནོདཔ་བཀལ་ཏེ་ཡོདཔ་སྦེ་བཤད་ཅི། རོང་ཆུ་ཁ་འགྱུར་ཏེ་གཡུས་ཀྱི་སྦོ་ལོགས་ཁར་ར་ལྷོད་ཅི། དེ་གིས་སྦེ་ང་བཅས་ཀྱིས་རྒེད་འོག་བདག་སྐྱོང་ལུ་ཆུ་བྱ་རྐྱབ་དགོ་པའི་ཞུ་བ་ཕུལ་ནུག། དེ་དང་གཅིག་ཁར་རོང་ཆུ་དེ་གིས་ཁྱིམ་གུང་པ་གཅིག་གི་ས་གཞི་ཡང་མེདཔ་བཏང་སྟེ་དེ་ལས་ས་གོ་སོ་སོ་ཅིག་ནང་ཡང་ཁྱིམ་གུང་པ་གཉིས་དང་གསུམ་དེ་ཅིག་གི་ཞིང་ཚུ་མེདཔ་བཏང་ད་ཡི། རོང་ཆུ་འདི་ང་བཅས་གཡུས་ཀྱི་སྦོ་ལོགས་ཁར་ར་ཡོདཔ་ལས་ལོ་རེ་ཆད་མེདཔ་ས་གཞི་ཚུ་ཆག་འབགཔ་མས། དུས་ཅི་ཡང་རོང་ཆུ་འདི་གིས་ང་བཅས་ཀྱི་ས་གཞི་ཚུ་མེདཔ་བཏང་ད་ཡི། དེ་དང་གཅིག་ཁར་ཕྱི་རུ་ཡང་རོང་ཆུ་འདྲེས་ཏེ་ཆག་མི་འབག་ག་མནོ་ཚ་གྱང་ལངམ་ལངམ་ས་སྡོད་དགོ་པས། ཏེ་འཕྲལ་ཁམས་ཅིག་ཁར་ཚོགས་མི་རྫོང་ཁག་ཚོགས་འདུ་ནང་ལུ་བདེ་ཆེན་གླིང་རྒཔོ་གིས་དུས་ཅི་ཆུའི་གཡུར་བ་བསལ་ནི་གི་དོན་ལུ་མ་དངུལ་ཚུ་བགོ་བཀྲམ་འབད་ཡི་ཟེར་ཨིན་མས། ད་རུང་རྒཔོ་གིས་ཁོང་གི་ཧོངས་ལས་རྩིགཔ་རྐྱབ་ནི་གི་འཆར་གཞི་ཡོད་དེ་འབད་རུང་མ་དངུལ་ལངམ་སྦེ་མེདཔ་ལས་ཆུའི་གཡུར་བ་བསལ་ནི་སྦེ་གདམ་ཁ་རྐྱབ་ཅི་ཟེར་ཞུ་ནུག། གཙོ་བོ་ར་ང་བཅས་ཀྱི་གདོང་ལེན་འདི་ཨེན་ཨར་ཌི་སི་ཨེལ་དང་འབྲེལ་བ་གིས་ཁོང་གི་ས་ཁོངས་ནང་འབད་ནི་དེ་གིས་ཏེ་ཁོང་གི་ཨ་ཙི་ཅིག་པར་མིཊ་འདི་མ་ཐོབ་ནི་དེ་གིས་ང་བཅས་ཀྱིས་དེ་གི་ལུ་སེལ་ཡི་ཟེར་ཞུ་ནི། ཁོང་གི་ད་མང་ཚོགས་ཀྱི་ནང་ལུ་ལྷོདཔ་ད་ལུ་ད་ཨ་ནི་གི་ས་གོ་དེ་ནང་ར་ཆུ་འདི་འདྲེས་འོང་ཞིནམ་ལས་ཨ་ནི་མ་གི་ཉེན་ཁ་སྦོམ་སྦེ་མཐོང་ཡོད་ལགས། ཨིན་རུང་ངང་ལམ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ནང་ལས་འགོ་དཔོན་ཚུ་གིས་ཞུ་མི་ནང་ཁྲིམས་ལུགས་དང་འཁྲིལ་བ་ཅིན་ཟམ་གྱི་ཉེ་འདབས་ལུ་རོང་ཆུའི་གཡུར་བ་བསལ་ནི་འདི་མ་ཆོགཔ་སྦེ་ཡོད་ཟེར་ཨིན་མས། དེ་ཡང་ཟམ་གྱི་སྦོ་ལོགས་ཁར་ཆུའི་གཡུར་བ་བསལ་བ་ཅིན་དེ་གིས་ཟམ་གྱི་རྒྱབ་མེདཔ་བཏང་ནི་གི་ཉེན་ཁ་ཡོད་ནི་དེ་གིས་ཨིན་མས། ཨིན་རུང་འགོ་དཔོན་ཚུ་གིས་ཟམ་གྱི་གནས་སྟངས་ལུ་བལྟ་བ་ཅིན་གཡུར་བ་བསལ་མི་དེ་གིས་ཟམ་གྱི་རྒྱབ་ལུ་གནོད་པ་འབྱུང་ནི་གི་ཉེན་ཁ་མིན་འདུག་ཟེར་བཀོད་ནུག། དེ་དང་གཅིག་ཁར་རྫོང་ཁག་ཚོགས་འདུ་གིས་གནད་དོན་དེ་གི་ཐད་ཁར་ལུ་རྫོང་ཁག་དང་རྒེད་འོག་དེ་ལས་གཞན་མི་འབྲེལ་བ་ཡོད་པའི་ལས་སྡེ་ཚུ་གཅིག་ཁར་འཛོམས་ཏེ་དཀའ་ངལ་དེ་མགྱོགས་སུ་ཅིག་སྦེ་སེལ་ནིའི་དོན་ལུ་གཅིག་ཁར་ཕྱད་དགོཔ་སྦེ་ཨིན་མས། ཏེ་ད་རེས་རོང་ཆུ་གི་ཉེ་འདབས་ལུ་ཁྱིམ་གུང་པ་10ཆགས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་དེ་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྩིས་ལོ་2022དང་2023ལོ་ཡི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ལོ་བསྟར་སྙན་ཞུ་དང་འཁྲིལཝ་ད་ལོ་གཅིག་གི་ནང་འཁོད་ལུ་ཞི་གཡོགཔ་5000མ་ལངམ་ཅིག་དགོངསམ་ཞུ་འགྱོ་མི་དེ་ད་ལྟོ་ཚུན་ཚོད་མཐོ་ཤོས་ཅིག་ཨིནམ་སྦེ་བཀོད་ནུག། ཏེ་སྙན་ཞུ་དེ་ཡང་ད་རེས་གསར་བཏོན་འབད་ཡོདཔ་ཨིན། སྙན་ཞུ་དང་འཁྲིལཝ་ད་རྩིས་ལོ་2022དང་2023གྱི་ལོ་ནང་ཞི་གཡོགཔ་དགོངསམ་ཞུ་མི་གི་ཚད་གཞི་དེ་བརྒྱ་ཆ་16ཡོདཔ་སྦེ་ཨིནམ་ད་དེ་ཡང་ཧེ་མའི་རྩིས་ལོ་དང་ཕྱདཔ་ད་ལུ་ལོག་ལྟབ་མ་ལངམ་ཅིག་གིས་ཡར་སེང་སོང་སྟེ་ཡོདཔ་སྦེ་ཨིན་མས། སྙན་ཞུ་དེ་ནང་ཞི་གཡོགཔ་དགོངསམ་ཞུ་འགྱོ་མི་ཡོངས་བསྡོམས་ལས་3000ལྷགཔ་ཅིག་དེ་གཏན་འཇགས་ཀྱི་ཞི་གཡོགཔ་དང་72,000ལྷགཔ་ཅིག་དེ་ཁག་འབག་གི་ཞི་གཡོགཔ་ཚུ་ཨིནམ་སྦེ་བཀོད་དེ་འདུག། དེ་བཟུམ་སྦེ་སྙན་ཞུ་དང་འཁྲིལཝ་ད་ཞི་གཡོགཔ་84,000མ་ལངམ་ཅིག་ཁས་བླངས་ཀྱི་སྒོ་ལས་དང་600དེ་ཅིག་ཁག་འབག་གི་གནས་ཡུན་རྫོགས་ཏེ་དགོངསམ་ཞུ་སྟེ་ཡོདཔ་སྦེ་ཨིན་མས། ཏེ་ཞི་གཡོགཔ་500མ་ལངམ་ཅིག་ཞི་གཡོག་ལྷན་ཚོགས་ལས་ཐ་དད་སྦེ་འགྱོ་མི་ཚུ་ཨིན་མས། དེ་ལས་ཞི་གཡོགཔ་230དེ་ཅིག་ལོ་གྲངས་ཚང་སྟེ་དང་ཁོང་16དེ་སྒྲིག་ཁྲིམས་དང་འབྲེལ་བའི་སྟབས་མ་བདེཝ་ཐོན་མི་ལས་བརྟེན་དགོངསམ་ཞུ་བཅུག་སྟེ་འདུག། དེ་བཟུམ་སྦེ་ཞི་གཡོགཔ་15དེ་ཕྱིར་འཐེན་འབད་མི་དང་13དེ་ཨིན་ཅི་མིན་ཅི་དགོངསམ་ཞུ་བཅུག་མི། དེ་ལས་ཁོང་11དེ་ཡིག་ཆ་རྫུན་མ་དང་འབྲེལ་བའི་སྟབས་མ་བདེཝ་ཚུ་ལས་བརྟེན་ཏེ་ཨིན་མས། ཏེ་ཁྱད་རིག་དང་འཛིན་སྐྱོང་གི་དབྱེ་ཁག་ནང་ལས་ཞི་གཡོགཔ་2,600དགོངསམ་ཞུ་མི་དེ་མཐོ་ཤོས་ཅིག་ཨིནམ་ད་བཀོད་ཁྱབ་དང་ཁྱད་ཆོས་ཀྱི་དབྱེ་ཁག་ནང་ཞི་གཡོགཔ་38དགོངསམ་ཞུ་མི་དེ་དམའ་ཤོས་ཅིག་ཨིན་མས། དེ་དང་གཅིག་ཁར་སྙན་ཞུ་དང་འཁྲིལཝ་ད་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོགཔ་ཚུ་དགོངསམ་ཞུ་འགྱོ་མི་གི་གནད་དོན་ཚུ་སེལ་ནི་གི་དོན་ལས་ཐབས་ལམ་ཚུ་བཏོན་དོ་ཡོདཔ་སྦེ་ཨིན་མས། དེ་ཡང་ལྷན་ཚོགས་དེ་གིས་མི་སྟོབས་བཙུགས་ནི་གི་དོན་ལས་སྟབས་བདེ་ཏོག་ཏོ་བཟོ་མི་དང་ཞི་གཡོགཔ་ནང་སྡོད་ནི་གི་ལོ་ཚད་ཡར་སེང་བཏང་མི། དེ་ལས་དགོངསམ་ཞུ་འགྱོ་མི་ཚུ་ལོག་ཁག་འབག་ནང་ལེན་ནི་ཚུ་ཚུདཔ་ཨིན་མས། དེ་བཟུམ་སྦེ་ལྷན་ཚོགས་དེ་གིས་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་དེ་ཚར་ག་དེམ་ཅིག་བཀོད་རུང་བཀོད་ཆོག་པའི་ལམ་ལུགས་དང་སྤྱི་ལོ་2024ལུ་ཞི་གཡོགཔ་གི་ས་སྟོང་ཡར་སེང་འབད་དགོ་པའི་གྲོས་ཆོད་ཡང་བཀོད་དེ་འདུག། ཏེ་སྙན་ཞུ་དང་འཁྲིལཝ་ད་ད་རེས་རྒྱལ་ཁབ་ནང་ཞི་གཡོགཔ་30000མ་ལངམ་ཅིག་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། རྩོམ་རིག་འདི་གིས་མི་ཚུ་ལམ་སྲོལ་ཚུ་བརྩིས་ཏེ་གིས་སྦེ་ཁྱད་ཆོས་མ་འདྲཝ་ཚུ་བརྒྱུད་དེ་གཅིག་གིས་གཅིག་ལུ་འབྲེལ་བ་ཚུ་བཟོ་ནི་ནང་ལུ་ཕན་ཐོགས་དོ་ཡོདཔ་ཨིན་མས། ཏེ་དེ་གིས་སྦེ་ཆོས་ལུགས་དང་ལུང་ཕྱོགས་ཀྱི་ཁྱད་པར་མེད་པར་མི་ཚུ་གཅིག་ཁར་འཛོམས་བཅུག་ནི་གི་དོན་ལས་འབྲུག་རྒྱལ་ཁབ་ཀྱིས་མའུན་ཊེན་ཨེ་ཀོསི་ཟེར་མི་གི་རྩོམ་རིག་དུས་སྟོན་ལས་རིམ་ཅིག་འགོ་བཙུགས་ནུག། ཏེ་ད་རེས་དུས་སྟོན་འདི་ལུ་འབྲུག་གི་རྩོམ་རིག་དུས་སྟོན་ཟེར་སླབ་དོ་ཡོདཔ་ད་དེ་ནང་ལུ་གྲལ་ཁར་གཏོགས་མི་ཚུ་གིས་སླབ་མི་ནང་རྩོམ་རིག་ཚུ་གིས་ད་རེས་ནངས་པ་མི་ཚུ་འབྲེལ་བ་བཟོ་ཚུགས་མི་འདི་སེམས་ཤུགས་ཐོབ་པའི་གི་གཞི་ཅིག་མས་ཟེར་བཤད་ཅི། འབྲུག་གི་རྩོམ་རིག་དུས་སྟོན་ནང་གྲལ་ཁར་གཏོགས་མི་ཅིག་བདེ་ཆེན་དབང་འདུས་ཨིནམ་ད་ཁོ་ར་ཧིའུ་མཱནསི་ཨོཕ་ཐིམ་ཕུག་ཟེར་མི་རྩོམ་རིག་གཞི་བཙུགས་འབད་མི་ཅིག་ཨིན་པས། དུས་སྟོན་འདི་ནང་ཁོ་གིས་ཧིའུ་མཱནསི་ཨོཕ་ཐིམ་ཕུག་ཟེར་མི་འདི་ན་གཞོན་ཚུ་གིས་མི་ཚུ་གི་སྐོར་ལས་གཏམ་དང་ལོ་རྒྱུས་ཚུ་འབྲི་སའི་ས་གོ་ཅིག་ཨིན་ཟེར་བཤད་ནུག། ཏེ་གཏམ་དང་ལོ་རྒྱུས་400ལྷགཔ་ཅིག་བྲིས་ཡོད་མི་དང་བསྟུན་སྲུང་འབྲི་མི་དང་ལྷག་མི་ཚུ་གི་བར་ན་འབྲེལ་བ་བཟོ་ཚུགས་ཏེ་ཡོདཔ་ཨིན་པས། ཁོ་གིས་སླབ་མི་ནང་འབྲུག་གི་རྩོམ་རིག་དུས་སྟོན་བཟུམ་མའི་དུས་སྟོན་ལས་རིམ་ཚུ་གིས་རྩོམ་རིག་ཚུ་བརྒྱུད་དེ་མི་ཚུ་ལུ་དབང་ཆ་བྱིན་ནི་ནང་ཧེང་སྐལ་ར་ཕན་ཐོགས་ནི་མས་ཟེར་བཤད་ཅི། In a modern society, it is not common for ད་རེས་ནངས་པའི་གནས་སྟངས་ནང་མི་ག་ར་གིས་ཁོང་ལུ་སྟབས་མ་བདེཝ་ཡོད་མི་ཚུ་ཁ་འཐེན་ཏེ་སླབ་མ་ཚུགས་པར་ལཱ་ཁག་འདུག། དེ་གིས་སྦེ་ཁོང་ཆ་ཁྱབ་གཟུགས་ཁར་བཏོན་བཞག་དོ་བཟུམ་སྦེ་ཚོརཝ་ཨིན་མས། ཏེ་ང་བཅས་ཀྱིས་སྲུང་ལྷབ་མི་ཚུ་གི་སྟབས་མ་བདེཝ་འདི་ཁོང་ལུ་རྐྱངམ་ཅིག་མེན་པར་གཞན་མི་ཚུ་ལས་ཐོན་དོ་ཡོད་པའི་སྐོར་ལས་ཧ་གོ་ཚུགས་པས། Realize that they're not alone, that there are others like them, and this is how it is empowering. ཏེ་བདེ་ཆེན་བཟུམ་སྦེ་ར་རྩོམ་རིག་ཚུ་བརྒྱུད་དེ་སྲུང་འབྲི་ནི་ནང་དང་འདོད་ཡོད་མི་གཞོན་མི་ན་གཞོན་ཚུ་ཡང་ཡོདཔ་ཨིན་པས། དེ་ཡང་གློག་བརྙན་ཚུ་བརྒྱུད་དེ་སྲུང་བཏང་ནི་གི་རྫོང་ཁའི་དབྱེ་ཁག་ནང་རྡོ་རྗེ་དབང་གིས་ཨང་དང་པ་ཐོན་ཡོདཔ་ད་མོ་གིས་འབྲུག་པའི་མི་སྡེ་ནང་རྫོང་ཁ་དང་ཨིང་ལིཤ་གི་ཁ་སྐད་ཚུ་ཁག་ཆེ་བའི་སྐོར་ལས་བཤདཔ་ཨིན་པས། རྫོང་ཁ་སྲུང་བཏང་ནི་བཟུམ་སྦེ་ར་སོ་སོ་རྫོང་ཁ་འབྲི་ནི་ལྷག་ནི་དེ་ལས་ཉན་ནི་སླབ་ནི་ང་བཅས་ར་སྐད་ཡིག་གི་རིག་རྩལ་བཞི་ག་ཅི་ར་འབད་རུང་ ང་བཅས་དཔེ་ཆ་འཐབ་མི་ན་གཞོན་རྐྱངམ་ཅིག་མེན་པར་འབྲུག་རྒྱལ་ཁབ་ཀྱི་མི་སེར་ག་ར་འདི་དང་གཅིག་ཁར་འཛམ་གླིང་ཡོངས་འཛམ་གླིང་གི་མི་སེར་ག་ར་ལུ་ཏེ་ཁག་ཆེ་ཤོས་ཅིག་ཨིན་མས་ལགས། བྷུ་ཊཱན་ཨི་ཀོསི་གིས་དེ་སྦེ་གོ་སྐབས་གནང་དོ་བཟུམ་སྦེ་གཞན་མི་གིས་གནང་ནི་འདུག་ལགས། ཨ་ནི་འབདཝ་ད་ལུ་ང་བཅས་ན་གཞོན་འདི་ཚུ་གིས་གོ་སྐབས་འདི་ལེགས་ཤོམ་སྦེ་སྤྱོད། ཏེ་འདི་དང་གཅིག་ཁར་ང་བཅས་ར་འབྲུག་རྒྱལ་ཁབ་ནང་ལུ་ད་རྫོང་ཁ་སྐད་ཡིག་འདི་རྐྱངམ་ཅིག་མེན་པར་རྒྱལ་ཁབ་ཡར་རྒྱས་འགྱོཝ་དང་གཅིག་ཁར་སྦེ་རྫོང་ཁ་དང་ཨིང་སྐད་གཉིས་ཆ་ར་ཏེ་ཟུང་འབྲེལ་སྦེ་གོང་འཕེལ་འགྱོ་ཚུགསཔ་འོང་མནོ་བའི་གི་རེ་བ་སྦོམ་ག་རའི་ཁ་ཐུག་ལས་ཡོད་ལགས། This past year or two is we've been trying to collect everybody who has an appreciation. ང་བཅས་ཀྱིས་ཧེ་མའི་ལོ་ཚུ་ནང་སྲུང་བཏང་ནི་དང་འབྲི་ནི་དེ་ལས་རྩོམ་རིག་ནང་དང་འདོད་ཡོད་མི་ཚུ་མི་ངོ་རྐྱང་འབད་ད་ཡང་ཅིན་ཡོངས་འབྲེལ་བརྒྱུད་དེ་འབྲེལ་བ་འཐབ་ནི་གི་རྩིས་རྐྱབ་ཅི། ང་བཅས་ཀྱིས་རྩོམ་རིག་ཡར་དྲག་བཏང་ནི་གི་དོན་ལས་མི་སྡེ་ག་ར་གྲལ་ཁར་གཏོགས་བཅུག་ནི་གི་དཔའ་བཅམ་དོ། That is encouraging and that promotes literature. འབྲུག་གི་རྩོམ་རིག་དུས་སྟོན་འདི་སྤྱི་ལོ་2010ལུ་གཞི་བཙུགས་འབད་མི་ལས་ཚུར་རྒྱལ་ཁབ་ནང་རྩོམ་རིག་ཡར་དྲག་བཏང་ཐབས་ལུ་དམིགས་ཏེ་མི་ག་ར་ལུ་གོ་སྐབས་ཚུ་འདྲན་འདྲ་སྦེ་ར་བྱིན་ནུག། ཏེ་ལས་རིམ་འགོ་འདྲེན་འཐབ་མི་ཚུ་དང་འཁྲིལཝ་ད་འབྲུག་མི་ཚུ་གིས་རྩོམ་རིག་ཚུ་བརྒྱུད་དེ་ཁོང་རའི་བསམ་འཆར་དང་ཉམས་མྱོང་ཚུ་གསལ་སྟོན་འབད་ཚུགས་ཏེ་ཡོདཔ་ལས་རྒྱལ་ཁབ་ནང་རྩོམ་རིག་ཡར་དྲག་བཏང་ནི་གི་དོན་ལས་དེ་བཟུམ་མའི་དུས་སྟོན་ཚུ་འགོ་འདྲེན་འཐབ་དགོཔ་ཁག་ཆེ་བས་ཟེར་ཨིན་པས། ཚེ་རིང་བདེ་སྐྱིད་ཀྱི་གནས་ཚུལ་དེ་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་མོང་སྒར་རྒྱལ་པོའི་ཞིང་བདེ་སྲུང་རིག་རྩལ་སྦྱོང་བརྡར་ལྟེ་བའི་ནང་ལུ་སྦེ་བདེ་སྲུང་རིག་རྩལ་གྱི་སྦྱོང་བརྡར་ལས་རིམ་ཚུ་སྒོ་འབྱེད་མཛད་གནང་ཡི། དྲང་ཁྲིམས་ལྷན་སྡེ་གིས་ཆེ་མཐོ་ཁྲིམས་ཀྱི་འདུན་སའི་དྲང་དཔོན་གཉིས་དྲང་ཁྲིམས་ལོག་སྤྱོད་འབད་ཡོད་མི་ལུ་བརྟེན་ཏེ་དགོངས་པ་བཏང་སྟེ་འདུག། རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་སྙན་ཞུ་དང་འཁྲིལཝ་ད་ལོ་གཅིག་གི་ནང་འཁོད་ལུ་ཞི་གཡོགཔ་སྟོང་ཕྲག་ལྔ་མ་ལངམ་ཅིག་དགོངསམ་ཞུ་འགྱོ་མི་དེ་ད་ལྟོ་ཚུན་ཚོད་མཐོ་ཤོས་ཅིག་ཨིནམ་སྦེ་བཀོད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ཤར་དང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་དྲུག་པའི་གི་26གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དེ་ལས་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་ལས་སྦེ་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྨན་བཟོ་ནི་དང་བསྟེན་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཉེན་རྐྱབ་ནི་དང་གཉེན་གྱི་དགའ་སྟོན་རྟེན་འབྲེལ་བརྩི་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་འདི་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཐིམ་ཕུག་སོ་ནམ་བྱ་སྒོ་ཚོང་ཁྲོམ་ཉེ་འདབས་ཀྱི་བ་ཟམ་གྱི་རྩ་བའི་སྣུམ་འཁོར་བཞག་སའི་ས་ཁོངས་འདི་གནས་སྐབས་གཅིག་གི་དོན་ལུ་ནང་འཁོད་ལས་ཐོན་པའི་ཤིང་འབྲས་དང་ཚོད་བསྲེ་གི་རིགས་ཚུ་བུང་ཚོང་སྦེ་ཚོང་སྒྱུར་འཐབ་སའི་ས་ཁོངས་སྦེ་ངོས་འཛིན་འབད་ཡི་ཟེར་ཨིན་མས། དེ་འབདཝ་ལས་ས་ཁོངས་འདི་ནང་ལུ་བུང་ཚོང་མ་གཏོགས་སིལ་ཚོང་གི་རིགས་ཚུ་ཚོང་སྒྱུར་འཐབ་མི་ཆོག་ནི་ཨིནམ་ད་སིལ་ཚོང་གི་དོན་ལུ་སོ་ནམ་བྱ་སྒོ་ཚོང་ཁྲོམ་དང་ཀ་ཇ་ཁྲོམ་གྱི་ནང་ལུ་གོ་སྐབས་བྱིན་འོང་ཟེར་ཨིན་མས། ག་ར་གི་དོན་ལུ་སྟབས་བདེ་ཏོག་ཏོ་འབྱུང་ཐབས་ལུ་འབྲེལ་ཡོད་བུང་ཚོང་པ་ཚུ་གིས་སོ་ནམ་བྱ་སྒོ་ཚོང་ཁྲོམ་གྱི་འཛིན་སྐྱོང་དང་གཅིག་ཁར་ཐོ་འགོད་འབད་གནང་ཟེར་ཨིནམ་ད་གལ་སྲིད་གསལ་བསྒྲགས་འདི་ལུ་མ་གནས་པ་ཅིན་ཉེས་བྱ་ཚུ་དམ་དམ་སྦེ་ར་བཀལ་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བརྒྱད་པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་ཇ་རིགས་དུས་སྟོན་ཐེངས་གསུམ་པ་འདི་སྤྱི་ཟླ་11པའི་སྤྱི་ཚེས་13ལས་15ཚུན་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་ཇ་རིགས་ཚུ་བལྟ་ནི་དང་སྒྱུ་རྩལ་དང་རྩོམ་རིག་འགྲན་བསྡུར་པར་རིས་དེ་ལས་white water rafting ལམ་སྲོལ་ས་གནས་ཀྱི་ཐོན་སྐྱེད་ཚོང་འབྲེལ་ལ་སོགས་པའི་ལས་རིམ་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྔོ་ལྗང་དང་ལས་སྡེ་ཚུ་གིས་དུས་སྟོན་འདི་ཁར་བྱོན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17682723 དང་17235346དེ་ལས་17766771གི་ནང་ལུ་འབྲེལ་བ་འཐབ་ནི་དང་ཡང་ན་bbf-2023@zhemgang.gov.bt གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འཇམ་རྗེས་ཀྱི་གློག་ཐག་ཀེ་བི་66འདི་འཛིན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་6ཚུན་སྤ་རོ་དང་ཧཱ་རྫོང་ཁག་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། དེ་སྦེ་སྟབས་མ་བདེཝ་ཐོན་མི་ལུ་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་བཟོ་བཀོད་ཊི་ཡར་3འགྲན་བསྡུར་འབད་མི་གཞི་རྟེན་བཟོ་སྐྲུན་དང་བཙུགས་སྒྲིག་གི་རིན་བསྡུར་བཙུགས་ཚེས་འདི་སྤྱི་ཟླ་8པའི་སྤྱི་ཚེས་15གི་དྲོ་པ་ཆུ་ཚོད་11ཚུན་ཕར་འགྱངས་འབད་ཡི་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་15ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་གནང་ཟེར་ཨིནམ་ད་ཡང་ཅིན་གློག་འཕྲིན་ཁ་བྱང་procurement@bt.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡ་ཨམ་ཁོ་རེ། ཨ་ནཱ་སྡོད་ཤིག། ང་བཅས་ནི་འཚོ་གེ། ཅེ་ཅེ། ང་བཅས་ས་གོ་དགའ་ཏོག་ཏོ་ཅིག་ནང་ལྷོད་ཅི། ཁྱོད་དགའ་དགའ་འོང་མནོ་ཡི། དགའ་ཡི་ག་ཅེ་ཅེ། ཝེ། ཁྱོད་ཀྱིས་ཚོར་ཡི་ག། ང་བཅས་ལ་མིང་ལུ་ཏེ་ཨལ་ཏི་གོ་དོ་མས། ཨལ་ཏི་གི་གློག་གི་ལན་གྱིས་ཚ་བ་སྦེ་ལྡོག་སོ་མས། ཅེ་ཅེ། ཨ་མ་གིས་བཞེས་སྒོ་ཞིམ་ཏོང་ཏོ་བཟོ་བྱིན་གེ་མས། ཨ་ནི་ག་དེ་སྦེ་འདུག། ཨོ་ཨ་ནཱ་ཏོག་ཏོ་འབད་ཡི། ཨ་ནི་ནང་བཀོ་སྟེ་བཟའ་ནི་མས་ཨ་ནཱ། ཨ་ནི་སྦེ་བཤུབ། ཡོ། ཞིམ་མས། ཨ་ནི་ག་ཅི་སྨོ། ཀེ་བ། ཀེ་བ་ཨིན་དོ། ཨ་ནི་ཚོདམ་བཟོ་སྦེ་བཟའ་ནི། པགས་ཀོ་ལགཔ་བཤེད་ད་ཤིག། ཨ་ནི་སྦེ། ཡ་ནམ་མཁའ་ལྟར་དུ་ལུ་སྐར་མ་ལེ་ཤ་མཐོང་མས། སྐར་མ་སྦོམ་སྐར་མ་ཆུང་ཀུ་མིན་འདུག་ཙུམ་ཙུམ་སྦེ། ཙུམ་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 ཤ་ལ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 ། ཏྲ་ཏྲ་ཨ་པ་ཏྲ་ཏྲ་ར་ཤི་སྦེ། ང་བཅས་ཀྱིས་ཨ་ལུ་དང་མཉམ་བློ་ལེ་ཤ་སླབ། ཞབས་བྲོ་འདི་ཚུ་ལེ་ཤ་ཐོན་བྱིན་འབདཝ་ད་ཨ་ལུ་གིས་མིང་ཚིག་གསརཔ་ལེ་ཤ་གོ་ཚུགས་པས། དེ་སྦེ་མིང་ཚིག་གསརཔ་ལེ་ཤ་གོཝ་ད་ར་ཨ་ལུ་ཚུ་གིས་སློབ་གྲྭ་ནང་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། Save the Children. སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་ང་བཅས་རྒྱང་མཐོང་གི་ལས་རིམ་ཕུལཝ་དང་གཅིག་ཁར་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ང་བཅས་ར་རེས་གཟའ་སྤེནམ་ཨ་རྟག་ར་ཕུལ་སྲོལ་ཡོད་པའི་ད་སོ་ནམ་རིག་འཕེལ་གྱི་ལས་རིམ་འདི་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རིས་ཀྱི་ཏེ་དོན་ཚན་འདི་བཟུམ་ཅིག་འབད་བ་ཅིན་ཏེ་ཨ་ཙི་ཅིག་ད་ང་བཅས་ར་འབྲུག་པའི་མི་སེར་འདི་ནང་དོ་གཉིས་ལས་ཏེ་ང་བཅས་ར་སོ་ནམ་ལས་བརྟེན་སྡོད་མི་འདི་ནང་དོ་གཉིས་ལས་ཏེ་ང་བཅས་སྒོ་ནོར་ལུ་བརྟེན་སྡོད་མི་ཚུ་གིས་ཏེ་ཐུགས་ཀྱི་ཚ་གྱང་བཞེས་དགོ་པའི་གི་ཏེ་གནད་དོན་ཅིག་ཨིན་ཟེར་ཞུ་ནི། དེ་ཡང་ག་ཅི་སྨོ་ཟེར་བ་ཅིན་ད་ཧ་ལམ་ང་བཅས་ར་རྫོང་ཁག་21ནང་ལས་ཏེ་རྫོང་ཁག་18ད་ཅི་ནང་ལུ་ཏེ་ལམ་པི་སི་ཀིན་ཟེར་ཏེ་སྦེ་ཏེ་སྒོ་ནོར་གྱི་སེམས་ཅན་ཚུ་ལུ་ད་ཧ་ལམ་པགས་ཀོ་དང་འབྲེལ་བའི་གི་ནད་གཞི་འདི་ཚུ་ཏེ་ཁྱབ་སྤེལ་དང་དེ་ལས་ཏེ་དར་ཁྱབ་འདི་ཚུ་ཏེ་འགྱོ་སྟེ་ཡོདཔ་ལས་བརྟེན་ཏེ་གིས་སྦེ་ད་འདི་ཚུ་ལས་ཏེ་ང་བཅས་ར་ཉེན་སྲུང་འབད་ཐབས་དང་འདི་ཚུ་གི་ཉེན་ཁ་ག་ཅི་ཡོད་ག་འདི་ཚུ་བཀག་ཐབས་ག་དེ་སྦེ་འབད་ནི་ཨིན་ན་འདི་གི་ཐོག་ལུ་སྦེ་ང་བཅས་ཀྱིས་གྲོས་བསྡུར་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི། ཏེ་ལས་རིམ་འདི་གི་དོན་ལུ་ད་རེས་ང་བཅས་རྒྱང་བསྒྲགས་ཞུ་བ་འབདཝ་བཞིན་དུ་སྦེ་ཏེ་ང་དང་གཅིག་ཁར་ལུ་ཏེ་ད་རེས་སྐུ་མགྲོན་གཉིས་ནཱ་བྱོན་ཏེ་ཡོད་ལགས། ད་ངེ་གི་ཨེང་ཁ་ཐུག་ལུ་བཞུགས་ཏེ་ཡོད་མི་འདི་ཏེ་མོ་རའི་མཚན་འདི་འབད་བ་ཅིན་རིག་འཛིན་དཔལམོ་ཟེར་ཞུ་ཡི། ཏེ་མོ་ར་འདི་ཏེ་སྒོ་ནོར་ལས་ཁུངས་ནང་ལུ་ཏེ་སྒོ་ནོར་གཙོ་འཛིན་འགོ་དཔོན་སྦེ་ཕྱག་ཞུཝ་མས་ཟེར་ཞུ་ནི། ཏེ་འདི་གི་རྩ་བར་བཞུགས་ཏེ་ཡོད་མི་འདི་སངས་རྒྱས་རིན་ཆེན་ལགས། ཏེ་ཁོ་ར་བཟུམ་ཅིག་འབད་བ་ཅིན་རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་ནང་ལུ་ཏེ་ལས་རིམ་མདོ་ཆེན་ངོ་ཚབ་སྦེ་ཏེ་ད་རེས་དེ་སྦེ་ཕྱག་ཞུཝ་མས་ཟེར་ཞུ་ནི། དང་པ་ར་མདོ་ཆེན་ངོ་ཚབ་ལས་སྦེ་འགོ་བཙུགས་གེ་ལགས། ད་མདོ་ཆེན་ངོ་ཚབ་ཀྱི་ཁ་ཐུག་ལས་ད་ལྟོ་ཕྱི་གླིང་པའི་ཁ་ནང་སྦེ་ལམ་པི་སི་ཀིན་ཟེར་མས་ལགས། ད་ང་བཅས་པགས་ཀོ་དང་འབྲེལ་བའི་གི་ནད་གཞི་ཅིག་ཡོད་ནི་མས། ད་ཨ་ནི་འདི་ག་ཅི་བཟུམ་ཅིག་ཨིན་ན་དང་པ་ར་ཨ་ནི་གི་ངོ་སྤྲོད་བཟུམ་ཅིག་དང་ང་བཅས་ར་མི་གིས་ཧ་གོ་དགོ་པའི་ཁག་ཆེ། ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས། བཀའ་དྲིན་ཆེ་ལགས་ལེགས་སྦེ་ཚུ། དང་པ་ར་ཏེ་ང་བཅས་རྒྱང་བསྒྲགས་གཟིགས་ཏེ་བཞུགས་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ད་ལྷག་པར་དུ་ཡང་ཏེ་ང་བཅས་ར་ནཱ་འབྲུག་རྒྱང་བསྒྲགས་ལུ་ཏེ་ང་བཅས་ལམ་པི་སི་ཀིན་ཌི་ཟིས་ཀྱི་སྐོར་ལས་ཏེ་གོ་བ་བརྡ་སྤྲོད་འབད་ནི་གི་ཏེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ཐད་ཀར་དུ་ནཱ་གི་ལན་སྦེ་ཞུ་བ་ཅིན་ཏེ་ལམ་པི་སི་ཀིན་ཌི་ཟིས་ཟེར་ཏེ་སྤྱིར་བཏང་ལུ་ཏེ་ང་བཅས་རྫོང་ཁ་ནང་འབད་བ་ཅིན་ད་ལྟོ་པགས་ཀོ་གི་ནད་གཞི་ཟེར་སླབ་མ་གཏོགས་ཏེ་ད་དཔེ་ཚད་དང་ལྡན་པའི་ཨེག་སེཔ་ཊེཌ་ཟེར་ཊར་མི་ནོ་ལོ་ཇི་འདི་མེན་མས་པ་ལགས། ལགས། ཏེ་ཨིན་དེ་འབད་ས་ཅིག་རུང་ད་ལྟོ་གོ་བ་བརྡ་སྤྲོད་ཀྱི་དོན་ལུ་པགས་ཀོ་གི་ནད་ཟེར་ཏེ་སྤྱིར་བཏང་ལུ་ཨ་ནི་སྦེ་སླབ་སྲོལ་ཡོད་ལགས། ཏེ་འདི་ག་ཅི་སྨོ་ཟེར་བ་ཅིན་འདི་ད་ནད་གཞི་གཅིག་གིས་གཅིག་ལས་འབུ་བའི་གི་ནད་གཞི་ཏེ་ནད་འབུབ་བའི་རཱསི་ལས་བརྟེན་ཏེ་གིས་བྱུང་བའི་ནད་གཞི་ཅིག་ཨིན་ཟེར་ཞུ་ནི་ཨིན་ལགས། ལགས། ཏེ་སེམས་ཅན་འབད་བ་ཅིན་གཙོ་བོ་ར་ཏེ་ང་བཅས་ར་ནོར་ཏེ་མར་ལྷོ་མཚམས་ལུ་འབད་བ་ཅིན་མ་ཧེ་ཚུ་ནང་ལུ་སྦེ་ལགས། ཏེ་ཐོབ་སྲོལ་ཡོད་ཟེར་ཞུ་ནི་ཨིན་ལགས། ལགས། ཏེ་ནད་གཞི་འདི་གི་ཚབས་ཆེན་ག་དེ་སྦེ་ཡོད་ཟེར་བ་ཅིན་ཏེ་དར་ཁྱབ་འགྱོ་ནི་འདི་ཨ་ཙི་ཅིག་མང་སུ་ཅིག་འབད་དེ་འབད་ས་ཅིག་རུང་ཏེ་སྒོ་ནོར་སེམས་ཅན་ལུ་ཤི་རྐྱེན་དང་ཨ་ནི་ཚུ་འབད་བ་ཅིན་ཏེ་གནམ་མེད་ས་མེད་ཅིག་མི་འགྱོ། ཏེ་ད་ལྟོ་ང་བཅས་ཀྱི་ཚད་གཞི་དང་བསྟུན་ཏེ་འབད་བ་ཅིན་ཏེ་བརྒྱ་ཆ་5དེ་ཅིག་གི་ལས་མེད་ཟེར་ཞུ་ནི་ཨིན་ལགས། ལགས། ལགས། ཅིག་ནཱ་གཙོ་འཛིན་འགོ་དཔོན་ལུ་ཞུ་ད་གེ་ལགས། ད་ནི་ང་བཅས་ར་ད་ལྟོ་གི་ནད་གཞི་འདི་ཏེ་ལམ་པི་སི་ཀིན་ཟེར་མི་འདི་འདི་ག་དེ་སྦེ་ད་ག་དེ་སྦེ་ལྷོད་ཡོདཔ་ཨིན་ན། ཏེ་འདི་ཐོབ་ཐང་ག་དེ་སྦེ་ཐོབ་ཨིན་ན། ད་རེས་ང་བཅས་ར་འབྲུག་རྒྱལ་ཁབ་ནང་ལུ་དེ་སྦེ་ཁྱབ་སྤེལ་འགྱོ་མི་འདི་ག་ཅི་ལས་བརྟེན་ཡར་སོངམ་ཨིན་ན། ཨ་ནི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་དང་པ་ར་ང་བཅས་རྒྱང་བསྒྲགས་གཟིགས་མི་ག་ར་ལུ་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ད་ནཱ་གི་དྲི་བ་གི་ལན་ཞུ་བ་ཅིན་ལགས། ད་ཨ་ནི་ནད་གསརཔ་ཨིན་ལགས། ད་ད་ཆ་ར་འཕྲལ་ཁམས་ཅིག་ར་ང་བཅས་ནང་ལུ་ཨེཕ་རི་ཀཱན་སུ་ཝའིན་ཕི་བར་གྱི་ནཱ་ལྷོད་ཅི་ལགས། ལགས། ད་ཨ་ནི་ཚུ་ནད་གསརཔ་མེན་པ་ལགས། ང་བཅས་རྒྱལ་ཁབ་ནང་ལུ་ང་བཅས་ལུང་ཕྱོགས་ནང་ལུ་ནད་གསརཔ་ཨིན་ལགས། ད་ཨ་ནི་ང་བཅས་ལམ་པི་སི་ཀིན་ཌི་ཟིས་སླབ་མི་འདི་ད་དང་ཕུ་ཕར་ཨེཕ་རི་ཀ་ནང་ལུ་ཏེ་ཧེ་མ་ལས་ར་འདུག་ལགས། སྤྱི་ལོ་1929ལུ་ར་ཕར་ཛམ་བི་ཡ་ཟེར་མི་རྒྱལ་ཁབ་ནང་ལུ་འདུག་ལགས། ལགས། ཏེ་ཕར་ལས་དར་ཁྱབ་འབད་དེ་ར་ཏེ་ཕར་ཡུ་རོབ་ནང་ལྷོད། ཏེ་མི་ཌལ་ཨིསཊ་ནང་ལྷོད། ཏེ་ང་བཅས་ར་ནཱ་ལུང་ཕྱོགས་ལྷོ་ཨེ་ཤི་ཡ་ནང་ལུ་འབད་བ་ཅིན་ཏེ་2019ལས་མར་ལྷོད་པས་ལགས། ལགས། ཏེ་འགོ་དང་པ་མར་བང་ལ་དེཤ། དེ་ལས་ཨིན་ཌི་ཡ་ང་བཅས་ར་མར་ཁྱིམ་ཚང་རྒྱལ་ཁབ་ཨིན་ཌི་ཡ་ནང་ཏེ་ནེ་པཱལ་ནང་ཨ་ནི་སྦེ་ཐོན་ནུག་ལགས། ད་ང་བཅས་ནཱ་ང་བཅས་ར་རྒྱལ་ཁབ་ནང་ལུ་2021ནང་ལུ་ཚར་གཅིག་ཐོན་ཡི་ལགས། བསམ་རྩེ་དང་གསར་སྤང་ལུ་ལགས། ལགས། ད་ཨ་ནཱ་ནང་ལུ་གནམ་མེད་ས་མེད་དར་ཁྱབ་མ་འགྱོ་ལགས་འདི་ག་ཏེ། ད་འདི་ཅིག་འབད་བ་ཅིན་ད་ཨ་ཙི་མ་འདྲཝ་ཅིག་སྦེ་དར་ཁྱབ་ཡར་སོང་ལགས། ད་འདི་ཡང་ང་བཅས་ནད་གཞི་འདི་ང་བཅས་འབུཔ་ལས་མེན་པ་ལགས། ད་ཝེཀ་ཊར་འདི་ང་བཅས་ཀྱི་ཨིན་སེཀཊ་ང་བཅས་གཟན་དུམ། གཅིག་གཟན་དུམ། དེ་ཅིག་ང་བཅས་ར་ནོར་གྱི་གྱང་ས་ནང་ལས་འཇམ་ལགས། ད་འདི་ཚུ་ནང་ལས་གཅིག་གིས་གཅིག་སྦེ་ད་ང་བཅས་ཁྲག་ནོར་ནད་ཡོད་མི་ལམ་པི་སི་ཀིན་ཌི་ཟིས་ཡོད་མི་ནོར་གྱི་ཁྲག་འདི་ཨ་ནི་གཟན་དུམ་དང་ཨ་ནི་ནོར་གྱི་གྱང་ས་ནང་གི་བྱ་ནང་ལགས། ཨ་ནི་གི་ཁྲག་འདི་འཐུང་། ཨ་ནཱ་ལས་མི་མི་ལུ་སྐྱེ། ད་ཨ་ནི་སྦེ་དར་ཁྱབ་འགྱོ་ཡི་ལགས། ལགས། ད་ཨ་ནི་འདི་ང་བཅས་ད་སྦོ་ལོགས་ཁར་མེན་པ་ལགས། ད་འཇམ་ལོ་ད་ང་བཅས་ཀྱི་གཟན་དུམ་འདི་ཚུ་གནམ་མེད་ས་མེད་ད་ཀི་ལོ་མི་ཊར་འབད་བ་ཅིན་50ལས་ཡར་གནམ་མེད་ས་མེད་ཁོང་འགྱོ་ཡང་མི་ཚུགས་སྨོ་ལགས། ལགས། ད་ཐག་རིང་ས་སྦེ་ད་ང་བཅས་མར་གསར་སྤང་བསམ་རྩེ་ལས་ག་དེ་སྦེ་ཡར་ང་བཅས་ཡར་ལྗང་ཁ་ཐུག་ད་ཕར་སྤ་རོ་ཧ་ལུ་ག་དེ་སྦེ་ལྷོད་ཟེར་བ་ཅིན་ད་ང་བཅས་ནོར་གྱིས་ར་འབག་དགོ་པས་ལགས་མར་ལས། ད་ནོར་མར་ལས་ཡར་ང་བཅས་ད་གནམ་དགུན་མར་བཞག་གནམ་བྱཱར་ཡར་འོངམ་ད་ད་ནོར་ཨ་ནི་སྦེ་ཁོང་གིས་སྦེ་གཅིག་ཁར་སྦེ་འོང་དགོ་ལགས། ད་ཨ་ནི་འབདཝ་ད་ལུ་ང་བཅས་ཨ་ཙི་ཐག་རིང་ས་སྦེ་ཨ་ནི་སྦེ་སྐྱེ་འོང་ཟེར་ཞུ་ནི་ལགས། ལགས། ལགས། ད་མ་པ་ད་ལྟོ་ནཱ་གཙོ་འཛིན་གྱིས་གསུངས་དོ་བཟུམ་སྦེ་ཏེ་གནམ་མེད་ས་མེད་དར་ཁྱབ་འདི་ཚུ་ཏེ་ང་བཅས་ར་གི་ཚོགས་ས་བར་ན་ཧ་ལམ་ཅིག་ཡར་སོང་། ཨ་ནི་འབདཝ་ད་ལུ་འདི་ཚུ་ད་དར་ཁྱབ་དེ་སྦེ་འགྱོཝ་ད་འདི་བཀག་ཐབས་དང་འདི་ཚུ་ཅིག་ག་དེ་སྦེ་ད་འདི་ཐབས་ལམ་ཅིག་ག་དེ་སྦེ་ཡོད་ག་ཟེར། ད་འདི་དར་ཁྱབ་ཀྱི་ད་རེས་ང་བཅས་ར་སྒོ་ནོར་ལས་ཁུངས་འབད་རུང་འདྲ་ཏེ་གཞན་མི་ང་བཅས་འདི་དང་འབྲེལ་བ་ཡོད་པའི་ལས་ཁུངས་ཁ་ཐུག་ལས་ད་རེས་ག་དེ་ཕྱག་ལཱ་འདི་ཚུ་ག་དེ་སྦེ་ར་གནང་དོ་ལགས། མི་ཚུ་ལུ་གོ་བརྡ་སྤྲོད་ཅིག་ག་དེ་སྦེ་མཛད་དོ། འདི་ནད་གསརཔ་ཅིག་ཨིན་མས་པ་ལགས། ཨ་ནི་འབདཝ་ད་ལུ་ལགས། ཨིན་ལགས། ད་གོ་བ་བརྡ་སྤྲོད་འདི་འབདཝ་འབད་ས་ར་ཨིན་ཟེར་ཞུ་ནི་ལགས། ད་དར་ཁྱབ་མ་འབད་ནི་འདི་ལུ་གཅིག་འདི་ད་ང་བཅས་ད་ནད་ང་བཅས་ཀྱི་ཨ་ནི་ནོ་ཊི་ཕའི་བཱལ་ཌི་ཟིས་ཟེར་ད་ང་བཅས་སྙན་ཞུ་འབད་དགོ་པའི་ནད་གཞི་ཅིག་ཨིན་ལགས། ད་ཨ་ནི་ད་ཨ་ནི་སྦེ་ཐོན་ནུག་ཟེར་བ་ཅིན་ད་བདུན་ཕྲག་དུས་ཚོད་གྷན་ཊ་24ལུ་ལགས། ད་ཨིན་ཅི་མིན་ཅི་ང་བཅས་ཀྱིས་སྙན་ཞུ་འབད་དགོཔ་འདི་ཁག་ཆེ་ལགས། ད་སྙན་ཞུ་འབད་བ་ཅིན་ང་བཅས་ར་སྒོ་ནོར་གྱི་རྒྱ་སྐྱེད་ལས་རོགསཔ་འདི་ཚུ་ལགས། ད་ཕར་འགྱོ་བརྟག་དཔྱད་འབད་ཨིན་ན་མེན་ན་ད་ཏེ་སྨན་བཅོས་འགོ་བཙུགས་ལགས། ད་ཅི་ནཱ་ཞུ་བཞག་དགོཔ་ད་ང་བཅས་འབྲུག་རྒྱལ་ཁབ་ནང་ལུ་ད་ཐ་ན་ང་བཅས་ར་ལུང་ཕྱོགས་ནང་ལུ་ར་ང་བཅས་ད་ཨ་ནི་གི་སྨན་ཁབ་མེད་ལགས། ལགས། ད་འདི་ད་ང་བཅས་ནད་མངམ་ལུ་རིམ་གྲོ་ཟེར་ཞུ་མ་པ་ལགས། ད་ཨ་ནི་བཟུམ་སྦེ་ང་བཅས་ལུ་ཨ་ནི་སྨན་ཁབ་ད་ལྟོ་མེད་ལགས་ད་ལྟོ་ནཱ་ལུ། ད་ཕར་ཕྱི་རྒྱལ་ཁབ་ནང་ལས་ཕར་ད་ལྟོ་འདུག་ལགས་ཕར་ལུ། ད་ང་བཅས་ཕར་ལས་ཡང་ད་འབག་ནི་གི་པ་རྐྱབ་དོ་ཟེར་ཞུ་ནི་ཨིན་ལགས། ད་ལྟོ་འདི་ད་མང་ཤོས་ར་ལུ་ཨ་ནི་ད་པགས་ཀོ་གི་ནད་འབད་ཞིན་ན་པགས་ཀོ་ནང་བ་ཏ་བུ་ཏོ་འཐོན། ཁ་ལས་མར་ཁ་ཆུ་འཛག། ཨ་ནི་འབདཝ་ད་དྲེག་པ་རྐྱབ། ཆང་བཟའ་མ་ཚུགས་སྨོ་ལགས། ལགས། ཆུ་འཐུང་མ་ཚུགས། ཨ་ནི་འབདཝ་ད་ཨ་ནི་ཚུ་གི་ད་རྟགས་མཚན་དང་བསྟུན་པའི་གི་ང་བཅས་ཀྱིས་མི་ནུབ་མེད་པར་ང་བཅས་ར་གི་ནཱ་སྒོ་ནོར་གྱི་རྒྱ་སྐྱེད་ལས་རོགསཔ་འདི་ཚུ་གནམ་མེད་ས་མེད་དཀའ་སྡུག་རྒྱ་ནག་སྦེ་ལཱ་འབད་དོ་ཟེར་ཞུ་ནི་ཨིན་ལགས། ད་གནམ་མེད་ས་མེད་རྒྱབ་སྐྱོར་འདི་ཕུལ་དོ་ལགས། ག་དེ་དྲག་དྲག། དེ་འབདཝ་ད་ཅི་དོ་བཟུམ་ར་ད་ང་བཅས་ཨ་ནཱ་ཟན་དོམ་ལུ་ཨ་ནི་ཚུ་ང་བཅས་ཀྱིས་ད་བཀག་ཚུགས་ཚུགས་འདི་བཀག་དོ་པ་ལགས། དེ་ད་ང་བཅས་ར་གི་འཕྲོད་བསྟེན་གྱི་ཅིག་མས་ལགས། ད་ནོར་གྱི་རྒྱང་ཚད་སྦོ་ལོགས་ཁ་ལས་ཕར་ཆུ་རག་རོག་གི་སྨོ་ལགས། ཨ་ནི་བཟུམ་སྦེ་ཁམས་ལུ་སི་སི་སྦེ་བཞག་འབད་བ་ཅིན་ཨ་ནཱ་ལུ་ང་བཅས་ད་སྦྱངམ་ལུ་ང་བཅས་ཟན་དོམ་འདི་ཚུ་འདི་སྤེལ་ནི་གི་ཨ་ནི་མེན་པ་ལགས། ས་གོ་ཅིག། ད་ཨ་ནི་བཟུམ་འབདཝ་ད་ཅིག་ད་གཙང་སྦྲ་ཡང་ང་བཅས་བསྟེན་དགོཔ་གནམ་མེད་ས་མེད་ཁག་ཆེ་ལགས། ཨ་ནི་ཚུ་ང་བཅས་གོ་བརྡ་སྤྲོད་ད་ཅིམ་ཅིམ་ཟེར་ར་ཞུ་ནི་ཨིན་ལགས། ལགས། ལགས། ནཱ་ཨ་ནི་རྡོ་ཤིང་ངོ་ཚབ་ལུ་ཅིག་ཞུ་ད་གེ། ད་ཅི་ནཱ་གིས་གསུང་ཡང་གསུངས་ཏེ་ད་མ་པ་འདི་ནད་གཞི་འདི་གནམ་མེད་ས་མེད་ཉེན་ཁ་ཆེ་ཏོག་ཏོ་ཅིག་མས། ཨིན་དེ་འབད་ཟེར་རུང་བཀག་དགོ་ཟེར། དེ་འབདཝ་ད་ལུ་འདི་ཚུ་ད་ང་བཅས་ར་སྒོ་ནོར་ཟེརཝ་ད་ལུ་ནོར་དང་ཨ་ནི་གི་རིགས་ལུ་རྐྱངམ་ཅིག་ཨིན་ན། དེ་མེན་པའི་གི་ཏེ་གཞན་མི་སྒོ་ནོར་ད་ང་བཅས་ར་བྱ་ཡོད། དེ་ལས་ཏེ་སྒོ་ཁར་ཕགཔ་དང་འདི་ཚུ་ཡོད། ལུག་ར་ཨ་ནི་སྦེ་གསོ་མི་ཡང་ཡོད་པ་ལགས། ཨ་ནི་འདི་ཚུ་ལས་ཐོབ་ཨིན་ན། ཨ་ནི་འབདཝ་ད་ལུ་ཏེ་ཨ་ནི་ཅིག་ག་དེ་སྦེ་ཡོད་ག། ཏེ་ནོར་ལུ་རྐྱངམ་ཅིག་སྦེ་ཨིན་ན། འདི་ཚུ་ལས་ཏེ་སྲུང་བཀག་ཐབས་དང་འདི་ཚུ་འབད་དགོ་པའི་གི་ཐབས་ལམ་བསྟེན་དགོཔ་འདི་ཚུ་ག་དེ་སྦེ་ཡོད་ག་ཟེར་ལགས། ལགས་ལགས། ད་ནི་སྤྱིར་བཏང་ལུ་འབད་བ་ཅིན་ང་བཅས་ནོར་དང་ད་ཅི་ང་ནཱ་ཞུ་དོ་བཟུམ་མ་ཧེ་ལུ་ཐོབ་མེན་པ་ལགས། ཏེ་ཨིན་དེ་འབད་ཟེར་ཅི་རུང་ཡང་རུང་ཚན་རིག་པ་ཚུ་གིས་ཞིབ་འཚོལ་འབད་བལྟཝ་ད་ལུ་ཏེ་ད་སེམས་ཅན་སྒོ་ནོར་སེམས་ཅན་རྟ་ཏེ་རི་དྭགས་ཀྱི་སེམས་ཅན་འབད་བ་ཅིན་ང་བཅས་ར་ཀ་ཤ་གི་རིགས་ཚུ་ནང་ལས་སྦེ་ཏེ་ད་རེ་རེ་གཉིས་གཉིས་ཏེ་ད་ནད་གཞི་ཐོབ་པའི་གི་ལོ་རྒྱུས་འདུག་ཟེར་ཞུ་ནི་ལགས། ཏེ་ཨིན་དེ་འབད་ཟེར་ཅི་རུང་ང་བཅས་ནཱ་འབྲུག་རྒྱལ་ཁབ་ནང་འབད་བ་ཅིན་ད་ལྟོ་ང་བཅས་ར་མ་ཧེ་དང་ཨ་ནི་ཚུ་ནང་ཡང་གནམ་མེད་ས་མེད་ཅིག་ཐོན་ཐོནམ་གྱི་ལོ་རྒྱུས་ཅིག་མེད་ལགས། ཏེ་ད་གཙོ་བོ་ར་ནོར་ཏེ་སྐབས་ཅིག་ཁ་ལས་རེ་རེ་གཉིས་གཉིས་ང་བཅས་ར་གཡག་ལུ་ཡང་དོགས་པ་ཐོབ་ཐོབ་ཀྱི་དོགས་པ་གཉིས་གསུམ་དེ་ཅིག་ཡོད། ལགས། དེ་འབདཝ་ད་རི་དྭགས་སེམས་ཅན་ནང་ལས་ཕར་འདི་ད་ལྟོ་གནས་ཚུལ་ག་ནི་ཡང་མེད་ཟེར་ཞུ་ནི་ལགས། ལགས། ཏེ་བཀག་འཛིན་འདི་ཏེ་ད་མ་པ་སྤྱིར་བཏང་ལུ་བཀག་འཛིན་འབད་དགོ་པ་ཅིན་གཉན་འགོག་གི་སྨན་ཁབ་འདི་བཙུགས་དགོ་པས་ལགས། ཏེ་ད་ཅི་ནཱ་གཙོ་འཛིན་གྱིས་ཞུ་དོ་བཟུམ་སྦེ་ཏེ་གཉན་འགོག་གི་སྨན་ཁབ་འདི་བཙུགས་པ་ལུ་ཏེ་ང་བཅས་ནཱ་ལུང་ཕྱོགས་ནང་ལུ་ར་ད་ལྟོ་མེད་ཟེར་ཞུ་ནི་ལགས། ལགས། ཏེ་ང་བཅས་ར་འདི་དང་འབྲེལ་བ་ཡོད་མི་གི་ད་རུང་སྨན་ཁབ་གཉིས་གསུམ་དེ་ཅིག་ཡོད་པས་ལགས། ནད་གཞི་འདི་དང་འབྲེལ་བ་ཡོད་མི་གི། ཏེ་ཧེ་མ་ཚར་གཅིག་ནད་གཞི་འདི་གསརཔ་སྦེ་ཐོནམ་འབདཝ་ད་ལུ་ཏེ་གཞན་མི་རྒྱལ་ཁབ་ཚུ་གིས་འདི་ལག་ལེན་འཐབ་བལྟ་ནུག་པ་ལགས། ཏེ་བལྟཝ་ད་ལུ་འདི་གིས་གནམ་མེད་ས་མེད་ཅིག་ཕན་ཐོགས་མ་བྱུང་པས་ཟེར་ཞུ་ནི་ལགས། ཏེ་ང་བཅས་གཞི་འདི་ལུ་བཞག་སྟེ་སྦེ་ཏེ་ཨ་ནི་སྨན་ཁབ་འདི་ཚུ་ཏེ་ང་བཅས་ནཱ་ནང་འདྲེན་མ་འབད་བར་བཞག། ཏེ་ད་ལྟོ་གསརཔ་ར་གཞན་མི་རྒྱལ་ཁབ་ཚུ་ནང་ལུ་ལེགས་ཤོམ་སྦེ་སྤུས་ཚད་ཡོད་མི་གི་ཏེ་བཀག་འཛིན་འབད་ཚུགས་མི་གི་ཏེ་སྨན་ཁབ་ཚུ་འདི་ང་བཅས་ད་ལྟོ་ནང་འདྲེན་འབད་ནི་གི་ཏེ་ད་བློ་སླབ་པའི་ག་ར་ཡོད་ཟེར་ཞུ་ནི་ལགས། ལགས། ལགས། རྡོ་ཤིང་ངོ་ཚབ་ལུ་ར་ཞུ་གེ་ལགས། ད་ཅི་ནཱ་གིས་གསུང་ཡང་གསུངས་ཏེ་ད་ང་བཅས་ནད་འདི་ཐོབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ཉེན་ཁ་འདི་མེད། ཨིན་དེ་འབད་ཟེར་རུང་ང་བཅས་ར་ཏེ་འདི་ཉེན་སྲུང་འབད་དགོཔ་འདི་ཁག་ཆེ་ཟེར། ཨ་ནི་འབདཝ་ད་ལུ་ང་བཅས་ར་མི་སེར་ཚུ་གིས་མ་པ་ནཱ་ང་བཅས་ར་གཙོ་འཛིན་གྱིས་གསུང་གནང་སྟེ་ཧ་ལམ་རྟགས་མཚན་འདི་ཚུ་ག་དེ་སྦེ་ར་སྟོན་མི་ན། ཨིན་དེ་འབད་ཟེར་རུང་ད་ང་བཅས་གཡུས་ཁ་ལས་ཕར་ཡོད་མི་གི་མི་སེར་ཚུ་གིས་ད་འདི་གི་སྨན་བཅོས་འདི་གནམ་མེད་ས་མེད་ཅིག་མེདཔ་མས། ད་ད་རེས་རྟགས་མཚན་འདི་ཚུ་སྟོན་འབདཝ་ད་ཁོང་རའི་ཁ་ཐུག་ལས་བདག་འཛིན་འཐབ་དགོཔ་ད་རྟགས་མཚན་ཧེ་མ་ར་ག་ཅི་སྟོན་མི་ན། ད་ང་བཅས་མི་གིས་འདི་ནད་འདི་ཐོབ་ཨིནམ་ངོས་འཛིན་ཅིག་ག་དེ་སྦེ་འབད་ཚུགས་ག་ཟེར་ཨ་ནི་ཅིག་ལགས། ལགས། ད་ཨ་ནི་ད་ལམ་པི་སི་ཀིན་ཌི་ཟིས་ཀྱི་ཐད་ཁར་ལྷོདཔ་ད་འདི་ཏེ་ངོས་འཛིན་འབད་ནི་འདི་ཨ་ཙི་འཇམ་ཤོས་ཅིག་ཨིན་ཟེར་ཞུ་ནི། ལགས། དེ་ག་ཅི་སྨོ་ཟེར་བ་ཅིན་ཏེ་རྟགས་མཚན་འདི་ཏེ་པགས་ཀོ་ལུ་སྤོ་རོ་འཐོན་ནི་གི་འགོ་བཙུགསཔ་ད་ར་ཨ་ནི་སྦེ་བཙུགསཔ་འབད་དོ་བ་ལགས། ལགས། ཏེ་ཨ་ནི་སྦེ་བཙུགསཔ་ད་ལུ་ཏེ་སྤོ་རོ་ཨ་རྟག་དང་མ་འདྲཝ་གི་སྦོ་ཏོ་དང་ཨ་ནི་ཚུ་འཐོན་འབད་བ་ཅིན་ཏེ་འདི་ད་ཧ་ལམ་ཅིག་ལམ་པི་སི་ཀིན་ཌི་ཟིས་ཨིན་པས་ཟེར་ཕོ་ཚོད་དཔག་ཚུགས་ལགས། ཏེ་ད་ཨ་ནི་སྦེ་ཏེ་དེ་སྦེ་ར་ཏེ་སྤོ་རོ་ཚུ་ཡང་དམར་སྦེ་འཐོན། ཏེ་དམར་འཐོན་པའི་སྒང་ལས་གཟུགས་ཁར་དྲེག་པ་རྐྱབ། ཏེ་བཞེས་སྒོ་ཚུ་བཟའ་མ་ཚུགས། ཏེ་ད་འབའ་འབུ་ཚ་ནི་འབད་བ་ཅིན་ཏེ་དེ་ཚུ་ཡང་བཤལ་ཁུ་ཏེ་ཨ་ནི་བཟུམ་སྦེ་གི་རྟགས་མཚན་ཚུ་སྟོན་ནི་ཡོད་ཟེར་ཞུ་ནི་ལགས། ཏེ་འདི་དང་བསྟུན་ཏེ་མི་གི་ད་རུང་ཏེ་གཟུགས་ཁར་ཨ་ཙི་ཙི་ནད་གཞི་ཕོག་པའི་སྒང་ལས་ཨོམ་ཚུ་སྐམ། ཏེ་ད་གླང་ཚུ་འབད་བ་ཅིན་ཕར་དྲག་མ་ཚུགས། ཨ་ནི་བཟུམ་སྦེ་གི་རྟགས་མཚན་ཚུ་སྟོན་ནི་ཡོད་ལགས། ཏེ་ད་སྤྱིར་བཏང་ལུ་ད་ང་བཅས་མི་སེར་ཚུ་གིས་ཏེ་ད་ཨ་ནི་སྦེ་ཐོནམ་ད་ལུ་ག་ཅི་འབད་དགོཔ་སྨོ་ཟེར་བ་ཅིན་ཏེ་མ་པ་སྔོན་འགོག་གི་བཀག་འཛིན་འདི་ལེགས་ཤོམ་སྦེ་འབད་ནི་གི་དོན་ལུ་འདི་སྨན་ཁབ་ར་ཨིན། ཏེ་ཨིན་དེ་འབད་ཟེར་ཅི་རུང་ཏེ་ད་ཅི་ནཱ་གཙོ་འཛིན་གྱིས་གསུང་དོ་བཟུམ་སྦེ་ཏེ་ང་བཅས་ར་ནོར་སེམས་ཅན་ཚུ་བཞག་ས་གི་མཐའ་འཁོར་ཚུ་ཧིང་སངས་ས་སྦེ་ ཏེ་ད་འདི་ནང་ལུ་ཏེ་ད་ང་བཅས་ར་ད་རེས་ནངས་པ་ཨ་ནི་ཕ་ལའི་ནེཊ་ཟེར་འདུག་པ་ལགས། ཏེ་དེ་ཚུ་ཡང་ཏེ་ད་མ་པ་ང་བཅས་ར་སི་རི་ཚུ་ཨ་ནི་ཚུ་ད་ནོར་གྱི་གྱང་ས་ནང་ལས་ཕར་བཀབ། ཏེ་ལ་ལུ་གིས་ཏེ་རོགས་སེམས་ཅན་ཚུ་ལུ་ཨ་ནི་སྦེ་བཀབ་སྟེ་འདུག་ལགས། ཏེ་ཨ་ནི་ཚུ་ཡང་གནམ་མེད་ས་མེད་ཏེ་ལམ་སྟོན་བཟང་པོ་ཅིག་མས་ཟེར་ཏེ་བྱ་སྒོའི་རིམ་པ་ལེགས་ཤོམ་ཅིག་ཨིན་ལགས། ཕཱམ་ནང་ལུ་ཏེ་རོགས་འབུཔ་དང་ཨ་ནི་ཚུ་གིས་སོ་མ་བཏབ་ནི་གི་དོན་ལུ། ཏེ་ད་རུང་འདི་གི་ཁ་ཐུག་ལས་ད་ནད་གཞི་ག་དེ་ཅིག་སྦེ་ཐོབ་ཆི་དོ་ཅིག་འབད་བ་ཅིན་ད་ནད་གཞི་དོན་ལས་བརྟེན་ཏེ་འདི་གནམ་མེད་ས་མེད་ཅིག་ཤི་རྐྱེན་མི་འགྱོ་མས་པ་ལགས། ཨིན་དེ་སྦེ་ཟེར་ཅི་རུང་དམག་འཐེན་འབད་བ་ལས་ད་ང་བཅས་ར་སེ་ཀེན་ཌ་རི་བེག་ཊི་རི་ཡལ་ཨིན་ཕེག་ཤཱན་ཟེར། ཏེ་གཞན་མི་ནད་འབུཔ་གིས་སྦེ་ད་ང་བཅས་པགས་ཀོ་འདི་ཨ་ནི་ཅིག་འགྱོ་བའི་སྒང་ལས་གཞན་མི་ནད་འབུཔ་ཚུ་གིས་ཚུ་ལས་བརྟེན་ཏེ་ཤིཝ་མས་པ་ལགས། ཏེ་ཨ་ནི་སྦེ་ཏེ་དམག་འདི་ཐེམ་ཅིག་ང་བཅས་ར་སྒོ་ནོར་གྱི་རྒྱ་སྐྱེད་ལྟེ་བ་ལུ་ཏེ་སྒོ་ནོར་རྒྱ་སྐྱེད་ལས་རོགསཔ་ཚུ་ཡོད། ཏེ་ཁོང་ལུ་སྙན་ཞུ་འབད། ཏེ་ཁོང་གིས་གནང་མི་གི་སྨན་ཚུ་ཏེ་ལེགས་ཤོམ་སྦེ་ཚུལ་མཐུན་སྦེ་ཏེ་ཁོང་གི་བསླབ་བྱ་དང་བསྟུན་ཏེ་སྦེ་ཏེ་ལག་ལེན་འཐབ། ཏེ་དེ་གུ་ལས་དམག་ཚུ་ལེགས་ཤོམ་སྦེ་བདག་འཛིན་འབད་བ་ཅིན་ཏེ་ད་ལྟོ་ཚུན་ཚོད་ཀྱི་བར་ན་གནམ་མེད་ས་མེད་ཤི་རྐྱེན་མ་བྱུང་མི་འདི་འདི་མེན་ན་ཟེར་མནོཝ་ཅིག་ཡོད། ལགས་ལགས་ལགས། གཙོ་འཛིན་ཨ་ནི་ཞུ་ད་གེ་ལགས། ད་རེས་ཨ་ནི་ལམ་པི་ཌི་ཟིས་འདི་གིས་ལགས། ཨ་ནི་གིས་ང་བཅས་ར་མི་སེར་ལུ་མི་ཚུ་ལུ་ལགས། འདི་ལུ་ད་ནོར་དང་འབྲེལ་བ་འཐབ་མི་མང་ཤོས་མི་ཨིན་མས། མི་གི་ལུ་ཡང་ཉེན་ཁ་ཅིག་ག་དེ་སྦེ་ཡོད་ག་ཟེར་ལགས། དེ་ལས་བརྟེན་ཏེ་ང་བཅས་མི་འདི་ཚུ་ཡང་ད་རང་གིས་རང་བདག་འཛིན་འབད་དགོཔ་ད་འདི་ཚུ་ད་འདི་དང་ཐད་ཀར་འབྲེལ་བ་འཐབ་ཆོག་ཚུགས་མ་ཚུགས་ཨ་ནི་ཅིག་ག་དེ་སྦེ་ཡོད་ལགས། འདི་ཚུ་ཅིག་ལགས། ལགས་ལགས། ད་མི་ལུ་འདི་ང་བཅས་མི་ལུ་འབོ་བའི་ནད་མེན་ཟེར་ཞུ་ནི་ཨིན་ལགས། ད་མི་ལུ་འདི་འབོ་ར་མི་འབོ་ཟེར་ཞུ་ནི་ཨིན་ལགས། ནོན་ཛུ་ནོ་ཊིག་ཟེར་སླབ་འོང་པ་ལགས། ལགས། ད་ཁ་ཙ་རོགས་ནཱ་འབྲུག་རྒྱང་བསྒྲགས་ལས་འཛིན་གྱིས་སྦེ་གནས་ཚུལ་ཅིག་ནང་ལས་མར་བཏང་སྟེ་ལགས། སོ་ཨ་ནི་ག་ཡང་ཨ་ནི་སྦེ་མི་དང་གཅིག་ཁར་འཐབ་ས་མཐོང་ཡི་ལགས། ཝའི་ཨ་ནི་སྦེ་ཟེར་ད་ང་བཅས་ར་ད་རེས་ནངས་པ་ཝི་ཅེཊ་ལོ་ཝཊས་ཨེཔ་ཟེར་གནམ་མེད་ས་མེད་ད་བརྡ་བརྒྱུད་ལེ་ཤ་ཅིག་འདུག་པ་ལགས། ད་ཨ་ནི་འབདཝ་ད་ལུ་གཅིག་གིས་གཅིག་ད་མར་ག་དེ་ལས་ཐོན་མི་ན་མ་ཤེས་ལགས། ད་མི་གི་སེམས་དཀྲུག་ནི་གི་ཅིག་ད་ང་བཅས་མི་སེར་གྱིས་མཁྱེན་དགོཔ་གནམ་མེད་ས་མེད་ཁག་ཆེ་ལགས། ད་ང་བཅས་མི་ལུ་འབོ་བའི་ནད་ཅིག་མ་པ་ལས་ར་མེན་ཟེར་ལགས། ཏེ་ལ་ལུ་གིས་ཨོམ་འཐུང་མི་བཏུབ་ཟེར། ཏེ་ཨོམ་མ་བཞོ་ཨ་ནི་སྦེ་བཞག་མི་འདུག་ལགས། ལགས། ཏེ་ཨོམ་མ་བཞོ་བ་ཅིན་ད་ནོར་ལུ་འབད་བ་ཅིན་རོགས་སྒ་གི་ནད་ཨོམ་གྱི་སྒ་གི་ནད་ཐོབ་ནི་ཉེན་ཁ་འདུག་པ་ལགས། ད་ཨ་ནི་གིས་ནོར་ལུ་ཤི་རྐྱེན་འབྱུང་ནི་ཉེན་ཁ་ཡོད་ལགས། ད་ཨོམ་ལ་ལུ་གིས་ཨོམ་འཐུང་མི་བཏུབ་ཟེར་སླབ་མས་ལགས། ཨ་ནི་སྦེ་མི་འདི་ཚུ་གིས་སླབ་སྤྲོ་ར་མ་སྤྲོ་དོ་ར་མ་དོ་བ་ཤ་མ་པ་སེམས་ཅིག་ལུ། ད་ཨ་ནི་འབད་ནི་མི་འོང་ཟེར་ཞུ་ནི་ཨིན་ལགས། ལགས། ད་མི་ལུ་འབོ་བའི་ནད་གཞི་འདི་ཨིན་ར་མེན། ཏེ་ཨོམ་ཡང་འཐུང་བཏུབ་ཞུ་ནི་ཨིན་ལགས། ལགས། ཏེ་ཨོམ་འཐུངམ་ད་ལུ་ཨོམ་འདི་ལེགས་ཤོམ་སྦེ་བསྐོལ་སྦེ་བཞོ་དགོཔ་ཁག་ཆེ་ལགས། ད་ཨོམ་ལས་ང་བཅས་ར་ལམ་པི་སི་ཀིན་ཌི་ཟིས་མེན་པར་ང་བཅས་ར་གི་ད་ཊི་བི་ཟེར་སྨོ་ལགས། བད་ཀན་གྱི་ནད་གཞི་འོང་ལགས། ཨ་ནི་ང་བཅས་ནོར་ལས་ང་བཅས་མི་ལུ་འབོ་ནི་གི་ཉེན་ཁ་ཡོད་ལགས། ལགས། ཏེ་བུ་རུ་སི་ལོ་སིས་ཟེར་ཡོད་ལགས། ད་ང་བཅས་ད་ཨོམ་ཟེར་བ་ཅིན་ཨོམ་འདི་ཨིན་ཅི་མིན་ཅི་ད་དང་ཕུ་བཟུམ་མི་བཏུབ་ལགས། ད་ནད་མ་འདྲཝ་ཐོན་པའི་སྒང་ལས་འདི་ང་བཅས་བསྐོལ་སྦེ་བཞེས་ར་བཞེས་དགོ་ཞུ་ནི་ཨིན་ལགས། ཨ་ནི་ཅིག་ལགས། ལགས། ད་ལྟོ་གི་ནད་གཞི་འདི་ལས་བརྟེན་ཏེ་འདི་ཉེན་ཁ་ག་ནི་ཡང་མིན་ནུག་སྨོ་ལགས། ཉེན་ཁ་འདི་མེད་ལགས། ཨོམ་དང་གཞན་མི་ང་བཅས་ར་ནོར་གྱི་ཐོན་སྐྱེད་ག་ཅི་ར་འབད་དེ་འབད་རུང་ཉེན་ཁ་མེད། ལ་ལུ་ཅིག་ཨ་ནི་བཟུམ་ནད་གཞི་ཐོབ་སྟེ་སྦེ་ཤི་ཞིནམ་ལས་སྦེ་ཤ་ཟ་མི་རེ་ཐོན་འོང་ག་ལགས་མི་ཤེས་ལགས། ཨ་ནི་ཚུ་གི་འདི་ཚུ་གིས་ག་དེ་སྦེ་འོང་ག་ཟེར་ལགས། ད་ཤ་གི་ཐད་ཁར་ལུ་འབདཝ་ད་ལུ་ད་ང་བཅས་ཀྱིས་ཤ་བཞེས་ད་བཞེས་བཏུབ་ཟེར་ཨ་དེ་སྦེ་ཞུ་ནི་མེད་ལགས། ཨ་ནི་འདི་ད་ཨ་ནི་ཡང་ད་ང་བཅས་ར་ད་ནོར་ད་ང་བཅས་ར་ད་རྒྱ་ལས་མར་འབོ་ཏོ་རེ་ཤི་ཨ་ནི་འབད་བ་ཅིན་འདི་ཁྱད་མིན་འདུག་པ་ལགས། ད་ནད་མེད་པའི་ལོ་རྒྱུས་མས། ཨ་ནི་ཤི་ཤིཝ་གིས་ད་ནད་ལས་ག་ཅི་ར་འབད་རུང་ད་སེམས་ཅན་གྱི་ནད་ལས་ཤི་མི་གི་ཤ་འདི་ད་རབ་རྒྱུན་བཞེས་མ་ད་ཞུ་ནི་ཨིན་ལགས། ག་དེམ་ཅིག་སྦེ་ད་གནམ་མེད་ས་མེད་ཅིག་མེད་པ་ཅིན་པགས་ཀོ་འདི་ཚུ་ག་ར་ཨ་ནི་སྦེ་སྦེ་ཏེ་ལེགས་ཤོམ་སྦེ་བཙོ་སྟེ་བཞེས་པ་ཅིན་ཏེ་གནམ་མེད་ས་མེད་དེ་འབདཝ་ད་ང་བཅས་ཀྱིས་འདི་ད་མ་པ་ལས་བཞེས་མ་ད་ཞུ་ནི། ལགས། ཨ་ནི་སྦེ་ཞུ་ནི་ཨིན་ལགས། ད་ནད་ག་ཅི་ར་ཨིན་དེ་འབད་རུང་ནད་ལས་བརྟེན་ཤི་མི་གི་ཨིན་ལགས། ལགས་ལགས་ལགས། བཀའ་དྲིན་ཆེ། ལགས་ཅིག་རྡོ་ཤིང་ངོ་ཚབ་ལུ་ཨ་ནི་ཞུ་ད་གེ་ལགས། ད་ད་རེས་ཧ་ལམ་ང་བཅས་རྫོང་ཁག་20ལས་ཏེ་18ད་ཞིནམ་ལས་དར་ཤ་སྦོམ་སྦེ་ར་འགྱོ་ཡི་གི་ལོ་རྒྱུས་བཟུམ་ཅིག་སྦེ་ད་དར་ཤ་སྦོམ་ཟེརཝ་ད་ལུ་ད་འདི་ཚུ་དར་ཤ་འདི་ཚུ་ཅིག་ག་དེ་སྦེ་འགོ་བཙུགས་ཅི་ག་ཨ་ནི་ཅིག་ཧ་གོ་དགོ་པས་མནོ་བསམ་ཁག་ཆེ་ལགས། ཨ་ནི་འབདཝ་ད་ལུ་ད་ད་རེས་ང་བཅས་རྫོང་ཁག་18ས་ད་ག་དང་ག་ར་ཨིན་ན། ད་འདི་ཚུ་ནང་ལས་ཕར་ད་རེས་ཏེ་ད་འདི་ལུ་མཐུན་རྐྱེན་དང་འདི་ཚུ་གི་རྒྱབ་སྐྱོར་འདི་ཚུ་ཅིག་ད་ནོར་ག་དེམ་ཅིག་ད་ཅིག་ལུ་འདི་གིས་གནོད་ཉེན་བྱུང་དོ་ཡོད་ག་ཨ་ནི་ཅིག་ལགས། ལགས་ལགས། ད་ང་བཅས་ད་ལྟོ་ནད་གཞི་དར་ཁྱབ་འགྱོ་མི་འདི་ད་ཅི་ནཱ་ཞུ་དོ་བཟུམ་སྦེ་ཏེ་གཙོ་བོ་ར་མར་ད་ལྟོ་ལུང་ཕྱོགས་ནང་ལུ་ཁྱབ་སྤེལ་འགྱོ་ནི་འདི་གིས་མར་རྒྱ་གར་གཞུང་རྒྱ་གར་གྱི་ས་མཚམས་ཚུ་ནང་ལས་སྦེ་དར་ཁྱབ་འགྱོ་ཡི་ཟེར་ཞུ་ནི་ཨིན་ལགས། ཏེ་འདི་ནང་ལུ་ཡང་ཏེ་ད་མ་པ་མར་རྒྱ་གར་ས་མཚམས་ཀྱི་རྫོང་ཁག་ཚུ་ནང་དར་ཁྱབ་འགྱོཝ་ད་ར་བཀག་འཛིན་འབད་བ་ཅིན་འདི་ཏེ་བཀག་འཛིན་འབད་ཐབས་འདི་འདུག་པ་ལགས། ཨིན་དེ་འབད་ས་ཅིག་རུང་ཡང་ཏེ་སྤྱིར་བཏང་ལུ་གནམ་མེད་ས་མེད་ང་བཅས་ར་མི་ལུ་ཉེན་ཁ་མེད། ཏེ་ནོར་ལུ་ཡང་གནམ་མེད་ས་མེད་ཚབས་ཆེན་ཅིག་མེན་འདི་གིས་ཏེ་བཀག་འཛིན་འབདཝ་ད་ལུ་ཡང་ཏེ་མི་སེར་ཚུ་ལུ་སྟབས་བདེཝ་མ་བདེཝ་སྦོམ་འདུག་ཟེར། ཏེ་དེ་སྒང་ལུ་ང་བཅས་ར་ནོར་མ་ན་མི་ཚུ་འདི་ཏེ་གནམ་མེད་ས་མེད་ཅིག་ད་ཕར་ཚུར་འགྲོ་འགྲུལ་འདི་འབད་ནི་ལུ་མ་དཀའ། ཏེ་ནོར་པགས་ཀོ་གི་ནད་གཞི་ཐོབ་ཨ་ནི་ཚུ་འདི་བཀག་འཛིན་མེད་དེ་ཨ་ནི་སྦེ་ད་འབད་ཡི་ཟེར་ཞུ་ནི་ལགས། ལགས། ཏེ་ད་ད་རུང་ཏེ་སྤྱིར་བཏང་ལུ་ང་བཅས་ར་ད་ལྟོ་ཞུ་དགོཔ་ཅིག་འབད་བ་ཅིན་འབྲུག་རྒྱལ་ཁབ་ནང་ལུ་རྫོང་ཁག་20ཡོད་པའི་ནང་ལས་ཏེ་18དེ་ཅིག་འདི་ག་ར་ཏེ་ནད་གཞི་ཐོབ་སྟེ་ཡོད། ཨིན་དེ་འབད་ས་ཅིག་རུང་གྱངས་ཁ་ཅིག་གཟིགས་བལྟ་བ་ཅིན་ཏེ་ཤི་རྐྱེན་འདི་ཧ་ལམ་500དེ་ཅིག་ར་ཨིན་ལགས། ཏེ་ད་ཨ་ནི་གི་བརྒྱ་ཆ་ཕབ་སྟེ་འབད་བ་ཅིན་ཐོབ་མི་འདི་ཧ་ལམ་6000ལང་མ་ལངམ་ཅིག་ཨ་ནི་འབདཝ་ད་ལུ་ཏེ་བརྒྱ་ཆ་ཕབ་ད་ལུ་ཏེ་བརྒྱ་ཆ་5དེ་ཅིག་གི་ཤི་རྐྱེན་གྱི་ཨ་ནི་མེད་ཟེར་ཞུ་ནི་ལགས། ཏེ་ད་ང་བཅས་ ཏེ་མཁྱེན་དགོཔ་ཅིག་འདི་འབྲུག་རྒྱལ་ཁབ་ཀྱི་ནང་ལུ་ཏེ་སྒོ་ནོར་འཚོ་བ་སྒོ་ནོར་ལུ་བརྟེན་ཏེ་སྡོད་མི་མི་སེར་ཚུ་གིས་ག་ཅི་མཁྱེན་དགོཔ་སྨོ་ཟེར་ང་བཅས་ད་ལྟོ་སྤྱིར་བཏང་ལུ་འབྲུག་རྒྱལ་ཁབ་ནང་རྐྱངམ་ཅིག་ཨིན་མས་ཟེར་མནོཝ་མས་པ་ལགས། ཨ་ནི་ནད་གཞི་འདི་ཏེ་ང་བཅས་ར་མར་ལུང་ཕྱོགས་ནང་གཟིགས་ཏེ་འབད་བ་ཅིན་རྒྱ་གར་གཞུང་ནང་འབད་བ་ཅིན་གནམ་མེད་ས་མེད་ཏེ་འབུམ་འབུམ་སྦེ་ཏེ་ནོར་ཚུ་ཨ་ནི་སྦེ་ཤི་རྐྱེན་བྱུང་སྟེ་ཡོད། ཏེ་ང་བཅས་དེ་བཟུམ་སྦེ་ང་བཅས་འབདཝ་ཨིན་མས་ལགས། ནེ་པཱལ་ལུ་ཏེ་ནེ་པཱལ་ལུ་འབད་བ་ཅིན་ཧ་ལམ་ཐོབ་མི་འདི་འབུམ་འབུམ་སྦེ་ར་ཡོད་ལགས། འབུམ་ལྷགཔ་འདི་ར། དེ་འབདཝ་ད་ཤི་རྐྱེན་འདི་ཧ་ལམ་སྟོང་ཕྲག་90 50་ཨ་ནི་སྦེ་ཤི་རྐྱེན་བྱུང་སྟེ་ཡོད། ཏེ་ད་ང་བཅས་སྤྱིར་བཏང་ལུ་ཨ་ནི་སྦེ་བྱས་ཏེ་བལྟཝ་ད་ལུ་ཨ་ཙི་ཅིག་མངམ་སྦེ་ཐོབ་དོ་བཟུམ་ཅིག་སྦེ་ཐུགས་ཀྱི་ཚ་གྱང་བཞེསཔ་མས། ཨིན་དེ་འབད་ས་ཅིག་རུང་ཏེ་ད་ང་བཅས་ར་གཞན་མི་གི་གནས་ཚད་དང་བལྟཝ་ད་ལུ་ཨ་ཙི་ཅིག་ང་བཅས་ནཱ་འདི་དྲག་ར་དྲག། ཏེ་གཅིག་འདི་ང་བཅས་ར་མི་སེར་ཚུ་གིས་བདག་འཛིན་ལེགས་ཤོམ་སྦེ་ཏེ་གཉིས་པམ་ལྷོདཔ་ད་ལུ་སྒོ་ནོར་གྱི་འཕྲོད་བསྟེན་གྱི་ཞབས་ཏོག་ཚུ་ག་ར་ཏེ་སྟོངམ་སྦེ་ཏེ་རིན་མེད་ཀྱི་ཐོག་ལས་གནང་། ཏེ་ང་བཅས་རྒྱ་སྐྱེད་ལས་རོགསཔ་ཚུ་གིས་ཏེ་གནམ་མེད་ས་མེད་ཕྱག་ཞུ་ལེགས་ཤོམ་སྦེ་ཞུ་ནི་འདི་གིས་ཏེ་ཨིན་པས་ཟེར་ཞུ་ནི་ལགས། ལགས། ད་ཅིག་ཞུ་ད་གེ་ལགས། ད་ང་བཅས་སྒོ་ནོར་ཟེརཝ་ད་མ་པ་མང་ཤོས་ང་བཅས་ར་ནོར་ལུ་ཨིན་མས། ཨ་ནི་འབདཝ་ད་ལུ་ནོར་གྱི་ནང་ལས་ད་རུང་ནོར་གྱི་རིགས་ང་བཅས་ར་ལ་ལུ་ཅིག་ཡུལ་ནོར་འདི་ཚུ་འབད་བ་ཅིན་ཏེ་རི་ཁ་ལས་ཕར་དེ་སྦེ་ར་བཏང་བཞགཔ་མས། ཏེ་གཞན་མི་གི་ང་བཅས་བེ་ལ་དང་ཚུ་འབད་བ་ཅིན་ཁྱིམ་ནང་བཞག་བདག་འཛིན་འབད་དེ་ར་གསོ་དགོ་པའི་གི་ནོར་རིགས་འདི་ཨ་ནི་ཚུ་ལུ་ཡང་ག་དེ་སྦེ་ཡོད་ལགས། འདི་གི་དབྱེ་བ་ཅིག་ཡོད་ག་ལགས། འདི་ཚུ་ཡང་ག་དེ་སྦེ་ཡོད་ལགས། ཨ་ནི་ལགས་ནཱ་ནི་ག་ཨིན་གསུང་རུང་བཏུབ་ལགས། ད་ཨ་ནི་ད་མ་པ་ད་ལྟོ་ང་བཅས་ར་འདི་གཙོ་བོ་ར་བཞག་ཐངས་ལུ་འབྱུངམ་མས་པ་ལགས། ཏེ་ད་ང་བཅས་ར་སྒོ་ནོར་སེམས་ཅན་འདི་ད་འཕྲོད་བསྟེན་ག་དེ་སྦེ་བཞགཔ་ཨིན་ན། ཏེ་མ་པ་སྤྱིར་བཏང་ལུ་ང་བཅས་ར་སླབ་སྲོལ་ནང་ལུ་འདི་ཏེ་ང་བཅས་ར་ཡུལ་ནོར་ཚུ་འབད་བ་ཅིན་གནམ་མེད་ས་མེད་ཅིག་མིན་ན་ཟེར། ལགས། ཏེ་བེ་ལ་གི་ནོར་ཚུ་འབད་བ་ཅིན་ཁོ་ཨ་ནི་པགས་ཀོ་དང་ཨ་ནི་ཚུ་སྤང་ནི་མེད། ཨ་ནི་འཇམ་གྱི་སོ་བཏབ་འབདཝ་ད་ལུ་ཏེ་ན་ནི་འདི་ཨ་ཙི་ཅིག་མང་སུ་ཅིག་བེ་ལ་གི་ནོར་ཕྱི་རྒྱལ་ཁབ་ཀྱི་ནང་འདྲེན་འབད་མི་ནོར་ཚུ་ཨིན་ཟེར་སླབ་མས། ཨིན་དེ་འབད་ས་ཅིག་རུང་ཏེ་ད་ལྟོ་གི་དེང་སང་གི་ནད་གཞི་གི་སྐབས་ལུ་འབད་བ་ཅིན་ཏེ་བཞག་ཐངས་ལགས་རོགས་ཏེ་འཕྲོད་བསྟེན་འདི་ལེགས་ཤོམ་སྦེ་བཞག་འཇམ་ཚུ་ཉུང་སུ་ཅིག་འབད་བ་ཅིན་ཏེ་ན་ནི་ཡང་ཉུང་སུ་ཅིག། ཏེ་བེ་ལ་གི་ནོར་ཨིན་རུང་ཨིན། ང་བཅས་ར་ཡུལ་ནོར་ཨིན་རུང་ཨིན། ཏེ་ག་ཧེ་སྦེ་ལེགས་ཤོམ་སྦེ་བདག་འཛིན་མ་འབད་བར་བཞག་སྟེ་འཇམ་ཚུ་གིས་སོ་བཏབ་པ་ཅིན་ཨ་ཙི་ན་ནི་མང་སུ་ཅིག་སྦེ་ཏེ་གནམ་མེད་ས་མེད་ཁྱད་པར་ཅིག་མེད། ཏེ་ནོར་གྱི་རིགས་ལུ་ཏེ་གནམ་མེད་ས་མེད་ཅིག་ཁྱད་པར་ཅིག་མ་མཐོང་ཟེར་ཞུ་ནི་ལགས། ལགས། ཏེ་གཙོ་བོ་ར་ང་བཅས་ར་འཕྲོད་བསྟེན་ཏེ་སྒོ་ནོར་སེམས་ཅན་བདག་འཛིན་འབད་ཐངས་ཏེ་ཨ་ནི་གུ་རག་ལས་པས་ཟེར་ཞུ་ནི། ལགས། ལགས། གཙོ་ཆེ་ཨ་ནི་ཞུ་ད་གེ་ལགས། ད་ང་བཅས་ད་ལྟོ་ནོར་འདི་ཚུ་ཨ་ནི་ང་བཅས་ད་རེས་པགས་ཀོ་གི་ནད་ཨ་ནི་བཟུམ་ཐོབ་སྟེ་འབད་བ་ཅིན་འདི་ད་ང་བཅས་རང་བཞིན་གྱིས་དྲག་པའི་གི་ནད་ཅིག་ཨིན་ན། དེ་ཨིནམ་འདྲཝ་ཅིག་འབད་བ་ཅིན་དུས་ཚོད་ག་དེ་སྦེ་འགོར་ཡི་ན། ད་འདི་ང་བཅས་ར་མི་སེར་ཚུ་གི་ཁ་ཐུག་ལས་འདི་བདག་འཛིན་ད་ཐོབ་ཚར་བ་ཅིན་བདག་འཛིན་ག་དེ་སྦེ་འཐབ་སྟེ་གི་སྦེ་ཏེ་མགྱོགས་པ་དྲག་བཅུག་དགོ་པས་ན། ཨ་ནི་གི་ཐབས་ལམ་ཅིག་ག་དེ་སྦེ་ཡོད་ག་ཟེར་ལགས། དུས་ཚོད་ག་དེམ་ཅིག་འགོར་ཡི་ན། ད་རུང་ལ་ལུ་ཅིག་ད་ཅི་ནཱ་གིས་གསུང་ཡང་གསུངས་ཏེ་སྦེ་ནོར་ལུ་འཚེར་ཏེ་གི་སྦེ་ལགཔ་ར་མ་ཐོགས་པར་དེ་ལས་བརྟེན་པའི་གི་མཐུན་རྐྱེན་འདི་ཚུ་ཡང་ལོངས་མ་སྤྱོད་པར་སྡོད་འབད་བ་ཅིན་དེ་ལས་རང་བཟའ་ནི་མེད་ཟེར་ནོར་འདི་ཚུ་ལུ་ཡང་ད་མ་གནོད་ངན་འབྱུང་ནི་ཉེན་ཁ་འདུག་པ། དེ་དུས་ཚོད་ག་དེ་སྦེ་འགོར་འོང་ལགས། དུས་ཚོད་ཅིག་ལགས། ད་འདི་ད་ཅི་ནཱ་ང་ར་གིས་མཉམ་རོགས་ཞུ་དོ་བཟུམ་སྦེ་ར་རང་གི་ད་འཛིན་སྐྱོང་ལུ་ཨ་ནི་རག་ལས་ལགས། ད་ང་བཅས་སྨན་བཅོས་འདི་ཚུ་དུས་ཚོད་ཁར་ལུ་མར་ལས་ལེན་པས་ལགས། ད་སྨན་འདི་ཚུ་ད་པགས་ཀོ་ནང་ལུ་སྤོ་རོ་བཀལ། སྤོ་རོ་ལས་བོ་ཊོ་འགྱོ། བོ་ཊོ་འགྱོ་སྦེ་མ་འགྱོ་བའི་ཧེ་མ་ལས་ར་མར་ད་ང་བཅས་ཀྱིས་སྨན་བཅོས་འདི་ཚུ་འབད་ཚུགས་པས་སྨོ་ལགས། ལགས། ད་ཨ་ནི་འབད་ཚུགས། དེ་ལས་ད་ཨ་ནི་གི་རིང་ཁར་ལུ་ད་འཇམ་ལོ་ད་ང་བཅས་ཀྱི་འཛིན་སྡོམ་འདི་ཚུ་ཡང་ད་ཨ་ནཱ་ལས་ག་དེ་ར་བཀག་ཐབས་འབད་ཚུགས་པ་ཅིན་ལགས། ད་ཨ་ནི་འབད་བ་ཅིན་འདི་ད་ཧ་ལམ་བདུན་ཕྲག་གསུམ་ལས་ཟླཝ་སྦེ་འགོར་ནི་གི་ལགས་ལ་ལུ་འདི། ད་ཞུ་དོ་བཟུམ་སྦེ་ར་ད་ང་བཅས་ར་མི་སེར་གྱི་ང་བཅས་ར་འཚོ་བ་ནོར་ལུ་ཨ་ནི་སྦེ་འབད་མི་གི་ཁོང་ལུ་རག་ལས་ཞུ་ནི་ཨིན་ལགས། ད་ཁོང་ར་ལུ་ད་ནོར་གྱི་དོན་ལུ་ག་དེ་སྦེ་ལག་ལེན་འཐབ་ཐངས་འདི་གུ་རག་ལས། ཨིན་ལགས། ད་ནི་ཨ་ནི་བཟུམ་གྱི་སྐབས་ལུ་དེ་ལས་ནོར་འདི་ཚུ་ཧིང་སངས་ས་སྦེ་ཆུ་འཁྱུ་ནི་དང་ཨ་ནི་བཟུམ་འདི་ཚུ་ཡང་ད་རུང་རྨ་ཡོད་པ་དང་གཟུགས་ཁར་ལུ་འདི་ཚུ་ཡང་འབད་བཏུབ་མ་བཏུབ་ག་དེ་སྦེ་ཡོད་ལགས། འདི་ཚུ་ཅིག་ལགས། ད་ཨ་ནི་འབད་བ་ཅིན་ད་རྨ་འདི་ཧིང་སངས་ས་བཞག་དགོ་པས་ལགས། ད་རྨ་ཐོན་པའི་སྒང་ལས་ཧེ་མ་ད་སྤོ་རོ་ལས་བོ་ཊོ་འགྱོ། བོ་ཊོ་ལས་རྨ་ཐོན། རྨ་ཐོན་པའི་སྒང་ལས་ཕྱི་ཁ་ལས་རྣག་ཡང་ཟ་ནི་གི་ཉེན་ཁ་འདུག་པ་ལགས། ལགས། ད་ཨ་ནི་ཚུ་ད་ང་བཅས་ཀྱི་སྨན་བཅོས་ཟེར་རུང་ང་བཅས་རྨ་ནང་འོང་ནི་གི་སྨན་འདི་ཚུ་ཡོད་པས་ལགས། རྨ་ནང་འོང་ནི་གི་སྨན་ནི་ད་ཅི་ང་ར་མཉམ་རོགས་ཞུ་དོ་བཟུམ་སྦེ་ར་ཨིན། ད་secondary bacterial infection མ་ཐོབ་ནི་དོན་ལུ་ཟེར་ང་བཅས་ཀྱིས་སྨན་ཁབ་སྦེ་བཙུགས་ནི་ཨིན་ལགས། ཏེ་རེ་ཞིག་འདྲེས་པ་རྐྱབ་ད་འདྲེས་པ་མ་ཕབ་ནི་དོན་ལུ་སྨན་ཁབ་ཁབ་བཙུགས་ནི་ཨིན་ལགས། སྨན་ཁབ་མེད་པར་ཁབ་བཙུགས་ནི་ཨིན་ལགས། ད་ཨ་ནི་ཚུ་ཁབ་བཙུགས་སྦེ་ད་ཨ་ནི་ཚུ་རུང་ད་ང་བཅས་ར་སྒོ་ནོར་རྒྱ་སྐྱེད་ལས་རོགསཔ་གིས་ག་དེ་སྦེ་ཕར་ལས་གསུང་དོ་བཟུམ་སྦེ་ཨ་ནི་སྦེ་ར་མར་ལུ་ཡང་ང་བཅས་ར་གོ་བརྡ་སྤྲོད་འབདཝ་འབད་ས་ར་ལགས་མི་སེར་འདི་ཚུ་ལུ་ཡང་། ལགས། ད་ཨ་ནི་ཚུ་ང་བཅས་ཀྱིས་ད་ང་བཅས་ར་གི་སྒོ་ནོར་གྱི་ཞབས་ཏོག་འདི་ལེན་དགོཔ་འདི་གནམ་མེད་ས་མེད་ཁག་ཆེ་ཞུ་ནི་ཨིན་ལགས། ལགས། ལགས། ད་ཅི་དོ་ཤལ་ངོ་ཚབ་ལུ་ཞུ་དེ་ལགས། ད་ཧ་ལམ་ང་བཅས་དུས་ཚོད་ཚང་ཡར་འགྱོ་དོ། ཨ་ནི་འབདཝ་ད་ལུ་ད་ད་རེས་གནས་སྟངས་ཨ་ནི་བཟུམ་ཅིག་གོ། ད་ད་རེས་ང་བཅས་ར་གི་གནས་སྟངས་ལྟཝ་ར་འབད་བ་ཅིན་ད་རྫོང་ཁག་འདི་18་རྒེད་འོག་འབད་བ་ཅིན་ཧ་ལམ་རྒེད་འོག་152་ད་ཅི་ནཱ་ལས་ཕར་ཏེ་ནད་འདི་དེ་སྦེ་ད་ཧ་ལམ་ཁྱབ་སྤེལ་འགྱོ་དོ་ཡོད་མས། ཨིན་རུང་ཡང་དུས་ཚོད་ཨ་ནེམ་ཅིག་ཁར་ལུ་ང་བཅས་ར་མི་སེར་སྒོ་ནོར་གསོ་སྡོད་མི་ཚུ་གི་ཁ་ཐུག་ལས་ད་ཁོང་ར་གིས་ད་ང་བཅས་སྒོ་ནོར་ལས་ཁུངས་དང་གཅིག་ཁར་འབད་རུང་འདྲ་ད་དེ་དང་གཅིག་ཁར་ལུ་ད་མཐུན་འབྲེལ་གྱི་ཐོག་ལས་ད་རྒྱབ་སྐྱོར་ཅིག་ག་དེ་སྦེ་འབད་དགོཔ་ཡོད་ག། ཨ་ནི་ཚུ་ཅིག་ག་དེ་སྦེ་ད་ཁྱོད་རའི་ཁ་ཐུག་ལས་རེ་ཞིག་ཅིག་ག་དེ་སྦེ་བསྐྱེད་དོ་ག། ཨ་ནི་ཅིག་ལགས། ལགས་ལགས། ཏེ་ད་ལྟོ་གནས་སྟངས་ཨ་ནི་བཟུམ་ཅིག་གུ་ལྷོད་འབདཝ་ད་མ་པ་གནས་སྟངས་གནམ་མེད་ས་མེད་ང་བཅས་ཀྱི་ཁ་ཐུག་ལས་འབད་བ་ཅིན་གནམ་མེད་ས་མེད་འཚུབ་དྲགས་སྦེ་ར་འདི་མེན་པས་ར་བརྩི་དོ་ཟེར་ཞུ་ནི་ལགས། ཨིན་དེ་འབད་ས་ཅིག་རུང་འཚོ་བ་སྒོ་ནོར་ལུ་བརྟེན་ཏེ་སྡོད་མི་ཚུ་ལུ་འདི་ཏེ་ང་བཅས་ཀྱིས་སྟབས་མ་བདེཝ་ག་དེ་སྦེ་བྱུང་མི་ཨིན་ན་ནཱ་ལས་ལེགས་ཤོམ་སྦེ་ར་ཤེས་ཟེར་ཞུ་ནི། ལགས། ཏེ་ད་ལྟོ་དུས་ཚོད་ཨ་ནེམ་ཅིག་ཁར་ལྷོདཔ་ད་ལུ་ཏེ་ང་བཅས་ཀྱིས་མི་སེར་ཚུ་ལས་རྒྱབ་སྐྱོར་འདི་ཏེ་ད་ང་བཅས་ར་ནོར་དང་ཨ་ནི་ཚུ་འཕྲོད་བསྟེན་ལེགས་ཤོམ་སྦེ་གསོ་སྐྱོང་འཐབ་ནི། ཏེ་ཅིག་མིས་ཨིན་ཕོར་མེ་ཤཱན་ཌིས་ཨིན་ཕོར་མེ་ཤཱན་ཟེར། ལགས། ཏེ་གོ་བ་བརྡ་སྤྲོད་དང་ཨ་ནི་ཚུ་ཁོང་ཨ་ནི་ཕྱི་འགྱུར་སྦེ་འགྱོ་ནི་ཕྱི་འགྱུར་སྦེ་འགྱོ་ནི་གི་ཉེན་ཁ་འདུག་པ་ལགས། ཏེ་ཨ་ནི་ཚུ་ཡང་ཏེ་གནམ་མེད་ས་མེད་ཚ་གྱང་མ་བཞེས་པར་ང་བཅས་ར་གནས་ཚུལ་འདི་ཏེ་རའིཊ་སོརསི་ནང་ལས་ཏེ་བློ་གཏད་ཚུགས་པའི་གི་ལགས། ཏེ་ཨ་ནི་མི་ངོམ་འདི་ང་བཅས་མར་རྒེད་འོག་ནང་འབད་བ་ཅིན་ང་བཅས་ར་རྒེད་འོག་གི་རྒྱ་སྐྱེད་ལས་རོགསཔ་མས། ཏེ་རྫོང་ཁག་ནང་འབད་བ་ཅིན་དྲུང་འཚོ་ཡོད། ཏེ་ད་དེ་སྦེ་སྒོ་ནོར་འགོ་དཔོན་ཚུ་ཡོད། ཏེ་ཁོང་ལས་སྦེ་ཏེ་ད་རིས་ནངས་པ་འདི་བརྒྱུད་འཕྲིན་མོ་བཱའིལ་ལས་བརྟེན་ཏེ་ང་བཅས་ར་སོ་ཤལ་མི་ཌི་ཡ་ཨེཔ་ཝི་ཅེཊ་ལོ་ཝཊསི་ཨེཔ་ལོ་ལེ་ཤ་འདུག། ཏེ་ཨ་ནི་སྦེ་མི་གུ་འབོ་བའི་ལོ་སེམས་ཅན་ཅིག་ཨ་ནི་སྦེ་ཤི་བའི་ལོ་ཟེར་ཏེ་གནས་ཚུལ་ཨ་ཙི་མ་འདྲཝ་སྦེ་ཐོན་པ་ཅིན་ཏེ་དེ་འཕྲལ་ལས་ར་ཏེ་ཕར་ཚུར་ཁྱབ་སྤེལ་མ་གནང་བར་སྦེ་ཏེ་ང་བཅས་ར་བརྟག་དཔྱད་འབད། བརྟག་དཔྱད་འབད་དེ་ཏེ་གནས་ཚུལ་འདི་ལེགས་ཤོམ་སྤུས་ཚད་ཡོད་མི་གི་ཏེ་འཛོལ་བ་མེད་པའི་གི་གནས་ཚུལ་འདི་ཏེ་ཨ་ནི་སྦེ་ཉམས་ལེན་འབད་གནང་ཟེར་ཞུ་ནི་ལགས། ལགས། ཏེ་ད་ང་བཅས་ཁ་ཐུག་ལས་འབད་རུང་ཡང་ད་ལྟོ་སྒོ་ནོར་ལས་ཁུངས་ཀྱི་ཁ་ཐུག་ལས་འབད་རུང་ཡང་ཏེ་སྨན་ཨ་རྟག་དང་མ་འདྲཝ་གི་སྨན་གློ་བུར་གྱི་དོན་ལུ་ཨེ་མར་ཇེན་སི་རི་ཀུ་ཛི་ཤཱན་ཟེར་གནམ་མེད་ས་མེད་འོང་དོ་ལགས་རྫོང་ཁག་ཚུ། ཏེ་འདི་ཚུ་ཡང་ང་བཅས་ཀྱིས་ད་ལྟོ་མར་ནང་འདྲེན་འབད་དེ་འདི་ཚུ་ད་ལྟོ་བཀྲམ་སྤེལ་འབདཝ་འབད་ས་ར་ཡོད། ལགས། ཏེ་གཉན་འགོག་གི་ཝེག་སིན་འདི་ཏེ་ང་བཅས་མར་ཕྱི་རྒྱལ་ལས་ད་ཅི་ཞུ་དོ་བཟུམ་སྦེ་ཏེ་ད་ལྟོ་ནང་འདྲེན་འབད་ནི་གི་ལོ་རྒྱུས་ཚུ་སླབ་སླབ་ས་ཡོད། ཏེ་འདི་ཏེ་འདི་སྦེ་ང་བཅས་ར་རྫོང་ཁག་གི་རྫོང་ཁག་སྒོ་ནོར་འགོ་དཔོན་རྫོང་ཁག་གི་དྲུང་འཚོ་ལུང་ཕྱོགས་ཀྱི་དྲུང་འཚོ་ཏེ་རྒྱ་སྐྱེད་ལས་རོགསཔ་ཚུ་གིས་ཏེ་མ་བཏུབ་བཏུབ་སྦེ་ཏེ་གོ་བ་བརྡ་སྤྲོད་ཀྱི་ལས་རིམ་ཚུ་བརྩམས་ཏེ་ར་ཡོད། ཏེ་གནམ་མེད་ས་མེད་འདི་ཡང་ཏེ་ད་ལྟོ་ཚ་དྲོད་ཨ་ཙི་ཅིག་ཡར་ཨིན་དེ་གིས་འཇམ་གྱི་ཨེག་ཊི་བི་ཊིསི་སླབ་མས་པ་ལགས། ལགས། ཕ་ལའི་ཨེག་ཊི་བི་ཊིསི་ཨ་ནི་ཚུ་ཨ་ཙི་ཅིག་ཡར་ཨིན་དེ་གིས་ཨ་ཙི་ཅིག་ཁྱབ་སྤེལ་འགྱོཝ་མ་གཏོགས་ད་ཚ་དྲོད་འདི་མར་མར་མར་འགྱོ་བའི་སྒང་ལས་ཏེ་དབྱིན་ཟླ་བདུན་པ་ཧེ་ཅི་སྨོ་ལགས། བརྒྱད་པ་དགུ་པ་ལས་མར་མར་འགྱོ་བའི་སྒང་ལས་ཏེ་ད་ཨ་ནི་ལགས། ནད་གཞི་གི་ཚབས་ཆེན་འདི་མར་ མར་མར་མར་ལགས། ཕབ་འགྱོ་འོང་ཟེར་ཞུ་ནི་ལགས། ལགས། ལགས་ལགས། མཇུག་ར་ལགས་ནཱ་ང་བཅས་ར་ལས་རིམ་གཙོ་འཛིན་འགོ་དཔོན་གྱི་ཁ་ཐུག་ལས་ད་ང་བཅས་ར་མི་སེར་གྱིས་མཁྱེན་དགོཔ་ཏེ་ད་རེས་ཀྱི་ཏེ་ནད་དང་འབྲེལ་བའི་གི་ཨ་ནི་ཅིག་ད་གསུང་ནི་ཡོད་པ་ཅིན་སྐར་མ་གཉིས་དེ་ཅིག་འདུག་ལགས། ལགས་ལགས། ད་ང་བཅས་མི་སེར་གྱིས་མཁྱེན་དགོཔ་འདི་ལགས། ད་ང་བཅས་ཨ་ནི་མི་ལུ་འབོ་མི་གི་ནད་གཞི་མས་ཟེར་ཨ་ནི་འདི་མཁྱེན་དགོཔ་གནམ་མེད་ས་མེད་ཁག་ཆེ་ལགས། ཏེ་བཅའ་དོ་འཐབ་ནི་མི་འོང་ཟེར་ཞུ་ནི་ལགས། ད་ཨོམ་ཡང་བཞེས་མི་བཏུབ་ཟེར་ཨོམ་བཞེས་རུང་ར་ལེགས་ཤོམ་སྦེ་བསྐོལ་སྦེ་བཞེས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་རང་གི་ད་ནོར་གྱི་ཨ་ནཱ་ལུ་ལམ་པི་སི་ཀིན་ཌི་ཟིས་ཀྱི་དོགས་པ་ཟ་བ་ཅིན་དེ་འཕྲལ་ལས་ང་བཅས་ར་གི་སྒོ་ནོར་རྒྱ་སྐྱེད་ལས་རོགསཔ་ལུ་སྙན་ཞུ་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ཏེ་སྙན་ཞུ་འབདཝ་ད་འབད་བའི་གི་ཞོར་ཁ་ལུ་ད་ང་བཅས་ར་སོ་སོ་སྦེ་བཞག་དགོཔ་འདི་ལགས། ནོར་ན་མི་དང་མ་ན་མི་སོ་སོ་སྦེ་བཞག་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ཏེ་ཅིག་ད་ང་བཅས་ར་ནཱ་སྒོ་ནོར་ལས་ཁུངས་ཀྱི་ཁ་ཐུག་ལས་ད་མ་བཏུབ་བཏུབ་སྦེ་ང་བཅས་རྩ་འགེངས་དོ་ལགས། ད་ག་དེ་སྦེ་ང་བཅས་ཀྱིས་ཨ་ནི་འདི་མར་ཕབ་འབད་ཚུགས་ག་ཟེར། ཏེ་ང་བཅས་དབྱིན་ཟླ་བརྒྱད་པ་གི་དབྱིན་ཚེས་བདུན་དང་བརྒྱད་ལུ་ཡང་ད་ང་བཅས་ར་ནཱ་ལུང་ཕྱོགས་ཀྱི་ད་ནེ་པཱལ་ཨིན་ཌི་ཡ་བང་ལ་དེཤ་གཅིག་ཁར་ང་བཅས་ཀྱིས་ད་ཞལ་འཛོམས་ཅིག་ལགས། བརྒྱུད་འབྲེལ་གྱི་ཐོག་ལས་སྦེ་ཞལ་འཛོམས་ཅིག་འབད་དོ་ལགས། ད་ཨ་ནི་ཚུ་ཡང་ང་བཅས་ར་ཊེན་སི་བོར་ཌར་ཨེ་ནི་མཱལ་ཌི་ཟིས་ཟེར་ལམ་པི་སི་ཀིན་ཌི་ཟིས་ལོ་ཨེཕ་རི་ཀཱན་སུའིན་ཕི་བར་ལོ་ཨ་ནི་ཚུ་ག་དེ་སྦེ་ང་བཅས་ལུང་ཕྱོགས་ཀྱི་ག་དེ་སྦེ་གཅིག་མཐུན་གྱི་ཐོག་ལས་སྦེ་མར་ཕབ་ལགས། འབད་ཚུགས་ག། ལགས། རྩ་མེད་བཏང་ཚུགས་ག། ཨ་ནི་གི་ང་བཅས་ཀྱིས་ཞལ་འཛོམས་ཅིག་འབད་དོ་ཟེར་ཞུ་ནི་ལགས། ལགས། ད་ག་ར་གནམ་མེད་ས་མེད་ཚ་གྱང་བཞེས་དགོཔ་ཅིག་མིན་འདུག། དེ་འབདཝ་ད་རང་གི་སེམས་ཅན་འདི་ད་འཕྲོད་བསྟེན་ལེགས་ཤོམ་སྦེ་བཞག་དགོཔ་འདི་གནམ་མེད་ས་མེད་གལ་ཆེ་ལགས། ད་ཨ་ནི་བཟུམ་མའི་ནད་ཀྱི་དོགས་པ་རེ་ཟ་བ་ཅིན་འདི་ཨིན་ཅི་མིན་ཅི་ང་བཅས་ར་གི་སྒོ་ནོར་གྱི་རྒྱ་སྐྱེད་ལྟེ་བ་ནང་ལུ་འདི་སྙན་ཞུ་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ཏེ་ང་བཅས་མི་ལུ་འབོ་ནི་ལོ་ཟེར་ཨ་ནི་ཚུ་ག་ར་ཤོབ་ཨིན་ཟེར་ཞུ་ནི་ལགས། ཨ་ནི་འདི་བདེན་འཛིན་རེ་མ་གནང་། མི་ལུ་མི་འབོ་ཟེར་ཨ་ནི་འདི་ག་ར་གིས་ཨ་ནི་ཅིག་ལེགས་ཤོམ་སྦེ་ར་ཟེར་ཨིན་པས། ད་ནཱ་ད་རིས་ག་ར་གིས་བལྟ་མ་ཚུགས་པ་ཅིན་ནཱ་གི་ཁྱིམ་ཚང་འདི་ཚུ་ད་ནཱ་མི་འདི་ཚུ་ལུ་ག་ར་ལུ་འདི་བཤད་བྱིན་དགོཔ་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚངམ་མས་ཟེར་ཞུ་ནི། ད་ནཱ་ལས་མར་གཙོ་བོ་ར་ད་ད་རེས་ཁ་ཙ་གནས་ཚུལ་ནང་ལས་ཐོན་ཏེ་ད་རེས་བཟུམ་ཅིག་འབད་བ་ཅིན་ང་བཅས་ད་ལས་ལས་རིམ་འདི་ཚུ་ཕུལ་དོ། ཏེ་ང་བཅས་གཙོ་བོ་ཏེ་མི་སེར་སྒོ་ནོར་ལུ་བརྟེན་བཞུགས་མི་ཚུ་གི་ཁ་ཐུག་ལས་ད་ད་རེས་ཨ་ནི་ལམ་པི་སི་ཀིན་ཟེར་མི་གི་ནད་གཞི་ཅིག་ཐོན་ཏེ་མས། ཏེ་ང་བཅས་པགས་ཀོ་དང་འབྲེལ་བའི་ནད་གཞི་ད་འདི་ཚུ་ཨིན་ནི་འདི་མ་པ་ནད་གཞི་ཟེརཝ་ད་ལུ་ཚབས་ཆེན་ཅིག་མས། ཨིན་ནི་འབད་ཞུ་རུང་གནམ་མེད་ས་མེད་ཚ་གྱང་ལང་དགོཔ་མེད་པས། གཞུང་གི་ཁ་ཐུག་ལས་ད་ཏེ་རང་སོ་གི་སྒོ་ནོར་གྱི་འགོ་དཔོན་ཚུ་གི་ཁ་ཐུག་ལས་རྒྱབ་སྐྱོར་ག་དེ་དྲག་དྲག་གནང་ནི་མས། འདི་ཚུ་ཏེ་ང་བཅས་ར་སྒོ་ནོར་གྱི་ས་གོ་ནང་ལས་རྒྱབ་སྐྱོར་ལེན་དགོ་ས་ལས་ལེགས་ཤོམ་སྦེ་ལེན་ཞིནམ་ལས་སྦེ་ཏེ་གནམ་མེད་ས་མེད་རྣམ་རྟོག་མ་ལངམ་མ་བདེན་པའི་གཏམ་འདི་ཚུ་ཁྱབ་སྤེལ་མ་བཏང་པར་སྦེ་ཏེ་ག་དེ་དྲག་དྲག་ཅིག་ཏེ་རང་གི་སྒོ་ཁར་ཡོད་མི་སྒོ་ནོར་སེམས་ཅན་འདི་ཚུ་བདག་འཛིན་འཐབ་ནི་འདི་ཁག་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཉིན་གྲངས་22ཀྱི་རིང་འཐུས་101885སྦེ་ལྷ་ས་དང་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་དོ་ཡོདཔ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་འབྱོན་འདོད་ཡོད་པ་ཅིན་བཀའ་དབང་བཙན་སྐྱོགས་དང་གཅིག་ཁར་ 7773731 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིག་རྟེན་དབང་ཕྱུག་ཚོགས་པ་གིས་གསལ་བསྒྲགས་འབད་མི་ནང་ལོ་ལྟར་འཇིག་རྟེན་དབང་ཕྱུག་ཚོགས་པའི་ཡོངས་ཁྱབ་ཞལ་འཛོམས་འདི་རང་ཟླ་དྲུག་པའི་27སྤྱི་ཟླ་8པའི་སྤྱི་ཚེས་13ལུ་ཐིམ་ཕུག་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ཚད་ཀྱི་སྤྱི་དོན་ཁང་ནང་ལུ་སྦེ་ཚོགས་པའི་ཁྲི་འཛིན་ཡོན་ཏན་སློབ་དཔོན་སྐུ་བགྲེས་ཀྱིས་ཆོས་སྤྱོད་ལས་རིམ་གནང་ཐོག་ལས་འགོ་བཙུགས་ནི་ཟེར་ཨིན་མས། ཏེ་དེའི་སྐབས་ལུ་ཚོགས་པ་གིས་རྒྱལ་ཁབ་དང་མི་སྡེ་ལུ་ཕན་པའི་ཆོས་ཕྱོགས་ཀྱི་ལས་རིམ་སྙན་ཞུ་དང་མ་འོངས་ལེགས་བཅོས་ཀྱི་དོན་ལུ་ཐུགས་འཆར་གསུང་ནི་གི་གོ་སྐབས་ཚུ་ཕུལ་ནི་ཨིནམ་ལས་ཚོགས་པའི་འཐུས་མི་ག་ར་གིས་ཞལ་འཛོམས་ནང་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17416537ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་8པ་ལས་གནམ་གྲུའི་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་མཁསཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་། ཧ་ཟས་འཛུགས་སྐྱོང་པ་ཡོངས་ལུ། ད་རེས་ཧ་ཟས་ཀྱི་འབྲས་བུ་བསྡུ་རནམ་དང་གཅིག་ཁར་ཧ་ཟས་བསྡུ་ནིའི་དུས་ཚོད་འདི་སྤྱི་ཟླ་8པ་ལས་9པ་ཚུན་ཨིན། ཧ་ཟས་འདི་ཐིམ་ཕུག་སྤ་རོ་སྤུ་ན་ཁ་མགར་ས་ཀྲོང་གསར་གཞལམ་སྒང་མོང་སྒར་ལྷུན་རྩེ་ཆུ་ཁ་ཧཱ་དར་དཀར་ན་རྩི་རང་དབང་འདུས་ཕོ་བྲང་བཀྲ་ཤིས་གཡང་རྩེ་བཀྲ་ཤིས་སྒང་བསམ་གྲུབ་ལྗོངས་མཁར་པདྨ་དགའ་ཚལ་བུམ་ཐང་ཚུ་ནང་ལུ་ཡང་འཚོ་བཏུབ་ཨིན། ཧ་ཟས་ཀྱི་འབྲས་བུ་ཚུ་རྒྱ་ཆེཝ་སྦེ་ཡོད་རུང་མེད་རུང་འདི་ཚུ་ང་བཅས་ཀྱིས་ཉོ་ནི་ཨིན། དེ་འབདཝ་ལས་ཧ་ཟས་འཚོ་མི་མི་སེར་སོ་ནམ་པ་ཚུ་གིས་རང་སོའི་ཧ་ཟས་རྡོག་མ་འདི་བསྡུ་ཞིནམ་ད་ལེགས་ཤོམ་སྦེ་སྐམ་ཞིནམ་ལས་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ཧ་ཟས་ལས་བྱེདཔ་ཚུ་གིས་ཁྱོད་རའི་ས་གོ་ནང་ལུ་ཉོ་བར་འོང་ནི་ཨིན། དུས་ཚོད་འདི་གནམ་མེད་ས་མེད་ཁག་ཆེ་དྲགས་ཅིག་ཨིནམ་ལས་ག་ར་གིས་སྒུག་མ་བཞུགས་པར་ང་བཅས་དང་གཅིག་ཁར་ཐད་ཀར་ཨང་1232གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ཝི་ཅེཊ་དང་ཊེ་ལི་གརམ་གྱི་ཐོག་ལུ་འབྲེལ་བ་འཐབ་རུང་བཏུབ། ང་བཅས་ཀྱིས་ཉམས་མྱོང་དང་མཁས་རིག་འཁྲིལ་ཧ་ཟས་བསྡུ་ནི་དང་སྐམ་ནི་གི་སྐོར་ལས་བརྙན་ཐུང་ཚུ་ཡང་བཟོ་སྟེ་ཡོདཔ་ལས་ཧ་ཟས་ཀྱི་ལཱ་འབད་མི་ཚུ་གིས་བརྙན་ཐུང་འདི་རང་སོའི་ཝི་ཅེཊ་སྡེ་ཚན་ཚུ་ནང་ལུ་ཡང་གཟིགས་ཚུགས། ད་ག་དེ་ཅིག་སྦེ་ཁྱོད་རའི་ཞིང་ཁར་ཧ་ཟས་བཙུགས་ཏེ་ཤིང་འདི་རྡོག་མ་བཏགས་ནི་མེད་པ་ཅིན་བུང་སྒམ་འདི་ཤིང་ཚུ་བཏོག་བཏང་སྟེ་ད་ལྟོ་ཚུན་དཀའཝ་སྤྱད་མི་འདི་འཕྲོ་བརླག་མ་བཏང་པར་འདི་ཚུ་ཐབས་ཤེས་དང་གནས་སྐབས་ཚུ་ང་བཅས་ཀྱིས་བྲིས་ཏེ་ཡོདཔ་ཨིན། ཁྱོད་ར་གནམ་གཤིས་དང་མཐུན་འབྲེལ་འབད་ཚུགས་པའི་ཧ་ཟས་ཀྱི་རིགས་ཚུ་མཐུན་སྦྱོར་འབད་ནི་གི་བློ་འདོད་ཡོད་པ་ཅིན་ང་བཅས་དང་གཅིག་ཁར་ཐོ་བཀོད་འབད་གནང་། ཧ་ཟས་ལས་སྡེ་གིས་ཧ་ཟས་འཛུགས་སྐྱོང་འཐབ་མི་ག་ར་ལུ་ཞབས་ཏོག་འདྲ་མཉམ་སྦེ་ཕུལ་ནི་གི་དོན་ལུ་ཝི་ཅེཊ་དང་ཊེ་ལི་གརམ་གྱི་ཨང་77643757དེ་ལས་སྤྱི་ཁྲོལ་དགོངས་ཡངས་ཨང་ཚུ་གཞི་བཙུགས་འབད་དེ་ཡོདཔ་ཨིན། ག་ར་གིས་ཧ་ཟས་ཀྱི་རྡོག་མ་བསྡུ་ནི་གི་དུས་ཚོད་རནམ་ཨིནམ་མཁྱེན་ཏེ་རྡོག་མ་བསྡུ་ལེན་འདི་མཐར་འཁྱོལ་ཅན་སྦེ་འགྱོ་ཐབས་ལུ་མཉམ་འབྲེལ་མཛད་གནང་། དོ་རུང་ཚར་གཅིག་ཐད་ཀར་ཨང་1232དང་ཝི་ཅེཊ་དེ་ལས་ཊེ་ལི་གརམ་ཨིན་པ་ཅིན་77643757ནང་ལུ་འབྲེལ་བ་འཐབ་གནང་། Kuzuzangpo, you're watching BBS News with Kezang Wangmo. In the headlines. His Royal Highness Gyaltsab Jigme Dorji Wangchuck graces opening of Desuung Skilling Program in Gyalpozhing. Judiciary suspends two justices for deliberate miscarriage of justice. And civil service attrition hits new record with nearly 5,000 civil servants resigning in the last one year. His Royal Highness Gyaltsab Jigme Dorji Wangchuck graced the opening of a series of Desuung Skilling Program DSP trainings at the DSP Center in Gyalpozhing, Mongar this morning. DSP in Digital Marketing, DSP in Mobile App Development, DSP in Data Science, DSP in Cyber Security, DSP in Culinary Arts Foundation and DSP in Driving started today in Gyalpozhing with a total of 189 trainee Desuups participating. Desuung Skilling Program was initiated upon the Royal Command as an avenue for Bhutanese youth to gain new skills and knowledge through progressive trainings delivered by Bhutanese and international experts. The diverse trainings on offer have included culinary arts, fashion and crafts, to construction, physical fitness, and a wide gamut of other skills chosen through an assessment of the Desuups' interest as well as relevance and potential value to their future careers. Around 136 different training programs have been held, and over 6,000 Desuups have participated in the trainings, with many of them joining progressively advanced levels and earning certificates. Many Desuups who have undergone DSP trainings have gone on to find employment in a related field where they can use their new skills or establish new ventures and businesses. A part of the DSP initiative has been to provide entrepreneurship trainings and support for DSP participants to set up businesses or ventures using their new skills. Sonam Pem for BBS News. In an effort to curb corruption in the financial sector, the Financial Institutions Training Institute, FITI, in collaboration with the Anti-Corruption Commission, has launched a new training curriculum called the Code of Ethics, Integrity and Accountability for Financial Service Providers. The training is designed to provide participants with a comprehensive understanding of the ethical responsibilities, principles of integrity, and the importance of professionalism in the financial sector. In the recently published National Integrity Assessment Report 2022, the country's overall national integrity score is recorded at 8.01, depicting a good level of integrity. The assessment measures the level of integrity on a scale from 0 to 10, where 0 is highly corrupt and 10 is very clean. However, the report said that weak accountability culture in the form of public officials ignoring official duties, abuse of functions, and ineffective redressal of complaints require improvement. And the training is an initiative to strengthen these areas. During the launch, officials from FITI and the ACC said that such training would emphasize the importance of fostering a culture of ethics and integrity as instrumental in mitigating corrupt practice. Financial institutions holds a vast amount of money la, the client ki money in their accounts or in their institutions, be it banking or be it insurance companies or be it non-banking. So that money has to be taken very good care of it la, in the sense that as an employee of the financial institutions or financial service providers, the employee should act with utmost honesty and integrity to ensure that the protection of the wealth of the public or their client is being protected la. The three-day training program for financial service providers will feature interactive sessions and practical exercises, including analysis of case studies. Officials from FITI and the ACC said that after the training for the financial service providers like banks and microfinances, they will work to modify the curriculum to involve NGOs and CSOs as well. The way forward for the training program henceforth is we will be providing training program not only to the financial institutions, but also to the agencies such as civil servants, any other corporations, NGOs, and also the Anti-Corruption Commission chairperson has indicated that not Let's not limit to the financial institutions, but let us go beyond that ཟེར་ཡོད་ལགས། The training is scheduled to officially commence after 2 weeks. Karma Samten Wangda, BBS News. The judiciary has suspended two justices of the High Court with immediate effect. According to a news release from the Supreme Court, the two justices caused a deliberate miscarriage of justice in a drug smuggling and possession case. The issue came into the limelight after the judiciary received complaints of collusion. The news release states that Justices Pema Rinzin and Tshering Dorji of the High Court's Bench 1 reversed a judgment passed by the Thimphu District Court concerning a drug case. The case, which was prosecuted by the Office of the Attorney General in 2019, involves two defendants. One of them was caught with drugs and the other person was arrested for being the supplier. The news release also states that one of the defendants is the son of a Kuensel reporter. Based on evidence, the Thimphu District Court convicted both the defendants and sentenced them to an imprisonment term of 5 years each. The defendants then appealed to the High Court and their case was assigned to Bench 1. While the case was still under trial, the release states that the Kuensel reporter, the Attorney General, and one of the two justices went for an overnight trek to Phajoding. After the trek, the High Court passed its judgment reversing the Thimphu District Court's judgment. The High Court's judgment reasoned that the defendants tested positive upon urine test. Based on this, instead of a 5-year imprisonment, the two defendants were ordered to undergo compulsory treatment in a rehabilitation center for a duration of 3 to 6 months. The Narcotic Drugs, Psychotropic Substances and Substance Abuse Act grades the offense of illicit drug trafficking and substance abuse differently. While offenders of substance abuse are liable to undergo compulsory treatment and rehabilitation for a certain period, the offense of illicit trafficking of narcotic drugs and psychotropic substances is a felony of crime. Moreover, one of the defendants was a repeated offender convicted for the same offense in 2015, which the High Court failed to consider in the judgment despite having substantial evidence. Further, it has also been stated that though the OAG normally appeals against such total reversal of judgments, in this particular case, the office did not appeal to the Supreme Court. With regard to the Attorney General and the Kuensel reporter, the Media and Communication Unit of the Judiciary said that they cannot comment as the two do not fall under the purview of the judiciary. BBS also contacted the police, who said they have not received any complaints. However, they said they will investigate if they receive a complaint. Samten Dolkar, BBS News. Plot owners in the new Gasa town planning area at Kolekha will be able to finally start constructing buildings by next month. The development of all the basic infrastructure required for the new town is nearing completion. Only few additional works of sewerage network are left to complete at the construction site today. The project was initially started in October 2020 and was supposed to be completed by April 2022. Almost all the site development works have been completed. Works including building of internal road connectivity, footpath and drainage system, and connecting electricity and drinking water supply. Water supply connection is expected to begin soon under the Water Flagship Program. Only a few additional works of sewerage network construction are left. Officials said this is an additional work which was not included in the initial plan. Officials added that all the works will be completed by the end of this month. ང་བཅས་སི་ཝར་ནེཊ་ཝརཀ་ཟེར་ཆུ་ཡུར་གྱི་ང་བཅས་ཨ་ནི་ཆུ་དུང་བཙུགས་ནི། We have some leftover works of installing sewerage pipes. The district administration and contractor have even drawn an agreement, and we made it very clear to the contractor to complete the work within this month. The contractor will have import sewage pipes from India and complete the works before handing over the new town to the district administration. དེ་རྫོང་ཁག་བདག་སྐྱོང་ལས་ཁུངས་ཀྱིས་རྩིས་སྤྲོད་ཚུགསཔ་སྦེ་ར་ཏེ་ཨ་ནི་སྦེ་ཁ་ཚིག་ཡོད་ཞུ་ནི་ཨིན་ལགས། All the works are nearing completion. Some plot owners are unhappy with the works having taken too long to complete. They say the existing town is not only prone to fire hazard but also possesses health concerns. ཏེ་ཁྲོམ་གསརཔ་གི་ལཱ་འདི་འགོ་བཙུགས་ཏེ་ད་ཡོདཔ་ཅིག་ལོ་ངོ་ཏེ་བཞི་དེ་ཅིག་འགྱོ། It is almost 4 years now that the new town development works began. It has taken too long to complete. We have been waiting to start constructing houses in the new town. བཟོ་ནི་གི་རེ་བ་དང་ཏེ་འཆར་གཞི་འདི་ཚུ་ཏེ་ད་སྦོམ་སྦེ་ར་བསྐྱེད་དེ་ཡོད། གཙོ་བོ་ར་ཏེ་གཞུང་གིས་ཏེ་མ་དངུལ་གནང་བ་ལུ་ལྷག་སྟེ་བྱུང་མིན་འདུག་ཟེར་ཞུ་ནི་ལགས། དོགས་པ་འདི་ག་ཅི་སྦེ་ཚར་སྨོ་ཟེར་བ་ཅིན་ཏེ་འདི་ཚུ་ད། Just getting budget from the government is not enough. We don't know if there are appropriate documents which ensure that the works are completed on time. They are working as if it's a private individual's work where they can start and complete it in their own time. So we are not happy with the work progress. ཏེ་ད་ལྟོ་འདི་ནང་ལུ་ད་ཙི་ཅིག་ཏེ་བློ་ཕམ་ཏེ་སྦོམ་སྦེ་ར་བྱུང་སྟེ་གི་སྦེ་ཡོད་ཟེར་ཞུ་ནི་ལགས། The district administration says works were delayed due to the COVID pandemic and harsh weather conditions in the district. The new town is located near the Gasa zone. There are more than 50 commercial and residential plots allocated in the area. The new town is 74 acres in size. The government is spending 36 million ngultrum for the project. For Changa Dorji in Gasa, Devika Pradhan for BBS News. Villagers of Telung village at Dechiling Gewog in Pema Gatshel are waiting for flood mitigation measures along the Sokparong stream. The stream swells during monsoon, posing risk to the village. Telung village is located just across the Sokparong stream. While the Gewog had intended to start river dredging as a preventive measure, the plan has been hindered by certain formalities. The issue was raised during the recent Dzongkhag Tshogdu. Villagers said the course of the stream keeps on changing during monsoon, which results in damage to the agricultural land. The unpredictable shifting of the stream's course has brought it close to our settlement. We have submitted a letter to the Gewog office for the construction of a protection wall. Moreover, the stream has caused damage to the land of one household towards Mikuri village. On this side, it has adversely affected the land of two or three households. The stream flows near our village and it is washing away the land every year. This year, the stream started damaging my land. Sometimes we fear that a flood may wash us away at night. During the recent Dzongkhag Tshogdu, Dechiling Gup said the Gewog administration has allocated a budget for river dredging works this year. He said though they have plans to construct a protection wall, they opted for river dredging due to budget constraints. Since the area falls under the Department of Surface Transport and NRDCL, we could not get the permit from the offices. This monsoon, the swollen stream has changed its course and posed threats. However, an official from the Department of Surface Transport in Nganglam said, according to the law, river dredging cannot be conducted near a bridge. The official emphasized that dredging near a bridge could undermine its foundation. However, the official clarified that considering the Sokparong Bridge's dimensions, performing river dredging work is unlikely to compromise the bridge's base. The Dzongkhag Tshogdu decided that officials from Dungkhag, Gewog and other relevant agencies will meet at the earliest to resolve the issue. There are around 10 households settled near the Sokparong stream. For Thinley Dorji in Pema Gatshel, this is Samten Dolkar, BBS News. A record close to 5,000 civil servants have left the civil service in the past one year. This is according to the Royal Civil Service Commission's annual report released today for July 2022 to June 2023. According to the report, the attrition rate in the civil service stands at 16% for the financial year 2022 to 2023, which is almost double of last year's attrition rate. According to the report, of the total civil servants who left the service, more than 3,000 were regular employees and over 1,500 were on contract. The report states that close to 3,500 employees resigned voluntarily, nearly 600 left due to contract completion, and close to 500 were separated from service due to delinking of agencies. In addition, around 230 left on superannuation, 16 were terminated due to disciplinary issues, 15 withdrew from their jobs, and 13 were compulsorily retired. 11 entries were mistakenly punched in the system. At 2,600, professional and management categories recorded the highest number of civil servants leaving their profession. The lowest was in the executive and specialist position, with only 38 employees having left their jobs. The report also highlights the initiatives RCSC carried out to address the growing attrition rate. Some of the initiatives highlighted in the report include the RCSC resorting to flexible HR recruitment, extending superannuation age, and hiring resigned and retired individuals on contract. The commission also proposed better remuneration and incentives, enhancing supervision and staff engagement. Similarly, the commission has also increased the opportunity to enter into civil service through unlimited Bhutan Civil Service Examination attempts and proposed increasing staff requirement for 2024 intake. As per the report, there are close to 30,000 civil servants in the country as of now. Tashi Yangden, BBS News. The Bhutanese film The Monk and the Gun has been selected to screen at the prestigious Toronto International Film Festival as part of their 2023 Centerpiece program. The film is one of the 47 films from 45 different countries selected for the program. The film is directed by Druk Thuksey recipient Pawo Choying Dorji, whose 2019 film Lunana, A Yak in the Classroom was nominated for the Academy Awards. He said being included in the Centerpiece program is a huge honor and privilege, given that over 8,000 films were submitted for the festival. He noted that this selection holds great meaning as Bhutanese filmmakers are demonstrating the ability to create world-class films that can rival the finest in the industry. The Toronto International Film Festival is one of the largest and most prestigious film festivals in the world. Literature serves as a powerful medium to connect people across time, cultures, and backgrounds. It is through literature that humans find a common thread that unites them in shared experiences, emotions, and ideas, irrespective of where you are from or what religion you follow. Understanding this power of literature, Bhutan initiated Mountain Echoes, the country's first literary festival that brings together artists from all walks of life. Participants of the latest edition of the festival, now called Bhutan Echoes, say it is encouraging to see literature helping in connecting people in a modern society. Dechen Wangdi, a co-founder of Humans of Thimphu, was one of the speakers during Bhutan Echoes. At the festival, Dechen introduced Humans of Thimphu, which is a storytelling platform run by a group of youth. With over 400 stories, they have been able to connect readers and storytellers through their stories and promote a sense of belonging. He shares that such platforms like the Bhutan Echoes will further empower people through literature. In a modern society, it is not common for people to be open about the situations that they go through, and this lead to people feeling like they're always alone, and this lead to isolation. Whereas when we do a story, it talks about certain things which readers sometimes realize that they're not alone, that there are others like them, and this is how it is empowering. Like Dechen, there are other young and passionate Bhutanese pursuing literature as a medium of storytelling. Dorji Om, the winner of the video storytelling competition at the festival in the Dzongkha category, highlights the importance of Dzongkha as well as English literature in the Bhutanese society. རྫོང་ཁ་སྲུང་བཏང་ནི་བཟུམ་སྦེ་ར་སོ་སོ་རྫོང་ཁ་འབྲི་ནི་ Not only storytelling in Dzongkha, but Dzongkha literature itself is important not only for students but for all citizens. We should make use of opportunities such as the ones provided by Bhutan Echoes and other opportunities too. With globalization, we have to promote not only English but Dzongkha as well. གནང་ནི་འདུག་ལགས། ཨ་ནི་འབདཝ་ད་ལུ་ང་བཅས་ན་གཞོན་འདི་ཚུ་གིས་གོ་སྐབས་འདི་ལེགས་ཤོམ་སྦེ་སྤྱོད། This past year or two is we've been trying to collect everybody who has an appreciation for writing, storytelling, literature, and we've been trying to gather them through our programs, whether they're virtual or in person, and we're trying to connect them together, create a community that feels inclusive, that is encouraging, and that promotes literature. Bhutan Echoes has been promoting inclusivity, providing equal opportunities to all artists since its inception in 2010 to promote literature in the country. It plays a significant role in fostering connection by offering insights into diverse backgrounds. Organizers say Bhutanese artists have the potential to express themselves well through literature and that such platform is crucial for them to grow and contribute to the growth of literary society in the country. Tsering Deki for BBS News. Now, a reminder of the headlines. His Royal Highness Gyaltsab Jigme Dorji Wangchuck graces opening of Desuung Skilling Program in Gyalpozhing. Judiciary suspends two justices for deliberate miscarriage of justice. And civil service attrition hits a new record with nearly 5,000 civil servants resigning in the last one year. Now, in the weather forecast from the NCHM, cloudy weather with light rain is expected over the country, with moderate to heavy rainfall over the southern and eastern parts of the country in the next three days. Due to the rainfall received in the past weeks and the forecast of heavy rainfall in the coming week, associated flash floods and roadblocks are also likely over the southern and isolated places of the country. And with this, we have come to the end of today's news bulletin. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for watching. Stay safe. Goodbye. The Bhutan Broadcasting Service is pleased to announce vacancies for the posts of two studio technicians, one transmission technician, and one IT technician. Interested candidates are encouraged to submit your applications along with the relevant documents within 31st of August 2023 before 5 p.m. Applicants may also email your applications via bbsclhr2023@gmail.com. For details, please visit our website www.bbs.bt or contact HR section at 02322600 during office hours. The Ministry of Agriculture and Livestock informs the general public that Bazam parking area near Centenary Farmers Market is temporarily identified for wholesale of domestic fruits and vegetables only. The retailing of fruits and vegetables in the area is strictly prohibited. This public notification is issued in the interest of general public for efficient trading, safety of people, and keeping the area clean. All the retailing will be facilitated in CFM and Kacha Throng. The wholesalers or traders who bring their produce for wholesale business are requested to get themselves registered with CFM management for efficient and better management of the area. The ministry also informs that the defaulters will be penalized heavily and dealt as per the existing rules and regulation of the relevant agencies. The Bhutan Power Corporation Limited notifies the general public that due to tapping and stringing works of the new 66 kilowatt LILO at Jamji Thimphu, there will be power supply interruption at Paro and Ha Dzongkhag on 13th of August 2023 from 9 a.m. to 6 p.m. However, BPC will try to normalize the supply at the earliest possible. Inconvenience caused is highly regretted. The Bhutan Broadcasting Service would like to invite sealed bids from eligible suppliers for the supply of tyres and tubes for the financial year 2023 to 2024. The complete set of bidding documents can be purchased from our procurement section during office hours. The tender must be submitted within 29th of August 2023 before 10:30 a.m. and it will be opened on the same day at 11 a.m. For further clarification, please contact procurement section at 322600 during office hours, or you may email at procurementbbs.bt@gmail.com. The Dzongkhag administration in Zhemgang will be organizing the third Bhutan Bird Festival from 13th to 15th November 2023. Various events such as bird watching, birdathon, art and literary competition, photo framing, white water rafting, cultural bonanza, sale of local products, et cetera will be organized during the festival. Therefore, all interested agencies, organizations and individuals are invited to be a part of this amazing festival. Please come and visit Zhemgang, the ecotourism capital of Bhutan. For more details, please contact 17682723, 17235346, 17766771 or email at bbf-2023@zhemgang.gov.bt. The Bhutan Telecom Limited informs the bidders that the tender submission for the BT design, build and commission a Tier 3 equivalent equipment building infrastructure 2023 has been extended till 15th of August 2023 at 11 a.m. The tender will be opened on 15th of August 2023 at 2 p.m. Tender documents must be submitted online and EMD should be submitted offline in any of its nearest BT office. For details, please log on to www.tender.bt or email at procurement@bt.bt. The Bhutan Broadcasting Service would like to announce the vacancies for two graphics designers. Interested applicants must have a bachelor's degree or diploma or certificate in graphics design and should have experience as a graphic designer or in related field. Further, applicants should be proficient in 3D Max or Blender or Adobe AE or Adobe Premiere and other relevant software. Candidates fulfilling the set eligibility criteria may apply along with all relevant documents within 31st of August 2023 before 5 p.m., or applicants can email your application to bbschr2023@gmail.com. For detailed information, please log on to our website www.bbs.bt or contact the HR section at 02322600 during office hours. About 4.5 billion years ago, the Earth was a fiery ball of molten rock. Volcanoes punched through the surface, showering minerals from the Earth's core and spewing water vapor that turned into rain. For millions of years, rain pounded rock into clay and formed the oceans where life began. Microscopic life oozed from the sea and onto the land, where mixed with the clay created the first living dirt. Countless cycles of birth and death, fertility and decay transformed this dirt into the matrix of life on Earth. When humans arrived 2 million years ago, everything changed for dirt. And from that moment on, the faith of dirt and humans have been intimately linked. ད་ས་འདི་ད་རུང་ཞིང་གི་འབད་བ་ཅིན་ག་ཏེ་ནང་ད་ནི་ད་ང་ལས་འབད་བ་ཅིན་ཏེ་ནོར་བུ་རིན་པོ་ཆེ་ཨིན་པས། ནི་ས་མ་ནི་ལ་ནི་ཨེ་བ་ནོར་སེམས་ཅན་སོང་ངོ་ཧང་རང་ད་ནི་བུ་བླ་མ་སློབ་དཔོན་དཔོན་ཧང་རང་ད་ནི་བུ་ས་མ་ནི་ལ་ནི་ལེ་ཆ་ས་ལེ་ཡོད་རང་བུ་མ་ལ་ལམ་དང་མེ་ཡོད་རང་བུ་མ་ལ་ཞུ་ལེ། Most of us walk on it, It gets into our fingernails and we also rack it in our houses. But we normally treat soil as something worthless. We hardly respect the fruits we enjoy from this essential element. The soil is an incomparable natural wonder that adds so much meaning to every moment of our existence. Soil is so common that we can easily forget how precious it is and overlook its significance to our planet. Soil is the foundation for all living things, including humans. Without soil, there would be no life on earth. माटो चाहिँ अब हाम्रो ज्यान हो सर, होइन सर? अब त्यहाँबाट निस्केन, माटोबाट निस्केन भने त हाम्रो ज्यान त बाँच्दैन, होइन सर? अब धान रोप्नु पनि माटै चाहिन्छ, मकै रोप्दा पनि माटै चाहिन्छ, के रोप्दा पनि माटै चाहिन्छ। अहिले अब घर बनाएर बस्दा पनि माटै नै, धरती नै चाहियो, होइन sir? So what is this vital material out of which all life arises and to which all life eventually returns? Because soil in itself is a living soil size. It's very dynamic, it's not static now. Because once animal and then plants die, it's incorporated back to the soils. Even we are temporarily not soils. Once when we die, we are also part of soil. It is not so complicated to understand soil. Soil is just a thin layer of fine mineral particles and the organic materials in which plants take root. Until now, this amazing material is the virtual breeding ground for all life on Earth. Even this rolling moorland, a hillside covered with pine forest, a field full of grazing cattle, and a riot of colors in a summer garden are some of the common scenes that exist because of the soil. To appreciate the benefits of soil, we need to understand its origin. The foundation of soil has a pretty amazing history. Soil's chemical elements are stored inside solid rocks and lava. To accelerate the release of nutrients, a rock must be broken into smaller pieces. This is done through weathering and erosion. Soil is the thin layer of materials covering the surface of the earth, and it is formed by weathering of rocks la. And the soil is mainly made up of mineral particles, organic materials, air and water, and the living materials la, all of which interplay slowly yet constantly la. Glaciers also help by breaking up large rocks, releasing vast quantities of nutrients that eventually combined with dead plants and animals to make soil. Macroorganisms are responsible for breaking down whatever twigs, leaves, branches fall on the surface of the soil. They feed on these and they break down into very small particles la. What they cannot break down further, are again broken down further by these microorganisms called microorganisms སྨོ་ལགས། These are organisms which we cannot see by our eyes, bacteria and fungus, which are responsible for fixing nitrogen from the air ལགས། So a lot of bacteria that are responsible for mineralizing and converting these plant litter, whatever is on the surface of the soil, which further degraded and mineralized by these microorganisms. They are the main ones that are responsible for, you know, cycling of carbon cycle, nitrogen cycle, which are responsible for holding the soil particles together, and the enzymes also are responsible for making nutrients available to the plants ལགས། So whatever nutrients are available in the soil, which cannot be taken up by the plant directly, directly converted by these microorganisms, mineralized, and then made available to the plant ལགས། So they play a very, very important role in soil microbiology ལགས, in soil ecology. Our Earth is unique in the cosmos for having this wonderful life-giving soil, the lack of rich organic soil is one reason that all other planets in the universe are devoid of life. Soil is harboring everything ལགས། Organism, plants, human beings, everything. Without soil, we cannot sustain ལགས. And with soils, we are surviving. And with soil, lots of growth of vegetations, growth of animals, growth of organisms. Because of that, we are surviving on the earth. To get an idea about the extreme rarity of soil in the universe, we take a look at Earth as a small apple. Cut this apple into half and examine on the flat sides. A tiny rim of red skin barely shows its outreach. This slim curve of skin represents the soil thinly stretched across the entire surface of the earth. To a certain extent, we can say we have adequate land ལགས, but truly it's limited. Why I say yes, we have adequate land is because if you look at the country nationwide, there are so many lands kept fallow. So from that perspective, we have adequate land. But on the other hand, if you look at the households that are cultivating the agriculture cropping at present, they have a very fragmented, a very limited scale, at the most 1 acre or two. The formation of soil is a continuous and a natural process that happens very slowly. This natural process, depending on the conditions, take more than 500 years to form an inch of living soil that harbors vibrant life within it and support all life above it. Everything comes from soil, no ལགས. Soil feeds animal, soil feeds a plant, you know, and the plants and animal feed us. If there is no soil, then there is no life ལགས. Our agriculture crops are grown on the soil. Our construction, our buildings are built on the soil. So if there is no soil, then there is no life ལགས. Why would the universe need to be so vast and seemingly infinite if all life was concentrated on this one small terrestrial ball? Is this apparent absence of life anywhere else in the cosmos a clue to significance of human beings? It was somehow intended that life should exist here on Earth, and that it should exist for a defined purpose. All the agriculturists who are working in the extension centers, they are advising the farmers how to use the land, how to maintain the fertility of soils. Now, what are the negative impacts of the applying of the huge fertilizers? What are the essential conditions required to support life? First, the moderate temperature. Second, a continuous supply of energy. And third, essential chemicals. To moderate temperature, water and the layer of atmosphere surrounding the earth protects life and produces the cycle of rain and evaporation that controls temperature changes, like a huge central heating and cooling system. And to support life, continuous energy comes from the sun. The sun warms our planet and sustains the food and fuel we burn. Living organisms also need a variety of important chemical elements like carbon and nitrogen to survive. And the earth's soil is the storehouse of these essential building blocks of life. Similarly, the earth's element, water, is another important component of life. Without water, Earth's temperature would be similar to those of Venus and Mars, too cold or too hot for life to exist. For water to recycle, it needs a place to be absorbed in and then released slowly to evaporate. Water absorbs the sun's energy and evaporates as vapor. Wind moves vapor towards the higher altitude where it becomes rain. This constant absorbing, releasing, and redistributing of solar energy by water is called the hydrological cycle, Earth's enormous circulatory system. Without soil, there would be no hydrological cycle. Water would continuously evaporate and never stay on the ground long enough to break down organic matter and feed the living organism that is necessary for plants and animals to survive on. Soil makes our planet a remarkable incubator and preserver of all life. To know more about soil and its value to our life, our production team visited the National Soil Services Center located at Simtokha. The center was established during the eighth five-year plan with an objective to cater services related to soil and the landforms in Bhutan. The center was first established as a soil and plant analytical laboratory way back in the early 90s la. Later on, it was upgraded as a National Soil Services Center in 1997 with the establishment of two additional technical units la, namely Soil Fertility Unit and the Soil Survey Unit la. And at the moment, we have five technical units, which includes the Soil Fertility Unit, Soil and Plant Analytical Laboratory, Soil Survey Unit, Soil Microbiology Unit, and the Land Management Unit la. Studying the soil and its capacity to be fruitful is a major part of the work of National Soil Services Center. Our center has the national mandate to make a balanced fertilizer recommendation to the farmers. And we also encourage our farmers to go for organic amendments because organic farming is slowly picking up in the country la. We are also mandated to provide soil information through soil surveys la. And we relay all those information to the farmers and other clients through production of reports and through soil maps la. The other main mandate of the center is to combat land degradation in the country la. So far, the center has conducted numerous researches about soil to ensure soil information and to optimize the use of land suited for agriculture to reduce hunger in the country. Soil information is actually important for wide spectrum of ཨ་ནི་stakeholders ལགས། For example, agriculture, for example, they decide, looking at the soil, they decide what crop to grow on that particular land, and they can even advise to the farmers. Everything starts from the soil, actually. So for the purpose of planning and all, I think it has to be planned such a way that those soils are good for what purpose and which crops can be grown there, and accordingly we have to show our interest for the production of any crops based on the soil quality. Through soil mapping only we can find out that which particular crops can be grown on a particular area of the land, like anywhere on the plants, like. For the particular plants, they need the different nutrients, like. These different nutrients can be found in the different soils, like. And soils can be categorized in many types, like. All soils are made up of particles of sand, silt, and clay. These three elements make up all soils, and the different percentages of these particles, in addition to organic material and water, determine how each type of soil can produce and sustain life. A fertile soil consists of all the nutrients needed by the plant. For example, we have 18 nutrients, major nutrients and micronutrients. Major nutrients are needed in a large quantity. For example, we have nitrogen, phosphorus and potassium. These are needed in large quantities, and these are very important, essential for the crop growth. So a fertile soil will consist of all these nutrients. On top of it, organic manures. It is very important for a soil to have a good organic manure because it improves the soil structure, it improves the water holding capacity, it improves the nutrient holding capacity. The National Soil Services Center has recognized that the structure of soil is a key factor in addressing the issue of hunger. Basically, soil test commonly refer to the analysis of soil sample to determine the nutrient content in the soil. That is, composition and characters such as acidity, pH, and the macronutrients like N, P, and K. Soil tests can also determine fertility or the expected growth potential of the soil, which indicates nutrient deficiency, potential toxicity from excessive fertility, and inhibition from presence of non-essential trace elements la. For the annual crop, we test annually before planting. And then for the horticulture crop, like apple or citrus, we take sample either before planting the trees or after harvest of the food crops. A handful of healthy soil can hold up to a billion bacteria, about 25,000 different species. Without soil, you cannot sustain plant lives, which processes the sun's energy and supplies food for animals and ultimately for us. ཇ་སམ་བ་ཨ་ནི་ད་ཐང་ཅིག་གུ་ཚེ་ཡོང་ད་ལའི་འུ་ཉ་ནམ་ས་མི་སོ་ནམ་གོ་ལའི་ནམ་ས་མི་ཙན་ཇུ་མ་ཀིད་པ་ཨ་ནི་ཉ་ད་ཐེང་ད་ཨ་ནི་ཆོ་ལེ་ག་ས་ཏྲོ་འོ་ན་མི་དག་པ་ཇི་ཨ་ནི་ད་ཐང་ཅིག་སོ་ནམ་གོ་ལའི་ཕི་ཀ་ག་རང་ཏྲོ་འོ་ཧུ་ལ་མི་ན་སོ་ནམ་གོ་འོ་མ་ཐང་ཅིག་རང་ཏིན་ཟ་ལེ་ག་ལང་པ་ཐུ་རུ་ནི་ཡོམ་ཆང་ཝག་ཙ་ག་ཏིག་ཏང་ཁར་ཙ་ཕི་ལི་རེ་ལ་མི་ན་སོ་ནམ་གོ་ལའི་ཕི་ནི་ལ། བཀའ་དྲིན་ཆེན་པོ་ས་བོན་ཙེ་ལ་ད་བུ་ཏིན་ཤ་ངག་ཤ། ཙི་ཤང་རང་གི་ཏོ་མ་ཏིར་ཙི་ང་ཀི་ང་མོ། འོ་དུ་མུ་ན་པ་གུ། ད་མི་ཚ་ཀི་ན་མི་ཚ་ལ་ད་མེ་རི། ཏེ་ང་གིས་འབད་བ་ཅིན་ས་ཆ་ཨིན། ས་ཆ་ནང་ཆུ་དང་ལེ་བར་ཨ་ནི་འདི་ཡོད་པ་ཅིན་ཨ་ནི་ས་ཆ་ནང་ལས་ང་བཅས་ནོར་བུ་འཐོན་ཚུགས་པས་ཟེར་ཞུ་ནི། མ་པ་རང་མང་ཁ་ར་ས་ག་ཏེན་ཧ་ལ་མེ། འོ་ནི་ས་ག་ཏེན་ནི། ཅང་གོ་མ་ག་ཨ་མ་ཕ་མ་ག་ག་རང་ས་ག་ཏེན་ཆུ་ནི། ཕ་མ་ཤི་ནི་འོ་ནི་ཆུ་ནི་བུ་ཇི་ས་ག་ཏེན་ནི་རང་ཆུ་བ། ཅང་ག་ཨ་མ་ཝག་ཙ་བག་གི་བུ་ས་ག་ཏེན་ནི་རང་ཆུ་དུ་ཡང་། འོ་ནི་ནོག་ས་མི་ཇ་ཇི་ཤི། Plants are the primary producers. Through photosynthesis, they transform solar energy into chemical energy and store it in organic matter. Animals are consumers. They eat the organic matters and redistribute to fertilize the soils. Microorganisms are decomposers, and they decompose the organic matters into elements that enrich the soil, which in turn helps plant grow properly. billions of microorganisms decompose dead plants and animals, returning the essential elements back into the soil, which provides food for new plants to grow. Vermicompost la. Vermicompost is a process where we use earthworm. Scientifically, if you go by research at high level, they use a very specific species of earthworm la. But here in Bhutan, we don't have that specific earthworm, so we do the work by collecting local earthworms la. So wherever there's a cow dung, we just bring some cow dung, just break it up into small pieces, and then put it in a container mo la, make it wet, and then just introduce the worms la. Worm they you can find from wherever there are cow dung. Just introduce the worms and make it wet and cover it with a wet sack, and then protect it from sunshine and rain, heavy rain. Give it some shelter mo, and then leave it for 45 days. And as per the literature, within 45 days, you get very good vermicompost la. Life arises from the organic matter, flourishes and then dies, returning its organic matter to the earth. Plants, animals, and human beings go through the same humbling experience. Soil in itself is a living soil size. It's very dynamic, it's not static la. Because once animal and then plants die, it's incorporated back to the soils. Even we are temporarily not soils la. Once when we die, we are also part of soil. However, as living creatures, we recklessly abuse soil and don't give it the credit it deserves. Human beings still think of soil as natural resource that will always be available to produce our crops. Through the process of human activities, wind and water, soil becomes an exhaustible resource. The fertile topsoil cannot be replaced as fast as it is being lost, and we lose our ability to produce crops. Every year we lose a substantial amount of soil due to erosion, wind erosion, all these things la. And the other thing is, like, we have unstable geology, like, especially in the south and in the eastern, we have this phyllite rock type, which is very much susceptible to this landslip and land ravine formations. And we have this splash erosion also because of the rain impact. When most of the fields are open without any crop cover, so when there's a drop of rain hitting on the soil, then it splashes the whole, it distorts the soil. So, there are things we can do to improve our soil quality, to ensure that next year's garden has a better chance of success. It is best to start preparing in the fall for spring growing season. In that way, your amendments have the winter to break down and enrich the soil. ནོར་གྱི་ཨ་བ་དང་ཆུ་ནང་འདི་སྨན་ཡོད་ཟེར། གསེར་ཡོད་ཟེར། ག་ཅི་ཡང་ཁོ་ར་གིས་ཨ་ནི་གཟུགས་ལུ་ཕན་ཐབས་ལེན་ཏེ་གི་སྦེ་ཕྱི་ཁར་བཀོ་བཀོཝ་འདི་ལུད་སྦེ་ང་བཅས་ཀྱིས་ས་ནང་ལུ་བཏབ་པ་ཅིན་ལས་ཀྱིས་ར་ང་བཅས་ལུ་ཕན་ཐོགས་ཚུགས་པས་ཟེར་ཞུ་ནི་ཨིན། ཁྱི་ཆུ་ཁན་དང་མ་ཁན་ནི་རེ་གཉིས་པོ་ཕིང་གོད་པ་ལ་ཨོམ་ས་རི་སོང་བུས་ཁན་ཐེར་བ་གི་ལ་ལ་གོད་པ་ཁ་མི་ཨོ་ཉེ་ཏེ་ལིག་པི་རང་རེབ་མ་ལ་ལ། Every one of us are more aware of environmental issues. Acid rain, air pollution, climate change, conserving endangered plants and animals has received a great deal of attention in recent years. But why do we rarely consider that the soil beneath our feet may be affected by an equally diverse range of problems? To many people, soil is just dirt, something that is used for growing plants in the backyard garden, or something that the farmers use for producing crops. Soil is the medium for all the plants that produce food for us la. But sadly, most of the people fail to appreciate the importance of soil la. People tend to shy away from soil la, and they don't want to really get involved with soil. Soil is vital for all life to exist. Without soil, we would not be able to enjoy so many different habitats, plants, and animals, nor would we be able to put the soil to the number of uses that we do to benefit our society. It is a living entity. It is teeming with life. It is a staple for plant growth. soil, and life have evolved together and will continue to coexist because of its strong codependence on each other for life. We must express and regard ourselves as guests in our environment, not the masters of it. Life as we know it simply would cease to exist without the soil. The Bhutan Broadcasting Service is pleased to announce vacancies for the posts of two studio technicians, one transmission technician, and one IT technician. Interested candidates are encouraged to submit your applications along with the relevant documents within 31st of August 2023 before 5 p.m. Applicants may also email your applications via bbsclhr2023@gmail.com. For details, please visit our website www.bbs.bt or contact HR section at 02322600 during office hours. The Ministry of Agriculture and Livestock informs the general public that Bazam parking area near Centenary Farmers Market is temporarily identified for wholesale of domestic fruits and vegetables only. The retailing of fruits and vegetables in the area is strictly prohibited. This public notification is issued in the interest of general public for efficient trading, safety of people, and keeping the area clean. All the retailing will be facilitated in CFM and Kacha Throng. The wholesalers or traders who bring their produce for wholesale business are requested to get themselves registered with CFM management for efficient and better management of the area. The ministry also informs that the defaulters will be penalized heavily and dealt as per the existing rules and regulation of the relevant agencies. The Bhutan Power Corporation Limited notifies the general public that due to tapping and stringing works of the new 66 kilowatt LILO at Jamji Thimphu, there will be power supply interruption at Paro and Ha Dzongkhag on 13th of August 2023 from 9 a.m. to 6 p.m. However, BPC will try to normalize the supply at the earliest possible. Inconvenience caused is highly regretted. The Bhutan Broadcasting Service would like to invite sealed bids from eligible suppliers for the supply of tyres and tubes for the financial year 2023 to 2024. The complete set of bidding documents can be purchased from our procurement section during office hours. The tender must be submitted within 29th of August 2023 before 10:30 a.m. and it will be opened on the same day at 11 a.m. For further clarification, please contact procurement section at 322600 during office hours, or you may email at procurementbbs.bt@gmail.com. The Dzongkhag administration in Zhemgang will be organizing the third Bhutan Bird Festival from 13th to 15th November 2023. Various events such as bird watching, birdathon, art and literary competition, photo framing, white water rafting, cultural bonanza, sale of local products, etc. will be organized during the festival. Therefore, all interested agencies, organizations and individuals are invited to be a part of this amazing festival. Please come and visit Zhemgang, the ecotourism capital of Bhutan. For more details, please contact 17682723, 17235346, 17766771 or email at bbf-2023@zhemgang.gov.bt. The Bhutan Telecom Limited informs the bidders that the tender submission for the BT design, build and commission a Tier 3 equivalent equipment building infrastructure 2023 has been extended till 15th of August 2023 at 11 a.m. The tender will be opened on 15th of August 2023 at 2 p.m. Tender documents must be submitted online and EMD should be submitted offline in any of its nearest BT office. For details, please log on to www.tender.bt or email at procurement@bt.bt. The Bhutan Broadcasting Service would like to announce the vacancies for two graphics designers. Interested applicants must have a bachelor's degree or diploma or certificate in graphics design and should have experience as a graphic designer or in related field. Further, applicants should be proficient in 3D Max or Blender or Adobe AE or Adobe Premiere and other relevant software. Candidates fulfilling the set eligibility criteria may apply along with all relevant documents within 31st of August 2023 before 5 p.m., or applicants can email your application to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02-322-600 during office hours. Kuzuzangpo, you're watching BBS News with Kezang Wangmo. In the headlines. His Royal Highness Gyaltsab Jigme Dorji Wangchuck graces opening of Desuung Skilling Program in Gyalpozhing. Judiciary suspends two justices for deliberate miscarriage of justice. And civil service attrition hits new record with nearly 5,000 civil servants resigning in the last one year. His Royal Highness Gyaltsab Jigme Dorji Wangchuck graced the opening of a series of Desuung Skilling Program DSP trainings at the DSP Center in Gyalpozhing, Mongar this morning. DSP in Digital Marketing, DSP in Mobile App Development, DSP in Data Science, DSP in Cyber Security, DSP in Culinary Arts Foundation and DSP in Driving started today in Gyalpozhing with a total of 189 trainee Desuups participating. Desuung Skilling Program was initiated upon the Royal Command as an avenue for Bhutanese youth to gain new skills and knowledge through progressive trainings delivered by Bhutanese and international experts. The diverse trainings on offer have included culinary arts, fashion and crafts, to construction, physical fitness, and a wide gamut of other skills chosen through an assessment of the Desuups' interest as well as relevance and potential value to their future careers. Around 136 different training programs have been held, and over 6,000 Desuups have participated in the trainings, with many of them joining progressively advanced levels and earning certificates. Many Desuups who have undergone DSP trainings have gone on to find employment in a related field where they can use their new skills or establish new ventures and businesses. A part of the DSP initiative has been to provide entrepreneurship trainings and support for DSP participants to set up businesses or ventures using their new skills. Sonam Pem for BBS News. In an effort to curb corruption in the financial sector, the Financial Institutions Training Institute, FITI, in collaboration with the Anti-Corruption Commission, has launched a new training curriculum called the Code of Ethics, Integrity and Accountability for Financial Service Providers. The training is designed to provide participants with a comprehensive understanding of the ethical responsibilities, principles of integrity, and the importance of professionalism in the financial sector. In the recently published National Integrity Assessment Report 2022, the country's overall national integrity score is recorded at 8.01, depicting a good level of integrity. The assessment measures the level of integrity on a scale from 0 to 10, where 0 is highly corrupt and 10 is very clean. However, the report said that weak accountability culture in the form of public officials ignoring official duties, abuse of functions, and ineffective redressal of complaints require improvement. And the training is an initiative to strengthen these areas. During the launch, officials from FITI and the ACC said that such training would emphasize the importance of fostering a culture of ethics and integrity as instrumental in mitigating corrupt practice. Financial institutions holds a vast amount of money, la, the client ki money in their accounts or in their institutions, be it banking or be it insurance companies or be it non-banking. So that money has to be taken very good care of it la, in the sense that as an employee of the financial institutions or financial service providers, the employee should act with utmost honesty and integrity to ensure that the protection of the wealth of the public or their client is being protected la. The three-day training program for financial service providers will feature interactive sessions and practical exercises, including analysis of case studies. Officials from FITI and the ACC said that after the training for the financial service providers like banks and microfinances, they will work to modify the curriculum to involve NGOs and CSOs as well. The way forward for the training program henceforth is we will be providing training program not only to the financial institutions, but also to the agencies such as civil servants, any other corporations, NGOs, and also the Anti-Corruption Commission chairperson has indicated that let's not limit to the financial institutions, but let us go beyond that la. The training is scheduled to officially commence after 2 weeks. Karma Samten Wangda, BBS News. The judiciary has suspended two justices of the High Court with immediate effect. According to a news release from the Supreme Court, the two justices caused a deliberate miscarriage of justice in a drug smuggling and possession case. The issue came into the limelight after the judiciary received complaints of collusion. The news release states that Justices Pema Rinzin and Tshering Dorji of the High Court's Bench 1 reversed a judgment passed by the Thimphu District Court concerning a drug case. The case, which was prosecuted by the Office of the Attorney General in 2019, involves two defendants. One of them was caught with drugs and the other person was arrested for being the supplier. The news release also states that one of the defendants is the son of a Kuensel reporter. Based on evidence, the Thimphu District Court convicted both the defendants and sentenced them to an imprisonment term of 5 years each. The defendants then appealed to the High Court and their case was assigned to Bench 1. While the case was still under trial, the release states that the Kuensel reporter, the Attorney General, and one of the two justices went for an overnight trek to Phajoding. After the trek, the High Court passed its judgment reversing the Thimphu District Court's judgment. The High Court's judgment reasoned that the defendants tested positive upon urine test. Based on this, instead of a 5-year imprisonment, the two defendants were ordered to undergo compulsory treatment in a rehabilitation center for a duration of 3 to 6 months. The Narcotic Drugs, Psychotropic Substances and Substance Abuse Act grades the offense of illicit drug trafficking and substance abuse differently. While offenders of substance abuse are liable to undergo compulsory treatment and rehabilitation for a certain period, the offense of illicit trafficking of narcotic drugs and psychotropic substances is a felony of crime. Moreover, one of the defendants was a repeated offender convicted for the same offense in 2015, which the High Court failed to consider in the judgment despite having substantial evidence. Further, it has also been stated that though the OAG normally appeals against such total reversal of judgments, in this particular case, the office did not appeal to the Supreme Court. With regard to the Attorney General and the Kuensel reporter, the Media and Communication Unit of the Judiciary said that they cannot comment as the two do not fall under the purview of the judiciary. BBS also contacted the police, who said they have not received any complaints. However, they said they will investigate if they receive a complaint. Samten Dolkar, BBS News. Plot owners in the new Gasa town planning area at Kolekha will be able to finally start constructing buildings by next month. The development of all the basic infrastructure required for the new town is nearing completion. Only few additional works of sewerage network are left to complete at the construction site today. The project was initially started in October 2020 and was supposed to be completed by April 2022. Almost all the site development works have been completed. Works including building of internal road connectivity, footpath and drainage system, and connecting electricity and drinking water supply. Water supply connection is expected to begin soon under the Water Flagship Program. Only a few additional works of sewerage network construction are left. Officials said this is an additional work which was not included in the initial plan. Officials added that all the works will be completed by the end of this month. ང་བཅས་སི་ཝར་ནེཊ་ཝརཀ་ཟེར་ཆུ་ཡུར་གྱི་ང་བཅས་ཨ་ནི་ཆུ་དུང་བཙུགས་ནི། We have some leftover works of installing sewerage pipes. The district administration and contractor have even drawn an agreement, and we made it very clear to the contractor to complete the work within this month. The contractor will have import sewerage pipes from India and complete the works before handing over the new town to the district administration. ཏེ་རྫོང་ཁག་བདག་སྐྱོང་ལུ་ཁོང་གིས་རྩིས་སྤྲོད་ཚུགསཔ་སྦེ་ར་ཏེ་ཨ་ནི་སྦེ་ཁ་ཚིག་ཡོད་ཞུ་ནི་ཨིན་ལགས། Although works are nearing completion, some plot owners are unhappy with the works having taken too long to complete. They say the existing town is not only prone to fire hazard but also possesses health concerns. ཏེ་ཁྲོམ་གསརཔ་གི་ལཱ་འདི་འགོ་བཙུགས་ཏེ་ད་ཡོདཔ་ཅིག་ལུ་ལོ་ངོ་ཏེ་བཞི་དེ་ཅིག་འགྱོ། It is almost 4 years now that the new town development works began. It has taken too long to complete. We have been waiting to start constructing houses in the new town. བཟོ་ནི་གི་རེ་བ་དང་ཏེ་འཆར་གཞི་འདི་ཚུ་ཏེ་ད་སྦོམ་སྦེ་ར་བསྐྱེད་དེ་ཡོད། གཙོ་བོ་ར་ཏེ་གཞུང་གིས་ཏེ་མ་དངུལ་གནང་བ་ལུ་ལྷ་སྲིད་ཅིག་མིན་འདུག་ཟེར་ཞུ་ནི་ལགས། དོགས་པ་འདི་ག་ཅི་སྦེ་ཚ་སྨོ་ཟེར་བ་ཅིན་ཏེ་འདི་ཚུ་ད། Just getting budget from the government is not enough. We don't know if there are appropriate documents which ensure that the works are completed on time. They are working as if it's a private individual's work where they can start and complete it in their own time. So we are not happy with the work progress. ཏེ་ད་ལྟོ་འདི་ནང་ལུ་ད་རྩིས་ཅིག་ཏེ་བློ་ཕམ་ཏེ་སྦོམ་སྦེ་ར་བྱུང་སྟེ་གི་སྦེ་ཡོད་ཟེར་ཞུ་ནི་ལགས། The district administration says works were delayed due to the COVID pandemic and harsh weather conditions in the district. The new town is located near the Gasa zone. There are more than 50 commercial and residential plots allocated in the area. The new town is 74 acres in size. The government is spending 36 million ngultrum for the project. For Changa Dorji in Gasa, Devika Pradhan for BBS News. Villagers of Tilung village at Dechelung Gewog in Pema Gatshel are waiting for flood mitigation measures along the Sokporong stream. The stream swells during monsoon, posing risk to the village. Tilung village is located just across the Sokporong stream. While the Gewog had intended to start river dredging as a preventive measure, the plan has been hindered by certain formalities. The issue was raised during the recent Dzongkhag Tshogdu. Villagers said the course of the stream keeps on changing during monsoon, which results in damage to the agricultural land. The unpredictable shifting of the stream's course has brought it close to our settlement. We have submitted a letter to the Gewog office for the construction of a protection wall. Moreover, the stream has caused damage to the land of one household towards Mikuri village. On this side, it has adversely affected the land of two or three households. The stream flows near our village and it is washing away the land every year. This year, the stream started damaging my land. Sometimes we fear that a flood may wash us away at night. During the recent Dzongkhag Tshogdu, Dechelung Gup said the Gewog administration has allocated a budget for river dredging works this year. He said though they have plans to construct a protection wall, they opted for river dredging due to budget constraints. Since the area falls under the Department of Surface Transport and NRDCL, we could not get the permit from the offices. This monsoon, the swollen stream has changed its course and posed threats. However, an official from the Department of Surface Transport in Nganglam said, according to the law, river dredging cannot be conducted near a bridge. The official emphasized that dredging near a bridge could undermine its foundation. However, the official clarified that considering the Sokporong Bridge's dimensions, performing river dredging work is unlikely to compromise the bridge's base. The Dzongkhag Tshogdu decided that officials from Dungkhag, Gewog and other relevant agencies will meet at the earliest to resolve the issue. There are around 10 households settled near the Sokporong stream. For Thinley Dorji in Pema Gatshel, this is Samten Dolkar, BBS News. A record close to 5,000 civil servants have left the civil service in the past one year. This is according to the Royal Civil Service Commission's annual report released today for July 2022 to June 2023. According to the report, the attrition rate in the civil service stands at 16% for the financial year 2022 to 2023, which is almost double of last year's attrition rate. According to the report, of the total civil servants who left the service, more than 3,000 were regular employees and over 1,500 were on contract. The report states that close to 3,500 employees resigned voluntarily, nearly 600 left due to contract completion, and close to 500 were separated from service due to delinking of agencies. In addition, around 230 left on superannuation, 16 were terminated due to disciplinary issues, 15 withdrew from their jobs, and 13 were compulsorily retired. 11 entries were mistakenly punched in the system. At 2,600, professional and management categories recorded the highest number of civil servants leaving their profession. The lowest was in the executive and specialist position, with only 38 employees having left their jobs. The report also highlights the initiatives RCSC carried out to address the growing attrition rate. Some of the initiatives highlighted in the report include the RCSC resorting to flexible HR recruitment, extending superannuation age, and hiring resigned and retired individuals on contract. The Commission also proposed better remuneration and incentives, enhancing supervision and staff engagement. Similarly, the Commission has also increased the opportunity to enter into civil service through unlimited Bhutan Civil Service Examination attempts and proposed increasing staff requirement for 2024 intake. As per the report, there are close to 30,000 civil servants in the country as of now. Tashi Yangden, BBS News. The Bhutanese film The Monk and the Gun has been selected to screen at the prestigious Toronto International Film Festival as part of their 2023 Centerpiece program. The film is one of the 47 films from 45 different countries selected for the program. The film is directed by Druk Thuksey recipient Pawo Choying Dorji, whose 2019 film Lunana, A Yak in the Classroom was nominated for the Academy Awards. He said being included in the Centerpiece program is a huge honor and privilege, given that over 8,000 films were submitted for the festival. He noted that this selection holds a great meaning, as Bhutanese filmmakers are demonstrating the ability to create world-class films that can rival the finest in the industry. The Toronto International Film Festival is one of the largest and most prestigious film festivals in the world. Literature serves as a powerful medium to connect people across time, cultures, and backgrounds. It is through literature that humans find a common thread that unites them in shared experiences, emotions, and ideas, irrespective of where you're from or what religion you follow. Understanding this power of literature, Bhutan initiated Mountain Echoes, the country's first literary festival that brings together artists from all walks of life. Participants of the latest edition of the festival, now called Bhutan Echoes, say it is encouraging to see literature helping in connecting people in a modern society. Dechen Wangdi, a co-founder of Humans of Thimphu, was one of the speakers during Bhutan Echoes. At the festival, Dechen introduced Humans of Thimphu, which is a storytelling platform run by a group of youth. With over 400 stories, they have been able to connect readers and storytellers through their stories and promote a sense of belonging. He shares that such platforms like the Bhutan Echoes will further empower people through literature. In a modern society, it is not common for people to be open about the situations that they go through, and this lead to people feeling like they're always alone, and this lead to isolation. Whereas when we do a story, it talks about certain things which readers sometimes realize that they're not alone, that there are others like them, and this is how it is empowering. Like Dechen, there are other young and passionate Bhutanese pursuing literature as a medium of storytelling. Dorji Om, the winner of the video storytelling competition at the festival in the Dzongkha category, highlights the importance of Dzongkha as well as English literature in the Bhutanese society. རྫོང་ཁ་སྲུང་བཏང་ནི་བཟུམ་སྦེ་ར་སོ་སོ་རྫོང་ཁ་འབྲི་ནི་ Not only storytelling in Dzongkha, but Dzongkha literature itself is important not only for students but for all citizens. We should make use of opportunities such as the ones provided by Bhutan Echoes and other opportunities too. With globalization, we have to promote not only English but Dzongkha as well. ཏེ་གནང་ནི་འདུག་ལགས། ཨ་ནི་འབདཝ་ད་ལུ་ང་བཅས་ན་གཞོན་འདི་ཚུ་གིས་གོ་སྐབས་འདི་ལེགས་ཤོམ་སྦེ་སྤྱོད། This past year or two is we've been trying to collect everybody who has an appreciation for writing, storytelling, literature, and we've been trying to gather them through our programs, whether they're virtual or in person, and we're trying to connect them together, create a community that feels inclusive, that is encouraging, and that promotes literature. Bhutan Echoes has been promoting inclusivity, providing equal opportunities to all artists since its inception in 2010 to promote literature in the country. It plays a significant role in fostering connection by offering insights into diverse backgrounds. Organizers say Bhutanese artists have the potential to express themselves well through literature and that such platform is crucial for them to grow and contribute to the growth of literary society in the country. Tsering Deki for BBS News. Now a reminder of the headlines. His Royal Highness Gyaltsab Jigme Dorji Wangchuck graces opening of Desuung Skilling Program in Gyalpozhing. Judiciary suspends two justices for deliberate miscarriage of justice. And civil service attrition hits new record with nearly 5,000 civil servants resigning in the last one year. And in the weather forecast from the NCHM, cloudy weather with light rain is expected over the country, with moderate to heavy rainfall over the southern and eastern parts of the country in the next three days. Due to the rainfall received in the past weeks and the forecast of heavy rainfall in the coming week, associated flash floods and roadblocks are also likely over the southern and isolated places of the country. And with this, we have come to the end of today's news bulletin. For details and updates, visit our website, bbs.bt, our Facebook page, YouTube, Twitter, and Instagram. Thank you for watching. Stay safe and goodbye. The Bhutan Broadcasting Service is pleased to announce vacancies for the posts of two studio technicians, one transmission technician, and one IT technician. Interested candidates are encouraged to submit your applications along with the relevant documents within 31st of August 2023 before 5 p.m. Applicants may also email your applications via bbsclhr2023@gmail.com. For details, please visit our website www.bbs.bt or contact HR section at 02322600 during office hours. The Ministry of Agriculture and Livestock informs the general public that Bazam parking area near Centenary Farmers Market is temporarily identified for wholesale of domestic fruits and vegetables only. The retailing of fruits and vegetables in the area is strictly prohibited. This public notification is issued in the interest of general public for efficient trading, safety of people, and keeping the area clean. All the retailing will be facilitated in CFM and Kacha Throng. The wholesalers or traders who bring their produce for wholesale business are requested to get themselves registered with CFM management for efficient and better management of the area. The ministry also informs that the defaulters will be penalized heavily and dealt as per the existing rules and regulation of the relevant agencies. The Bhutan Power Corporation Limited notifies the general public that due to tapping and stringing works of the new 66 kilowatt LILO at Jamji Thimphu, there will be power supply interruption at Paro and Ha Dzongkhag on 13th of August 2023 from 9 a.m. to 6 p.m. However, BPC will try to normalize the supply at the earliest possible. Inconvenience caused is highly regretted. The Bhutan Broadcasting Service would like to invite sealed bids from eligible suppliers for the supply of tyres and tubes for the financial year 2023 to 2024. The complete set of bidding documents can be purchased from our procurement section during office hours. The tender must be submitted within 29th of August 2023 before 10:30 a.m. and it will be opened on the same day at 11 a.m. For further clarification, please contact procurement section at 322600 during office hours, or you may email at procurementbbs.bt@gmail.com. The Dzongkhag administration in Zhemgang will be organizing the third Bhutan Bird Festival from 13th to 15th November 2023. Various events such as bird watching, birdathon, art and literary competition, photo framing, white water rafting, cultural bonanza, sale of local products, et cetera will be organized during the festival. Therefore, all interested agencies, organizations and individuals are invited to be a part of this amazing festival. Please come and visit Zhemgang, the ecotourism capital of Bhutan. For more details, please contact 17682723, 17235346, 17766771 or email at bbf-2023@zhemgang.gov.bt. The Bhutan Telecom Limited informs the bidders that the tender submission for the BT design, build and commission a Tier 3 equivalent equipment building infrastructure 2023 has been extended till 15th of August 2023 at 11 a.m. The tender will be opened on 15th of August 2023 at 2 p.m. Tender documents must be submitted online and EMD should be submitted offline in any of its nearest BT office. For details, please log on to www.tender.bt or email at procurement@bt.bt. The Bhutan Broadcasting Service would like to announce the vacancies for two graphics designers. Interested applicants must have a bachelor's degree or diploma or certificate in graphics design and should have experience as a graphic designer or in related field. Further, applicants should be proficient in 3D Max or Blender or Adobe AE or Adobe Premiere and other relevant software. Candidates fulfilling the set eligibility criteria may apply along with all relevant documents within 31st of August 2023 before 5 p.m., or applicants can email your application to bbschlhr2023@gmail.com. For detailed information, please log on to our website www.bbs.bt or contact the HR section at 02322600 during office hours. About 4.5 billion years ago, the Earth was a fiery ball of molten rock. Volcanoes punched through the surface, showering minerals from the Earth's core and spewing water vapor that turned into rain. For millions of years, rain pounded rock into clay and formed the oceans where life began. Microscopic life oozed from the sea and onto the land, where mixed with the clay create the first living dirt. Countless cycles of birth and death, fertility and decay transformed this dirt into the matrix of life on Earth. When humans arrived 2 million years ago, everything changed for dirt. And from that moment on, the faith of dirt and humans have been intimately linked. ད་ས་འདི་ད་རུང་ཞིང་གི་འབད་བ་ཅིན་ག་ཏེ་ནང་ད་ནི་ད་ང་ལས་འབད་བ་ཅིན་ཏེ་ནོར་བུ་རིན་པོ་ཆེ་ཨིན་པས། ནི་ས་མ་ཎི་ལ་ནི་ཨེ་བ་ནོར་སེམས་ཅན་སོང་ངོ་ཧང་རང་ད་ནི་བུ་བླ་མ་སློབ་དཔོན་དཔོན་ཧང་རང་ད་ནི་བུ་ས་མ་ཎི་ལ་ནི་ ལེ། ཆ་ས་ལེ་བ་རང་བུ་མ་ལ་ལམ་དང་མེ་བ་རང་བུ་མ་ལ་ཞུ་ལེ། Most of us walk on it. It gets into our fingernails, and we also rack it in our houses. But we normally treat soil as something worthless. We hardly respect the fruits we enjoy from this essential element. The soil is an incomparable natural wonder that adds so much meaning to every moment of our existence. Soil is so common that we can easily forget how precious it is and overlook its significance to our planet. Soil is the foundation for all living things, including humans. Without soil, there would be no life on earth. माटो चाहिँ अब हाम्रो ज्यान हो सर, होइन सर? अब त्यहाँबाट निस्केन, माटोबाट निस्केन भने त हाम्रो ज्यान त बाँच्दैन, होइन सर? अब धान रोप्नु पनि माटै चाहिन्छ, मकै रोप्दा पनि माटै चाहिन्छ, के रोप्दा पनि माटै चाहिन्छ। अहिले अब घर बनाएर बस्दा पनि माटै नै, धरती नै चाहियो, होइन sir? So what is this vital material out of which all life arises and to which all life eventually returns? Because soil in itself is a living soil size. It's very dynamic, it's not static now. Because once animal and then plants die, it's incorporated back to the soils. Even we are temporarily not soils now. Once when we die, we are also part of soil. It is not so complicated to understand soil. Soil is just a thin layer of fine mineral particles and the organic materials in which plants take root. Until now, this amazing material is the virtual breeding ground for all life on Earth. Even this rolling moorland, a hillside covered with pine forest, a field full of grazing cattle, and a riot of colors in a summer garden are some of the common scenes that exist because of the soil. To appreciate the benefits of soil, we need to understand its origin. The foundation of soil has a pretty amazing history. Soil's chemical elements are stored inside solid rocks and lava. To accelerate the release of nutrients, a rock must be broken into smaller pieces. This is done through weathering and erosion. Soil is the thin layer of materials covering the surface of the earth, and it is formed by weathering of rocks la. And the soil is mainly made up of mineral particles, organic materials, air and water, and the living materials la, all of which interplay slowly yet constantly la. Glaciers also help by breaking up large rocks, releasing vast quantities of nutrients that eventually combined with dead plants and animals to make soil. Macroorganisms are responsible for breaking down whatever twigs, leaves, branches fall on the surface of the soil. They feed on this and they break down into very small particles la. What they cannot break down further are again broken down further by these microorganisms called microorganisms mo la. These are organisms which we cannot see by our eyes, bacteria and fungus, which are responsible for fixing nitrogen from the air la. So a lot of bacteria that are responsible for mineralizing and converting these plant litter, whatever is on the surface of the soil, which further degraded and mineralized by these microorganisms. They are the main ones that are responsible for, you know, cycling of carbon cycle, nitrogen cycle, which are responsible for holding the soil particles together, and the enzymes also are responsible for making nutrients available to the plants la. So whatever nutrients are available in the soil, which cannot be taken up by the plant directly, directly converted by this microorganism, mineralized, and then made available to the plant la. So they play a very, very important role in soil microbiology la, in soil ecology. Our Earth is unique in the cosmos for having this wonderful life-giving soil, the lack of rich organic soil is one reason that all other planets in the universe are devoid of life. Soil is harboring everything la. Organism, plants, human beings, everything. Without soil, we cannot sustain la. And with soils, we are surviving. And with soil, lots of growth of vegetations, growth of animals, growth of organisms. Because of that, we are surviving on the earth. To get an idea about the extreme rarity of soil in the universe, we take a look at Earth as a small apple. Cut this apple into half and examine on the flat sides. A tiny rim of red skin barely shows its outreach. This slim curve of skin represents the soil thinly stretched across the entire surface of the earth. To a certain extent, we can say we have adequate land la, but truly it's limited. Why I say yes, we have adequate land is because if you look at the country nationwide, there are so many lands kept fallow. So from that perspective, we have adequate land. But on the other hand, if you look at the households that are cultivating the agriculture cropping at present, they have a very fragmented, a very limited scale, at the most 1 acre or two. The formation of soil is a continuous and a natural process that happens very slowly. This natural process, depending on the conditions, take more than 500 years to form an inch of living soil that harbors vibrant life within it and support all life above it. Everything comes from soil, no la. Soil feeds animal, soil feeds a plant, you know, and the plants and animal feed us. If there is no soil, then there is no life la. Our agriculture crops are grown on the soil. Our construction, our buildings are built on the soil. So if there is no soil, then there is no life la. Why would the universe need to be so vast and seemingly infinite if all life was concentrated on this one small terrestrial ball? Is this apparent absence of life anywhere else in the cosmos a clue to significance of human beings? It was somehow intended that life should exist here on Earth, and that it should exist for a defined purpose. All the agriculturists who are working in the extension centers, they are advising the farmers how to use the land, how to maintain the fertility of soils. Now, what are the negative impacts of the applying of the huge fertilizers? What are the essential conditions required to support life? First, the moderate temperature. Second, a continuous supply of energy. And third, essential chemicals. To moderate temperature, Water and the layer of atmosphere surrounding the earth protects life and produces the cycle of rain and evaporation that controls temperature changes, like a huge central heating and cooling system. And to support life, continuous energy comes from the sun. The sun warms our planet and sustains the food and fuel we burn. Living organisms also need a variety of important chemical elements like carbon and nitrogen to survive. And the earth's soil is the storehouse of these essential building blocks of life. Similarly, the earth's element, water, is another important component of life. Without water, Earth's temperature would be similar to those of Venus and Mars, too cold or too hot for life to exist. For water to recycle, it needs a place to be absorbed in and then released slowly to evaporate. Water absorbs the sun's energy and evaporates as vapor. Wind moves vapor towards the higher altitude where it becomes rain. This constant absorbing, releasing, and redistributing of solar energy by water is called the hydrological cycle, Earth's enormous circulatory system. Without soil, there would be no hydrological cycle. Water would continuously evaporate and never stay on the ground long enough to break down organic matter and feed the living organism that is necessary for plants and animals to survive on. Soil makes our planet a remarkable incubator and preserver of all life. To know more about soil and its value to our life, our production team visited the National Soil Services Center located at Simtokha. The center was established during the eighth five-year plan with an objective to cater services related to soil and the landforms in Bhutan. The center was first established as a soil and plant analytical laboratory way back in the early 90s la. Later on, it was upgraded as a National Soil Services Center in 1997 with the establishment of two additional technical units la, namely Soil Fertility Unit and the Soil Survey Unit la. And at the moment, we have five technical units, which includes the Soil Fertility Unit, Soil and Plant Analytical Laboratory, Soil Survey Unit, Soil Microbiology Unit, and the Land Management Unit la. Studying the soil and its capacity to be fruitful is a major part of the work of National Soil Services Center. Our center has the national mandate to make a balanced fertilizer recommendation to the farmers. And we also encourage our farmers to go for organic amendments because organic farming is slowly picking up in the country la. We are also mandated to provide soil information through soil surveys la. And we relay all those information to the farmers and other clients through production of reports and through soil maps la. The other main mandate of the center is to combat land degradation in the country la. So far, the center has conducted numerous researches about soil to ensure soil information and to optimize the use of land suited for agriculture to reduce hunger in the country. Soil information is actually important for wide spectrum of any stakeholders la. For example, agriculture, for example, they decide, looking at the soil, they decide what crop to grow on that particular land, and they can even advise to the farmers. Everything starts from the soil, actually. So for the purpose of planning and all, I think it has to be planned such a way that those soils are good for what purpose and which crops can be grown there, and accordingly we have to show our interest for the production of any crops based on the soil quality la. Through soil mapping only we can find out that which particular crops can be grown on a particular area of the land la, anywhere on the plants la. For the particular plants, they need the different nutrients la. These different nutrients can be found in the different soils la. And soils can be categorized in many types la. All soils are made up of particles of sand, silt, and clay. These three elements make up all soils, and the different percentages of these particles, in addition to organic material and water, determine how each type of soil can produce and sustain life. A fertile soil consists of all the nutrients needed by the plant. For example, we have 18 nutrients, major nutrients and micronutrients. Major nutrients are needed in a large quantity. For example, we have nitrogen, phosphorus and potassium. These are needed in large quantities, and these are very important, essential for the crop growth. So a fertile soil will consist of all these nutrients. On top of it, organic manures. It is very important for a soil to have a good organic manure because it improves the soil structure, it improves the water holding capacity, it improves the nutrient holding capacity. The National Soil Services Center has recognized that the structure of soil is a key factor in addressing the issue of hunger. Basically, soil test commonly refer to the analysis of soil sample to determine the nutrient content in the soil. That is, composition and characters such as acidity, pH, and the macronutrients like N, P, and K. Soil tests can also determine fertility or the expected growth potential of the soil, which indicates nutrient deficiency, potential toxicity from excessive fertility, and inhibition from presence of non-essential trace elements la. For the annual crop, we test annually before planting. And then for the horticulture crop, like apple or citrus, we take sample either before planting the trees or after harvest of the food crops. A handful of healthy soil can hold up to a billion bacteria, about 25,000 different species. Without soil, you cannot sustain plant lives, which processes the sun's energy and supplies food for animals and ultimately for us. ཇ་སམ་བ་ཨ་ནི་ད་ཐང་ཅིག་གུ་ཚེ་ཡོང་ད་ལའི་ཨུ་ཉ་ནམ་ས་མི་སོ་ནམ་གུ་ལའི་ནམ་ས་མི་ཙེན་ཇུ་མ་ཀིད་པ་ཨ་ནི་ཉ་ད་ཐེང་ད་ཨ་ནི་ཆོ་ལེ་ག་ཨ་ད་ཀྲོ་ཨོ་ན་མི་དག་པ་ཇི་ཨ་ནི་ད་ཐང་ཅིག་སོ་ནམ་གུ་ལའི་ཕི་ཀ་ག་རང་ཀྲོ་ཨོ་ཧུ་ལ་ཨ་ནི་མི་ན་སོ་ནམ་གུ་ཨོ་མ་ཐང་ཅིག་རང་ཏིན་ཟ་ལི་ག་ལང་པ་ཐུ་རུ་ནི་ཨོམ་ཆང་ཝག་ཙ་ག་ཏིག་ཏང་ཁར་ཙ་ཕི་ལི་རེ་ལ་མི་ན་སོ་ནམ་གུ་ལའི་ཕི་ནི་ལ། བཀའ་དྲིན་ཆེན་པོ་ས་བོན་ཚེ་ལ་ད་བུ་ཏིན་ཤ་ངག་ཤ། ཙི་ཤང་རང་གི་ཏོ་མ་ཏིར་ཛི་ང་ཀི་ང་མོ། འོ་དུ་མུ་ན་པ་གུ། ད་མི་ཚ་ཀི་ན་མི་ཚ་ལ་ད་མེ་རི། ཏེ་ང་གིས་འབད་བ་ཅིན་ས་ཆ་ཨིན། ས་ཆ་ནང་ཆུ་དང་ལེ་བར་ཨ་ནི་འདི་ཡོད་པ་ཅིན་ཨ་ནི་ས་ཆ་ནང་ལས་ང་བཅས་ནོར་བུ་འཐོན་ཚུགས་པས་ཟེར་ཞུ་ནི། མ་པ་རང་མང་ཁ་ར་ས་ག་ཏེན་ཧ་ལ་མེན། འོ་ནི་ས་ག་ཏེན་ནི། ཅང་གོ་མ་ག་ཨ་མ་ཕ་མ་ག་ག་རང་ས་ག་ཏེན་ཆོ་ནི། ཕ་མ་ཤི་ནི་འོ་ནི་ཆོ་ནི་བུ་ཇི་ས་ག་ཏེན་ནི་རང་ཆོ་བ། ཅང་ག་ཨ་མ་བག་ཙ་བག་གི་བུ་ས་ག་ཏེན་ནི་རང་ཆོ་དུ་ཡང་། འོ་ནི་ནོག་ས་མི་འཇའ་ཅི་ཤི། Plants are the primary producers. Through photosynthesis, they transform solar energy into chemical energy and store it in organic matter. Animals are consumers. They eat the organic matters and redistribute to fertilize the soils. Microorganisms are decomposers, and they decompose the organic matters into elements that enrich the soil, which in turn helps plant grow properly. Billions of microorganisms decompose dead plants and animals, returning the essential elements back into the soil, which provides food for new plants to grow. Vermicompost la. Vermicompost is a process where we use earthworm. Scientifically, if you go by research at high level, they use a very specific species of earthworm la. But here in Bhutan, we don't have that specific earthworm, so we do the work by collecting local earthworms la. So wherever there's a cow dung, we just bring some cow dung, just break it up into small pieces, and then put it in a container mo la, make it wet, and then just introduce the worms la. Worm they again find from wherever there are cow dung. Just introduce the worms and make it wet and cover it with a wet sack, and then protect it from sunshine and rain, heavy rain. Give it some shelter, moisture, and then leave it for 45 days. And as per the literature, within 45 days, you get very good vermicompost la. Life arises from the organic matter, flourishes and then dies, returning its organic matter to the earth. Plants, animals, and human beings go through the same humbling experience. Soil in itself is a living soil size. It's very dynamic, it's not static la. Because once animal and then plants die, it's incorporated back to the soils. Even we are temporarily not soils la. Once when we die, we are also part of soil. However, as living creatures, we recklessly abuse soil and don't give it the credit it deserves. Human beings still think of soil as natural resource that will always be available to produce our crops. Through the process of human activities, wind and water, soil becomes an inexhaustible resource. The fertile topsoil cannot be replaced as fast as it is being lost, and we lose our ability to produce crops. Every year we lose a substantial amount of soil due to erosion, wind erosion, all these things la. And the other thing is, like, we have unstable geology, like, especially in the south and in the eastern, we have this phyllite rock type, which is very much susceptible to this landslip and land ravine formations. And we have this splash erosion also because of the rain impact. When most of the fields are open without any crop cover, so when there's a drop of rain hitting on the soil, then it splashes the whole, it distorts the soil. So, there are things we can do to improve our soil quality to ensure that next year's garden has a better chance of success. It is best to start preparing in the fall for spring growing season. In that way, your amendments have the winter to break down and enrich the soil. མནོ་གི་ཨ་བ་དང་ཆུ་ནང་འདི་སྨན་ཡོད་ཟེར། གསེར་ཡོད་ཟེར། ག་ཅི་ཡང་ཁོ་ར་གིས་ཨ་ནི་གཟུགས་ལུ་ཕན་ཐབས་ལེན་ཏེ་གི་སྦེ་ཕྱི་ཁར་བཀོ་བཀོཝ་འདི་ལུད་སྦེ་ང་བཅས་ཀྱི་ས་ནང་ལུ་བཏབ་པ་ཅིན་ལས་ཀྱིས་ར་ང་བཅས་ལུ་ཕན་ཐོགས་ཚུགས་པས་ཟེར་ཞུ་ནི་ཨིན། ཁྱི་ཆུ་ཁ་དང་མ་ཁ་ནི་རེ་གཉིས་པོ་ཕིང་གོད་པ་ལ་ཨོམ་ས་རི་སོང་པུས་ཀ་ཐེར་བ་གི་ལ་ལ་གོད་པ་ཁ་མི་ཨོ་ཉེ་ཏེ་ལིག་པི་རང་རེབ་མ་ལ་ལ། Every one of us are more aware of environmental issues. Acid rain, air pollution, climate change, conserving endangered plants and animals has received a great deal of attention in recent years. But why do we rarely consider that the soil beneath our feet may be affected by an equally diverse range of problems? To many people, soil is just dirt, something that is used for growing plants in the backyard garden, or something that the farmers use for producing crops. Soil is the medium for all the plants that produce food for us la. But sadly, most of the people fail to appreciate the importance of soil la. People tend to shy away from soil la, and they don't want to really get involved with soil. Soil is vital for all life to exist. Without soil, we would not be able to enjoy so many different habitats, plants, and animals, nor would we be able to put the soil to the number of uses that we do to benefit our society. It is a living entity. It is teeming with life. It is a staple for plant growth. Soil and life have evolved together and will continue to coexist because of its strong codependence on each other for life. We must express and regard ourselves as guests in our environment, not the masters of it. Life as we know it simply would cease to exist without the soil. The Bhutan Broadcasting Service is pleased to announce vacancies for the posts of two studio technicians, one transmission technician, and one IT technician. Interested candidates are encouraged to submit your applications along with the relevant documents within 31st of August 2023 before 5 p.m. Applicants may also email your applications via bbsclhr2023@gmail.com. For details, please visit our website www.bbs.bt or contact HR section at 02322600 during office hours. The Ministry of Agriculture and Livestock informs the general public that Bazam parking area near Centenary Farmers Market is temporarily identified for wholesale of domestic fruits and vegetables only. The retailing of fruits and vegetables in the area is strictly prohibited. This public notification is issued in the interest of general public for efficient trading, safety of people, and keeping the area clean. All the retailing will be facilitated in CFM and Kacha Throm. The wholesalers or traders who bring their produce for wholesale business are requested to get themselves registered with CFM management for efficient and better management of the area. The ministry also informs that the defaulters will be penalized heavily and dealt as per the existing rules and regulation of the relevant agencies. The Bhutan Power Corporation Limited notifies the general public that due to tapping and stringing works of the new 66 kilowatt LILO at Jamji Thimphu, there will be power supply interruption at Paro and Ha Dzongkhag on 13th of August 2023 from 9 a.m. to 6 p.m. However, BPC will try to normalize the supply at the earliest possible. Inconvenience caused is highly regretted. The Bhutan Broadcasting Service would like to invite sealed bids from eligible suppliers for the supply of tyres and tubes for the financial year 2023 to 2024. The complete set of bidding documents can be purchased from our procurement section during office hours. The tender must be submitted within 29th of August 2023 before 10:30 a.m. and it will be opened on the same day at 11 a.m. For further clarification, please contact procurement section at 322600 during office hours, or you may email at procurementbbs.bt@gmail.com. The Dzongkhag administration in Zhemgang will be organizing the third Bhutan Bird Festival from 13th to 15th November 2023. Various events such as bird watching, birdathon, art and literary competition, photo framing, white water rafting, cultural bonanza, sale of local products, et cetera will be organized during the festival. Therefore, all interested agencies, organizations and individuals are invited to be a part of this amazing festival. Please come and visit Zhemgang, the ecotourism capital of Bhutan. For more details, please contact 17682723, 17235346, 17766771 or email at bbf-2023@zhemgang.gov.bt. The Bhutan Telecom Limited informs the bidders that the tender submission for the BT design, build and commission a Tier 3 equivalent equipment building infrastructure 2023 has been extended till 15th of August 2023 at 11 a.m. The tender will be opened on 15th of August 2023 at 2 p.m. Tender documents must be submitted online and EMD should be submitted offline in any of its nearest BT office. For details, please log on to www.tender.bt or email at procurement@bt.bt. The Bhutan Broadcasting Service would like to announce the vacancies for two graphics designers. Interested applicants must have a bachelor's degree or diploma or certificate in graphics design and should have experience as a graphic designer or in related field. Further, applicants should be proficient in 3D Max or Blender or Adobe AE or Adobe Premiere and other relevant software. Candidates fulfilling the set eligibility criteria may apply along with all relevant documents within 31st of August 2023 before 5 p.m., or applicants can email your application to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02-322-600 during office hours.